ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི། འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཡེ་ཤེས་རྡོ་རྗེ་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ལྟོ་ཆུ་ཚོད་6་གི་ལས་རིམ་འདི་ནང་ལུ་གནས་ཚུལ་དང་དེ་ལས་ནངས་པ་ལས་ཉིནམ་གསུམ་གྱི་གནམ་གཤིས་གནས་སྟངས། དེ་ལས་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་ཕུལ་བའི་གི་ཤུལ་ལུ་མི་མང་གི་གསལ་བསྒྲགས་དང་དེ་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། རྒྱལ་ཁབ་ནང་ལུ་ཡོངས་གྲགས་ཅན་གྱི་མགར་ས་ཚ་ཆུ་འདི་མི་མང་གི་དོན་ལུ་ལོག་སྟེ་སྒོ་ཕྱེ་ཚུགས་པ་ལུ་དུས་ཚོད་ཨ་ཙི་འགོར་ནི་བཟུམ་ཅིག་ཡོདཔ་ཨིན་མས། ཏེ་ད་རེས་མགར་ས་རྫོང་ཁག་བདག་སྐྱོང་གིས་ཚ་ཆུ་ཉམས་གསོ་གི་ལཱ་ཚུ་འབད་བའི་བསྒང་ཡོདཔ་ཨིན་མས། ཏེ་པགས་ཀོ་གི་ནད་གཞི་དང་རྐང་ཚིགས་ལ་ཚིགས་ན་མི་དེ་ལས་ཕོཝ་དང་གཞན་མི་ནད་གཞི་ཚུ་དྲག་དོ་ཡོད་པའི་ཡིད་ཆེས་བསྐྱེད་མི་ཚ་ཆུ་འདི་ན་ཧིང་སྤྱི་ཟླ་8་པའི་ནང་མོ་ཆུ་བྲལ་ཏེ་སྦེ་ཤུལ་ར་མེདཔ་སྦེ་ཆགས་པ་འདི་ཡོདཔ་ཨིན། ད་རེས་ཚ་ཆུའི་རྐ་ངོས་འཛིན་འབད་ནི་དང་མོ་ཆུ་ཁ་བསྒྱུར་བཏང་ནི་གི་ལཱ་ཚུ་ཡོདཔ་ཅིག་འབད་ཚར་ཏེ་ཡོདཔ་ད་རྐ་ཚུ་ཡང་ཧེ་མ་ཡོད་སའི་ས་གོ་ནང་ར་ངོས་འཛིན་འབད་ཚུགས་ཏེ་འདུག། ཏེ་ཚ་ཆུ་འཛིན་སྐྱོང་འཐབ་མི་ཚུ་གིས་ས་ཆ་སྦོམ་ཤོས་དེ་ར་ཆུ་རུད་འདི་གིས་ཚ་ཆུའི་རྐ་ཚུ་ཤུལ་ར་མེདཔ་སྦེ་ཆགས་པ་འབདཝ་འོང་ཟེར་མི་འདི་འདུག་ནུག། ད་རེས་ས་གོ་སྙོམས་ཏོག་ཏོ་སྦེ་བཟོ་ནི་གི་ལཱ་ཚུ་འབད་དོ་ཡོདཔ་ད་མཇུག་ལས་མཇུག་སུ་ད་རུང་དེ་བཟུམ་གྱི་རྐྱེན་ངན་ཚུ་མི་འབྱུང་ནི་གི་དོན་ལས་ཚ་ཆུ་ཚུ་ཡང་རྩི་ས་གི་རྩིགཔ་རྐྱབ་སྟེ་སྒུག་སྟེ་སྦེ་འདུག། ན་ཧིང་གནམ་ལོ་2021ཨིན་ཟླ་བརྒྱད་པ་ཏ་རིག་26་ལུ་ཏེ་རྐྱེན་ངན་སྦོམ་སྦེ་ར་བྱུང་སྟེ་གི་སྦེ་ཏེ་ཚ་ཆུ་འདི་རྩ་བ་ལས་ར་ཉམས་ཆག་བྱུང་ཡི་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་འབྲུག་མི་ག་ར་ལུ་སྐུ་གྱོང་སྦོམ་སྦེ་ར་ཕོག་པའི་ཁར་ལུ་ག་ར་སེམས་ཕམ་སྟེ་ཡོད་ཟེར་ཞུ་ནི་ལགས། ཨིན་དེ་འབད་ཟེར་ཅི་རུང་ཏེ་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་ང་བཅས་ཚ་ཆུ་འདི་ལོག་སྟེ་ར་ང་བཅས་ཀྱིས་ཨ་རྟག་ཧ་ལུགས་སྦེ་ར་རྐ་འདི་ཚུ་ག་ར་ཚད་ཐོབ་སྟེ་ཡོད་ཟེར། ཏེ་ཚ་ཆུ་དང་ས་གོ་འདི་ནང་ཡོད་པའི་གཞི་རྟེན་མཐུན་རྐྱེན་ཚུ་ཆ་མཉམ་ར་མོ་ཆུ་བྲལ་མི་འདི་གིས་ཆག་འབག་ཡོདཔ་ད་ཧེ་མ་ས་གོ་འདི་ནང་ལུ་ཚ་ཆུའི་རྫིང་བདུན་དང་ཁྱིམ་བཞི་དེ་ལས་མཆོད་རྟེན་ཅིག་འདུག་ནུག། ཚ་ཆུ་ཉམས་གསོ་འབད་ནི་གི་ལས་འགུལ་དང་འབྲེལ་ཏེ་མོ་ཆུ་འདི་ཚ་ཆུ་གི་ས་གོ་ནང་ལས་ཁ་བསྒྱུར་བཏང་དོ་ཡོདཔ་ཨིན་མས། ཚ་ཆུ་གི་ཧེ་མ་འབད་བ་ཅིན་ཏེ་ཚ་ཆུ་གི་རྩ་བ་ལས་ར་མོ་ཆུ་འདི་མོ་ཆུ་གི་ཆུ་ལམ་འདི་དེད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ར་ད་ལྟོ་མོ་ཆུ་འདི་རྐ་བསྒྱུར་ཞིནམ་ལས་ང་བཅས་ཕར་ས་གོ་སོ་སོ་ནང་ལས་ཕར་བཏོན་བཏང་སྦེ་ད་ལྟོ་ཚ་ཆུ་གི་ཉེ་འདབས་ནང་ལས་ཕར་ཏེ་མོ་ཆུ་འདི་ད་མ་པ་ལས་ར་མེདཔ་སྦེ་དེ་སྦེ་བཟོ་ནི་གི་ལཱ་འདི་ཚུ་འབད་དེ་གི་སྦེ་ད་ལྟོ་མོ་ཆུ་རྐ་བསྒྱུར་ནི་གི་ལཱ་འདི་ཚུ་ཡང་ཡོདཔ་ཅིག་ཧ་ལམ་བརྒྱ་ཆ་90་དེ་ཅིག་གི་མཇུག་བསྡུ་ཡི། ད་བརྒྱ་ཆ་10་དེ་ཅིག་གི་རྩིས་ལས་བརྒལ་མེད། ཏེ་རྫོང་ཁག་བདག་སྐྱོང་གིས་ཚ་ཆུ་གི་ས་གོ་ནང་བཟོ་སྐྲུན་གྱི་ལཱ་དང་ཚ་ཆུ་ཉམས་གསོ་གི་ལཱ་ཚུ་འབད་མ་ཚར་ཚུན་ཚོད་མི་ཚུ་ཚ་ཆུ་སྦང་སྦང་འོང་མི་བཅུག་ནི་ཨིནམ་ད་དེ་ཡང་ས་གོ་འདི་ད་རེས་བརྟན་ཏོག་ཏོ་མ་ཐལ་བར་ཡོདཔ་ཨིན་མས། དེ་བཟུམ་སྦེ་ཚ་ཆུའི་རྫིང་ཚུ་ཡང་ས་གོ་གོང་འཕེལ་དང་མོ་ཆུ་བསྒྱུར་བཏང་ནི་གི་ལཱ་ཚུ་འབད་ཚར་བའི་ཤུལ་ལུ་རྐྱངམ་ཅིག་རྐྱབ་ནི་གི་ལཱ་འགོ་འདུག། ཏེ་ད་ལྟོ་དང་པ་ང་བཅས་ཀྱིས་གནམ་བྱཱར་གྱི་དུས་ཚོད་ཅིག་སྦེ་དེ་ལས་གཉིས་པ་ཟེརཝ་ད་ལུ་ད་ལྟོ་མར་ཚ་ཆུ་གི་ས་གོ་ནང་ལུ་ཏེ་བརྟན་ཏོག་ཏོ་ཅིག་མེདཔ་འབད་ནི་འདི་གིས་ཏེ་གསུམ་ཟེརཝ་ད་ལུ་ང་བཅས་ཀྱིས་ད་ལྟོ་ཚ་ཆུ་གི་ རྐ་ཉམས་སྲུང་གི་ལཱ་འདི་ཚུ་འབད་བའི་སྒང་འབད་ནི་དེ་གིས་ད་ལྟོ་འབག་ནི་གི་མཐུན་རྐྱེན་འདི་ཚུ་ག་ནི་ཡང་མེད་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ང་བཅས་རྫོང་ཁག་བདག་སྐྱོང་ལས་ཁ་ཐུག་ལས་ར་ད་ལྟོ་ཚ་ཆུ་ཏེ་མི་མང་ག་ར་ལུ་ཏེ་འབག་ནི་གི་མཐུན་རྐྱེན་མེད་ནི་དེ་གིས་ཏེ་བཀག་སྟེ་ར་ཡོད་ཟེར་ཞུ་ནི། དེ་དང་གཅིག་ཁར་རྫོང་ཁག་བདག་སྐྱོང་གིས་བཀོད་མི་ནང་ཚ་ཆུ་དེ་ཆརཔ་འབབ་པའི་ཤུལ་མ་དགུན་ཆེནམ་ལས་བརྟེན་པའི་འོང་འབབ་དེ་ཡང་ཧ་ལམ་གྱིས་ར་མར་ཕབ་སོང་ཡི་ཟེར་བཤད་ཅི། ད་རེས་དགུན་ཆེནམ་ནང་སྡོད་པར་འོང་མི་ཚུ་ཡང་ཉེ་འདབས་ལས་ཕར་རྡོ་སོལ་འབག་མི་དག་པ་ཅིག་ལས་བརྒལ་མི་འོང་དོ་ཡོདཔ་ཨིན་མས། ཏེ་ཨ་རྟག་འབད་བ་ཅིན་དགུན་ཆེནམ་གྱི་འོང་འབབ་དེ་ལོ་རེ་ནང་དངུལ་ཀྲམ་ས་ཡ་ཕྱེད་དང་གསུམ་དེ་རེ་བཟོ་དོ་ཡོདཔ་ཨིན་མས། ཏེ་མགར་ས་རྫོང་ཁག་བདག་སྐྱོང་གིས་ཚ་ཆུ་ཉམས་གསོ་གི་ལཱ་ཚུ་སང་ཕོད་སྤྱི་ཟླ་དྲུག་པའི་ནང་ལུ་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་གནས་ཚུལ་དེ་ཀུན་ལེགས་སྒྲོལམ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་བར་སྐབས་ཅིག་ལས་སོ་ནམ་འཕྲུལ་ཆས་ཚུ་ཐོན་མི་དེ་གིས་ཞིང་ལཱ་འབད་མི་ཚུ་ལུ་སོ་ནམ་གྱི་ལཱ་ཚུ་འབད་ནི་ནང་ལུ་འཇམ་ཏོང་ཏོ་བཟོ་སྟེ་ཡོདཔ་ཨིན། ཏེ་དེ་ཡང་ཁོང་ཆ་ཁྱབ་ཀྱིས་ཏོག་ཙེ་ལས་འགོ་བཙུགས་ཏེ་སྦེ་འཕྲུལ་གླང་དང་གཞན་མི་འཕྲུལ་ཆས་དེ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་སོ་ནམ་གྱི་འཕྲུལ་ཆས་དེ་ཚུ་ལག་ལེན་འཐབ་ནི་དེ་ཡོངས་གྲགས་མ་འགྱོ་བར་འདུག། ཏེ་དེ་ཡང་པདྨ་དགའ་ཚལ་བདེ་ཆེན་གླིང་རྒེད་འོག་ནང་ཡོད་པའི་གི་སྒོ་ནོར་སྡེ་ཚན་དེ་གིས་ད་རེས་སོ་ནམ་གྱི་ལཱ་ག་ཅི་ར་ཨིན་རུང་བུང་འགུལ་སྦེ་འབད་དོ་ཡོདཔ་ཨིན་མས། ཨ་ནི་མི་ཚུ་ཡང་བདེ་ཆེན་གླིང་རྒེད་འོག་ནང་ཡོད་པའི་རི་ཛོ་མོ་སྒོ་ནོར་གོང་འཕེལ་སྡེ་ཚན་ཟེར་མི་ཨོམ་བཟོ་སྦྱོར་ཁང་གི་འཐུས་མི་ཚུ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཉིནམ་གསུམ་གྱི་རྒྱབ་ལས་ཨ་རྟག་ར་བཟོ་སྦྱོར་ཁང་འདི་ནང་ཨོམ་ཚུ་འབག་སྟེ་དྲོ་པ་ཆུ་ཚོད་8ལས་ར་འོང་ཞིན་ན་ཉིནམ་གཅིག་གི་རིང་ལཱ་ཚུ་འབད་དོ་ཡོདཔ་ཨིན་མས། དེ་ཡང་འཐུས་མི་12འབད་མི་སྡེ་ཚན་འདི་གིས་ཨོམ་བཅོ་ནི་གི་ལཱ་ཚུ་ཧེ་མ་བཟུམ་སྦེ་ར་འབད་དོ་ཡོདཔ་ལས་གཞན་མི་བཟོ་སྦྱོར་ཁང་ཚུ་ནང་བཟུམ་སྦེ་འཕྲུལ་ཆས་ཚུ་བཙུགས་ཏེ་མེད་ནི་འདི་གིས་ཨིན་མས། ང་བཅས་ཀྱི་ལཱ་ཚུ་དྲོ་པ་ཆུ་ཚོད་8དང་9དེ་ཅིག་ལས་འགོ་བཙུགས་ཏེ་ཕྱི་རུ་ཆུ་ཚོད་8དང་9ཚུན་ཚོད་ལུ་འབད་དོ། ལ་ལུ་ཅིག་རྐང་སྟོང་སྦེ་ར་ཆུ་ཚོད་1དེ་ཅིག་འགོར་ནི་ལགས། དེ་ལས་ནཱ་དྲོ་པ་ཆུ་ཚོད་8ལས་ལཱ་འབད། དེ་ལས་ཕྱི་རུ་ཆུ་ཚོད་7ཚུན་ཚོད་འབད་དགོ་པས་ལགས། དེ་ལས་ནཱ་ལས་ནུབ་མོ་ཅིག་འབད་དེ་ལས་ནཱ་ལས་འགྱོ་དེ་གནམ་མེད་ས་མེད་ལཱ་ཁག་བཏང་། ཏེ་ཁོང་ཆ་ཁྱབ་ཀྱིས་དག་ཚིགས་བཏོན་ནི་གི་དོན་ལས་བཟོ་སྦྱོར་ཁང་གི་ཕྱི་ཁར་མེ་ཕུ་སྟེ་ཆུ་ཚོད་ཚུ་བཀོལ་དོ་ཡོདཔ་ཨིན་མས། ང་བཅས་ཀྱིས་ལཱ་ཚུ་ཉིནམ་གཅིག་གི་རིང་འབད་དགོ་པས། གནམ་བྱཱར་ལུ་སྟབས་མ་བདེཝ་ལེ་ཤ་ཐོནམ་མས། ཆརཔ་དང་འདམ་ནང་ལས་ཕར་ཐབ་ཤིང་ཚུ་འཐུ་བར་འགྱོ་དགོ་པས། མི་ཚུ་གིས་སྡེ་ཚན་ནང་མ་འཛུལ་མི་དེ་དག་ཚིགས་ཚུ་བཏོན་ནི་གི་དོན་ལས་ཐབ་ཤིང་འཐུ་བར་འགྱོ་དགོ་མི་དང་ཏེ་བུང་ལཱ་ཚུ་འབད་ནི་དེ་ལཱ་ཁག་ཡོདཔ་སྦེ་མཐོང་ནི་དེ་གིས་ཨིན་མས། མ་གཞི་སྡེ་ཚན་འདི་ལུ་ཧེ་མ་ཨོམ་བཅོ་ནི་གི་དོན་ལས་འཕྲུལ་ཆས་དག་པ་ཅིག་ཐོབ་ཡོདཔ་ཨིན་རུང་འཕྲུལ་ཆས་ཚུ་ག་ར་མེདཔ་ཐལ་ནུག། ཏེ་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་ཁོང་གི་ཁ་ཐུག་ལས་སྡེ་ཚན་འདི་ལུ་འཕྲུལ་ཆས་ལངམ་སྦེ་མ་བྱིན་མི་དེ་ཡང་སྡེ་ཚན་འདི་གིས་ཨོམ་དུམ་གྲ་རེ་གིས་བཏོན་མ་ཚུགས་ནི་དེ་གིས་ཨིན་ཟེར་བཤད་ཅི། དེ་མ་ཚད་འཐུས་མི་མང་ཤོས་ཅིག་ར་བཟོ་སྦྱོར་ཁང་ཡོད་ས་ལས་ཐག་རིང་ས་ཅིག་ཁར་སྡོད་དོ་ཡོདཔ་ལས་ཨོམ་ཚུ་ཉིན་ལྟར་བཞིན་དུ་ར་བསྐྱལ་མི་ཚུགས་པས་ཟེར་ཨིན་མས། ད་ཐག་རིངམ་སྦེ་འོང་མི་གི་ཁོང་སོ་སོ་འདི་ཚུ་ད་ཨ་ནི་ཁོང་ཨ་ནི་ཁྱིམ་ར་སོ་སོ་སྦེ་བཟོ། ད་རིན་ཏེ་ཡར་རྩ་བ་ཡོད་མི་ཚུ་ཁོང་ར་ཨ་ནི་སྦེ་འབག་འོང་སྦེ་དེ་མི་ཤིང་ཨ་ནི་སྦེ་རྫོང་ཁག་ནང་ལུ་དེ་སྦེ་ཡི་གུ་བཙུགས་ཏེ་གི་ཡོད་ཟེར་ཞུ་ནི་ལགས། ཏེ་མཇུག་པ་ར་ཐོབ་ཟེར་ཞུ་ནི་ལགས། འཐུས་མི་ཚུ་གིས་སླབ་མི་ནང་དེ་བཟུམ་གྱི་མཐུན་རྐྱེན་ལས་བརྟེན་ཏེ་འཐུས་མི་ཡར་སེང་འབད་ནི་གིས་མ་དོ་བར་མི་ཚུ་ལུ་རིག་ཚན་སྤེལ་ཏེ་ཡོད་པའི་ནོར་ཚུ་གསོ་སྐྱོང་འཐབ་ནི་ནང་ཕན་ཐོགས་བྱུང་ཟེར་བཤད་ཅི། ཏེ་སྤྱི་ལོ་2013ལུ་གཞི་བཙུགས་འབད་དེ་ཡོད་མི་སྡེ་ཚན་འདི་གིས་ཉིནམ་གསུམ་གྱི་རྒྱབ་ལས་ཨོམ་ལི་ཊར་50ལྷགཔ་རེ་བསྡུ་ཚུགས་ཏེ་ཡོདཔ་ད་ད་རེས་སྡེ་ཚན་འདི་གིས་མར་ཀེ་ཇི་5དང་དག་ཚིགས་ཀེ་ཇི་9དེ་རེ་བཏོན་ཚུགས་ཏེ་འདུག། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཁ་ཙ་ར་ཤི་ཡ་དང་ཀྲའི་མི་ཡ་གི་བར་ན་ཟམ་གཅིག་ལས་བརྒལ་མེད་མི་གུ་ལུ་རྫས་འབོམ་བཀལ་ཏེ་སྦེ་ཟམ་གྱི་ཆ་ཤས་ཅིག་ཧྲམ་འགྱོ་བའི་གི་ཤུལ་ལུ་ར་ཤི་ཡ་གིས་ཟམ་དེ་གུ་ལུ་སྲུང་སྐྱོབ་དམ་དམ་སྦེ་བཙུགས་ཏེ་ཡོདཔ་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ར་ཤི་ཡ་གི་སྲིད་འཛིན་བླ་ཌི་མིར་པུ་ཊིན་གྱིས་རྒྱལ་ཁབ་དེ་གི་སྲུང་སྐྱོབ་ལས་སྡེ་ལུ་ཟམ་དེ་ལེགས་ཤོམ་སྦེ་ལྟ་རྟོག་འབད་དགོ་པའི་སླབ་ནུག་ཟེར་ཨིན་མས། ཟམ་དེ་ཡང་སྤྱི་ལོ་2014ལུ་ཀྲའི་མི་ཡ་དེ་ར་ཤི་ཡ་གིས་ཡུཀ་རེན་ལས་དབང་བའི་གི་ཤུལ་ལུ་རྐྱབ་སྟེ་ཡོདཔ་ཨིན་མས། ར་ཤི་ཡ་གི་བློན་ཆེན་འོགམ་གིས་ཧྲམ་འགྱོ་སྟེ་ཡོད་མི་ཟམ་གྱི་ཅ་ཆས་ཚུ་དེ་ཚུ་ལས་ཕབ་དགོ་པའི་སླབ་ཡོདཔ་ད་ཆུའི་འོག་ལུ་ཟམ་དེ་གུ་བྱེམ་ཕོག་སྟེ་ཡོད་མི་དེ་ཞིབ་དཔྱད་འབད་དགོ་ཟེར་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་འགོ་དཔོན་ཚུ་གིས་ཟམ་དེ་བཅོ་ཁ་རྐྱབ་ནིའི་ལཱ་ཚུ་དེ་འཕྲོ་ལས་འགོ་བཙུགས་འོང་ཟེར་སླབ་ཡོདཔ་ཨིན་མས། གཟའ་ཉིམ་གི་ཚེ་བཏོན་ཡོད་པའི་སེ་ཊ་ལའིཊ་གི་པར་ཚུ་ནང་ཧྲམ་འགྱོ་སྟེ་ཡོད་མི་ཟམ་དེ་གི་ས་གོ་ནང་མེ་དང་དུ་པ་ཚུ་མཐོང་ཡོདཔ་ཨིན་མས། ཟམ་དེ་ར་ཤི་ཡ་གི་དོན་ལུ་དམག་རྐྱབ་ནི་ནང་ཁག་ཆེ་ཤོས་ཅིག་ཨིནམ་ལས་ཡུཀ་རེན་གྱི་དབང་འཛིན་ཚུ་གིས་བཀོད་མི་ནང་ཁོང་གི་ཁ་ཐུག་ལས་ཀྲའི་མི་ཡ་དེ་ལོག་ལེན་ནི་རྩིས་རྐྱབ་མི་དང་འབྲེལ་ཟམ་དེ་དམིགས་གཏད་ཅིག་ཨིན་ཟེར་བཤད་ནུག། ཨིན་རུང་ཡུཀ་རེན་གྱི་འགོ་དཔོན་ཚུ་གིས་ཟམ་གུ་གནོདཔ་བཀལ་མི་དེ་ཁོང་ཨིན་ཟེར་སླབ་མ་བཏུབ་པས། ཏེ་ར་ཤི་ཡ་གི་དབང་འཛིན་ཚུ་གིས་ཁ་ཙ་ཕྱི་རུ་ཁམས་ལས་ཟམ་དེ་སྒྲིང་སྒྲི་སྦེ་ར་ཡོདཔ་ལས་ལོག་སྒོ་ཕྱེ་སྟེ་ཡོད་ཟེར་གསལ་བསྒྲགས་འབད་ནུག། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ར་ཤི་ཡ་གི་ཞིབ་དཔྱད་འབད་མི་ཚུ་གིས་ཁ་ཙ་རྫས་བམ་འགས་མི་དེ་ནང་མི་གསུམ་ཤི་རྐྱེན་བྱུང་ཡོདཔ་སྦེ་སླབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཨིན་རུང་ལྷོ་དང་ཤར་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་རྒྱལ་ཁབ་ནང་ལུ་ཤར་དང་ལྷོ་དེ་ལས་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་ཞུ་བ་ཅིན་ནངས་པ་རང་ཟླ་8པའི་ཚེས་16གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཁང་བཟང་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་17གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་རབ་གནས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་ཆོས་སྒར་འདི་ནང་ལས་གནས་ཚུལ་དང་ཏེ་གནམ་གཤིས་གནས་སྟངས་དེ་བཟུམ་སྦེ་ཏེ་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་1ལུ་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་དང་ཕྱི་མི་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17591404དང་17716503གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700ནང་ལུ་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་ཁྲི་རབས་70པའི་ཞབས་ལས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་14ལུ་དགོན་པའི་ཚོགས་འཁོར་གནང་སྟེ་ཚེས་15སྤྱི་ཟླ་10པའི་སྤྱི་ཚེས་9ལས་འགོ་བཙུགས་ཟླ་ངོ་གཅིག་གི་རིང་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཞབས་དྲུང་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གི་སྐུ་གོང་མ་ཀུན་མཁྱེན་པདྨ་དཀར་པོའི་བཀའ་འབུམ་ཡོངས་རྫོགས་ཀྱི་ལྗགས་ལུང་གནང་ནི་ཨིནམ་ལས་རང་སོའི་འདོད་མོས་དང་བསྟུན་ཞུ་འདོད་ཡོད་མི་ཚུ་གིས་འཛོམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་02-3227700དང་322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་བཅུ་དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD་འདི་སྤྱི་ཟླ་12པའི་སྤྱི་ཚེས་30ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་དོན་ལུ་17980569དང་17884057གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཀྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་02-322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་ སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་ཁྲུས་ཁང་ཅ་ཆས་དེ་ལས་འདི་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་འདི་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་ཆ་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཝའེ་ཚེ་རིང་། ང་ཨིན་ཝའེ་རྡོ་རྗེ། ཏེ་ཁྱོད་ག་དེ་སྦེ་ལེགས་ཤོམ་སྦེ་ར་ཡོད་ག། ཝའེ་ང་ལུ་ཆ་རོགས་ཅིག་འབད་གནང་ཝའེ། ཨོ་རྡོ་རྗེ་ཝའེ། ད་ཡུན་རིངམོ་ར་ཡར་སོང་སྨོ་ལོ་རྒྱུས་ར་མེད་པར། ཡོད་ཝའེ་ང་ལེགས་ཤོམ་སྦེ་ར་ཡོད་སྨ་རེ། ཏེ་ག་ཆ་རོགས་ཅིག་འབད་དགོཔ་ཐོན་སོང་སྨོ་ག་རེ། ཝའེ་ང་ལུ་ཁྱིམ་ནང་གི་ལུ་ལཱ་འབད་མི་ཅིག་ངེས་པར་དུ་དགོཔ་ཐོན་སོངམ་ཨིན་ཟེར། ཏེ་དེ་འབད་ནི་དེ་གིས་ཁྱོད་ཀྱིས་ཕར་ས་མཚམས་ཀྱི་ཕྱི་ཁ་ལས་ང་ལུ་ལཱ་འབད་མི་ཅིག་འཚོལ་གནང་ཟེར་སླབ་ནི་སྦེ་ཨིན་ཏེ། ཏེ་ཟླཝ་རེ་ལུ་དངུལ་ཕོགས་10000རེ་བྱིན་འོང་ང་གིས། གཙོ་བོ་ར་ལཱ་འབད་མི་འདི་ཁྱོད་ཀྱིས་འཚོལ་ཚུགས་པ་ཅིན་ནཱ་ཁྱིམ་འོང་ནི་གི་ཐད་ཁར་ལྷོདཔ་ད་འདི་སྟབས་མ་བདེཝ་ག་ནི་ཡང་མེད། ང་ཤེས་པ་ཏེ་ཁྱོད་ངོ་ཤེས་ལེ་ཤ་ཡོད་ཟེར། ཨའོ་ཨ་ནི་དེ་སྦེ་ང་འབད་མི་ཚུགས་མས་ཁོ་རེ། དེ་འདི་ཁྲིམས་ལས་འགལ་ལགས་ཅིག་ཨིནམ་ལས་དོགས་ས་ཚུད་ནི་ཉེན་ཁ་འདུག་མེན་ན་ཏེ། ཙ་ཡི་ཝའེ། སྟབས་མ་བདེཝ་ག་ནི་ཡང་མི་ཐོན་ཟེར། ཁྱོད་ར་ལཱ་འབད་མི་འདི་ར་འཚོལ་གནང་ཤིག། གཞན་མི་ག་ར་ང་ར་གིས་འབད་འོང་། ཏེ་ངེའི་ཁྱིམ་ནང་ལུ་ལཱ་གཡོག་འབད་ནི་གི་དོན་ལུ་རྐྱངམ་ཅིག་མ་གཏོགས་གཞན་མི་ག་ནི་ཡང་མེད། ཁྱོད་ཤེས་མེན་ན་ཏེ་ཝའེ། ཙ་ཡི་དེ་མ་འབད་ཨིན། ཝའེ། འདི་དེ་ཞབས་དྲང་། ད་མ་ཧིའུ་མེན་ཊེ་རེ་ཕི་ཀིང་ཟེར་མི་ནང་སོང་འཐབ་པའི་ཉེས་ཁྲིམས་ང་བཅས་ར་གཉིས་ཆ་ར་ལུ་ཕོག་སྟེ་བཙོན་ཁྲིམས་ཆ་ཞུགས་སྡོད་དགོཔ་ཐོན་འོང་མས། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་1ལུ་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་དང་ཕྱི་མི་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་175914དང་17716503གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིཀསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་77ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་ཁྲི་རབས་70པའི་ཞབས་ལས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་14ལུ་དགོན་པའི་ཚོགས་འཁོར་གནང་སྟེ་ཚེས་15སྤྱི་ཟླ་10པའི་སྤྱི་ཚེས་9ལས་འགོ་བཙུགས་ཟླ་ངོ་གཅིག་གི་རིང་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཞབས་དྲུང་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གི་སྐུ་གོང་མ་ཀུན་མཁྱེན་པདྨ་དཀར་པོའི་བཀའ་འབུམ་ཡོངས་རྫོགས་ཀྱི་ལྗགས་ལུང་གནང་ནི་ཨིནམ་ལས་རང་སོའི་འདོད་མོས་དང་བསྟུན་ཞུ་འདོད་ཡོད་མི་ཚུ་གིས་འཛོམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་02-32277ཀླད་ཀོར་དང་3226000ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་བཅུ་དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD་འདི་སྤྱི་ཟླ་12པའི་སྤྱི་ཚེས་30ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་དོན་ལུ་17980569དང་17884057གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539 དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཝའི་ཚེ་རིང་། ང་ཨིན་ཝའི་རྡོ་རྗེ། ཏེ་ཁྱོད་ག་དེ་སྦེ་ལེགས་ཤོམ་སྦེ་ར་ཡོད་ག། ཝའི་ང་ལུ་ཆ་རོགས་ཅིག་འབད་གནང་ཝའི། ཨོ་རྡོ་རྗེ་ཝའི། ད་ཡུན་རིངམོ་ར་ཡར་སོང་སྨོ་ལོ་རྒྱུས་ར་མེད་པར། ཡོད་ཝའི་ང་ལེགས་ཤོམ་སྦེ་ར་ཡོད་སྨ་རེ། ཏེ་ག་ཆ་རོགས་ཅིག་འབད་དགོཔ་ཐོན་སོང་སྨོ་ག་རེ། ཝའི་ང་ལུ་ཁྱིམ་ནང་གི་ལུ་ལཱ་འབད་མི་ཅིག་ངེས་པར་དུ་དགོཔ་ཐོན་སོངམ་ཨིན་ཟེར། ཏེ་དེ་འབད་ནི་དེ་གིས་ཁྱོད་ཀྱིས་ཕར་ས་མཚམས་ཀྱི་ཕྱི་ཁ་ལས་ང་ལུ་ལཱ་འབད་མི་ཅིག་འཚོལ་གནང་ཟེར་སླབ་ནི་སྦེ་ཨིན་ཏེ། ཏེ་ཟླཝ་རེ་ལུ་དངུལ་ཕོགས་10000རེ་བྱིན་འོང་ང་གིས། གཙོ་བོ་ར་ལཱ་འབད་མི་དེ་ཁྱོད་ཀྱིས་འཚོལ་ཚུགས་པ་ཅིན་ནཱ་ཁྱིམ་འོང་ནི་གི་ཐད་ཁར་ལྷོདཔ་ད་འདི་སྟབས་མ་བདེཝ་ག་ནི་ཡང་མེད། ང་ཤེས་པ་ཏེ་ཁྱོད་ངོ་ཤེས་ལེ་ཤ་ཡོད་ཟེར། ཨའོ་ཨ་ནི་དེ་སྦེ་ང་འབད་མི་ཚུགས་མས་ཁོ་རེ། དེ་དེ་ཁྲིམས་ལས་འགལ་ལགས་ཅིག་ཨིནམ་ལས་དོགས་ས་ཚུད་ནི་ཉེན་ཁ་འདུག་མེན་ན་ཏེ། ཙ་ཡི་ཝའི། སྟབས་མ་བདེཝ་ག་ནི་ཡང་མི་ཐོན་ཟེར། ཁྱོད་ར་ལཱ་འབད་མི་དེ་ར་འཚོལ་གནང་ཤིག། གཞན་མི་ག་ར་ང་ར་གིས་འབད་འོང་། ཏེ་ངེའི་ཁྱིམ་ནང་ལུ་ལཱ་གཡོག་འབད་ནི་གི་དོན་ལུ་རྐྱངམ་ཅིག་མ་གཏོགས་གཞན་མི་ག་ནི་ཡང་མེད། ཁྱོད་ཤེས་མེན་ན་ཏེ་ཝའི། ཙ་ཡི་དེ་མ་འབད་ཨིན། ཝའི། འདི་དེ་ཞབས་དྲང་། ད་མ་ཧིའུ་མེན་ཊེ་རེ་ཕི་ཀིང་ཟེར་མི་ནག་ཚོང་འཐབ་པའི་ཉེས་ཁྲིམས་ང་བཅས་ར་གཉིས་ཆ་ར་ལུ་ཕོག་སྟེ་བཙོན་ཁྲིམས་ཆ་ཞུ་སྡོད་དགོཔ་ཐོན་འོང་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཀུན་ལེགས་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཟློས་གར་བསྒྱུར་མི་སློབ་དཔོན་དངོས་གྲུབ་ང་བཅས་གཉིས་ཀྱི་ཧོངས་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་གླིང་དཀར་ནང་ཕོ་བྲང་ནང་སྦེ་ཧིན་དུའི་མི་སྡེའི་ངོ་ཚབ་ཚུ་ལུ་ད་སའི་གི་ཁྲི་བཀའ་གནང་ཡི། ངན་ལྷད་བཀག་སྡོམ་ལྷན་ཚོགས་དང་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་བུམ་ཐང་རྫོང་ཁག་བདག་སྐྱོང་ལུ་ལྕམ་མཁར་ཁྲོམ་ཁར་འབྲུག་གི་སའི་བཅའ་ཁྲིམས་2007 མ་ལས་འགལ་ཡོད་མི་ཚུ་དེ་འཕྲོ་ལས་ར་བཏོན་གཏང་དགོ་པའི་སླབ་སྟེ་འདུག། ལྷུན་རྩེ་ཀུར་སྟོད་རྒེད་འོག་རྒྱ་ཚ་བའི་གཡུས་ཚན་ནང་ལུ་ས་རུད་ཆད་མི་དེ་གིས་བསྡོམས་ཀྱིས་མི་ལྔ་ལུ་ཤི་རྐྱེན་བྱུང་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་5གི་ཚེ་གླིང་དཀར་ནང་ཕོ་བྲང་ནང་སྦེ་ཧིན་དུའི་མི་སྡེའི་ངོ་ཚབ་ཚུ་ལུ་ད་སའི་གི་ཁྲི་བཀའ་གནང་ཡི། མི་དབང་མངའ་ཞབས་མཆོག་ལས་ཁྲི་བཀའ་དང་བྱིན་རླབས་ཞུ་ས་ལུ་མི་སྡེའི་ངོ་ཚབ་ཚུ་དང་གཅིག་ཁར་བློན་ཆེན་དང་ནང་སྲིད་བློན་པོ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་ཡང་གྲལ་བཞུགས་གནང་ཡི། ད་སའི་གི་དུས་སྟོན་དང་འབྲེལ་གླིང་དཀར་ནང་ཕོ་བྲང་ནང་སྦེ་ཉིནམ་གསུམ་གྱི་རིང་དུར་ག་ཕུ་ཇ་གནང་ཡོདཔ་ད་མི་དབང་མཆོག་ལས་ཞུ་སྟེ་ཡོད་མི་ཁྲི་བཀའ་དེ་རྫོང་ཁག་གཞན་ཁག་གི་མི་སེར་ཚུ་གི་དོན་ལུ་ཡང་བགོ་བཀྲམ་འབད་ཡོདཔ་ཨིན་མས། ཏེ་ཕུ་ཇ་འགོ་ཁྲིད་གནང་མི་པཎྜི་ཏ་ནཱ་ར་ཡན་སིག་ཌེལ་གྱིས་བཀོད་མི་ནང་དུས་ཅི་གི་དུས་སྟོན་བརྩི་སྲུང་འདི་ཁག་ཆེ་ཤོས་ཅིག་ཨིན་ཟེར་ཨིནམ་ད་དེ་ཡང་རྒྱལ་ཁབ་འདི་ནད་ཡམས་ཀྱི་ཆེམ་ལས་སངས་པའི་སྒང་ཨིན་ཟེར་ཨིན་མས། सर्वप्रथम चाहिँ महाराजाको करकमलबाट लाउँदछौँ। མི་དབང་མངའ་བདག་རིན་པོ་ཆེ་འདི་ལྷ་ཁྱབ་འཇུག་གི་སྤྲུལ་པ་ཨིནམ་སྦེ་ཡིད་ཆེས་བསྐྱེད་དོ་ཡོདཔ་ལས་མི་དབང་མཆོག་ལས་སྤྲུལ་བཀའ་ཞུ་ནི་འདི་བྱིན་རླབས་དང་དངོས་གྲུབ་སྦོམ་ཤོས་ཅིག་ཨིན། མི་དབང་མངའ་ཞབས་མཆོག་གིས་ང་བཅས་ག་ར་ལུ་སྐྱབས་མཛད་དོ་བཟུམ་སྦེ་སྤྲུལ་བཀའ་འདི་ནང་མི་གཙོ་ཅན་གྱིས་གཞན་མི་ནང་མི་བཟའ་ཚང་ཚུ་གི་འཐུས་མི་ཚུ་ལུ་དབུ་དོ་ཡོདཔ་ཨིན། ད་རུང་ཁོ་གིས་བཀོད་མི་ནང་བྱིན་རླབས་དང་དངོས་གྲུབ་ཚུ་ཡོདཔ་ཨིནམ་འདི་ཡང་མི་དབང་མངའ་ཞབས་མཆོག་གིས་ནད་ཡམས་ཀྱི་དུས་ཚོད་ཁར་འབྲུག་མི་ཚུ་ཉེན་སྲུང་དང་ལྡནམ་སྦེ་བཞག་གནང་མི་འདི་གིས་ཧ་གོ་ཚུགས་ཟེར་བཤད་ཅི། ཏེ་ད་ས་གི་སྤྲུལ་བཀའ་འདི་ཡང་དངོས་གྲུབ་དང་ཐུགས་སྨོན་གྱི་རྟགས་མཚན་ལུ་ནང་མི་གཙོ་ཅན་གྱིས་ནང་མི་བཟའ་ཚང་གི་དཔྱལ་བར་དབུ་དོ་ཡོདཔ་ད་དེ་སྒང་བཟའ་ཚང་གི་འཐུས་མི་ཚུ་ག་ར་གཅིག་ཁར་འཛོམསམ་ཨིན་མས། ད་ས་འདི་ཡང་ཧིན་དུའི་ཆོས་ལུགས་འཛིན་མི་ཚུ་གིས་ཁག་ཆེ་བའི་དུས་སྟོན་ཅིག་སྦེ་བརྩི་སྲུང་ཞུ་དོ་ཡོདཔ་ད་དེ་ཡང་མི་སྡེ་དང་བཟའ་ཚང་ཚུ་གི་བར་ན་མཉམ་འབྲེལ་དང་འབྲེལ་བ་ཚུ་སྒྲིང་སྒྲིང་བཟོ་དོ་ཡོདཔ་ཨིན་མས། ཧིན་དུའི་ཆོས་ལུགས་འཛིན་མི་ཚུ་གིས་མི་དབང་མངའ་བདག་རིན་པོ་ཆེ་འདི་ལྷ་ཁྱབ་འཇུག་གི་སྤྲུལ་པ་ཨིནམ་སྦེ་ཡིད་ཆེས་བསྐྱེད་དོ་ཡོདཔ་ཨིན་མས། ད་ས་གི་དུས་སྟོན་འདི་གིས་ཆོས་རྒྱལ་རཱ་མ་གིས་རཱ་ཝན་ཟེར་མི་བདུད་ལས་རྒྱལ་ཁ་ཐོབ་སྟེ་ངན་པ་ལས་བཟང་པོ་ཤུགས་ཐོན་པའི་དུས་སྟོན་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་2ཀྱི་ཚེ་གཞིས་ཆེན་ཁག་ལུ་སྦེ་རྒྱལ་སྤྱིའི་གསང་སྔགས་རྡོ་རྗེ་ཐེག་པའི་གྲལ་འཛོམས་ཐེངས་བཞི་པའི་ནང་ལུ་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ཡི། ཏེ་རྒྱལ་ཁབ་40མ་ལམ་ཅིག་ལས་འཐུས་མི་ཚུ་ཡོད་མི་གྲལ་འཛོམས་འདི་ཡང་དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་དང་གཞུང་གྲྭ་ཚང་གིས་འགོ་འདྲེན་འཐབ་ཨིན་མས། གྲལ་འཛོམས་འདི་ཧེ་མའི་གཟའ་སྤེནམ་གྱི་ཚེ་བློན་ཆེན་གྱིས་འགོ་བརྗོད་གནང་ཡོདཔ་ད་གཟའ་ལྷགཔ་གི་ཚེ་གྲོལ་ཡོདཔ་ཨིན། མི་དབང་འབྲུག་རྒྱལ་བཞི་པ་མཆོག་ལུ་ཇ་པཱན་ལུ་ཡོད་པའི་ཨ་ས་ཧི་གལཱསི་ཕའུན་ཌེ་ཤཱན་ཟེར་མི་གཞི་ཚོགས་ཀྱིས་སྤྱི་ལོ་2022ལོའི་བུ་ལུ་པ་ལེ་ནེཊ་པ་རའིཛ་ཟེར་མི་རྒྱལ་སྤྱིའི་གཟེངས་བསྟོད་འདི་ཕུལ་ཡོདཔ་ཨིན། གཟེངས་བསྟོད་འདི་ཡང་སྤྱི་ཟླ་འདི་གི་སྤྱི་ཚེས་5གི་ཚེ་མི་དབང་འབྲུག་རྒྱལ་བཞི་པ་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་བཞེས་གནང་ཡི། གཟེངས་བསྟོད་ཀྱི་རྟེན་འབྲེལ་དེ་ཁར་ཇ་པཱན་གྱི་མི་དབང་རྒྱལ་པོའི་སྲས་དང་མི་དབང་རྒྱལ་པོའི་སྲསམོ་ཚུ་གིས་གྲལ་བཞུགས་གནང་བའི་ཁར་གཞུང་གི་འགོ་དཔོན་ཚུ་དང་ཇ་པཱན་གྱི་ཚན་རིག་ལས་སྡེའི་ངོ་ཚབ་ཚུ་གིས་ཡང་གྲལ་ཁར་གཏོགས་ནུག། མི་དབང་འབྲུག་རྒྱལ་བཞི་པ་མཆོག་ལུ་གཟེངས་བསྟོད་འདི་ཡང་མི་དབང་མཆོག་གིས་མཐའ་འཁོར་ཉམས་གསོ་ནང་ཕྱག་ལཱ་མཛད་དེ་ཡོད་མི་དང་རྒྱལ་ཁབ་གོང་འཕེལ་གྱི་ལྟེ་བ་རྒྱལ་ཡོངས་དགའ་སྐྱིད་དཔལ་འཛོམས་གཞི་བཙུགས་མཛད་གནང་ཡོད་མི་ལུ་ཕུལ་ཡོདཔ་ཨིན་མས། གཟེངས་བསྟོད་བཞེས་པའི་ནང་འབྲེལ་མི་དབང་རྒྱལ་པོའི་སྲསམོ་མཆོག་གིས་གསུངས་མི་ནང་མི་དབང་འབྲུག་རྒྱལ་བཞི་པ་མཆོག་གིས་གཟེངས་བསྟོད་བཞེས་ནི་སྦེ་ཐུགས་ཐག་བཅད་མི་དེ་ཡང་ཁོ་རའི་ཁ་ཐུག་ལས་མཐའ་འཁོར་གྱི་དཀའ་ངལ་སེལ་ནི་ནང་ཕྱག་ལཱ་གནང་ཡོད་མི་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་གཞི་བཙུགས་གནང་ནི་དེ་གིས་མེན་པར་འབྲུག་གི་ཧོངས་ལས་མཐའ་འཁོར་ཉམས་སྲུང་ལུ་བརྩོན་ཤུགས་བསྐྱེད་མི་ལུ་གུས་བཏུད་བཟུམ་ཅིག་འབདཝ་ལས་བཞེས་གནངམ་ཨིན་ཟེར་གསུངས་ཏེ་ཡོད་ཟེར་ཨིན་མས། གཞི་ཚོགས་འདི་གིས་ལོ་ལྟར་བཞིན་དུ་ར་གཟེངས་བསྟོད་འདི་མི་ངོམ་གཉིས་ལུ་བྱིན་དོ་ཡོདཔ་ད་དུས་ཅི་གཟེངས་བསྟོད་ཐོབ་མི་གཞན་མི་ཅིག་འདི་ཡུ་ཨེསི་ལས་ཨིན་མི་མཁས་དབང་སི་ཊེ་ཕེན་ཀར་པེན་ཊར་ཨིན་མས། ཇ་པཱན་གྱི་མི་དབང་རྒྱལ་པོའི་སྲས་ཨ་ཀི་ཤི་ནོ་དང་བློན་ཆེན་ཧྥུ་མི་ཡོ་ཀི་ཤི་དང་དེ་ལས་གཞན་མི་འགོ་དཔོན་ཚུ་གིས་མི་དབང་འབྲུག་རྒྱལ་བཞི་པ་མཆོག་ལུ་གཟེངས་བསྟོད་བཞེས་གནང་མི་ལུ་བཀྲ་ཤིས་བདེ་ལེགས་ཕུལ་ནུག། རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་འདི་སྤྱི་ཟླ་འདི་གི་སྤྱི་ཚེས་2ཀྱི་ཚེ་ལས་གཞུང་འབྲེལ་དུ་རམ་བཏང་སྟེ་ཡོདཔ་ད་དེ་ཡང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལས་སྡེ་བསྐྱར་བཟོ་འབད་ནི་དང་འཁྲིལ་ཏེ་ཨིན་པས། དེ་ཧེ་མ་ལྷན་ཚོགས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ལུ་གཞི་བཞག་སྟེ་རྒྱལ་ཁབ་གོང་འཕེལ་གྱི་འཆར་གཞི་ཚུ་བརྩམ་ནི་གི་འགན་ཁུར་ཕོག་སྟེ་ཡོདཔ་ཨིན་མས། ཁ་ཙ་ཀྲོང་གསར་ལུ་Black Mountain Festival and Cycling Challenge གི་དུས་སྟོན་འགོ་འབྱེད་གནང་ས་ལུ་བློན་ཆེན་གྱིས་གསུངས་མི་ནང་ལས་ཚན་དྲུག་ཡོད་མི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་འདི་མེདཔ་སྦེ་བཟོ་བ་ཅིན་དྲག་ནི་མས་ཟེར་ཨིན་མས། འདི་སོ་སོ་ལུ་འགན་ཁུར་སྦོམ་སྦེ་བཀལ་ཏེ་འབད་བཅུག་དགོ་པས་ཟེར་འབད་ནི་འདི་གིས་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་འདི་མེདཔ་བཟོ་ཞིན་ན་ཁོང་གི་འགན་ཁུར་འདི་ང་བཅས་ཀྱིས་ཏེ་ལ་ལུ་ཅིག་ལྷན་རྒྱས་གཞུང་ཚོགས་ཀྱིས་སྦེ་མཛད། ལ་ལུ་ཅིག་མར་དངུལ་རྩིས་ལྷན་ཁག་གིས་སྦེ་མཛད། ལ་ལུ་ཅིག་བཙུགས་ཏེ་རང་ས་སོ་སོ་གི་ཏེ་འཆར་གཞི་འགོ་དཔོན་ཚུ་གིས་སྦེ་མཛད་ནི་སྦེ། ཏེ་ལྷན་ཚོགས་འདི་གི་འཆར་གཞི་ལས་ཚན་དང་ཞིབ་འཚོལ་དང་དབྱེ་ཞིབ་ལས་ཚན་འདི་ལྷན་རྒྱས་གཞུང་ཚོགས་ཀྱི་འོག་ལུ་ཡོད་པའི་ལྷན་རྒྱས་ལས་དོན་ཡིག་ཚང་ཅིག་ཁར་བཏབ་ནུག། ལྷན་རྒྱས་གཞུང་ཚོགས་ནང་ལས་འགོ་དཔོན་ཚུ་གིས་སླབ་མི་ནང་ད་ལས་ཕར་རྒྱལ་ཡོངས་ཀྱི་འཆར་གཞི་དང་སྲིད་བྱུས་བརྩམ་ནི་གི་ལཱ་ཚུ་ཡིག་ཚང་འདི་གིས་འབད་འོང་ཟེར་བཤད་ཅི། དེ་ལས་གཞན་མི་ལས་ཚན་བཞི་འདི་དངུལ་རྩིས་ལྷན་ཁག་དང་གཅིག་ཁར་བཏབ་ཡོདཔ་ཨིན་མས། ཏེ་ལས་ཚན་ཚུ་ཡང་མཉམ་འབྲེལ་གོང་འཕེལ་ལས་ཚན་དང་ནང་འཁོད་གོང་འཕེལ་ལས་ཚན་དེ་ལས་འཆར་གཞི་ལྟ་རྟོག་ལས་ཚན་དང་གཞུང་གི་ལས་འབྲེལ་འཛིན་སྐྱོང་ལས་ཚན་ཚུ་ཨིན་མས། ད་ལས་ཕར་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་འབྲེལ་བའི་གནད་དོན་ཚུ་གི་ཐད་ཁར་ཞིབ་འཚོལ་རེ་འབད་དགོཔ་ཐོན་པ་ཅིན་དཔལ་འབྱོར་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་གིས་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་པ་སངས་ཀྱི་གནས་ཚུལ་འདི་པདྨ་གསལ་སྒྲོན་ཚེ་རིང་གིས་བསྡུ་སྒྲིག་འབདཝ་ཨིན། འཛམ་གླིང་ནང་དང་དེ་གི་ནང་ལས་ཡང་རྒྱལ་ཁབ་ནང་འཁོད་ལུ་ནད་ཡམས་ཀོ་ཝིཌ་19་འདི་ཞི་དུ་ཡོད་མི་དང་བསྟུན་ཧེ་མའི་གཟའ་སྤེནམ་གི་ཚེ་ཕུན་ཚོགས་གླིང་སྨན་ཁང་གིས་རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་གི་ཡིག་ཚང་དང་རིན་ཆེན་སྡིངས་ལུ་ཡོད་མི་ཉེས་ཁྲིམས་ཚུ་སྤེལ་ཁང་དེ་ལུ་ལོག་རྩིས་སྤྲོད་ནུག། ཏེ་སྤྱི་ལོ་2021་གི་སྤྱི་ཚེས་3་པའི་ནང་རྒྱལ་ཁབ་ནང་ལུ་ནད་གཞི་ཐོབ་མི་དང་པ་དེ་ཐོན་ཞིནམ་ལས་ཚུར་ཕུན་ཚོགས་གླིང་ལུ་ཡོད་པའི་རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་གི་ཡིག་ཚང་དང་ཉལ་ཁྲི་70་འབད་མི་ཉེས་ཁྲིམས་ཚུ་སྤྱིར་བཏང་སྨན་ཁང་དང་ནད་གཞི་ཀོ་ཝིཌ་19་ཐོབ་མི་ནདཔ་ཚུ་ཟུར་བཞག་ས་སྦེ་ལག་ལེན་འཐབ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དགུང་ལོ་42་མ་བཞེས་པའི་ཉིནམ་གཉིས་ཀྱི་ཧེ་མ་ལྷོ་ཕྱོགས་ཀོ་ཝིཌ་19་ལས་བྱེད་ཚོགས་ཆུང་ལུ་རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་འདི་ཕུན་ཚོགས་གླིང་ཁྲོམ་གྱི་མི་སེར་ཚུ་གི་དོན་ལུ་སྤྱིར་བཏང་སྨན་ཁང་སྦེ་བཟོ་དགོ་པའི་བཀའ་རྒྱ་གནང་ནུག། དེ་གིས་ཕུན་ཚོགས་གླིང་སྨན་ཁང་གི་གསོ་བའི་ལཱ་འབད་མི་ཚུ་དང་དེ་ནང་ཡོད་མི་ནདཔ་ཚུ་བློ་བདེ་ཏོག་ཏོ་བཟོ་བའི་ཁར་ཉེན་སྲུང་ཡོདཔ་སྦེ་བཟོ་གནང་ནུག། ད་སྨན་ཁང་ཅིག་སྦེ་དེ་ནང་ལུ་ཞབས་ཏོག་ལེན་མི་འདི་ཏེ་མི་བརྒྱ་དང་སྟོང་སྦེ་འཛོམས་འབདཝ་ད་ཏེ་དང་པ་ཅིག་ཟེརཝ་ད་མི་གི་གྱངས་ཁ་གནམ་མེད་ས་མེད་མངམ། གཉིས་པ་ཅིག་ཟེརཝ་ད་ལུ་ཏེ་ད་ཚེ་ཐུབ་ཀྱི་ནད་གཞི་ཏེ་ད་དར་ཁྱབ་བཏང་ནི་གི་ཉེན་ཁ་ཡང་སྦོམ་འབདཝ་ད་ལུ་ཏེ་མངའ་བདག་རིན་པོ་ཆེ་གིས་ནཱ་རིགས་ཀྱི་སྤེལ་ཁང་འདི་སྨན་ཁང་ལུ་ཏེ་ད་གནང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ད་རིས་ཟླཝ་བརྒྱད་དེ་ཅིག་གི་རྒྱབ་ཁ་ལས་ང་བཅས་སྨན་ཁང་གིས་སྦེ་ཏེ་རིགས་ཀྱི་གཙུག་སྡེ་འདི་ང་བཅས་ར་ལུ་ལོག་ཕུལ། འབདཝ་ད་ལུ་གནམ་མེད་ས་མེད་རྟགས་མཚན་དང་གནས་ཚུལ་ལེགས་ཤོམ་ཅིག་མས་ཟེར་ཞུ་ནི་སྦེ་ཨིན་ལགས། ཏེ་སྤེལ་ཁང་དེ་གིས་སྤྱིར་བཏང་གི་གསོ་བའི་ཞབས་ཏོག་ཚུ་གིས་མ་དོ་བར་ཨའི་དང་ཨ་ལུ་ཚུ་ལུ་ཞབས་ཏོག་ཚུ་བྱིན་ཡོདཔ་ཨིན། ཕུན་ཚོགས་གླིང་ལུ་ནད་ཡམས་ཀྱི་གནས་སྟངས་འཚུབ་དྲགས་སྦེ་སྡོད་པའི་གི་དུས་ལུ་སྤེལ་ཁང་དེ་གིས་ཨམ་སྲུ་དང་ཨ་ལུ་ལེ་ཤ་ཅིག་ལུ་གསོ་བའི་གི་གྲོས་བསྟུན་དང་ཨལ་ཊ་སའུནཌ་དེ་ལས་ཨམ་སྲུ་བུ་ཆེམ་ཚུ་ལུ་དུས་རྒྱུན་གྱི་བརྟག་དཔྱད་དང་ཨ་ལུ་ཁབ་རྐྱབ་ནི་ལ་སོགས་པའི་གི་ཞབས་ཏོག་ཚུ་བྱིན་ནུག། དེ་བཟུམ་སྦེ་རིན་ཆེན་སྡིངས་ལུ་ཡོད་པའི་ཉལ་ཁྲི་70་ཡོད་མི་ཉལ་ཁྱིམ་དེ་ཡང་ཕུན་ཚོགས་གླིང་དང་སྦོ་ལོགས་ཁའི་རྫོང་ཁག་ཚུ་ནང་ལས་ནད་གཞི་ཀོ་ཝིཌ་ཐོབ་མི་ནདཔ་ཚུ་བཞག་སའི་ལྟེ་བ་ཅིག་སྦེ་བཟོ་ཡོདཔ་ཨིན། ད་ཨ་ནི་ཧོསི་ཊེལ་དེ་2021་གི་དབྱིན་ཟླ་3་པ་ལས་ཏེ་ཞབས་ཀྱི་བཀའ་དང་འཁྲིལ་ཏེ་གིས་སྦེ་ད་སྨན་ཁང་ལུ་ད་གནང་ཡི་ལགས། ཏེ་ནཱ་ཕུན་ཚོགས་གླིང་གི་ད་བསམ་རྩེ་ཏེ་མཐར་ཐེག་གུ་གི་དེ་ཁར་ཀོ་ཝིཌ་ཀྱི་ནད་གཞི་ཐོབ་གནམ་མེད་ས་མེད་གནས་སྟངས་འཚུབ་ཆེན་སྦེ་སྡོདཔ་ད་ལུ་ཏེ་པོ་ཟི་ཊིབ་ཀེསི་ཐོན་མི་ག་ར་ཡར་སྦེ་ང་བཅས་ཀྱི་ཧོསི་ཊེལ་ནང་སྦེ་བདག་འཛིན་འབད་ཡི་ཟེར་ཞུ་ནི་སྦེ་ཨིན་ལགས། དེ་གུ་མི་དབང་མངའ་བདག་རིན་པོ་ཆེ་གིས་བཀའ་གནངམ་བཞིན་དུ་རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་དེ་ཕུན་ཚོགས་གླིང་ལུ་ནད་ཡམས་ཚད་འཛིན་གྱི་ལྟེ་བ་སྦེ་ལཱ་འབད་ཡོདཔ་མ་ཚད་ལྷོ་ཕྱོགས་ཀོ་ཝིཌ་19་ལས་བྱེད་ཚོགས་ཆུང་ཡང་སྤེལ་ཁང་དེ་ནང་ལས་སྦེ་ལཱ་འབད་ཡོདཔ་ཨིན། ཏེ་རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་གི་ཡིག་ཚང་དང་ཉལ་ཁྱིམ་ཚུ་རྩིས་ལེན་པའི་ཤུལ་ཕུན་ཚོགས་གླིང་སྨན་ཁང་གིས་ད་ལྟོ་ཚུན་ཚོད་ནད་གཞི་ཀོ་ཝིཌ་19་ཐོབ་མི་977་ལྷགཔ་ཅིག་བཅོས་ནུག། དེ་བཟུམ་སྦེ་རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་ནང་ཡོད་པའི་སྤྱིར་བཏང་སྨན་ཁང་དེ་གིས་ཨའི་དང་ཨ་ལུ་གི་གསོ་བའི་ཞབས་ཏོག་14000་ལྷགཔ་ཅིག་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་པ་སངས་རྡོ་རྗེ་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ངན་ལས་བཀག་སྡོམ་ལྷན་ཚོགས་དང་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་བུམ་ཐང་རྫོང་ཁག་བདག་སྐྱོང་ལུ་ལྕམ་མཁར་ཁྲོམ་ཁར་འབྲུག་གི་སའི་བཅའ་ཁྲིམས་2007་ཅན་མ་ལས་བརྒལ་ཡོད་མི་ཚུ་དེ་འཕྲོ་ལས་ར་བཏོན་གཏང་དགོཔ་སྦེ་སླབ་ནུག། དེ་ཡང་སྤྱི་ལོ་2017་ལས་ཞིབ་དཔྱད་ཚུ་འབད་དེ་ཡོདཔ་ད་དེ་སྒང་ས་ཆ་གླ་ཁར་ལེན་མི་མི་བརྒྱ་ཆ་66་ལྷགཔ་ཅིག་གིས་ཁྱིམ་རྐྱབ་སྟེ་གླ་ཁར་བཏང་སྟེ་ཡོདཔ་མ་ཚད་མི་ངོམ་དྲུག་གིས་ཁྱིམ་ཡང་བཙོང་སྟེ་ཡོདཔ་སྦེ་བདའ་ཟུན་ནུག། ཏེ་བུམ་ཐང་རྫོང་ཁག་བདག་སྐྱོང་གིས་ཡང་འཕྲལ་ཁམས་ཅིག་ཁར་ས་ཆ་གླ་ཁར་ལེན་མི་ཚུ་དང་ཞལ་འཛོམས་ཅིག་ཚོགས་ཏེ་གནད་དོན་དེ་གི་སྐོར་ལས་སྙན་ཞུ་འབད་ཡོདཔ་ཨིན་མས། བུམ་ཐང་ལྕམ་མཁར་ཁྲོམ་ཁ་ལུ་ས་ཆ་གླ་ཁར་ལེན་མི་130་ཡོད་ས་ལས་86་གིས་ཁོང་གི་ཁྱིམ་ཚུ་ད་རུང་ར་གཞན་མི་ལུ་གླ་ཁར་བཏང་མི་དེ་སྤྱི་ལོ་2013་ལུ་ས་ཆ་གླ་ཁར་ལེན་ཡོད་པའི་གན་རྒྱ་བཟོ་ཡོད་མི་དང་སའི་བཅའ་ཁྲིམས་ལས་འགལ་བ་ཡོདཔ་ཨིན་མས། ཏེ་དུས་ཅི་ལོ་འགོ་བཙུགས་པའི་གི་སྐབས་ལུ་བུམ་ཐང་རྫོང་ཁག་བདག་སྐྱོང་གིས་ས་ཆ་གླ་ཁར་ལེན་མི་ཚུ་ལུ་ཁོང་གིས་ས་ཆ་གླ་ཁར་ལེན་ཡོད་མི་ཚུ་སང་ཕོད་སྤྱི་ཟླ་དགུ་པའི་ནང་འཁོད་སྟོངམ་བཏོན་དགོ་པའི་ལོ་གཅིག་དང་ཟླཝ་དྲུག་གི་ཞག་དུས་བྱིན་ཡོད་པའི་གི་གསལ་བསྒྲགས་ཅིག་འབད་ནུག། ཨིན་རུང་ཟླཝ་དག་པ་ཅིག་གི་ཧེ་མ་ངན་ལས་བཀག་སྡོམ་ལྷན་ཚོགས་ནང་ལུ་ཞིབ་དཔྱད་འབད་དགོ་པའི་གི་ཉོགས་བཤད་དག་པ་ཅིག་ལྷོད་དེ་ཡོདཔ་ཨིན་མས། ཏེ་མི་ཚུ་གིས་ཉོགས་བཤད་བཀོད་མི་ནང་མི་ལ་ལུ་ཅིག་ལུ་ཁྱིམ་ས་གསུམ་དང་བཞི་དེ་ཅིག་ཐོབ་ཡོད་རུང་ལ་ལུ་ཅིག་ལུ་གཅིག་ལས་བརྒལ་བྱིན་མ་བཏུབ་ཟེར་ཨིན་མས། དེ་མ་ཚད་གཅིག་གིས་གཅིག་ལུ་གླ་ཁར་བྱིན་མི་གི་སྲོལ་འདི་ཡང་ཡུན་རིངམོ་སྦེ་ར་སོང་ཡོདཔ་ཨིནམ་ད་ཚོང་པ་ལ་ལུ་ཅིག་རྫོང་ཁག་གིས་གསལ་བསྒྲགས་དེ་འབད་བའི་ཤུལ་ཁོང་ཆ་ཁྱབ་ས་ཆ་གླ་ཁར་སྤྲོད་མི་ཚུ་གིས་བཏོན་བཏང་སྟེ་ཡོདཔ་སྦེ་བཀོད་ནུག། ཏེ་རྫོང་ཁག་ས་འཇལ་འགོ་དཔོན་གྱིས་ཞལ་འཛོམས་ཀྱི་སྐབས་ལུ་མི་གཅིག་ལུ་ཁྱིམ་ས་ལེ་ཤ་བྱིན་ནུག་ཟེར་ཁ་ངེས་བཀལ་མི་འདི་བདེན་པ་ཡོདཔ་སྦེ་མ་མཐོང་ཟེར་ཨིནམ་ད་དེ་ཡང་ཁྱིམ་ས་ཚུ་གཞན་མི་བཟའ་ཚང་སོ་སོ་གི་འཐུས་མི་ཚུ་གི་མིང་ཐོག་ཁར་ཐོ་བཀོད་འབད་དེ་འདུག་ཟེར་ཨིན་མས། ཨིན་རུང་ངན་ལས་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་འབད་བའི་སྐབས་ རྒྱལ་ཡོངས་ས་ཆ་ལྷན་ཚོགས་ལུ་ཁྲིམས་ལས་འགལ་བ་ཡོད་མི་ཚུ་དུས་འཕྲལ་ལས་ངོས་ལེན་འབད་དགོ་པའི་སླབ་ནུག། དེ་དང་གཅིག་ཁར་ད་ལྟོ་ཁྲོམ་གྱི་ས་གོ་འདི་ན་ཧིང་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་ཁྲོམ་སྡེ་ཡིག་ཚང་རྐྱབ་ནི་དང་ཨ་ལུའི་གླིང་ག་བཟོ་ནི་དེ་ལས་ཁྲིམས་སྲུང་གི་ཡིག་ཚང་རྐྱབ་ནི་སྦེ་ངོས་འཛིན་འབད་ཡོདཔ་ཨིན་མས། ང་བཅས་ཀྱི་ལྕམ་དཀར་གྱི་ཁྲོམ་འདི་ལྕམ་དཀར་ཆུ་གིས་སྦེ་ཏེ་ཉེན་ཁ་ཅན་གྱི་ས་གོ་ནང་ལུ་ཕྱེད་ཀ་ཅིག། དེ་ལས་དེ་དང་འདྲཝ་སྦེ་དོ་རུང་ལ་ལུ་ཅིག་རྒྱ་གར་ལྷ་ཁང་གི་ང་བཅས་ཀྱི་རོང་ཆུ་ཅིག་ལུ་སྨོ། རོང་ཆུ་གི་ཁྲིམས་ལུགས་དང་འཁྲིལ་བ་ཅིན་ཕར་མར་ཚོང་པ་ཚུ་ཏེ་དེ་གི་གནས་སྟངས་དང་འཁྲིལཝ་ད་ལུ་ཏེ་དེ་ལས་འགྱོ་མ་བཏུབ་པ་འདུག། ང་བཅས་ལྕམ་དཀར་ཁྲོམ་འདི་མང་ཤོས་ཏེ་ཨ་ནི་མ་བཏུབ་ནང་ཚུད་ནུག་པ། ཏེ་རྫོང་ཁག་གིས་ས་ཆ་གླ་སྤྱོད་ཀྱི་དུས་ཡུན་ཚང་པར་ཟླཝ་11ཡོད་རུང་མི་ཚུ་ལུ་ས་ཆ་སྟོངམ་བཏོན་ནི་ནང་གྲ་སྒྲིག་འབད་དགོ་པའི་སྙན་ཞུ་འབད་ནུག། ཨིན་རུང་ས་ཆ་གླ་ཁར་ལེན་མི་མི་80དེ་ཅིག་གིས་མདང་ཞག་སྤྱི་ཟླ་3པའི་ནང་རྫོང་ཁག་བདག་སྐྱོང་ལུ་ད་རུང་ར་ས་ཆ་གླ་སྤྱོད་ཀྱི་གནས་ཡུན་འདི་ཕར་འཕུལ་རྐྱབ་དགོ་པའི་ཞུ་བ་ཕུལ་ཏེ་སྦེ་འདུག། ད་ལིསཊ་འདི་ཡར་སེང་མེད་པས་ནི་ཨིན་པས་ཟེར་མི་འདི་བཀའ་ཤོག་འདི་གནང་ནི་འདི་ཏེ་ང་རའི་ཁ་ཐུག་ལས་འབད་བ་ཅིན་ཕྱིན་མ་ཤེས་མ་ཧ་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ལོ་ངོ་ཕྱེད་དང་གཉིས་དེ་ཅིག་གི་དུས་ཡུན་ནང་ལུ་ཏེ་ད་ང་བཅས་ཚོང་པ་གིས་བཅའ་སྒྲིག་རྐྱབ་སྟེ་འབད་རུང་ར་ཅིག་ཏེ་ལཱ་ཁག་བཏང་ནི་མས། ཏེ་ད་ལྟོ་ང་བཅས་ར་གིས་ག་ར་གིས་གཟིགས་ས་དང་ག་ར་གིས་མཐོང་ས་མས་ལགས། ཏེ་ཨ་ནི་ལེབ་གསུམ་འདི་ནང་ལུ་ཏེ་ག་དེ་སྦེ་ཅིག་སྟབས་བདེ་ཏོག་ཏོ་ཡོད་ག་ཟེར་ལགས། ད་སེམས་སྡུག་བསྔལ་གྱིས་འདི་འབད་ར་མ་ཚུགས་ལགས། ཏེ་ད་ལྟོ་ཁྱིམ་རྐྱབ་སྦེ་ཏེ་ཨ་ལོ་ཚུ་ཡོན་ཏན་སྤྲོད་སྦེ་ཏེ་ཏི་རུ་ཡོད་མི་ཚུ་ག་ར་ཨ་ནི་ནང་སོ་སོ་ལགས་ཁྱིམ་ཚར་གཉིས་གཉིས་རྐྱབ་ཅི་ལགས། མི་ཚེ་ནང་ང་གིས་ད་ལྟོ་ལཱསི་ནང་མེད་འགྱོ་མི་ཚུ་འདི་དཀའ་ངལ་སྦོམ་ར་ཡོད་ལགས། ད་ལྟོ་ཁྱིམ་རྐྱབ་མི་ཏི་རུ་ར་ལོག་མ་ཐོབ་ལགས། ང་བཅས་ཀྱིས་ཀྲམ་གཅིག་འདི་ག་དེ་འབད་རུང་ང་བཅས་ཨ་ནི་འབད་བ་ཅིན་ནེགསི་ཊའིམ་འདི་ང་བཅས་སྤོ་ཚུགསཔ་སྦེ་ར་འོང་ཟེར་ཨ་ནི་ར་མནོ་བསམ་བཏང་མས་ལགས། རོགས་མར་རྒྱ་གླིང་ཁ་གི་མི་སེར་ཡར་རྒྱས་འགྱོ་དགོ་དོ། ཡར་བདེ་སྐྱིད་གླིང་གི་ཡར་རྒྱས་འགྱོ་དགོ་དོ། ལེབ་གསུམ་ནི་དེ་ད་ལེབ་གསུམ་སྤོ་ད་ལུ་ལགས་ནང་ཟེར་ཁོང་གིས་ཡར་མར་རྒྱ་གླིང་ཁ་གི་ཁྱིམ་50དང་ཅིག་རྐྱབ་ཡར་གྱི་50དང་ཅིག་རྐྱབ་འབད་ད་ལུ་ང་བཅས་ཚོང་དཔོན་འདི་ཚུ་བོར་ཊམ་འགྱོ་ད་ལུ་མི་ཉོ་མི་འོང་ག་ཟེར་བའི་གི་ང་བཅས་དོགས་པ་ཅིག་ཡང་ཡོད་པས་ལགས། ང་བཅས་ཚོང་དཔོན་འདི་ཚུ། གན་རྒྱ་བཟོ་ད་ས་ཆ་ལྷན་ཚོགས་ཚུ་ས་གླ་སྤྱོད་འབདཝ་ད་ལུ་ཁྱོད་ཨ་ནི་སྦེ་འབད་བ་ཅིན་ཁྱོད་ཁྲིམས་དགོ་སྨ་རེ་ཟེར་ས་གི་བཅའ་ཁྲིམས་ཨ་ནི་སྦེ་ཡོད་ཟེར་མི་ཅིག་ཡར་ལས་བཤད་དེ་གིས་མ་གསུངས་པ་ལས་བརྟེན་ཏེ་གིས་སྦེ་ཁྱོད་ཨ་ནི་ས་རྒྱབ་དགོ་སྨ་རེ། ཏེ་ཨ་ནི་སླབ་ད་རེས་ཏེ་འདྲོག་ཅིག་ཐལ་ཏེ་གིས་ལགས། ད་འདི་ས་མ་རྐྱབ་པ་ཅིན་ང་བཅས་ས་མི་ཐོབ་ནི་མས་ཟེར་མ་པ་ར་སྐྱིད་སྡུག་ཕོག་སྟེ་ཡོད་ཟེར་ཨ་ནི་གུ་ལུ་འགྱོ་སྟེ་མི་ཚུ་གིས་ས་རྐྱབ་ནུག་ཟེར་ཞུ། ཏེ་རྫོང་ཁག་ས་ཁྲམ་འགོ་དཔོན་གྱིས་སླབ་མི་ནང་སྒྲིག་གཞི་ལམ་ལུགས་ཚུ་གི་སྐོར་ལས་ག་ར་གན་རྒྱ་ནང་ལུ་གསལ་རི་རི་སྦེ་བཀོད་དེ་ཡོད་ཟེར་ཨིན་མས། དེ་དང་གཅིག་ཁར་ད་རེས་བདེ་སྐྱིད་གླིང་དང་ལྕམ་མཁར་དེ་ལས་རྒྱ་གླིང་ཁ་གི་ས་གནས་ས་ཁོངས་གསུམ་ནང་སྒེར་གྱི་སའི་ཇོ་བདག་500ལྷགཔ་ཅིག་གིས་རྫོང་ཁག་བདག་སྐྱོང་ལུ་ས་ཆ་གླ་སྤྱོད་ཀྱི་གནས་ཡུན་ཚང་བའི་གི་ཤུལ་ས་ཆ་གླ་སྤྱོད་ཀྱི་བསྐྱར་གསོ་མི་འབད་ནི་སྦེ་ཡོད་མི་འདི་ལུ་གནས་དགོ་པའི་ཞུ་ཡིག་ཅིག་ཕུལ་ནུག། དེ་བཟུམ་སྦེ་རྫོང་ཁག་བདག་སྐྱོང་གིས་ལྕམ་མཁར་གྱི་ས་གནས་ཁྱབ་ཁོངས་འཆར་གཞི་ནང་ལུ་དུས་ཅི་ར་འཁོར་ལམ་རྡོ་རུག་གཞིམ་ནི་གི་འཆར་གཞི་ཡོདཔ་མ་ཚད་སང་ཕོད་ལས་རྒྱ་གླིང་ཁ་ལུ་ཡང་འགོ་བཙུགས་ནི་ཨིན་མས། ཏེ་ལྕམ་མཁར་ཁྲོམ་གྱི་ཁྱིམ་མང་ཤོས་ཅིག་ར་གཞུང་ས་ཁར་རྐྱབ་སྟེ་སྦེ་ཡོདཔ་ད་ཁྲོམ་ཁ་ལུ་མེ་རྐྱེན་ཅིག་བྱུང་མི་ཤུལ་རྫོང་ཁག་ས་ཆ་གླ་སྤྱོད་ཚོགས་ཆུང་གིས་ས་ཆ་ཚུ་ལོ་10གྱི་དོན་ལས་ཁྲོམ་ཁར་སྡོད་མི་ཚུ་ལུ་གླ་ཁར་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་སྐྱིད་ཆུ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། མགར་ས་རྫོང་ཁག་ནང་ཁྲོམ་གོང་འཕེལ་གྱི་ལཱ་ཚུ་འབད་ནི་ནང་གནམ་གཤིས་དང་འབྲེལ་བའི་སྟབས་མ་བདེཝ་དང་རིག་རྩལ་ཡོད་པའི་ལས་མི་ཚུ་ལངམ་སྦེ་ཐོབ་མ་ཚུགས་པའི་དཀའ་ངལ་ཐོན་དོ་ཡོདཔ་ཨིན་རུང་ལཱ་ཚུ་ཤུལ་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ཁྲོམ་གྱི་ས་གོ་ནང་ས་ཆ་ཡོད་མི་ཚུ་གིས་ཁོང་རའི་བཟོ་སྐྲུན་གྱི་ལཱ་ཚུ་དུས་ཅི་ལོ་མཇུག་ལས་འགོ་བཙུགས་ཚུགས་ཟེར་ཨིན་མས། མགར་ས་གི་ཁྲོམ་གསརཔ་འདི་རྫོང་གི་རྩ་བ་ལས་མི་ཊར་500དེ་ཅིག་གི་ས་ཁར་ཀོ་ལི་ཁ་ཟེར་ས་ལུ་ས་ཆ་ཨེ་ཀར་74ནང་ཆགས་ནི་ཨིན་མས། ད་ལྟོ་ཚུན་ཚོད་ས་གོ་གསརཔ་ནང་ལུ་ནང་འཁོད་ཀྱི་ལམ་དང་ཡུར་བ་སེལ་ནི་དེ་ལས་རྩིགཔ་རྐྱབ་ནི་གི་ལཱ་ཚུ་མཇུག་བསྡུ་ནུག། ཨིན་རུང་ལམ་རྩི་ནང་དེ་ཡང་ས་གོ་ནང་ཁྱིམ་རྐྱབ་ནི་གི་ལཱ་ཚུ་མཇུག་བསྡུ་ཞིནམ་ལས་རྐྱངམ་ཅིག་བཏང་ནི་ཨིནམ་ད་དེ་ཡང་ལམ་མེདཔ་མ་བཏང་པར་བཞག་ཐབས་ལུ་ཨིན་མས། དེ་བཟུམ་སྦེ་གློག་མེ་བཙུགས་ནི་གི་ལཱ་ཚུ་འབད་བའི་བསྒང་ཨིན་མས། མ་གཞི་ས་གོ་གོང་འཕེལ་གྱི་ལཱ་ཚུ་དུས་ཅི་སྤྱི་ཟླ་4པའི་ནང་མཇུག་བསྡུ་དགོཔ་ཨིན་རུང་གནམ་གཤིས་དང་འབྲེལ་བའི་སྟབས་མ་བདེཝ་དང་རིག་རྩལ་ཡོད་པའི་ལས་མི་དང་བཟོ་སྐྲུན་གྱི་ཅ་ཆས་ཚུ་ལངམ་སྦེ་མ་ཐོབ་མི་དེ་གིས་ཐོ་ཕོག་ནུག། ཏེ་སྤྱི་ལོ་2021ལས་འགོ་བཙུགས་ཏེ་ཡོད་མི་ལས་འགུལ་འདི་ད་རེས་ཟླཝ་6གི་ཕར་འཕུལ་རྐྱབ་ནུག། Gasa receives incessant rainfall. མགར་ས་ལུ་གནམ་བྱཱར་ཆརཔ་མ་ཆད་པར་རྐྱབ། རྒྱུན་ལྡན་ཁཝ་ཤུགས་སྦེ་རྐྱབ་མས། དེ་གི་བར་ན་ལཱ་འབད་ནི་གི་དུས་ཚོད་དུམ་གྲ་ཅིག་ལས་བརྒལ་མི་ཐོབ་པས། ཏེ་ལཱ་ཨོ་ཏོ་ཏོ་སྦེ་འབད་ནི་གི་ཟླཝ་6དེ་ཅིག་ར་ཨིན་མས། A period where you can work properly ལགས། हाम्रो काम अहिले 85% सक्यो। ང་བཅས་ཀྱི་ལཱ་བརྒྱ་ཆ་85མཇུག་བསྡུ་སྟེ་ཡོད། ཨིན་རུང་བཙོག་གཡུར་གྱི་ལཱ་ཚུ་ནང་ལུ་ཅ་ཆས་ཚུ་རྒྱ་གར་ཀོལ་ཀ་ཏ་ལས་འབག་འོང་དགོཔ་ལས་དུས་ཚོད་ཨ་ཙི་འགོར་ནི་མས། ཅ་ཆས་ཚུ་ནཱ་ལུ་བསྐྱལ་ཚུགས་ཚུགས་དུས་ཚོད་འགོརཝ་མས། དེ་བཟུམ་སྦེ་ཆརཔ་དེ་གིས་ཡང་ལཱ་གཞི་བཏོན་ནི་ལུ་ཐོ་ཕོག་ཅི། དེ་གུ་གནམ་གཤིས་བསིལ་དྲགས་འབདཝ་ལས་ལས་མི་ཚུ་ཡང་སྒོར་བཞག་མི་ཚུགས་པས། पाउँदैनछ, बस्दैनछ पानीले गर्दा। ཁ་ཙ་ཁ་ཉིནམ་ཅིག་ཁར་རྫོང་ཁག་བདག་སྐྱོང་གིས་ཚོང་པ་ཚུ་དང་ཕྱད་ཞིནམ་ལས་ཁྲོམ་གསརཔ་ནང་གི་བཟོ་སྐྲུན་གྱི་གྲུབ་འབྲས་དང་སྒྲིག་གཞི་ཚུ་གི་སྐོར་ལས་གོ་བ་བཤད་དེ་བྱིན་ནུག། ཁྲོམ་གསརཔ་འདི་ནང་ས་ཆ་གི་སྐྱིད་སྡུག་ཐོབ་མི་30དེ་ཅིག་འོང་ནི་ཨིན་མས། The first phase of works is nearly complete. ལཱ་གོ་རིམ་དང་པ་འདི་མཇུག་བསྡུ་རན་དོ། ཏེ་ལཱ་གཞན་ཚུ་འཆར་གཞི་དང་འཁྲིལ་ཏེ་འགྱོ་བཏུབ་པ་ཅིན་སའི་ཇོ་བདག་ཚུ་གིས་བཟོ་སྐྲུན་གྱི་ལཱ་ཚུ་དུས་ཅི་གི་ལོ་མཇུག་ལས་འགོ་བཙུགས་ཚུགས་ནི་ཨིན་མས། Construction process by the end of this year ལགས། ད་རེས་ས་གོ་གོང་འཕེལ་གྱི་ལཱ་ཆད་མི་ལུ་མི་ཚུ་ཡང་ཚ་གྱང་ལང་སྟེ་འདུག། ཁོང་ཆ་ཁྱབ་ཀྱིས་འབད་བ་ཅིན་ད་རེས་ཀྱི་ཁྲོམ་ཁ་ལུ་ཁྱིམ་ཚུ་ཡང་གནས་སྐབས་ཅིག་གི་དོན་ལུ་འབདཝ་ལས་གཙང་སྦྲ་མེད་པའི་ཁར་ཉེན་སྲུང་ཡང་མིན་འདུག་ཟེར་བཤད་ཅི། ཏེ་ཁྲོམ་སྡེ་ངོ་ཚབ་ཀྱིས་སླབ་མི་ནང་ཚོང་པ་ཚུ་གིས་ཁྱིམ་རྐྱབ་ནི་གི་ལཱ་འདི་རྫོང་ཁག་བདག་སྐྱོང་ལས་གནང་བ་ཐོབ་ཞིནམ་ལས་འགོ་བཙུགས་མི་ཚུགས་ཟེར་ཨིན་མས། གནད་དོན་འདི་གི་སྐོར་ལས་འཕྲལ་ཁམས་ཅིག་ཁར་རྫོང་ཁག་ཚོགས་འདུ་ནང་ལུ་ཡང་གསུང་གྲོས་གནང་ནུག། ཁྱིམ་འདི་ག་ར་འབག་དགོ་རོགས་རོགས་ཚར་ཅིག་འབད་འབད་འབད་ཁ་ལས་ཏེ་ང་བཅས་ཅིག་དཀའ་ངལ་ག་ཅི་འདུག་ག་ཟེར་སླབ་པ་ཅིན་གཙང་སྦྲ་སྟོན་ནི་ལུ་ཏེ་དཀའ་ངལ་ཡོད་ཟེར་ཞུ་དོ་ལགས། ད་ལྟོ་ཚུན་ཚོད་འདི་ཏེ་མེ་རྐྱེན་ཅིག་བྱུང་ཡང་མ་བྱུང་མ་པ་མེ་རྐྱེན་འོང་ནི་གི་བྱུང་ནི་གི་ཉེན་ཁ་འདི་སྦོམ་ཡོད་ལགས། ཁྲོམ་གསརཔ་འདི་ནང་སྣུམ་འཁོར་བཞག་སའི་ས་གོ་ལྔ་དང་ཨ་ལུའི་གླིང་ག་གཅིག་དང་ཆ་ཁྱིམ་ས་59ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་པདྨ་གསལ་སྒྲོན་ཚེ་རིང་གིས་བསྡུ་སྒྲིག་འབདཝ་ཨིན། ཧེ་མའི་གཟའ་སྤེནམ་གི་དྲོ་པ་ཆུ་ཚོད་3:30དེ་ཅིག་ཁར་ལྷུན་རྩེ་ཀུར་སྟོད་རྒེད་འོག་རྒྱ་ས་སྦིས་གཡུས་ཚན་ནང་ལུ་ས་རུད་ཆད་མི་དེ་གིས་བསྡོམས་ཀྱིས་མི་ལྔ་ལུ་ཤི་རྐྱེན་བྱུང་ནུག། ད་རུང་ཆུ་རུད་དེ་གིས་བཟའ་ཚང་ཅིག་ནདཔ་བཏོན་དཔ་མ་ཚད་ཁྱིམ་དང་རྒྱུ་དངོས་དེ་ལས་ལོ་ཐོག་དང་སྒོ་ནོར་སེམས་ཅན་ཚུ་ཡང་མེདཔ་བཏང་དཔ་ཨིན་མས། ཨ་ནི་འདི་ཆུ་རུད་ཀྱིས་གནོད་སྐྱོན་རྐྱབ་ཡོད་མི་ཚུ་ཨིན་མས། ཏེ་ད་རེས་གཡུས་ཚན་འདི་ནང་ལུ་སྡོད་མི་ཚུ་ད་ལས་ཕར་ཡང་དེ་བཟུམ་གྱི་རྐྱེན་ངན་མི་འབྱུང་ག་མནོ་ཚ་གྱང་ལང་སྟེ་ཡོདཔ་སྦེ་བཤད་ཅི། ཁ་ཙ་དྲོ་པ་ཆུ་རུད་ཐོན་མི་འདི་གིས་མི་ལྔ་ལུ་ཤི་རྐྱེན་དང་གཉིས་ནདཔ་བཏོན་ཡོདཔ་མ་ཚད་རང་ལུགས་ཀྱི་ཁྱིམ་གཉིས་རྩ་བ་ལས་ར་ཆག་འབག་ནུག། དེ་བཟུམ་སྦེ་ཁྱིམ་བཞི་ལུ་ཡང་གནོད་སྐྱོན་དུམ་གྲ་རེ་རྐྱབ་ཡོདཔ་ཨིན་མས། ཏེ་ས་གནས་ནང་སྡོད་མི་ཚུ་གིས་སླབ་མི་ནང་ཁོང་གི་གཡུས་ཁ་ལུ་དེ་བཟུམ་གྱི་རྐྱེན་ངན་བྱུང་མི་འདི་ད་རེས་འབདཝ་ད་ཐེངས་གཉིས་པ་ཨིནམ་སྦེ་བཤད་དེ་ཡོདཔ་ད་ཧེ་མའི་ཆུ་རུད་འདི་ལོ་30དེ་ཅིག་གི་ཧེ་མ་ཐོན་ཡི་ཟེར་ཨིན་མས། ཨིན་རུང་དེ་སྒང་མི་གི་ཚེ་སྲོག་ལུ་བར་ཆད་ག་ནི་ཡང་མ་བྱུང་ཟེར་བཤད་ཅི། ང་ཕྱི་རུ་འདི་ནཱ་ཏེ་ང་ར་འདི་ནཱ་མེད་ལགས། ཕར་ནོར་ནེ་པ་འགྱོ་ཡི། ནོར་ནེ་པ་འགྱོ་ད་ཏེ་ཨམ་སྲུ་ཨ་ལོ་གཉིས་ཀྱིས་ཨ་ནི་དྲོ་པ་ཚེ་བདེ་སྲུང་ལགས་ཨ་ནི་བདེ་སྲུང་གི་རྟེན་ཁྱིམ་ནང་ར་ཏེ་ཐེ་ཚོམ་པ་ཚུ་བུ་འདི་ཚུ་ད་ཁྱིམ་མ་ཤོར་བར་ཏེ་བསྡམས་བཞག་སྟེ་ཨ་ནི་ཆེ་ཤམ་ལོ་ལོ་ཀི་དེ་ཕོག་ཡ་སོང་ཕོག་པ་མ་ཆུ། ཐབས་ལ་མ་ག་ཏེ་འགྱོ་ནི་མ་ཤེས་ལགས། ཕར་ཧ་ཐུ་ལས་འཐོན་ཚུར་ཧ་ཐུ་ལས་འཐོན། ག་ཏེ་ལས་འབག་དོ་ཨིན་ན་མི་ཤེས་པས་ལགས། ཨ་ནི་ས་ཡོམ་རྐྱབ་དོ་བཟུམ་སྦེ་པའོ་མི་ལགས་འདུག་འདུག་འདུག། དེ་འབདཝ་ད་ཀྲེག་ཏུ་ཨིན་ན་ག་ཅི་ཨིན་ན་གནམ་མེད་ས་མེད་ལུས་ཅི་ལགས། ཨ་ནི་ཁྱིམ་གྱི་འོག་ལས་ལྷ་ཁང་འདི་ཚུ་ཡོདཔ་ཨ་ནི་ཚུ་མ་སོང་། ཅི་འདི་འགྱོ་མ་འགྱོ་ལགས། དེ་སྦེ་འདི་ཁྱིམ་ནང་འདི་གནམ་གནམ་འདི་མ་ཆུང་ཆུང་ཚུ་ག་ར་ཆག་པ་ཨིན་སོང་། མི་དག་པ་ཅིག་ལས་བརྒལ་མེད་ས་ག་ར་ཤི་སོཔ་འདྲས་ཟེར་གནམ་མེད་ས་མེད་ཚ་གྱང་ལང་ཡི་ལགས། ད་ཤུལ་ལས་མ་འོངས་པ་ལུ་ཏེ་ས་གཞི་ས་ཅིག་ཡོད་པའི་སྒང་ལས་ཏེ་རང་གི་ཕམ་གྱི་ས་ཨིན་ཟེར་ཏེ་ཕར་ལས་འབོ་འབོ་ལས་ཚར་ཏེ་ནཱ་ར་སྡོད་དགོཔ་ཅིག་མེད། ཨིན་ཅི་མིན་ཅི་སྡོད་དགོཔ་ཟེར་མིན་འདུག་སྨོ། དེ་འབད་རུང་ར་རང་གི་ཨ་ལོ་རེ་ཡོད་ཞིནམ་ལས་བུ་ཚ་ཤ་ཡོད་ཞིནམ་ལས་ཏེ་ཨ་ནི་ཏེ་གཅིག་གིས་མ་དོ་རུང་གཅིག་གིས་ཏེ་དེ་ནི་ང་བཅས་རེ་བ་ཨ་ནི་བཟུམ་བསྐྱེད་དོ་ལགས། ད་ཨ་ནི་བཟུམ་འབད་བའི་སྒང་ལས་ཏེ་ཨ་ལུ་ཚུ་གིས་ད་ཧེ་མ་ཡང་ཚ་གྱང་བཟུམ་རྐྱེན་ངན་ཐོན་དོ་རུང་ཡང་རྐྱེན་ངན་ཐོན་དོ་སྒང་ཏེ་ཨ་ལུ་ཚུ་ནཱ་གཡུས་ཁར་འོང་ནི་གི་ཡ་ཙི་ཅིག་སྤྲོ་བ་དེ་ཞན་སོ་རེ་ཙམ་ཅིག་བྱུང་ནི་མས་ཟེར་མནོཝ་མས་ལགས། ད་རུང་ཆུ་རུད་དེ་གིས་ཁྱིམ་གུང་པ་བདུན་གྱི་ས་ཆ་ཨེ་ཀར་7དེ་ཅིག་ནང་ལུ་ཡོད་མི་སྦྱང་གཞི་དང་ལོ་ཐོག་ཚུ་མེདཔ་བཏང་ཡོད་པའི་ཁར་གཡུས་ཚན་དེ་ནང་གི་འཐུང་ཆུ་དང་ཞིང་ཆུའི་རྐ་ཚུ་ཡང་མེདཔ་བཏང་དཔ་ཨིན་མས། དེ་བཟུམ་སྦེ་ཆུ་རུད་དེ་གིས་ནོར་དོ་11ཡང་ཆག་འབག་ནུག། དེ་གིས་སྦེ་རྫོང་ཁག་རྐྱེན་ངན་འཛིན་སྐྱོང་སྡེ་ཚན་གྱིས་གནོད་པ་བྱུང་མི་བཟའ་ཚང་ཚུ་ལུ་ཁག་ཆེ་བའི་མཐུན་རྐྱེན་ཚུ་རྒྱབ་སྐྱོར་འབད་ནི་སྦེ་ཡོདཔ་མ་ཚད་རྒེད་འོག་བདག་སྐྱོང་གིས་ཡང་ལོ་ཐོག་མེདཔ་བཏང་མི་ཚུ་ནངས་པ་ལས་དབྱེ་ཞིབ་འབད་ནི་སྦེ་འདུག། ཏེ་གཡུས་ཚན་དེ་ནང་ལུ་མི་30དེ་ཅིག་སྡོད་མི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་ཚེ་རིང་གི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། རྒྱལ་ཁབ་ནང་ལུ་ཡོངས་གྲགས་ཅན་གྱི་རང་ལུགས་ཀྱི་ཞབས་ཁྲ་འཐེན་མི་དང་སྙན་ཆ་དཀྲོག་མི་ཨཔ་རྡོ་པེ་འདི་ཧེ་མའི་ཟླཝ་གི་སྤྱི་ཚེས་28ཀྱི་ཕྱི་རུ་ཐིམ་ཕུག་ལུ་ཁོ་རའི་ཁྱིམ་ནང་སྦེ་གྱོངས་སོཔ་ཨིན་མས། སྐྱེས་ལོ་89ལང་མི་ཨཔ་རྡོ་པེ་འདི་སྤུ་ན་ཁ་རྟ་ལོག་ལས་ཨིནམ་ད་ཁོ་གིས་མི་དབང་འབྲུག་རྒྱལ་བཞི་པ་མཆོག་ལས་རྒྱལ་ཡོངས་གཟེངས་བསྟོད་ཀྱི་རྟགས་མ་འབྲུག་ཐུགས་སྲས་ཞུ་ཡོདཔ་ཨིན་མས། ཨཔ་རྡོ་པེ་གིས་ཁོ་རའི་མི་ཚེ་འདི་སྤུ་ན་ཁ་རྫོང་ནང་ལུ་དགེ་སློང་སྦེ་འཛུལ་བའི་ཤུལ་ལྷ་བྲིསཔ་དང་རྒྱལ་རབས་མཁས་མཆོག་དེ་ལས་མཇུག་ར་ཁོ་རའི་སྤྲོ་བ་དང་དང་འདོད་དང་འཁྲིལ་ཞབས་ཁྲ་བརྩམ་མི་དང་འཐེན་མི་དེ་ལས་སྙན་ཆ་དཀྲོག་མི་ཅིག་སྦེ་སྡོད་ནུག། ཨིན་རུང་ཁོ་གིས་ཁོ་ར་ཚེ་ལས་མ་འདསཔ་ཚུན་ཚོད་ནང་པའི་ཆོས་ལུ་དད་པ་དང་ཡིད་ཆེས་བསྐྱེད་དེ་ར་སྡོད་ཡོདཔ་ཨིན་མས། ད་རུང་ཨཔ་རྡོ་པེ་གིས་རྒྱལ་ཁབ་ནང་ལུ་རང་ལུགས་ཀྱི་ཞབས་ཁྲ་དང་སྙན་ཆ་དར་ཁྱབ་བཏང་ཡོད་པའི་གི་མིང་བཏགས་ཐོབ་ཡོད་པའི་ཁར་ཁོ་གིས་དད་པའི་ལམ་སྲོལ་གོང་འཕེལ་བཏང་ནི་ནང་གཙོ་བོ་བཏོན་མི་དང་བརྩོན་ཤུགས་བསྐྱེད་ཡོདཔ་སྦེ་སྤྱི་ལོ་1999ལུ་ངོས་འཛིན་བྱུང་ཡོདཔ་ཨིན་མས། དེ་ཡང་མི་དབང་འབྲུག་རྒྱལ་བཞི་པ་ཁྲི་ཐོག་ལུ་བཞུགས་ཏེ་མི་ལོ་25འཁོར་བའི་དུས་སྟོན་བརྩི་སྲུང་ཞུ་ས་ལུ་ཨཔ་རྡོ་པེ་གིས་རྒྱལ་ཁབ་ནང་རང་ལུགས་ཀྱི་ཞབས་ཁྲ་དང་སྙན་ཆ་ཉམས་སྲུང་འབད་མི་དང་དར་ཁྱབ་བཏང་ཡོད་པའི་ངོས་འཛིན་ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་འབྲུག་ཐུགས་སྲས་ཀྱི་རྟགས་མ་ཡང་གནང་ནུག། རང་ལུགས་ཀྱི་ཞབས་ཁྲ་ནང་ཨཔ་རྡོ་པེ་གི་སློབ་ཕྲུག་ལེ་ཤ་ཡོད་པའི་གྲས་ལས་གཅིག་ད་རེས་ནངས་པ་སྐད་གྲགས་ཅན་གྱི་ཞབས་ཁྲ་འཐེན་མི་དང་སྙན་ཆ་དཀྲོག་མི་འཇིགས་མེད་འབྲུག་པ་ཨིན་མས། ཁོ་གིས་སླབ་མི་ནང་དེ་སྦེ་རྒྱལ་ཁབ་ལུ་ཕན་ཐོགས་པའི་མི་ངོམ་ཚེ་ལས་འདས་མི་འདི་ཕངས་སི་སི་ཅིག་ཨིནམ་སྦེ་བཤད་ཅི། ཨཔ་རྡོ་པེ་ཟེར་མི་འདི་ང་བཅས་གོང་པ་ཡོདཔ་ཅིག་འབུམ་ལྷགཔ་ཅིག་འོང་། འབྲུག་པའི་རྒྱལ་ཁབ་འདི་ནང་གོང་པ་རེ་རེ་བཞིན་དུ་གི་ནང་ལུ་ཏེ་རེ་ཌི་ཡོ་ཆུང་ཀུ་ཅིག་སྨོ་ལགས་ཡོད་མི་ཙང་ཙང་ཨིན། ཨ་ནི་ལས་ཆ་མཉམ་གྱིས་ཁོ་ཏེ་གོང་པ་རེ་རེ་གི་ནང་ལུ་ཏེ་ཁོ་གི་མཚན་འདི་མ་ཐོས་པའི་གི་ཏེ་ཁྱིམ་ཡོད་ར་མེད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་འབྲུག་རྒྱལ་ཁབ་འདི་ནང་ལུ་གནམ་མེད་ས་མེད་ཏེ་སྐུ་གྱོང་སྦོམ་སྦེ་ར་ཏེ་ཕོག་པའི་གི་ཏེ་ལོ་རྒྱུས་ཅིག་ཨིན་པས། ཏེ་ཞབས་ཁྲའི་མཁས་མཆོག་ཨཔ་རྡོ་པེ་ཁོ་ར་གཞོནམ་སྦེ་སྡོད་པའི་སྐབས་ལུ་ཁོ་གི་ཞབས་ཁྲ་ཚུ་འབྲུག་རྒྱང་བསྒྲགས་རེ་ཌིའོ་ནང་ལས་བཏང་མི་དེ་གིས་འབྲུག་མི་སྟོང་ཕྲག་ལས་བཅད་མི་ཚུ་དགའ་བ་བྱུང་བཅུག་སྟེ་ཡོདཔ་ཨིན་མས། དེ་བཟུམ་སྦེ་འཇིགས་མེད་འབྲུག་པ་ཡང་ཨཔ་རྡོ་པེ་གི་ཞབས་ཁྲ་ཚུ་ཁོ་ར་ལོ་7དང་8དེ་ཅིག་ལང་པའི་སྐབས་ལུ་འགོ་དང་པ་རེ་ཌིའོ་ནང་ལས་སྦེ་གོ་ནུག། དེ་ལས་ཁོ་གིས་ཨཔ་རྡོ་པེ་ལས་སྒྲ་སྙན་ལྷབ་ནི་གི་དོན་ལུ་བཀྲ་ཤིས་སྒང་འོམ་རོང་ལས་སློབ་གྲྭ་ནང་ལས་ཐོན་ཏེ་ཐིམ་ཕུག་ལུ་ཁོ་འཚོལ་ཏེ་སྦེ་འོང་ཡི་ཟེར་བཤད་ཅི། ད་རེས་ཚུན་ཚོད་ཀྱི་བར་ན་ལུ་ལོ་38ཡར་སོ་ནུག་ཟེར་ཞུ་ནི་ལགས། ཏེ་འདི་ཅིག་ག་ར་ལོག་རྒྱབ་བལྟ་སྟེ་སྦེ་བལྟཝ་ད་ཅིག་འབད་བ་ཅིན་ཏེ་ང་བལྟ་བ་ཅིན་ཉིནམ་གཅིག་ཡང་ཁོ་གི་ལོ་རྒྱུས་དང་ཏེ་ང་བཅས་ར་གི་ཞབས་ཁྲ་གི་སྐོར་ལས་ཏེ་ལོ་རྒྱུས་མ་སླབ་པར་ཏེ་ཉིནམ་གཅིག་ཡང་མ་སོང་ཟེར་ཞུ་ནི་ལགས། ཨཔ་རྡོ་པེ་ལུ་སྐྱེས་ལོ་84ལང་མི་ཁོ་རའི་ཨམ་སྲུ་དང་བུམོ་ཅིག་ཡོདཔ་ད་ཁོ་གི་མེ་བྱང་འདི་ཡང་སྤྱི་ཟླ་འདི་གི་སྤྱི་ཚེས་7ལུ་ཐིམ་ཕུག་དུར་ཁྲོད་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རྫོང་གཞིས་དང་ལྷ་ཁང་དགོན་སྡེ་ཁག་ཚུ་ནང་ལས་ཕར་ཚེས་བཅུ་ཚུ་དུས་སྟོན་རྩ་ཆེ་ཏོག་ཏོ་སྦེ་བརྩི་དོ་ཡོདཔ་ཨིན། ཏེ་དབང་འདུས་ཕོ་བྲང་ལུ་དབང་འདུས་རྫོང་འདི་མེ་མཆོད་བཞེས་པའི་ཤུལ་ཚེས་བཅུ་འདི་མི་མང་ཐང་ནང་ལུ་གནང་སྟེ་ལོ་10སོང་ཡོདཔ་ཨིན་མས། ཨིན་རུང་མི་ཚུ་གིས་ཚེས་བཅུ་འདི་ཧེ་མ་བཟུམ་སྦེ་ར་རྫོང་གི་ནང་ན་སྦེ་མཇལ་ཚུགས་པའི་རེ་བ་བསྐྱེད་དོ་ཡོདཔ་ད་དེ་ཡང་རྫོང་གསར་བཞེངས་ཀྱི་ལཱ་ཚུ་ཧ་ལམ་མཇུག་བསྡུ་རན་དོ་ཡོདཔ་ལས་མི་མང་ཐང་ནང་ལུ་ཚེས་བཅུ་གནང་ནི་དེ་ཡང་དུས་ཅི་མཇུག་འོང་ནི་ཨིན་མས། ཚེས་བཅུ་འདི་མི་མང་ཐང་ནང་སྦེ་མཇལ་ཁ་གནང་སྟེ་འབད་རུང་དད་ཅན་གྱི་མི་ལེ་ཤ་ཅིག་ར་བྱིན་རླབས་ཅན་གྱི་སྐུ་འཆམ་ཚུ་མཇལ་བར་འོང་ནུག། དུས་ཅི་ཚེས་བཅུ་འདི་བ་འཇོ་འབྲིང་རིམ་སློབ་གྲྭ་གོང་མའི་རྩྭ་ཐང་ནང་སྦེ་གནང་ཡོདཔ་ད་དེ་ཁར་ལུ་ཚེས་བཅུ་མཇལ་མི་ཚུ་གི་དོན་ལུ་གུར་ལེ་ཤ་ཕུབ་སྟེ་ཡོད་རུང་དེ་གིས་ཡང་ལང་མ་ཚུགས་པས། དེ་འབདཝ་ལས་མི་མང་ཤོས་ཅིག་ར་ཕྱི་ཁ་ལུ་ཉིནམ་གི་ཚིག་ཕྱི་རུ་ཁམས་ལས་རླུང་མ་བསྡུ་སྟེ་སྡོད་དགོཔ་ཐོན་ནུག། མི་སེར་ཚུ་གིས་ཚེས་བཅུ་འདི་དེ་སྦེ་མཇལ་ཏེ་ཧ་ལམ་ཅིག་སོང་ཡོདཔ་ལས་སང་ཕོད་ལས་འབདན་ཚེས་བཅུ་འདི་རྫོང་གི་ནང་ན་སྦེ་མཇལ་ཚུགས་ནི་ཨིན་མས། ད་ང་བཅས་ར་གི་རྫོང་གསརཔ་འདི་གྲུབ་ཅི་ཟེར་ཞུ་ནི། ཨིན་རུང་ང་བཅས་ར་གི་ཏེ་རང་ལུགས་ཀྱི་ཏེ་རབ་གནས་འདི་མ་གནངམ་ལས་བརྟེན་ཏེ་གིས་སྦེ་ཏེ་དུས་ཅི་འདི་ང་བཅས་རྫོང་གསརཔ་ནང་ལུ་འགོ་འདྲེན་འཐབ་མ་ཚུགས། ཏེ་ལོ་མཇུག་སྦེ་ང་བཅས་ད་རྫོང་གི་ཕྱི་ཁ་ལུ་ཏེ་དུས་ཅི་རྐྱངམ་ཅིག་ཨིན་ཟེར་ཞུ་ནི། ད་སང་ཕོད་ལས་འབད་བ་ཅིན་བྱིན་རླབས་ཆེ་ཏོག་ཏོ་སྦེ་ང་བཅས་ཀྱི་ཏེ་རྫོང་གསརཔ་གི་ཏེ་རྡོ་གཅལ་ནང་ལུ་ཏེ་འགོ་འདྲེན་འཐབ་ཚུགས་ཟེར་ཞུ་ནི་ལགས། གནས་ཚུལ་འདི་ལུ་ལོ་ཨ་རྟག་ར་ཚེས་བཅུ་མཇལ་བར་འོང་མི་ཚུ་གིས་དགའ་ཚོར་བསྐྱེད་དེ་ཡོདཔ་ཨིན། ནད་ཡམས་འདི་ལུ་བརྟེན་ཧེ་མའི་ལོ་གཉིས་ཚེས་བཅུ་འདི་མི་མང་ལུ་མཇལ་ཁ་མེདཔ་ཨིན་རུང་དེ་མེན་པའི་སྐབས་ལུ་མི་ཚུ་གིས་ལོ་ལྟར་ཚེས་བཅུ་མཇལ་བར་མི་མང་ཐང་ནང་འོང་ནུག། ད་ང་བཅས་ཀྱིས་འབད་བ་ཅིན་མ་པ་འདི་རྫོང་ནང་ཁོ་ན་མཇལ་ནི་ཡོདཔ་ད་འདི་གནམ་མེད་ས་མེད་སང་ལང་མས་ལགས། ད་གཞན་མཇལ་མི་ཚུགས་ནི་མས་ཟེར་མནོ་ཡི། རྫོང་འདི་མེ་མཆོད་བཞེས་འབད་ཞིནམ་ལས། ཏེ་ད་དེ་ཨིན་རུང་ད་ང་བཅས་ར་གི་ཁ་དང་མིག་བར་ན་ར་ཏེ་རྫོང་འདི་གྲུབ། འབད་འབད་ཞིནམ་ལས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་བཅས་ལུ་གནམ་མེད་ས་མེད་དཀའ་ངལ་འདུག་ལགས། ག་ཅི་ལས་ཉིམ་འདི་གིས་ར་དཀའ་ངལ་འདུག་ལགས་ཟེར་ཞུ་ནི་ལགས། ཉིམ་ཤར་བའི་སྒང་ལས་ཏེ་ང་བཅས་མི་རྒན་ཤོས་ཚུ་འདི་འབད་ར་མི་ཚུགས་པས་ལགས། ཏེ་རྫོང་ནང་འབད་བ་ཅིན་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ལགས། ད་རྫོང་ནང་འབད་བ་ཅིན་ང་བཅས་ར་གྱིབ་མ་ནང་འཛུལ་འབད་འབད་འབད་ཏེ་ཧ་ཏེ་རྫོང་ནང་འབད་བ་ཅིན་སྟོན་རེ་མཇལ་འབད་སྒང་ལས་ཏེ་གནམ་མེད་ས་མེད་ཏེ་སྟབས་བདེ་ཟེར་ཞུ་ནི་ལགས། ཐང་ནང་སྦེ་སྟོན་འབདཝ་ད་ལུ་ཏེ་ཨ་རྒས་དང་ཨང་རྒས་འདི་ཚུ་ལུ་ཏེ་གནམ་མེད་ས་མེད་དཀའ་ངལ་ཅིག་བྱུངམ་ཨིན་པས་ཟེར། སང་ཕོད་ཀྱི་ལོ་ནང་ལས་ང་བཅས་ར་ད་རྫོང་ནང་སྟོན་ནི་གི་གོ་སྐབས་གནང་མི་འདི་ལུ་ཏེ་ང་རའི་ཁ་ཐུག་ལས་གནམ་མེད་ས་མེད་ཀྱི་ཡིད་ཆེས་ནི་ར་སྦོམ་སྐྱེས་པ་ཁར་མ་ཚད་ཨ་རྒས་དང་ཨང་རྒས་འདི་ཚུ་ལུ་ཕན་པ་ཏེ་གནམ་མེད་ས་མེད་སྦོམ་སྦེ་ཐོགས་ནི་མས་ཟེར་ད་ཨ་ནི་ཞུ་ནི་ཨིན་ལགས། ཚེས་བཅུ་མཇལ་བར་འོང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ལས་མི་ཚུ་གིས་སླབ་མིའི་ནང་རྫོང་གསརཔ་གི་རྡོ་གཅལ་ནང་ལུ་མི་ཚུ་ག་དེ་སྦེ་ཤོངམ་ག་ཟེར་བའི་ཚ་གྱང་ཡོདཔ་སྦེ་བཤད་ཅི། ཏེ་ཚེས་གཅིག་ལས་བརྒལ་མེད། ཏེ་དེ་ལས་མི་འདི་ད་མི་རློབས་འདི་ལོག་ཅི་ལོག་ཅི་མར་ད་ང་བཅས་སྐབས་ལུ་ར་གནམ་མེད་ས་མེད་རྒྱ་ཁྱབ་ཡར་སོ་ཡི་ལགས། མི་རློབས་འདི་གནམ་མེད་ས་མེད། ད་རྫོང་ནང་འབད་སྒང་ལས་འདི་ང་ད་ཡོདཔ་ཅིག་ཧ་ལམ་ཕྱེད་ཀ་དེ་ཅིག་མི་ཤོང་ནི་བཟུམ་ཅིག་འདུག་མས་ཟེར་ཞུ་ནི་ལགས། རྫོང་འདི་ས་གོ་ཏོག་ཙམ་ཅིག་སྦེ་འབདཝ་ད་ལུ་མི་རློབས་ད་རེས་བཟུམ་ཅིག་འོང་པ་ཅིན་ཏེ་ད་མར་ཨ་ལོ་ཆུང་ཀུ་དང་རྒན་རྒས་འདི་ཚུ་ལུ་ཏེ་ཨ་ཙི་རེ་དུམ་གྲ་རེ་ཡར་ལུ་ཏེ་འདུག་རེ་བརྡབ་ཡར་ལུ་འབབ་རེ་འདྲིལ་འབདཝ་ད་ལུ་ཏེ་དཀའ་ངལ་བྱུང་ནི་མས་ཟེར་ང་ར་ཚ་གྱང་བཤད་ནི་འདུག། དེ་ལུ་རྫོང་ཁག་གིས་སླབ་མིའི་ནང་རྫོང་གི་རྡོ་གཅལ་ནང་ལུ་མི་མང་གི་དོན་ལུ་ས་གོ་ཡངས་ཁྲོལ་ཁྲོལ་སྦེ་ཡོད་ཟེར་ཨིནམ་ད་དགོཔ་ར་ཐོན་པ་ཅིན་ཡིག་ཚང་ཁག་གི་བཞུགས་གྲལ་ཚུ་ཡང་ཚེས་བཅུ་མཇལ་མི་ཚུ་གིས་ལག་ལེན་འཐབ་ཚུགས་ཟེར་བཤད་ཅི། ཕྱི་ཁ་ལུ་ཐང་ནང་ལུ་སྦེ་འགོ་འདྲེན་འཐབ་ད་ལུ་ང་བཅས་ཀྱིས་དེ་སྦེ་ཕོ་ཚོད་བལྟཝ་ད་ལུ་ད་མི་སེར་འདི་ཚུ་ལྟདམོ་བལྟ་བར་འདི་ཧ་ལམ་སྟོང་ཕྲག་གསུམ་དང་བཞི་དེམ་ཅིག་གི་ནང་འཁོད་ནང་ལུ་འོང་མས་ཟེར་ཞུ་ནི། ཏེ་ཨ་ནེམ་ཅིག་འདི་སྟོང་ཕྲག་གསུམ་དང་བཞི་དེམ་ཅིག་འདི་ང་བཅས་ཀྱི་རྫོང་གསརཔ་གི་ཏེ་རྡོ་གཅལ་ནང་ལུ་ཡང་ཏེ་འཇམ་ཏོང་ཏོ་སྦེ་ར་ཤོང་ཟེར་ཞུ་ནི། ཚེས་བཅུ་ཚུ་ཡང་གུ་རུ་རིན་པོ་ཆེ་ལུ་གུས་བཏུད་ཕུལ་བའི་དུས་སྟོན་ཅིག་འབདཝ་ལས་དེ་བཟུམ་མའི་རྩ་ཆེ་བའི་དུས་སྟོན་ཚུ་རྫོང་གཞིས་དང་ལྷ་ཁང་དགོན་སྡེ་ཚུ་ནང་ལུ་གནང་ནི་གི་འོས་འབབ་དང་ལྡནམ་སྦེ་མཐོངམ་ཨིན་མས། ཏེ་དེ་འབདཝ་ལས་སང་ཕོད་ལས་བྱིན་རླབས་ཆེ་བའི་དབང་འདུས་ཚེས་བཅུ་དེ་ཡང་ཨ་ནི་རྡོ་གཅལ་ནང་ལས་མཇལ་ཁ་གནང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་གནས་ཚུལ་འདི་ཕུབ་རྒྱལམོ་གིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འདི་ཤུལ་མ་གི་བདུན་ཕྲག་ནང་ཕུལཝ་དང་འབྲེལ་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་1ལུ་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་དང་ཕྱི་མི་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་175914དང་17716504གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་ཁྲི་རབས་70པའི་ཞབས་ལས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་14ལུ་དགོན་པའི་ཚོགས་འཁོར་གནང་སྟེ་ཚེས་15སྤྱི་ཟླ་10པའི་སྤྱི་ཚེས་9ལས་འགོ་བཙུགས་ཟླ་ངོ་གཅིག་གི་རིང་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཞབས་དྲུང་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གི་སྐུ་གོང་མ་ཀུན་མཁྱེན་པདྨ་དཀར་པོའི་བཀའ་འབུམ་ཡོངས་རྫོགས་ཀྱི་ལྗགས་ལུང་གནང་ནི་ཨིནམ་ལས་རང་སོའི་འདོད་མོས་དང་བསྟུན་ཞུ་འདོད་ཡོད་མི་ཚུ་གིས་འཛོམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་232277་དང་322600ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་བཅུ་དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD འདི་སྤྱི་ཟླ་12པའི་སྤྱི་ཚེས་30ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1798་0569དང་1788 0574གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཝའེ་ཚེ་རིང་། ང་ཨིན་ཝའེ་རྡོ་རྗེ། ཏེ་ཁྱོད་ག་དེ་སྦེ་ལེགས་ཤོམ་སྦེ་ར་ཡོད་ག། ཝའེ་ང་ལུ་ཆ་རོགས་ཅིག་འབད་གནང་ཝའེ། ཨོ་རྡོ་རྗེ་ཝའེ། ད་ཡུན་རིངམོ་ར་ཡར་སོང་སྨོ་ལོ་རྒྱུས་ར་མེད་པར། ཡོད་ཝའེ་ང་ལེགས་ཤོམ་སྦེ་ར་ཡོད་སྨ་རེ། ཏེ་ག་ཆ་རོགས་ཅིག་འབད་དགོཔ་ཐོན་སོང་སྨོ་ཁོ་རེ། ཝའེ་ང་ལུ་ཁྱིམ་ནང་གི་ལུ་ལཱ་འབད་མི་ཅིག་ངེས་པར་དུ་དགོཔ་ཐོན་སོངམ་ཨིན་ཟེར། ཏེ་དེ་འབད་ནི་དེ་གིས་ཁྱོད་ཀྱིས་ཕར་ས་མཚམས་ཀྱི་ཕྱི་ཁ་ལས་ང་ལུ་ལཱ་འབད་མི་ཅིག་འཚོལ་གནང་ཟེར་སླབ་ནི་སྦེ་ཨིན་ཏེ། ཏེ་ཟླཝ་རེ་ལུ་དངུལ་ཕོགས་10000རེ་བྱིན་འོང་ང་ཨིན། གཙོ་བོ་ར་ལཱ་འབད་མི་དེ་ཁྱོད་ཀྱིས་འཚོལ་ཚུགས་པ་ཅིན་ནཱ་ཁྱིམ་འོང་ནི་གི་ཐད་ཁར་ལྷོདཔ་ད་འདི་སྟབས་མ་བདེཝ་ག་ནི་ཡང་མེད། ང་ཤེས་པ་ཏེ་ཁྱོད་ངོ་ཤེས་ལེ་ཤ་ཡོད་ཟེར། ཨའོ་ཨ་ནི་དེ་སྦེ་ང་འབད་མི་ཚུགས་མས་ཁོ་རེ། ཏེ་འདི་ཁྲིམས་ལས་འགལ་ལཱ་ཅིག་ཨིནམ་ལས་དོགས་ས་ཚུད་ནི་ཉེན་ཁ་འདུག་མེན་ན་ཏེ། ཙ་ཡི་ཝའེ། སྟབས་མ་བདེཝ་ག་ནི་ཡང་མི་ཐོན་ཟེར། ཁྱོད་ར་ལཱ་འབད་མི་དེ་ར་འཚོལ་གནང་ཤིག། གཞན་མི་ག་ར་ང་ར་གིས་འབད་འོང་། ཏེ་ངེའི་ཁྱིམ་ནང་ལུ་ལཱ་གཡོག་འབད་ནི་གི་དོན་ལུ་རྐྱངམ་ཅིག་མ་གཏོགས་གཞན་མི་ག་ནི་ཡང་མེད། ཁྱོད་ཤེས་མེན་ན་ཏེ་ཝའེ། ཙ་ཡི་དེ་མ་འབད་ཨིན། ཝའེ་འདི་དེ་ཞབས་དྲང་། ད་མ་ཧིའུ་མེན་ཊེ་ཕི་ཀིང་ཟེར་མི་ནག་ཚོང་འཐབ་པའི་ཉེས་ཁྲིམས་ང་བཅས་ར་གཉིས་ཆ་ར་ལུ་ཕོག་སྟེ་བཙོན་ཁྲིམས་ཆ་ཞུ་སྡོད་དགོཔ་ཐོན་འོང་མས། འབྲུག་ནུབ་ཕྱོགས་ཀྱི་རྫོང་ཆེན་ལྔ་གི་གྲས་ལས་དབང་འདུས་ཕོ་བྲང་གི་རྫོང་གཞིས་འདི་སྤྱི་ལོ་1638ཀྱི་ལོ་ལུ་དཔལ་ཡེ་ཤེས་མགོན་པོ་གིས་ལུང་བསྟན་གནང་མི་དང་འཁྲིལ་ཏེ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཡས་ལས་སྤུ་ན་གཙང་ཆུ་དང་གཡོན་ལས་དྭངས་ཆུ་གཉིས་འཛོམས་པའི་གི་སྦུག་ལུ་རི་གླངམོ་ཆེ་ཉལ་ཉལཝ་བཟུམ་མའི་གི་ལྷ་བབས་གུ་ལུ་རྒྱལ་ཁབ་དབང་ལུ་བསྡུ་ཚུགས་པའི་རྟེན་འབྲེལ་ལུ་རྫོང་གཞིས་འདི་བཞེངས་གནང་སྟེ་མཚན་ཡང་འབྲུག་དབང་འདུས་ཕོ་བྲང་ཟེར་གསོལ་གནང་ནུག། དབང་འདུས་ཕོ་བྲང་གི་རྫོང་གཞིས་འདི་སྦུག་ཁ་རྐྱབ་སྟེ་གི་སྦེ་ས་སྟོང་བཞག་ཡོད་མི་འདི་ཝང་ཚོ་ཆེན་བརྒྱད་ཀྱི་མི་སེར་ཚུ་གི་གཞུང་ལམ་ཨིནམ་ལས་ད་རེས་རྫོང་གཞིས་ར་ཨིན་ཏེ་འབད་རུང་གཞུང་ལམ་འདི་བཀག་མི་ཆོག་ཟེར་སླབ་པའི་གི་སྲོལ་འདི་དེ་ལས་བརྟེན་ཏེ་གི་སྦེ་དར་ཡོདཔ་ཨིན་པས། ཏེ་དེ་མ་ཚད་རྫོང་གོང་འོག་གཉིས་ཀྱི་ས་སྟོང་འདི་འདི་ཁ་ལས་རྩི་སྲོལ་ཡོདཔ་མ་ཚད་ཆུ་མགུ་ཁ་ཐུག་ལུ་རྫོང་གོངམ་དང་ཆུ་མཇུག་ཁ་ཐུག་ལུ་རྫོང་འོགམ་སྦེ་རྩིཝ་ཨིན། ཏེ་ ད་རེས་རྫོང་གཞིས་འདི་ཉམས་ཆག་ཤོར་ཏེ་ཡོད་མི་དང་རྩ་བ་ལས་ར་མི་ཆོས་ཀྱི་གཞི་འདི་འབད་རུང་ཤར་དར་རྒྱལ་པོའི་གི་མི་སེར་ཚུ་གི་ཁ་རྗེ་བསོད་ནམས་ལས་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་དང་ལམ་སྟོན་རྒྱབ་སྐྱོར་གནང་མི་ལས་བརྟེན་ཏེ་གིས་སྦེ་ཆུ་ཐུབ་མེ་ཐུབ་སྦེ་ར་གསར་བཞེངས་གནང་སྟེ་འདི་ནང་ལུ་གྲྭ་ཚང་འཕགས་པའི་དགེ་འདུན་དང་ཤར་དར་རྒྱལ་གྱི་མི་སེར་ཚུ་གིས་རྫོང་ཁག་འཛིན་སྐྱོང་ལྟེ་བའི་གི་ཕྱག་ལཱ་གནང་ས་སྦེ་མཇལ་ནི་ཡོདཔ་ཨིན། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཟླ་ངོ་གཅིག་གི་རིང་ལུ་ཀུན་མཁྱེན་བཀའ་འབུམ་གྱི་ལྗགས་ལུང་གནང་དོ་ཡོདཔ་ཨིན། མགར་ས་ཚ་ཆུ་འདི་མི་མང་གི་དོན་ལུ་ལོག་སྟེ་སྒོ་ཕྱེ་ཚུགས་པ་ལུ་དུས་ཚོད་ཨ་ཙི་འགོར་ནི་བཟུམ་ཅིག་ཡོདཔ་ཨིན་མས། གསར་སྤང་རྫོང་ཁག་གསར་སྤང་བཀྲ་ལུ་སྡོད་མི་ཚུ་ཁྲོམ་གྱི་ས་ཁྲལ་བཏབ་དགོཔ་ཐོན་མི་ལུ་སེམས་དང་མ་ལྡན་པར་འདུག། ད་གནས་ཚུལ་ཁ་གསལ་དེ་སྦེ་རྒྱང་བསྒྲགས་ཞུ་གེ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ད་རིས་ལས་འགོ་བཙུགས་ཏེ་ཟླ་ངོ་གཅིག་གི་རིང་ལུ་ཀུན་མཁྱེན་བཀའ་འབུམ་གྱི་ལྗགས་ལུང་གནང་དོ་ཡོདཔ་ཨིན། ཏེ་ཀུན་མཁྱེན་བཀའ་འབུམ་ཟེར་མི་འདི་ཡང་འབྲུག་པ་བཀའ་བརྒྱུད་ཀྱི་བླ་ཆེན་ཅིག་ཨིན་མི་ཀུན་མཁྱེན་པདྨ་དཀར་པོ་གི་གསུང་འབུམ་ལུ་གོཝ་ཨིན་མས། ད་ས་དྲོ་པ་ཀུན་གསལ་ཕོ་བྲང་ལུ་ཀུན་མཁྱེན་བཀའ་འབུམ་གྱི་ལྗགས་ལུང་གནང་ས་རྒྱལ་ཁབ་ནང་འཁོད་ལས་དད་ཅན་གྱི་མི་སེར་30000མ་ལངམ་ཅིག་འཛོམས་ནུག། ཏེ་ལྗགས་ལུང་གནང་ས་རྒྱ་གར་དང་བལ་པོ་ལས་དགེ་སློང་དག་པ་ཅིག་གཟིགས་ཏེ་རྒྱལ་ཁབ་ནང་འཁོད་ཀྱི་དགེ་འདུན་གྲྭ་ཚང་ཚུ་ནང་ལས་ཡང་དགེ་སློང་ཚུ་གི་གྲལ་ཁར་གཏོགས་དོ་ཡོདཔ་ཨིན་མས། རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཡང་སྲིད་སྤྲུལ་པའི་སྐུ་རྒྱལ་དབང་རྗེ་ཀུན་དགའ་དཔལ་འབྱོར་དང་ཏེ་སྤྱན་རས་གཟིགས་སྐུ་ཕྲེང་11པ་ཏེ་རྒྱལ་དབང་ཐམས་ཅད་མཁྱེན་པ་མི་ཕམ་པདྨ་དཀར་པོ་གི་གསུང་འབུམ་གྱི་ཏེ་ལྗགས་ལུང་གནངམ་ཨིན་ཟེར་ཞུ་ནི། ད་དེ་ནང་ལུ་དཔལ་ལྡན་འབྲུག་པའི་ཆོས་འཁོར་ཡོངས་རྫོགས་ཀྱི་བཅུད་དོན་ག་ར་དེ་ནང་ཚང་སྟེ་ཡོདཔ་ལས་བརྟེན་ཏེ་སྦེ་ཏེ་དགེ་སློང་ཚུ་ལུ་ཁག་ཆེ་བའི་ཁར་ལུ་ཏེ་སྤྱིར་བཏང་ང་བཅས་ར་ཏེ་ཁ་ཐུན་དགེ་སྦྱོར་བཏང་མི་གི་ནང་པའི་གི་ཆོས་འཁོར་ཞུགས་ཏེ་སྦེ་ཆོས་འབད་མི་ག་ར་ལུ་འབད་ས་ཅིག་རུང་ཏེ་གནམ་མེད་ས་མེད་ཏེ་ཁག་ཆེ་དྲགས་ཕན་ཐོགས་ཆེ་དྲགས་ཅིག་ཨིན། ང་ར་མ་པ་ཡུལ་ཧ་ལས་ད་རིས་ནཱ་མཇལ་འོང་མི་གནམ་མེད་ས་མེད་སེམས་དགའ་ཏོག་ཏོ་ཆགས་མས། སྟོན་པ་སངས་རྒྱས་ཀྱི་སེམས་དགའ་ཏོག་ཏོ་ཆགས་མས། ཟླཝ་གཅིག་རོགས་ནི་ཉོ། མི་མོ་ནི་མགུ་འཁོར་བའི་བ་དེ། ཧབ་ཏ་རེ་བ་ས་རེ་འོང་། ང་ད་ལྟོ་ང་ཨ་ལུ་འདི་སླབ་པས། ད་ང་ནཱ་ལྷོད་རུང་བཞེས་སྒོ་མ་ཐོབ་རུང་ཁྱད་མེད། ཞག་ཉལ་ས་ཡང་མ་ཐོབ་རུང་ཁྱད་མེད། ཨ་ཡ་སངས་རྒྱས་ཀྱི་འོ། ཨ་ནི་ཆབ་ཏི་ཐེམ་པ་ཅིག་ནང་ཉལ་བ་ཅིན་ང་ཨ་ནི་ར་དགའ་ནི་མས། གནམ་མེད་ས་མེད་སེམས་དགའ། ང་ནཱ་སྡོད་པ་ཅིན་དགའ་ནི་མས་སླབ་པ་ཨིན་ལགས། ཨ་མ་ད་ལྟོ་བརྗེད་མ་བརྗེད་ལགས། ད་ཨ་ནི་བརྗེད་ནི་སྦེ་ཨ་ནཱ་སྡོདཔ་ཅིག་ན་རེ། ལྗགས་ལུང་གནང་ས་ལུ་སྐྱབས་རྗེ་མཆོག་གི་གསུང་རྩོམ་ཚུ་ཡོད་མི་ཀི་དེབ་ཅིག་ཡང་གསར་བཏོན་གནང་ཡི། ཏེ་བཀའ་འབུམ་ལྗགས་ལུང་འདི་ཡང་གཞུང་གྲྭ་ཚང་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་བར་སྐབས་ཅིག་ལས་སོ་ནམ་འཕྲུལ་ཆས་འདི་ཚུ་ཐོན་མི་དེ་གིས་ཞིང་ལཱ་འབད་མི་ཚུ་ལུ་སོ་ནམ་གྱི་ལཱ་ཚུ་འབད་ནི་འདི་འཇམ་ཏོང་ཏོ་བཟོ་སྟེ་ཡོདཔ་ཨིན། ཏེ་དེ་ཡང་ཁོང་ཆ་ཁྱབ་ཀྱིས་ཏོག་རྩི་བཀོ་ནི་ལས་འགོ་བཙུགས་ཏེ་སྦེ་འཕྲུལ་གླང་དང་གཞན་མི་འཕྲུལ་ཆས་འདི་ཚུ་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་སོ་ནམ་འཕྲུལ་ཆས་འདི་ཚུ་ལག་ལེན་འཐབ་ནི་འདི་ཡོངས་གྲགས་མ་འགྱོ་བར་འདུག། ཏེ་དེ་ཡང་པདྨ་དགའ་ཚལ་བདེ་ཆེན་གླིང་རྒེད་འོག་ནང་ཡོད་པའི་སྒོ་ནོར་སྡེ་ཚན་འདི་གིས་ད་རེས་སོ་ནམ་གྱི་ལཱ་ག་ཅི་ར་ཨིན་རུང་བུང་འགུལ་སྦེ་འབད་དོ་ཡོདཔ་ཨིན་མས། ཨ་ནི་མི་ཚུ་ཡང་བདེ་ཆེན་གླིང་རྒེད་འོག་ནང་ཡོད་པའི་རི་ཟེ་མོ་སྒོ་ནོར་གོང་འཕེལ་སྡེ་ཚན་ཟེར་མི་ཨོམ་བཟོ་སྦྱོར་ཁང་གི་འཐུས་མི་ཚུ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཉིནམ་གསུམ་གྱི་རྒྱབ་ལས་ཨ་རྟག་ར་བཟོ་སྦྱོར་ཁང་འདི་ནང་ཨོམ་ཚུ་འབག་སྟེ་དྲོ་པ་ཆུ་ཚོད་8ལས་ར་འོང་ཞིནམ་ལས་ཉིནམ་གཅིག་གི་རིང་ལཱ་ཚུ་འབད་དོ་ཡོདཔ་ཨིན་མས། དེ་ཡང་འཐུས་མི་12འབད་མི་སྡེ་ཚན་འདི་གིས་ཨོམ་བཅོ་ནི་གི་ལཱ་ཚུ་ཧེ་མ་བཟུམ་སྦེ་ར་འབད་དོ་ཡོདཔ་ལས་གཞན་མི་བཟོ་སྦྱོར་ཁང་ཚུ་ནང་བཟུམ་སྦེ་འཕྲུལ་ཆས་ཚུ་བཙུགས་ཏེ་མེད་ནི་འདི་གིས་ཨིན་མས། ང་བཅས་ཀྱི་ལཱ་ཚུ་དྲོ་པ་ཆུ་ཚོད་8དང་9དེ་ཅིག་ལས་འགོ་བཙུགས་ཏེ་ཕྱི་རུ་ཆུ་ཚོད་8དང་9ཚུན་ཚོད་ལུ་འབད་དོ། ལ་ལུ་ཅིག་རྐང་སྟོང་སྦེ་ར་ཆུ་ཚོད་1དེ་ཅིག་འགོར་ནི་ལགས། དེ་ལས་ནཱ་དྲོ་པ་ཆུ་ཚོད་8ལས་ལཱ་འབད། དེ་ལས་ཕྱི་རུ་ཆུ་ཚོད་7ཚུན་ཚོད་འབད་དགོ་པས་ལགས། དེ་ལས་ནཱ་ལས་ནུབ་མོ་ཅིག་འབད། དེ་ལས་ནཱ་ལས་འགྱོ་དོ་ཡང་གནམ་མེད་ས་མེད་ལཱ་ཁག་བཏང་། ཏེ་ཁོང་ཆ་ཁྱབ་ཀྱིས་དར་ཚིལ་བཏོན་ནི་གི་དོན་ལས་བཟོ་སྦྱོར་ཁང་གི་ཕྱི་ཁར་མེ་ཕུ་སྟེ་ཆུ་ཚོད་ཚུ་བསྐོལ་དོ་ཡོདཔ་ཨིན་མས། ང་བཅས་ཀྱིས་ལཱ་ཚུ་ཉིནམ་གཅིག་གི་རིང་འབད་དགོ་པས། གནམ་བྱཱར་ལུ་སྟབས་མ་བདེཝ་ལེ་ཤ་ཐོནམ་མས། ཆརཔ་དང་འདམ་ནང་ལས་ཕར་ཐབ་ཤིང་ཚུ་འཐུ་བར་འགྱོ་དགོ་པས། མི་ཚུ་གིས་སྡེ་ཚན་ནང་མ་འཛུལ་མི་དེ་དར་ཚིལ་ཚུ་བཏོན་ནི་གི་དོན་ལས་ཐབ་ཤིང་འཐུ་བར་འགྱོ་དགོ་མི་དང་ཏེ་བུང་ལཱ་ཚུ་འབད་ནི་དེ་ལཱ་ཁག་ཡོདཔ་སྦེ་མཐོང་ནི་དེ་གིས་ཨིན་མས། མ་གཞི་སྡེ་ཚན་འདི་ལུ་ཧེ་མ་ཨོམ་བཅོ་ནི་གི་དོན་ལས་འཕྲུལ་ཆས་དག་པ་ཅིག་ཐོབ་ཡོདཔ་ཨིན་རུང་འཕྲུལ་ཆས་ཚུ་ག་ར་མེདཔ་ཐལ་ནུག། ཏེ་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་ཁོང་གི་ཁ་ཐུག་ལས་སྡེ་ཚན་འདི་ལུ་འཕྲུལ་ཆས་ལངམ་སྦེ་མ་བྱིན་མི་འདི་ཡང་སྡེ་ཚན་འདི་གིས་ཨོམ་དུམ་གྲ་རེ་གིས་བཏོན་མ་ཚུགས་ནི་དེ་གིས་ཨིན་ཟེར་བཤད་ཅི། དེ་མ་ཚད་འཐུས་མི་མང་ཤོས་ཅིག་ར་བཟོ་སྦྱོར་ཁང་ཡོད་ས་ལས་ཐག་རིང་ས་ཅིག་ཁར་སྡོད་དོ་ཡོདཔ་ལས་ཨོམ་ཚུ་ཉིན་ལྟར་བཞིན་དུ་ར་བསྐྱལ་མི་ཚུགས་པས་ཟེར་ཨིན་མས། ད་ཐག་རིངམ་སྦེ་འོང་མི་གི་ཁོང་སོ་སོ་འདི་ཚུ་ད་ཨ་ནི་ཁོང་ཨ་ནི་ཁྱིམ་ར་སོ་སོ་སྦེ་བཟོ། ད་རིང་ཏེ་ཡར་རྩ་བ་ཡོད་མི་ཚུ་ཁོང་ར་ཨ་ནི་སྦེ་འབག་འོང་སྦེ་ཏེ་མི་ཤིན་ཨ་ནི་སྦེ་རྫོང་ཁག་ནང་ལུ་དེ་སྦེ་ཡི་གུ་བཙུགས་ཏེ་གི་ཡོད་ཟེར་ཞུ་ནི་ལགས། ཏེ་མཇུག་པ་ར་ཐོབ་ཟེར་ཞུ་ནི། འཐུས་མི་ཚུ་གིས་སླབ་མི་ནང་དེ་བཟུམ་གྱི་མཐུན་རྐྱེན་ལས་བརྟེན་ཏེ་འཐུས་མི་ཡར་སེང་འབད་ནི་གིས་མ་དོ་བར་མི་ཚུ་ལུ་རིག་ཚན་སྤེལ་ཏེ་ཡོད་པའི་ནོར་ཚུ་གསོ་སྐྱོང་འཐབ་ནི་ནང་ཕན་ཐོགས་བྱུང་ཟེར་བཤད་ཅི། ཏེ་སྤྱི་ལོ་2013ལུ་གཞི་བཙུགས་འབད་དེ་ཡོད་མི་སྡེ་ཚན་འདི་གིས་ཉིནམ་གསུམ་གྱི་རྒྱབ་ལས་ཨོམ་ལི་ཊར་50ལྷགཔ་རེ་བསྡུ་ཚུགས་ཏེ་ཡོདཔ་ད་ད་རེས་སྡེ་ཚན་འདི་གིས་མར་ཀེ་ཇི་5དང་དར་ཚིལ་ཀེ་ཇི་9དེ་རེ་བཏོན་ཚུགས་ཏེ་འདུག། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་ཡོངས་གྲགས་ཅན་གྱི་མགར་ས་ཚྭ་ཆུ་འདི་མི་མང་གི་དོན་ལུ་ལོག་སྟེ་སྒོ་ཕྱེ་ཚུགས་པ་ལུ་དུས་ཚོད་ཨ་ཙི་འགོར་ནི་བཟུམ་ཅིག་ཡོདཔ་ཨིན་མས། ཏེ་ད་རེས་མགར་ས་རྫོང་ཁག་བདག་སྐྱོང་གིས་ཚྭ་ཆུ་ཉམས་གསོ་གི་ལཱ་ཚུ་འབད་བའི་བསྒང་ཡོདཔ་ཨིན་མས། ཏེ་པགས་ཀོ་གི་ནད་གཞི་དང་རྐང་ཚིགས་ལ་ཚིགས་ན་མི་དེ་ལས་ཕོཝ་དང་གཞན་མི་ནད་གཞི་ཚུ་དྲག་དོ་ཡོདཔ་སྦེ་ཡིད་ཆེས་བསྐྱེད་མི་ཚྭ་ཆུ་འདི་ཡང་ན་ཧིང་སྤྱི་ཟླ་བརྒྱད་པའི་ནང་མོ་ཆུ་བྲལ་ཏེ་སྦེ་ཤུལ་ར་མེདཔ་སྦེ་ཕྱགས་འབག་སྟེ་ཡོདཔ་ཨིན། ད་རེས་ཚྭ་ཆུའི་རྐ་ངོས་འཛིན་འབད་ནི་དང་མོ་ཆུ་ཁ་བསྒྱུར་བཏང་ནི་གི་ལཱ་ཚུ་ཡོདཔ་ཅིག་འབད་ཚར་ཏེ་ཡོདཔ་ད་རྐ་ཚུ་ཡང་ཧེ་མ་ཡོད་སའི་ས་གོ་ནང་ར་ངོས་འཛིན་འབད་ཚུགས་ཏེ་འདུག། ཏེ་ཚྭ་ཆུ་འཛིན་སྐྱོང་འཐབ་མི་ཚུ་གིས་ཚྭ་ཞག་སྦོམ་ཤོས་དེ་ར་ཆུ་རུད་འདི་གིས་ཚྭ་ཆུའི་རྐ་ཚུ་ཤུལ་ར་མེདཔ་སྦེ་ཕྱགས་འབག་འབགཔ་འོང་ཟེར་མི་འདི་འདུག་ནུག། ད་རེས་ས་གོ་སྙོམས་ཏོག་ཏོ་སྦེ་བཟོ་ནི་གི་ལཱ་ཚུ་འབད་དོ་ཡོདཔ་ད་མཇུག་ལས་མཇུག་སུ་ད་རུང་དེ་བཟུམ་གྱི་རྐྱེན་ངན་ཚུ་མི་འབྱུང་ནི་གི་དོན་ལས་ཚྭ་ཆུ་ཚུ་ཡང་རྩི་ས་གི་རྩིགཔ་རྐྱབ་སྟེ་སྒུག་སྟེ་སྦེ་འདུག། ན་ཧིང་གནམ་ལོ་2021དབྱིན་ཟླ་བརྒྱད་པ་ཏ་རིག་26ལུ་ཏེ་རྐྱེན་ངན་སྦོམ་སྦེ་ར་བྱུང་སྟེ་གི་སྦེ་ཏེ་ཚྭ་ཆུ་འདི་རྩ་བ་ལས་ར་ཉམས་ཆག་བྱུང་ཡི་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་འབྲུག་མི་ག་ར་ལུ་སྐུ་གྱོང་སྦོམ་སྦེ་ར་ཕོག་པའི་ཁར་ལུ་ག་ར་སེམས་ཕམ་སྟེ་ཡོད་ཟེར་ཞུ་ནི་ལགས། ཨིན་དེ་འབད་ཟེར་ཅི་རུང་ཏེ་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་ང་བཅས་ཚྭ་ཆུ་འདི་ལོག་སྟེ་ར་ང་བཅས་ཀྱིས་ཨ་རྟག་ཧ་ལུགས་སྦེ་ར་རྐ་འདི་ཚུ་ག་ར་ཚད་ཐོབ་སྟེ་ཡོད་ཟེར། ཏེ་ཚྭ་ཆུ་དང་ས་གོ་འདི་ནང་ཡོད་པའི་གཞི་རྟེན་མཐུན་རྐྱེན་ཚུ་ཆ་མཉམ་ར་མོ་ཆུ་བྲལ་མི་འདི་གིས་ཕྱགས་འབག་ཡོདཔ་ད་ཧེ་མ་ས་གོ་འདི་ནང་ལུ་ཚྭ་ཆུའི་རྫིང་བདུན་དང་ཁྱིམ་བཞི་དེ་ལས་མཆོད་རྟེན་ཅིག་འདུག་ནུག། ཚྭ་ཆུ་ཉམས་གསོ་འབད་ནི་གི་ལས་འགུལ་དང་འབྲེལ་ཏེ་མོ་ཆུ་འདི་ཚྭ་ཆུ་གི་ས་གོ་ནང་ལས་ཁ་བསྒྱུར་བཏང་དོ་ཡོདཔ་ཨིན་མས། ཚྭ་ཆུ་གི་ཧེ་མ་འབད་བ་ཅིན་ཏེ་ཚྭ་ཆུ་གི་རྩ་བ་ལས་ར་མོ་ཆུ་འདི་མོ་ཆུ་གི་ཆུ་ལམ་འདི་དེད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ར་ད་ལྟོ་མོ་ཆུ་འདི་རྐ་བསྒྱུར་ཞིནམ་ལས་ང་བཅས་ཕར་ས་གོ་སོ་སོ་ནང་ལས་ཕར་བཏོན་བཏང་སྦེ་ད་ལྟོ་ཚྭ་ཆུ་གི་ཉེ་འདབས་ནང་ལས་ཕར་ཏེ་མོ་ཆུ་འདི་ད་མ་པ་ལས་ར་མེདཔ་སྦེ་དེ་སྦེ་བཟོ་ནི་གི་ལཱ་འདི་ཚུ་འབད་དེ་གིས་སྦེ་ད་ལྟོ་མོ་ཆུ་རྐ་བསྒྱུར་ནི་གི་ལཱ་འདི་ཚུ་ཡང་ཡོདཔ་ཅིག་ཧ་ལམ་བརྒྱ་ཆ་90དེ་ཅིག་གི་བསྒྱུར་དོ་ཡི། ད་བརྒྱ་ཆ་10དེ་ཅིག་གི་རྩིས་ལས་བརྒལ་མེད། ཏེ་རྫོང་ཁག་བདག་སྐྱོང་གིས་ཚྭ་ཆུ་གི་ས་གོ་ནང་བཟོ་སྐྲུན་གྱི་ལཱ་དང་ཚྭ་ཆུ་ཉམས་གསོ་གི་ལཱ་ཚུ་འབད་མ་ཚར་ཚུན་ཚོད་མི་ཚུ་ཚྭ་ཆུ་སྦང་པར་འོང་མི་བཅུག་ནི་ཨིནམ་ད་དེ་ཡང་ས་གོ་འདི་ད་རེས་བརྟན་ཏོག་ཏོ་མ་ཐལ་བར་ཡོདཔ་ཨིན་མས། དེ་བཟུམ་སྦེ་ཚྭ་ཆུའི་རྫིང་ཚུ་ཡང་ས་གོ་གོང་འཕེལ་དང་མོ་ཆུ་བསྒྱུར་བཏང་ནི་གི་ལཱ་ཚུ་འབད་ཚར་བའི་ཤུལ་ལུ་རྐྱངམ་ཅིག་རྐྱབ་ནི་གི་ལཱ་འགོ་འདུག། ཏེ་ད་ལྟོ་དང་པ་ང་བཅས་ཀྱི་གནམ་བྱཱར་གྱི་དུས་ཚོད་ཅིག་སྦེ་དེ་ལས་གཉིས་པ་ཟེརཝ་ད་ལུ་ད་ལྟོ་མར་ཚྭ་ཆུ་གི་ས་གོ་ནང་ལུ་ཏེ་བརྟན་ཏོག་ཏོ་ཅིག་མེདཔ་འབད་ནི་དེ་གིས་ཏེ་གསུམ་ཟེརཝ་ད་ལུ་ང་བཅས་ཀྱི་ད་ལྟོ་ཚྭ་ཆུ་གི་རྐ་ཉམས་གསོ་གི་ལཱ་འདི་ཚུ་འབད་བའི་སྒང་འབད་ནི་དེ་གིས་ད་ལྟོ་འབག་ནི་གི་མཐུན་རྐྱེན་འདི་ཚུ་ག་ནི་ཡང་མེད་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ང་བཅས་རྫོང་ཁག་བདག་སྐྱོང་ལས་ཁ་ཐུག་ལས་ར་ད་ལྟོ་ཚྭ་ཆུ་ཏེ་མི་མང་ག་ར་ལུ་ཏེ་འབག་ནི་གི་མཐུན་རྐྱེན་མེད་ནི་དེ་གིས་ཏེ་བཀག་སྟེ་ར་ཡོད་ཟེར་ཞུ་ནི། དེ་དང་གཅིག་ཁར་རྫོང་ཁག་བདག་སྐྱོང་གིས་བཀོད་མི་ནང་ཚྭ་ཆུ་དེ་ཕྱགས་འབག་པའི་ཤུལ་མ་དགོན་ཁྱིམ་ལས་བརྟེན་པའི་འོང་འབབ་དེ་ཡང་ཧ་ལམ་གྱིས་ར་མར་ཕབ་སོང་ཡི་ཟེར་བཤད་ཅི། ད་རེས་དགོན་ཁྱིམ་ནང་སྡོད་པར་འོང་མི་ཚུ་ཡང་ཉེ་འདབས་ལས་ཕར་རྡོ་སོལ་འབག་མི་དག་པ་ཅིག་ལས་བརྒལ་མི་འོང་དོ་ཡོདཔ་ཨིན་མས། ཏེ་ཨ་རྟག་འབད་བ་ཅིན་དགོན་ཁྱིམ་གྱི་འོང་འབབ་དེ་ལོ་རེ་ནང་དངུལ་ཀྲམ་ས་ཡ་ཕྱེད་དང་གསུམ་དེ་རེ་བཟོ་དོ་ཡོདཔ་ཨིན་མས། ཏེ་མགར་ས་རྫོང་ཁག་བདག་སྐྱོང་གིས་ཚྭ་ཆུ་ཉམས་གསོ་གི་ལཱ་ཚུ་སང་ཕོད་སྤྱི་ཟླ་དྲུག་པའི་ནང་ལུ་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་ལུ་ཧེ་མའི་ཟླཝ་ནང་ས་མཚམས་ཚུ་ལོག་སྟེ་སྒོ་ཕྱེ་བའི་གི་ཤུལ་ལུ་བསམ་གྲུབ་ལྗོངས་མཁར་ཁྲོམ་སྡེ་ནང་ལུ་མི་འོང་མི་གི་གྱངས་ཁ་འདི་ཡར་སེང་འགྱོ་ནུག། ཨིན་རུང་ཁྲོམ་དེ་ནང་ལུ་མི་མང་གི་ཆབ་གསང་ཡོད་མི་ཚུ་སྒོ་བསྡམས་བཞག་སྟེ་སྦེ་ལོ་གཉིས་ཡང་ལང་དོ་ཡོདཔ་ལས་མི་ཚུ་ལུ་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། རྒྱལ་ཁབ་ནང་ནད་ཡམས་ཐོན་མི་ལས་ཚུར་ཁྲོམ་དེ་ནང་མི་མང་གི་ཆབ་གསང་ཚུ་སྒོ་བསྡམས་བཞག་ནུག། བསམ་གྲུབ་ལྗོངས་མཁར་ཁྲོམ་སྡེ་དང་འཁྲིལཝ་ད་ཁྲོམ་དེ་ནང་གི་ཆབ་གསང་ཚུ་དེ་སྦེ་སྒོ་བསྡམས་བཞག་མི་དེ་ཡང་ཧེ་མའི་ལོ་གཉིས་ནང་མི་འོང་མི་ཚུ་དེ་ཅིག་ར་མེད་ནི་དེ་གིས་ཨིན་ཟེར་བཤད་ཅི། དེ་མ་ཚད་ཆབ་གསང་ཚུ་ཡང་རྒྱ་གར་གྱི་མི་ཁུངས་ཚུ་གིས་ཕྱག་སྟེ་བདག་འཛིན་འཐབ་དོ་ཡོདཔ་ལས་ས་མཚམས་སྒོ་བསྡམས་བཞག་པའི་ཤུལ་མ་ཁོང་ཆ་ཁྱབ་འོང་མ་ཚུགསཔ་ཨིན་མས། ད་རེས་བསམ་གྲུབ་ལྗོངས་མཁར་སྨད་ལུ་ཆབ་གསང་གཉིས་དང་བསམ་གྲུབ་ལྗོངས་མཁར་སྟོད་ལུ་ཆབ་གསང་གཅིག་ཡོདཔ་ད་དེ་ཚུ་ནང་གཟུགས་འཁྱུ་སའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན་མས། ཨིན་རུང་ད་རེས་ཆབ་གསང་གི་སྒོ་ཅུང་ཚུ་བཅག་སྟེ་ཡོདཔ་མ་ཚད་མཐའ་འཁོར་ཚུ་ཡང་ཁམས་ལོག་སི་སི་སྦེ་མཐོངམ་ཨིན་མས། ཏེ་མི་ཚུ་གིས་སླབ་མི་ནང་ཆབ་གསང་ཚུ་སྒོ་ཕྱེ་བཞག་དགོཔ་འདུག་ཟེར་བཤད་ཅི། ཕྱི་ཁ་ལས་ནཱ་ལྷོདཔ་ད་ལུ་ཆབ་གསང་སྦེ་ས་གོ་མེད་པར་ཏེ་ཕྱི་འདི་ཕྱི་ལས་ཆབ་གསང་ཤོར་ས་ས་སྦེ་འབད་མི་ཚུ་གནམ་མེད་ས་མེད་ལཱ་ཁག་བཏང་དཀའ་ངལ་ཐོན་དོ་ཟེར་ཞུ་དོ། དེ་ནང་དེ་ལས་ད་རུང་མ་ཕྱེ་བཞག་པའི་མི་ཚུ་ནཱ་འོངམ་ད་ཏེ་ནཱ་ཆབ་གསང་འབད་ས་མེད་པར་ག་ཏེ་ཡོད་མི་ཟེར་འདྲི་མི་འདྲིཝ་ད་ཨ་ནཱ་ཡོད་ཟེརཝ་ད་ཏེ་ནཱ་བན་རྐྱབ་བཞག་ནུག། དེ་འབད་ནི་འདི་གནམ་མེད་ས་མེད་དཀའ་ངལ་མས། ཏེ་ཆབ་གསང་ཕྱེ་བཞག་པ་ཅིན་ག་ནི་བཀའ་དྲིན་ཆེ་ཟེར་ཞུ་དོ་ལགས། ཕར་ཚུར་དུ་ཊེག་སི་བཏང་སྦེ་འབདཝ་ད་ལ་ལུ་ཨ་ལུ་འདི་ཚུ་ཕར་ལས་འོངམ་ད་ཆབ་གསང་གང་མི་འདི་ཚུ་གི་དོན་ལས་དཀའ་ངལ་ཅིག་འདུག། མ་པ་མདུན་འདི་ཧོ་ཊེལ་ནང་ལུ་ཕར་འདུག། དེ་འབདཝ་ད་ཏེ་རོགས་ཁྲོམ་ཐག་ར་ཏེ་ཧོ་ཊེལ་ནང་ན་མ་འགྱོ་བར་ཏེ་ཆབ་གསང་འགྱོ་གེ་ཟེར་ཅིག་སྟབས་མ་བདེ་ཁག་སྦེ། མ་པ་ཡོད་པ་ཅིན་ཏི་རུ་ཅིག་འདུག་པས། ཏི་རུ་འདི་བྱིན་སྦེ་འབད་བ་ལས་ཅིག་སྟབས་བདེ་ལགས། ཏེ་ཁྲོམ་སྡེ་དང་འཁྲིལཝ་ད་མི་མང་གི་ཆབ་གསང་ཚུ་མགྱོགས་པ་ར་ལོག་སྒོ་ཕྱེ་ནི་སྦེ་ཡོད་ཟེར་ཨིནམ་ད་ད་རེས་ཁོང་གི་ཁ་ཐུག་ལས་ཆབ་གསང་བདག་འཛིན་འཐབ་ནི་ནང་དང་འདོད་ཡོད་མི་ཚུ་ལྟ་བའི་སྒང་ར་འདུག། མི་ཚུ་གིས་ཆབ་གསང་ཚུ་ལག་ལེན་འཐབ་པའི་སྐབས་འཐུས་ཨ་ཙི་རེ་སྤྲོད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གསར་སྤང་རྫོང་ཁག་གསར་སྤང་ཀྲར་ལུ་ས་ཁྲལ་བཏབ་ནི་འདི་མགུ་འཐོམ་སི་སི་ཅིག་སྦེ་ཐོན་ཏེ་འདུག། ཏེ་དེ་ཡང་ས་གནས་ཀྱི་མི་ལ་ལུ་ཅིག་ཁ་ཙ་ཁ་ཉིནམ་ཅིག་ཁར་གྲོང་གསེབ་གནས་ཚད་ཀྱི་ས་ཁྲལ་ཚུ་ཡོངས་འབྲེལ་གྱི་ལམ་ལུགས་བརྒྱུད་དེ་སྦེ་ངོས་ལེན་འབད་མ་བཏུབ་པའི་གི་ཤུལ་མ་རྣམ་རྟོག་ལང་དགོཔ་ཐོན་ནུག། ཏེ་ཁོང་ཆ་ཁྱབ་ཀྱིས་སླབ་མིའི་ནང་ད་རེས་ས་གོ་དེ་ནང་ལུ་གོང་འཕེལ་གྱི་ལཱ་ཚུ་འགོ་འདྲེན་འཐབ་སྟེ་མེད་རུང་ས་ཁྲལ་དེ་ཚུ་ཁྲོམ་གྱི་ཚད་གཞི་ཁར་ལུ་བཏབ་བཅུག་མི་འདི་དྲང་བདེན་མིན་འདུག་ཟེར་ཨིན་མས། གཞལམ་སྒང་ལུ་གཞི་རྟེན་ཤེས་ཡོན་གྱི་སློབ་སྟོན་པ་ཅིག་ཨིན་མི་རིན་ཆེན་རྡོ་རྗེ་དེ་མི་ལེ་ཤ་ཅིག་གི་དོན་ལུ་དཔེ་ལྟ་ས་གི་གཞི་ཅིག་ལུ་གྱུར་ཏེ་ཡོདཔ་ཨིན་མས། ཏེ་དེ་ཡང་ཁོ་གིས་རྫོང་ཁག་དེ་ནང་ལུ་ས་གནས་ག་ག་གི་ཁུག་ཚུ་ནང་ལས་ཕར་དུས་ཡུན་ཆུ་ཚོད་ལས་བཅད་དེ་རྐང་སྟོང་སྦེ་འགྱོ་ཞིན་ན་སློབ་སྟོན་འབད་དོ་ཡོདཔ་ཨིན་མས། ཏེ་ཁོ་ར་གཞི་རྟེན་ཤེས་ཡོན་གྱི་སློབ་སྟོན་པ་ཅིག་སྦེ་ཕྱག་ཞུ་སྟེ་ལོ་ཁལ་ཡང་ལང་དོ་ཡོདཔ་ཨིན་རུང་སློབ་སྟོན་འབད་ནི་གི་དང་སྣང་དང་སེམས་ཤུགས་དེ་ཧེ་མ་བཟུམ་སྦེ་ར་ཡོདཔ་ཨིན་མས། སྐྱེས་ལོ་41ལང་མི་རིན་ཆེན་གྱིས་ཆུར་ཁམས་ཅིག་ཁར་སློབ་ཕྲུག་ཚུ་ལུ་སློབ་སྟོན་འབད་བར་འགྱོ་ནི་གི་དོན་ལས་གོ་གྱོན་ས་མཐོངམ་ཨིན་མས། ཏེ་གཞི་རྟེན་ཤེས་ཡོན་ལྟེ་བ་འདི་ཀྲོང་རྒེད་འོག་དུང་སྦིས་ལུ་ཡོདཔ་ད་དེ་ཡང་ཁོ་སྡོད་སའི་ས་གོ་ནང་ལས་ཀི་ལོ་མི་ཊར་7དེ་ཅིག་གི་ས་ཁར་ཨིན་མས། ཁོ་གིས་ཉིནམ་ཨ་རྟག་ར་ལྟེ་བ་འདི་ནང་རྐང་སྟོང་སྦེ་འགྱོ་དགོ་དོ་ཡོདཔ་ལས་ལམ་བདའ་སྟེ་སློབ་སྟོན་འབད་ནི་གི་དོན་ལས་གྲ་སྒྲིག་ཚུ་མ་བཏུབ་བཏུབ་སྦེ་ར་འབད་ཚུགས་ཏེ་སྦེ་འདུག། རང་རྐྱངམ་ཅིག་སྦེ་ད་འགྱོ་ཨ་ནི་བཟུམ་སྦེ་དེ་ལས་ཕྱི་རུ་དེ་ལས་ཨ་ནི་བཟུམ་སྦེ་འགྱོ་ཨ་ནི་སྦེ་ད་དེ་ལམ་བདའ་སྟེ་དོམ་སྟག་འདི་ཚུ་གིས་ཡང་ཏེ་ང་བཅས་ལུ་ཨེ་ཊེཀ་རྐྱབ་ནི་གི་ཉེན་ཁ་འདུག། ཨིན་དེ་འབད་རུང་ད་གཞུང་གིས་གནང་མི་གི་གཡོག་འདི་རང་གི་སྐྱེཝ་དོ་ར་ཨིན་རུང་སྨོ་ཟེར་སླབ་དོ་བཟུམ་སྦེ་ཏེ་ག་རུ་ཅོག་རུ་འབད་རུང་ད་རང་གི་གཡོག་འདི་ལུ་ར་ཏེ་གནམ་མེད་ས་མེད་ཨ་ནི་འབད་དོ་ཟེར་ཞུ་ནི་སྦེ་ཨིན་ལགས། མི་སེར་འདི་ཚུ་ཏེ་ཉིནམ་ཏེ་ལྟེང་རྒྱས་ཟེར་ཏེ་ལཱ་དང་གཡོག་གི་སྟབས་མ་བདེཝ་ལཱ་དང་གཡོག་གི་མ་པ་ར་སྟབས་མི་བདེ་ཟེར་ཞུ་ནི་སྦེ་ཨིན། ད་ཨ་ནི་འབད་ནི་འདི་གིས་ད་ནུབ་མོ་ང་བཅས་ཆུ་ཚོད་6ལས་9ཚུན་ཚོད་ཏེ་ང་བཅས་སློབ་ཚན་འདི་འགོ་བཙུགས་དོ་ཟེར་ཞུ་ནི་སྦེ་ཨིན་ལགས། སང་དྲག་ད་སང་དྲག་ཟེར་མི་འདི་གི་དེབ་འདི་ག་དེ་སྦེ་འོང་ནི་མས་ཡ། རིན་ཆེན་གྱིས་གཞི་རྟེན་ཤེས་ཡོན་གྱི་སློབ་སྟོན་པ་སྦེ་སྤྱི་ལོ་2002ལས་ཕྱག་ཞུ་ནི་འགོ་བཙུགས་ཡོདཔ་ད་ད་རེས་ཁོ་རའི་སློབ་ཕྲུག་བགྲེསཔ་ཚུ་གོ་གནས་མ་འདྲཝ་ཚུ་འཆང་ཡོད་པའི་སྐོར་ལས་དྲན་མི་ཚུགས་དོ་ཡོད་རུང་སློབ་ཕྲུག་ཚུ་གི་གྲུབ་འབྲས་ལུ་བལྟ་སྟེ་སེམས་དགའ་སྟེ་འདུག། ཏེ་ཁོ་གིས་སླབ་མིའི་ནང་ཧེ་མའི་སློབ་ཕྲུག་མང་ཤོས་ཅིག་གིས་ར་འབྲི་ནི་དང་ལྷག་ནི་ཚུ་ལེགས་ཤོམ་སྦེ་ར་ཤེས་ཟེར་ཨིན་མས། རིན་ཆེན་གྱིས་རྐང་སྟོང་སྦེ་དུས་ཡུན་ཆུ་ཚོད་2འགྱོ་བའི་ཤུལ་མ་ལྟེ་བ་འདི་ནང་ལྷོད་དོ་ཡོདཔ་ད་ད་རེས་ཁོ་རའི་སློབ་ཕྲུག་ཚུ་ལོ་གཅིག་གི་སློབ་སྦྱོང་ལས་རིམ་ཚུ་ལྷབ་དོ་ཡོདཔ་ཨིན་མས། ཏེ་སློབ་ཕྲུག་ཚུ་གིས་སླབ་མིའི་ནང་ད་རེས་ཁོང་ཆ་ཁྱབ་ཀྱིས་འབྲི་ནི་དང་ལྷག་ནི་དེ་ལས་རྩིས་རྐྱབ་ནི་གི་གཞི་རྟེན་རིག་རྩལ་ཚུ་ཐོབ་ཚུགས་ཏེ་ཡོད་ཟེར་ཨིན་མས། ཏེ་ཊི་ཀ་འདི་ག་ཏེ་མི་དགོ་ཟེར་རོགས་ལུ་དྲི་དགོ་པས། ད་འདི་ཨ་ནི་བཟུམ་ད་དྲི་མ་དགོ་པས། དེ་ལས་ཚོང་ཁང་ནང་ཉོ་རུང་ཏེ་ཨ་ནི་ཅ་ལ་འདི་ཏེ་དུས་ཚོད་ཚང་ས་མེན་ན་ཏེ་ཁོང་དུས་ཚོད་བརྗེ་བརྗེ་མེན་ན་དེ་ཚུ་ཡང་ང་བཅས་ཀྱིས་གནམ་མེད་ས་མེད་ཏེ་ཤེས་ཚུགས་པས་ཟེར། ཏེ་གཅིག་འདི་ང་བཅས་ལུ་ག་ཅི་ཁག་ཆེ་བ་ཨ་ནི་གིས་ར་ཏེ་ང་བཅས་ཨ་ནི་ད་ཏེ་ཨ་ཟེར་ཨ་ནི་ཨིང་ལིཤ་གི་འདི་ཚུ་ཏེ་རང་གིས་སྦེ་རང་ཏེ་ལྷབ་ཚུགས། རང་གིས་སྦེ་རང་མིང་འདི་ཚུ་འབད་རུང་ག་ཅི་ར་འབད་རུང་ཏེ་རང་གིས་སྦེ་ལྷབ་ཚུགས་པ་ཅིན་ཨ་ཟེར་ཏེ་ཨ་ནི་གིས་ཏེ་ང་བཅས་སྤྲོ་བ་བྱུང་ཡི་ཟེར་ཞུ་ནི་ལགས། གཅིག། གཞན་འདི་ག་ཅི་ཕན་ཐོགས་འདི་ད་ཆུང་ཀུ་སྒང་ལས་འདི་ང་བཅས་དཔེ་ཞུ་མ་ཏེ་ད་དར་ནག་པ་འདི་ད་ལོ་ཡར་རྒས་འདི་གིས་ཨ་ཙི་དུས་ལུ་ཕན་ཐོགས་འོང་མནོ་སྟེ་ར་ཨིན་ལགས། དར་ནག་པ་ཨ་ཙི་འབད་ཚུགས་ལགས། བཏང་ཚུགས་ལགས་ཚུགས་ཏེ། ཏེ་ཉི་མ་འདི་ཉི་མ་ལཱ་འབད་ཕྱི་རུ་ཨ་ནི་ཊའིམ་ཕོར་ཕའིབ་དེ་ཅིག་ནང་ལས་ལཱ་ཚར་བས་ན་ཨ་ནི་དཔེ་ཆ་ལྷབ་འོང་དོ་ལགས། ད་འདི་ཨ་ཙི་ཙི་སྦྱང་ཡི་ལགས། ད་འདི་ཧེ་མ་འདི་ག་ཅི་ཡང་མི་ཤེས་ལགས། ད་འདི་ཨ་ཙི་ཐིམ་ད་ནི་དང་ཨ་ཙི་ཨ་ནི་ཡི་གུ་འདི་ཚུ་ལྷག་ཤེས་པས་ལགས། དེ་ལས་འབྲི་ནི། ད་རེས་རིན་ཆེན་གྱི་འོག་ལུ་གཞི་རྟེན་ཤེས་ཡོན་ལྷབ་མི་སློབ་ཕྲུག་13ཡོདཔ་ད་ཁོང་མང་ཤོས་ཅིག་གིས་ར་ཧེ་མ་ཤེས་ཡོན་མ་ལྷབ་མི་རྒན་ཤོས་ཚུ་ཨིན་མས། ཨིན་རུང་རྫོང་ཁག་འདི་ནང་གཞི་རྟེན་ཤེས་ཡོན་ལྷབ་མི་གི་གྱངས་ཁ་ཚུ་མར་ཕབ་འགྱོ་དོ་ཡོདཔ་ལས་རིན་ཆེན་གྱིས་སླབ་མི་ནང་ཁོ་རའི་ལཱ་གཡོག་འདི་མེདཔ་སྦེ་འགྱོ་ནི་མས་ཟེར་བཤད་ཅི། ཏེ་རྫོང་ཁག་ཤེས་རིག་འགོ་དཔོན་ཚུ་དང་འཁྲིལཝ་ད་གཞི་རྟེན་ཤེས་ཡོན་གྱི་སློབ་སྟོན་པ་ཚུ་ཡང་མཉམ་སྡེབ་ཀྱི་ཁ་པར་ནང་འབདཝ་ལས་སློབ་ཕྲུག་བརྒྱད་ལས་ལྷག་སྟེ་ཡོད་པ་ཅིན་ལཱ་གཡོག་ནང་ལས་བཏོན་མི་བཏང་ཟེར་ཨིན་མས། ད་རེས་རིན་ཆེན་ལུ་སློབ་ཕྲུག་13ཡོདཔ་ལས་ལཱ་གཡོག་སྦྱང་པའི་ཚ་གྱང་མེདཔ་མ་ཚད་ཁོ་གིས་བཀོད་མི་ནང་ཁོ་ར་གཞུང་གི་དགོངསམ་ཞུ་དགོཔ་སྦེ་མ་སླབ་ཚུན་ཚོད་སློབ་སྟོན་ཚུ་འབད་དེ་ར་སྡོད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཁ་ཙ་ར་ཤི་ཡ་དང་ཀྲའི་མི་ཡ་གི་བར་ན་ཟམ་གཅིག་ལས་བརྒལ་མེད་མི་གུ་ལུ་རྫས་བམ་བརྒལ་ཏེ་སྦེ་ཟམ་གྱི་ཆ་ཤས་ཅིག་ཧྲམ་འགྱོ་བའི་ཤུལ་ལུ་ར་ཤི་ཡ་གིས་ཟམ་དེ་གུ་ལུ་སྲུང་སྐྱོབ་དམ་དམ་སྦེ་བཙུགས་ཏེ་ཡོདཔ་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ར་ཤི་ཡ་གི་སྲིད་འཛིན་བླ་དི་མིར་པུ་ཊིན་གྱིས་རྒྱལ་ཁབ་དེ་གི་སྲུང་སྐྱོབ་ལས་སྡེ་ལུ་ཟམ་དེ་ལེགས་ཤོམ་སྦེ་ལྟ་རྟོག་འབད་དགོཔ་སྦེ་སླབ་ནུག་ཟེར་ཨིན་མས། ཏེ་ཟམ་དེ་ཡང་སྤྱི་ལོ་2014ལུ་ཀྲའི་མི་ཡ་དེ་ར་ཤི་ཡ་གིས་ཡུཀ་རེན་ལས་དབང་བའི་གི་ཤུལ་ལུ་རྐྱབ་སྟེ་ཡོདཔ་ཨིན་མས། ར་ཤི་ཡ་གི་བློན་ཆེན་འོགམ་གིས་ཧྲམ་འགྱོ་སྟེ་ཡོད་མི་ཟམ་གྱི་ཅ་ཆས་ཚུ་དེ་ཚུ་ལས་ཕབ་དགོཔ་སྦེ་སླབ་ཡོདཔ་ད་ཆུའི་འོག་ལུ་ཟམ་དེ་གུ་བྱེམ་ཕོག་སྟེ་ཡོད་མི་དེ་ཞིབ་དཔྱད་འབད་དགོ་ཟེར་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་འགོ་དཔོན་ཚུ་གིས་ཟམ་དེ་བཅོ་ཁ་རྐྱབ་ནིའི་ལཱ་ཚུ་དེ་འཕྲོ་ལས་འགོ་བཙུགས་འོང་ཟེར་སླབ་ཡོདཔ་ཨིན་མས། གཟའ་ཉིམ་གི་ཚེ་བཏོན་ཡོད་པའི་སེ་ཊ་ལའིཊ་གི་པར་ཚུ་ནང་ཧྲམ་འགྱོ་སྟེ་ཡོད་མི་ཟམ་དེ་གི་ས་གོ་ནང་མེ་དང་དུ་པ་ཚུ་མཐོང་ཡོདཔ་ཨིན་མས། ཟམ་དེ་ར་ཤི་ཡ་གི་དོན་ལུ་དམག་རྐྱབ་ནི་ནང་ཁག་ཆེ་ཤོས་ཅིག་ཨིནམ་ལས་ཡུཀ་རེན་གྱི་དབང་འཛིན་ཚུ་གིས་བཀོད་མི་ནང་ཁོང་གི་ཁ་ཐུག་ལས་ཀྲའི་མི་ཡ་དེ་ལོག་ལེན་ནི་རྩིས་རྐྱབ་མི་དང་འབྲེལ་ཟམ་དེ་དམིགས་གཏད་ཅིག་ཨིན་ཟེར་བཤད་ནུག། ཨིན་རུང་ཡུཀ་རེན་གྱི་འགོ་དཔོན་ཚུ་གིས་ཟམ་གུ་གནོདཔ་བཀལ་མི་དེ་ཁོང་ཨིན་ཟེར་སླབ་མ་བཏུབ་པས། ཏེ་ར་ཤི་ཡ་གི་དབང་འཛིན་ཚུ་གིས་ཁ་ཙ་ཕྱི་རུ་ཁམས་ལས་ཟམ་དེ་སྒྲིང་སྒྲིང་སྦེ་ར་ཡོདཔ་ལས་ལོག་སྒོ་ཕྱེ་སྟེ་ཡོད་ཟེར་གསལ་བསྒྲགས་འབད་ནུག། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ར་ཤི་ཡ་གི་ཞིབ་དཔྱད་འབད་མི་ཚུ་གིས་ཁ་ཙ་རྫས་བམ་བརྒལ་མི་དེ་ནང་མི་གསུམ་ཤི་རྐྱེན་བྱུང་ཡོདཔ་སྦེ་སླབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཟླ་ངོ་གཅིག་གི་རིང་ཀུན་མཁྱེན་བཀའ་འབུམ་གྱི་ལྗགས་ལུང་གནང་དོ་ཡོདཔ་ཨིན། མགར་ས་ཚ་ཆུ་དེ་མི་མང་གི་དོན་ལུ་ལོག་སྟེ་སྒོ་ཕྱེ་ཚུགས་པ་ལུ་དུས་ཚོད་ཨ་ཙི་འགོར་ནི་བཟུམ་ཅིག་ཡོདཔ་ཨིན་མས། གསར་སྤང་རྫོང་ཁག་གསར་སྤང་བཀྲ་ལུ་སྡོད་མི་ཚུ་ཁྲོམ་གྱི་ས་ཁྲལ་བཏབ་དགོཔ་ཐོན་མི་ལུ་སེམས་དང་མ་ལྡན་པར་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ཨིན་རུང་ལྷོ་དང་ཤར་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་ཤར་དང་ལྷོ་དེ་ལས་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་དེ་ལས་གནམ་གཤིས་གནས་སྟངས་འདི་དེམ་ཅིག་སྦེ་ཕུལ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་1ལུ་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་དང་ཕྱི་མི་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17591404དང་17716504གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་མཚན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་ཁྲི་རབས་70པའི་ཞབས་ལས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་14ལུ་དགོན་པའི་ཚོགས་འཁོར་གནང་སྟེ་ཚེས་15སྤྱི་ཟླ་10པའི་སྤྱི་ཚེས་9ལས་འགོ་བཙུགས་ཟླ་ངོ་གཅིག་གི་རིང་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཞབས་དྲུང་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གི་སྐུ་གོང་མ་ཀུན་མཁྱེན་པདྨ་དཀར་པོའི་བཀའ་འབུམ་ཡོངས་རྫོགས་ཀྱི་ལྗགས་ལུང་གནང་ནི་ཨིནམ་ལས་རང་སོའི་འདོད་མོས་དང་བསྟུན་ཞུ་འདོད་ཡོད་མི་ཚུ་གིས་འཛོམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་23227700དང་322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་བཅུ་དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD འདི་སྤྱི་ཟླ་12པའི་སྤྱི་ཚེས་30ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་དོན་ལུ་17980569དང་17884057གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཀྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་འཕྲུལ་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཝའི་ཚེ་རིང་། ང་ཨིན་ཝའི་རྡོ་རྗེ། ཏེ་ཁྱོད་ག་དེ་སྦེ་ལེགས་ཤོམ་སྦེ་ར་ཡོད་ག། ཝའི་ང་ལུ་ཆ་རོགས་ཅིག་འབད་གནང་ཝའི། ཨོ་རྡོ་རྗེ་ཝའི། ད་ཡུན་རིངམོ་ལས་ཡར་སོང་སྨོ་ལོ་རྒྱུས་ར་མེད་པར། ཡོད་ཝའི་ང་ལེགས་ཤོམ་སྦེ་ར་ཡོད་སྨ་རེ། ཏེ་ག་ཆ་རོགས་ཅིག་འབད་དགོཔ་ཐོན་སོང་སྨོ་ཁོ་རེ། ཝའི་ང་ལུ་ཁྱིམ་ནང་གི་ལུ་ལཱ་འབད་མི་ཅིག་ངེས་པར་དུ་དགོཔ་ཐོན་སོངམ་ཨིན་ཟེར། ཏེ་དེ་འབད་ནི་དེ་གིས་ཁྱོད་ཀྱིས་ཕར་ས་མཚམས་ཀྱི་ཕྱི་ཁ་ལས་ང་ལུ་ལཱ་འབད་མི་ཅིག་འཚོལ་གནང་ཟེར་སླབ་ནི་སྦེ་ཨིན་ཏེ། ཏེ་ཟླཝ་རེ་ལུ་དངུལ་ཕོར་10000རེ་བྱིན་འོང་ང་གིས། གཙོ་བོ་ར་ལཱ་འབད་མི་དེ་ཁྱོད་ཀྱིས་འཚོལ་ཚུགས་པ་ཅིན་ནཱ་ཁྱིམ་འོང་ནི་གི་ཐད་ཁར་ལྷོདཔ་ད་འདི་སྟབས་མ་བདེཝ་ག་ནི་ཡང་མེད། ང་ཤེས་པ་ལས་ཁྱོད་ངོ་ཤེས་ལེ་ཤ་ཡོད་ཟེར། ཨའོ་ཨ་ནི་དེ་སྦེ་ང་འབད་མི་ཚུགས་མས་ཁོ་རེ། དེ་འདི་ཁྲིམས་ལས་འགལ་ལཱ་ཅིག་ཨིནམ་ལས་སྡུག་ས་ཚུད་ནི་ཉེན་ཁ་འདུག་མེན་ན་ཏེ། ཙ་ཡི་ཝའི། སྟབས་མ་བདེཝ་ག་ནི་ཡང་མི་ཐོན་ཟེར། ཁྱོད་ར་ལཱ་འབད་མི་དེ་ར་འཚོལ་གནང་ཤིག། གཞན་མི་ག་ར་ང་ར་གིས་འབད་འོང་། ཏེ་ངེའི་ཁྱིམ་ནང་ལུ་ལཱ་གཡོག་འབད་ནི་གི་དོན་ལུ་རྐྱངམ་ཅིག་མ་གཏོགས་གཞན་མི་ག་ནི་ཡང་མེད། ཁྱོད་ཤེས་མེན་ན་ཏེ་ཝའི། ཙ་ཡི་དེ་མ་འབད་ཨིན། ཝའི། དེ་དེ་ཞབས་དྲང་། ད་མ་ཧིའུ་མེན་ཊེ་ཕི་ཀིང་ཟེར་མི་ནག་ཚོང་འཐབ་པའི་ཉེས་ཁྲིམས་ང་བཅས་ར་གཉིས་ཆ་ར་ལུ་ཕོག་སྟེ་བཙོན་ཁྲིམས་ཆ་ཞུ་སྡོད་དགོཔ་ཐོན་འོང་མས། གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་ང་བཅས་རྒྱང་མཐོང་གི་ལས་རིམ་ཚུ་ཕུལཝ་དང་གཅིག་ཁར་ཏེ་ལས་རིམ་གཟིགས་མི་ཚུ་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རེས་ད་ང་ནཱ་ང་བཅས་ར་འབྲུག་ས་སྐྱའི་ལས་འཛིན་གྱི་ད་བཀོད་ཁྱབ་གཙོ་འཛིན་འགོ་དཔོན་རྡོ་ཆེན་ནཱ་བྱོན་ཏེ་ཡོད་ཞུ་ནི། ད་ང་བཅས་བཀོད་ཁྱབ་གཙོ་འཛིན་དང་གཅིག་ཁར་ལུ་སྦེ་ཏེ་ད་རེས་ད་འབྲུག་ས་སྐྱའི་ལས་འཛིན་འདི་ཏེ་ད་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ང་བཅས་ར་མི་སེར་ཉམ་ཆུང་གི་དོན་ལུ་ག་དེམ་ཅིག་ཏེ་ཁེ་ཕན་ཡོད་པའི་གི་ལས་འཛིན་ཅིག་ཨིན་ན། ད་འདི་གཞི་བཙུགས་འབད་དེ་གིས་སྦེ་ལོ་ངོ་ཡང་མང་རབས་ཅིག་ཡར་སོང་ལགས། ད་གནམ་ལོ་འབད་བ་ཅིན་ཧ་ལམ་གནམ་ལོ་1974དང་གཅིག་ལས་ཏེ་ང་བཅས་ར་ནཱ་ལུ་གཞི་བཙུགས་འབད་དེ་གིས་སྦེ་ད་རེས་འབདཝ་ད་ཧ་ལམ་ཏེ་མི་ལོ་50ཡར་ལང་ནི་སྦེ་ཏེ་ཞུ་ནི། ཨ་ནི་འབདཝ་ད་ད་ལྟོ་ཚུན་ཚོད་ཀྱི་ཏེ་འདི་ཚུ་ང་བཅས་ར་ཏེ་མི་སེར་ལུ་ག་དེམ་ཅིག་ཕན་ཐོགས་ཅི་ག་འདི་ག་ར་གིས་མཁྱེན་ས་གཟིགས་ས་ཨིན། ད་ད་ལས་ཕར་ད་ང་བཅས་ར་གི་འབྲུག་ས་སྐྱའི་ལས་འཛིན་ཁ་ཐུག་ལས་འཆར་གཞི་དང་དེ་ལས་ལས་རིམ་འདི་ཚུ་ག་ཅི་ར་ཡོད་ག། ད་འདི་ང་བཅས་གཙོ་འཛིན་ཏེ་ང་དང་གཅིག་ཁར་ནཱ་སྐུ་མགྲོན་སྦེ་བྱོན་མི་འདི་ཏེ་ང་བཅས་ར་བཀོད་ཁྱབ་གཙོ་འཛིན་རྡོ་ཆེན་ཏེ་གནས་བརྟན་དབང་ཕྱུག་ཡོད་ཞུ་ནི། ད་ཁོ་ར་དང་གཅིག་ཁར་ལུ་ཏེ་དྲི་ལན་འབད་དེ་གིས་ཕུལ་གེ་ཞུ་ནི། ལགས། ད་རེས་ནཱ་བཀོད་ཁྱབ་གཙོ་འཛིན་ཁ་ཐུག་ལས་ཏེ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཞུ་གེ་ལགས། ད་དང་པ་ར་ད་འབྲུག་ས་སྐྱའི་ལས་འཛིན་གྱི་ཏེ་ཕྱག་འགན་འདི་ག་ཅི་ཨིན་ན། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་མི་སེར་ལུ་ག་དེ་སྦེ་ཕན་ཐོགས་ཅི་ག་འདི་ག་ར་གིས་མཁྱེན་ས་དང་གཟིགས་ས་ཨིན་ཞུ་ནི་ལགས། ཨིན་རུང་ཡང་ཏེ་ད་རེས་གནས་སྐབས་ཅིག་ད་ང་བཅས་ར་འབྲུག་རྒྱལ་ཁབ་རྐྱངམ་ཅིག་མེན་མས་ལགས། འཛམ་གླིང་རྒྱལ་ཁབ་ག་ཏེ་འབད་དེ་འབད་ཟེར་རུང་ཡང་ཏེ་ནད་ཡམས་ལས་བརྟེན་ཏེ་གིས་སྦེ་བཟའ་འཐུང་དང་འབྲེལ་ཡོད་ཀྱི་སྟབས་བདེཝ་མ་བདེཝ་དང་འདི་ཚུ་གི་ལོ་རྒྱུས་ལེ་ཤ་ཅིག་ར་ཐོན། ད་ད་རེས་ང་བཅས་འབྲུག་རྒྱལ་ཁབ་ནང་ལས་འདི་ལས་བརྟེན་ཏེ་གིས་སྦེ་ཨ་ཙི་རེ་ད་བཟའ་འཐུང་ཉེན་སྲུང་གི་ལོ་རྒྱུས་འདི་ཚུ་ཡང་ཐོན་སྦེ་འབདཝ་ད་ལུ་དང་པ་ར་ང་བཅས་ར་འབྲུག་ས་སྐྱའི་ལས་འཛིན་གྱི་ཁ་ཐུག་ལས་ད་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་བཟའ་འཐུང་ཉེན་སྲུང་གི་ཐད་ཁར་ལྷོདཔ་ད་ལུ་ཏེ་འདི་ཚུ་ཅིག་ཡང་ཏེ་ག་དེ་སྦེ་འདི་དང་གཅིག་ཁར་འཆར་གཞི་དང་རིགས་བསྒྲེས་ཏེ་གིས་སྦེ་ཏེ་འཆར་གཞི་འདི་ཚུ་ག་དེ་སྦེ་ར་བརྩམས་ཏེ་ཡོད་ག། ཏེ་ང་བཅས་ད་རེས་ནད་ཡམས་ཀྱི་སྐབས་ལུ་ཡང་སྟབས་བདེཝ་མ་བདེཝ་གི་གནས་སྟངས་ཅིག་ག་དེ་སྦེ་ཐོན་ག་འདི་ལོ་རྒྱུས་མདོར་བསྡུས་སུ་ཅིག་སྦེ་ཐུང་སུ་ཅིག་སྦེ་ཏེ་གསུང་གནང་ཟེར་ཞུ་ནི་སྦེ་ཨིན་ལགས། ད་འབྲུག་ས་སྐྱའི་ལས་འཛིན་གྱིས་མི་སེར་ཚུ་གི་དོན་ལས་ཞབས་ཏོག་འདི་ཚུ་ཕུལ་ཕུལ་ས་ར་ཨིན། ཞབས་ཏོག་ཕུལ་ཏེ་གིས་སྦེ་ཧ་ལམ་ལོ་ད་50ཡར་ལང་ནི་འབདཝ་མས་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་ལུ་ད་སྔོན་མ་འགོ་བརྩམས་པའི་སྐབས་སུ་ལུ་ཞབས་ཏོག་ག་ཅི་ཕུལ་ག་འདི་ཅོག་ར་གཅིག་སྦེ་ཏེ་ང་བཅས་ཀྱིས་ཕུལ་ཕུལ་ས་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ངོ་མ་འདི་ར་ད་འབྲུག་ས་སྐྱའི་ལས་འཛིན་གྱི་འགན་ཁུར་ཅིག་འདི་ཏེ་ང་བཅས་ར་གི་ངེས་པར་དུ་དགོ་པའི་གི་ཏེ་ཅ་ཆས་འདི་ཚུ་ཏེ་མཁོ་སྒྲུབ་འབད་ཞིནམ་ལས་བཀྲམ་སྤེལ་འབད་ནི་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཕྱི་གླིངཔ་ཁ་ནང་འབད་བ་ཅིན་ཨེ་སེན་ཤལ་ཀོ་མོ་ཌི་ཊིས་ཟེར་སླབ་མས་པ་ལགས། ཏེ་ཆུམ་མར་ཁུ་དེ་ལས་དཱལ་ཨ་ནི་གསུམ་ཅ་ཆས་གསུམ་འདི་ཨིན་ཅི་མིན་ཅི་ང་བཅས་ར་གསོག་འཇོག་འབད་བཞག་དགོ་པས། ཏེ་ང་བཅས་ར་གི་དཀའ་ངལ་ཡོདཔ་ད་ལུ་རྒྱལ་ཁབ་ནང་ལུ་དཀའ་ངལ་ཡོདཔ་ད་ལུ་ཏེ་ཨ་ནི་འདི་ཚུ་བཀྲམ་སྤེལ་འབད་དགོ་པས། མི་སེར་འདི་ཚུ་གི་དོན་ལས་བཀྲམ་སྤེལ་འབད་ནི་གི་དོན་ལས་ཅིག་འགན་ཁུར་ཅིག་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། འགན་ཁུར་གཉིས་པ་འདི་ད་སོ་ནམ་པ་ཆ་ཁྱབ་ཀྱི་ཅ་ཆས་འདི་ཚུ་ཏེ་ཕྱིར་ཚོང་འཐབ་ནི་གི་ཨ་ནི་ལུ་རྒྱབ་སྐྱོར་ཕུལ་ནི་ཞབས་ཏོག་ཕུལ་ནི་གི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པ་འདི་སློབ་གྲྭ་འདི་ཚུ་ལུ་ཏེ་སློབ་གྲྭ་ཧ་ལམ་ད་ལྟོ་འབད་བ་ཅིན་596དེ་ཅིག་གི་ང་བཅས་ཀྱི་ཏེ་སློབ་གྲྭ་ཏེ་སློབ་ཕྲུག་མང་ཉུང་ག་དེ་ཅིག་སྨོ་ཟེར་བ་ཅིན་ཧ་ལམ་84000དེ་ཅིག་གི་དོན་ལས་ང་བཅས་ཀྱིས་ལྟོ་ཆས་འདི་ཚུ་བཀྲམ་སྤེལ་འབད་དོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ཚུ་ངོ་མ་ཨ་ནི་གསུམ་ཨིན། དེ་ལས་ཅིག་ང་བཅས་ཀྱི་ཨ་ནི་གོང་ཚད་འདི་ཚུ་ངེས་པར་དུ་དགོ་པའི་ཅ་ཆས་འདི་ཚུ་ལུ་གོང་ཚད་འདི་ཚུ་ཏེ་འཕྲལ་འཕྲལ་སྐབས་ཏེ་སྒེར་སྡེ་དང་འདི་ཚུ་ཨ་ནི་ཚུ་གིས་ཏེ་དཀའ་ངལ་ཐོན་པའི་སྐབས་སུ་གོང་ཚད་གནམ་མེད་ས་མེད་ཡར་འཕར་རྐྱབ་སྟེ་བཙོང་དོ་མས་པ་ལགས། ཨ་ནི་འདི་ཚུ་ཏེ་ང་བཅས་ར་གིས་བཀག་དམ་རྐྱབ་ནི་ཟེར་མེན། མ་པ་ང་བཅས་ར་གིས་ཏེ་ངེས་པར་དུ་སྦེ་ང་བཅས་བཀག་དམ་འབད་དགོཔ་ཨིན་ན་ཟེར་ཏེ་ང་བཅས་བཀག་དམ་འབད་ནི་གི་དབང་ཚད་ང་བཅས་ལུ་མེད། དེ་འབདཝ་ད་ཅ་ཆས་འདི་ཚུ་ང་བཅས་ཀྱིས་གོང་ཚད་རན་ཏོག་ཏོ་སྦེ་ང་བཅས་ཀྱི་ནང་ལས་ཡོདཔ་སྦེ་བཟོ་བ་ཅིན་ཏེ་སྒེར་སྡེ་འདི་ཚུ་གིས་གོང་ཚད་མར་ཕབ་སྦེ་བཞག་ཚུགས་པས་པ་ལགས། ཨ་ནི་འདི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་བཞི་ཨིན་ལགས། ང་བཅས་ཀྱི་ གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གིས་གནམ་མེད་ས་མེད་ཁ་གསལ་རྐྱབ་གསུང་གནང་མི་འདི་ལུ་ཅིག་ད་ཅི་ང་ཞུ་དོ་བཟུམ་སྦེ་ད་ང་བཅས་ར་ད་རེས་བཟའ་འཐུང་ཉེན་སྲུང་ཟེར་རུང་འདྲ་ང་བཅས་ར་འབྲུག་པའི་མི་སེར་ཉམ་ཆུང་ཚུ་ལུ་ཏེ་གནམ་མེད་ས་མེད་ཏེ་ཁེ་ཕན་སྦོམ་སྦེ་ར་ཡོད་པའི་གི་ལོ་རྒྱུས་འདི་ཚུ་ག་ར་གིས་མཁྱེན་ས་དང་གཟིགས་ས་ཨིན་ལགས། ད་འབྲུག་ས་སྐྱའི་ལས་འཛིན་གྱི་ཁ་ཐུག་ལས་ད་གོང་ཚད་འབད་རུང་རན་ཏོག་ཏོ་སྦེ། ཨ་ནི་འབདཝ་ད་ལུ་ཅིག་ང་བཅས་ར་ནང་འཁོད་ལས་ཐོན་ཁུངས་གནམ་མེད་ས་མེད་ཅིག་མིན་ནུག་ལགས། ཨ་ནི་འབདཝ་ད་ལུ་ད་འདི་ང་བཅས་བཟའ་འཐུང་གི་རིགས་དང་འདི་ཚུ་ཅིག་ཏེ་ག་དེ་སྦེ་མཁོ་སྒྲུབ་འབད་དོ་བ། ད་ང་བཅས་ར་ནཱ་བཀྲམ་སྤེལ་འབད་དེ་འབདཝ་ད་འདི་ད་ག་ཅི་གཞུང་དབང་གི་ལས་འཛིན་ཅིག་འབདཝ་ད་འདི་ནང་ལུ་རང་གི་ཁེབ་ས་ཅིག་བཟོ་དགོ། རང་གི་ལས་བྱེདཔ་འདི་ཚུ་གི་དངུལ་ཕོགས་བཏང་ནི་གི་མ་དངུལ་ཅིག་འདི་ལས་བཏོན་དགོ་པས་ལགས། ཨ་ནི་འབདཝ་ད་ལུ་ད་ང་བཅས་ཨ་ནི་སྦེ་བལྟ་འབདཝ་ད་འདི་གཞན་མི་ང་བཅས་སྒེར་སྡེ་གི་ཚོང་པ་དང་ཅོག་ར་འཐདཔ་སྦེ་ར་ཕྱག་ལཱ་འདི་དེ་སྦེ་གནངམ་འདྲ་ཡི། ད་ཁེབ་ས་གི་དོན་ལུ་ར་དེ་སྦེ་མཛདཔ་འདྲ་ཡི་མནོ་ཡི་གི་མི་ཚུ་གིས་ཐུགས་བཞེད་གནང་ནི་གི་གོ་སྐབས་ཅིག་འདུག་པ་ལགས། ཨ་ནི་འབདཝ་ད་ལུ་འདི་ཚུ་ཅིག་ག་དེ་སྦེ་ད་ཕྱག་ལཱ་གནང་ཐངས་ཀྱི་ཅིག་ག་དེ་སྦེ་ཡོད་ག་ཟེར་ལགས། མ་པ་ཅོག་ར་གཅིག་ལགས། མ་པ་སྒེར་སྡེ་གི་ལྟ་བ་ཅིན་སྒེར་སྡེ་གི་ཚོང་བཟུམ་ར་ཨིན་མས་པ་ལགས། ག་ར་ད་བཟའ་འཐུང་གི་རིགས་འདི་ཚུ་འབད་ནི་འདི་གིས་ལགས། ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་བཟའ་འཐུང་གི་རྐྱངམ་ཅིག་ཚོང་སྒྱུར་འཐབ་པས་ལགས། ཏེ་མཁོ་སྒྲུབ་འབད་དེ་ལས་ཨ་ནི་མཁོ་སྒྲུབ་འབད་ཚར་ཞིནམ་ལས་དེའི་ཐོག་ཁ་ལུ་ང་བཅས་ར་གི་སྣུམ་འཁོར་གྱི་གླ་ཆ་དེ་ལས་གསོག་འཇོག་འབད་བཞག་ས་གི་ས་གོ་ནང་གི་ཏེ་ང་བཅས་ར་གི་ཕར་ལུ་ཏི་རུ་སྤྲོད་དགོཔ་འདྲཝ་ཅིག་འབད་བ་ཅིན་ཨ་ནི་འདི་ཚུ་ཡང་ཕར་ནང་བཏབ་པས། དེ་ལས་ཏེ་ང་བཅས་ར་གི་ཏེ་ཁུར་ཆ་འདི་ཚུ་ཏེ་ ཕབ་ཆ་འབད་ནི་གི་ཕབ་ནི་གི་དང་སྐྱེལ་ནི་འདི་ཚུ་ཕར་ཚུར་སྐྱེལ་འདྲེན་འབདཝ་ད་ལུ་སྐྱེལ་འདྲེན་གྱི་གླ་ཆ་འདི་ཚུ་ཨ་ནི་ག་ར་ཨ་ནི་ཁར་བརྡབ་སྦེ་དེ་ལས་ཨ་ནི་ཐོག་ཁ་ལུ་ཏེ་ང་བཅས་ཀྱི་མར་ཇིན་ཟེར་སླབ་མས་སྨོ་ཁེབ་ས། ཏེ་ཨ་ནི་ཁེབ་ས་འདི་ད་5%དེ་ཅིག་བཞག་དོ་ཟེར་ཞུ་ནི་སྦེ་ཨིན་ལགས། ག་དེ་ཉུང་ཉུང་ཨིན་ལགས། ཨ་ནི་འདི་ཡང་ད་ང་བཅས་ར་གིས་སླབ་སྲོལ་འདུག། ཏེ་རྨ་དང་བསྟུན་བསྟུན་པའི་གི་པུ་རེ་ཅིག་བཀབ་དགོ་པས་ཟེར། འདི་ཅོག་ར་གཅིགཔ་སྦེ་ཏེ་ང་བཅས་ནཱ་ལཱ་འབད་མི་ཆ་ཁྱབ་ག་ར་ལུ་ཏེ་གླ་ཆ་སྤྲོད་དགོ་ནི་འདི་གིས་ཏེ་ཨ་ནི་འདི་ཚུ་ག་ར་ཨ་ནི་ནང་ལས་འཐོན་དགོ་པས་ལགས། 5%འདི་ནང་ལས་ཏེ་ད་ལྟོ་ཚུན་ཚོད་ཨ་ནི་སྦེ་ར་འབད་དེ་ཡོད་ཟེར་ཞུ་ནི་སྦེ་ཨིན། དེ་ལས་ད་རུང་ད་ཆུམ་དང་དེ་ལས་གཞན་མི་འདི་ཚུ་མ་དོ་བར་FMCG ཟེར་ངེས་པར་དུ་དགོ་པའི་གི་ཅ་ཆས་འདི་ཚུ་ཏེ་མགྱོགས་པ་སྦེ་ཚོང་སྒྱུར་འཐབ་ཚུགས་མི་འདི་ཚུ་ཨ་ནི་ཧ་ལམ་6%དང་7གྱི་བར་ན་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་གི་ནང་ལས་ག་ར་ཏེ་མར་ཇིན་ཟེར་ང་བཅས་ར་ཁེབ་ས་ག་དེམ་ཅིག་བཞག་ན་མར་ཇིན་ཨ་ནི་ཁེབ་ས་ཆུང་ཀུ་ཅིག་བཞག་ཞིནམ་ལས་ཏེ་ཨ་ནི་ནང་ལས་ཁེབ་ས་བཏོན་སྦེ་ཏེ་ཨ་ནི་སྦེ་འབད་དོ་ཟེར་ཞུ་ནི་སྦེ་ཨིན། ཏེ་ཨ་ནི་ནང་ལུ་ཏེ་ང་བཅས་འབྲུག་བཟའ་ཆས་འདི་བཟའ་ཆས་ང་བཅས་ར་གིས་ལས་འཛིན་འབད་བ་ལས་བརྟེན་ཏེ་གིས་སྦེ་ཏེ་གཞུང་ལས་རྒྱབ་སྐྱོར་རྒྱ་ཆེ་ཏོག་ཏོ་སྦེ་མེད་ལགས། ག་ར་ང་བཅས་ར་གི་ཁེབ་ས་ནང་ལས་བཟོ་དགོ་ནི་འདི་གིས་ཏེ་ཁེབ་ས་ཨ་ཙི་རེ་མ་བཏོན་པར་ཐབས་ར་མིན་འདུག་ཟེར་ཞུ་ནི་སྦེ་ཨིན། དེ་འབདཝ་ད་ལུ་ཁེབ་ས་བཏོན་ཏེ་ར་འབད་རུང་མི་སེར་ཚུ་ལུ་ཐོ་མ་ཕོགཔ་ཅིག་སྦེ་ང་བཅས་ར་ལུ་ཡང་ཏེ་ཐོ་མ་ཕོགཔ་ཅིག་སྦེ་ཏེ་ག་ར་ལུ་ཕན་ཐོགས་ཡོདཔ་ཅིག་སྦེ་ཏེ་ལག་ལེན་འདི་ཨ་ནི་སྦེ་འཐབ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཚུན་ཚོད་བར་ན་ཡང་ཞབས་ཏོག་འདི་མ་ཆད་པར་ང་བཅས་ཀྱིས་ཕུལ་ཕུལ་ས་ར་ཡོད། ད་ལས་ཕར་ད་འབད་རུང་ཏེ་ཕུལ་ནི་གི་རེ་བ་སྦོམ་སྦེ་ར་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ཅིག་ནཱ་རྫོང་ཨ་ནི་ཞུ་ད་གེ་ལགས། ད་ད་རེས་ང་བཅས་འབྲུག་བཟའ་ཆས་ལས་འཛིན་གྱིས་ད་མི་སེར་ལུ་ཞབས་ཏོག་དང་འདི་ཚུ་ཕུལ་སྦེ་འབདཝ་ད་ལུ་དེ་ནང་ལུ་ང་བཅས་ཞབས་ཏོག་བྱོན་མི་འདི་ཏེ་མི་སེར་ཆེ་འབྲིང་ཆུང་གསུམ་ག་ར་ཏེ་ནེམ་འདུག། ཨ་ནི་འབད་ཚོང་ཁང་ཁལ་གཅིག་ནང་ལས་ཕར་འདི་ཞབས་ཏོག་གི་ལྟེ་བ་ཅིག་ག་དེ་སྦེ་ཡོད་ག་ཟེར། ང་བཅས་ལྟ་བ་ཅིན་སྦོམ་ཤོས་འདི་ར་ནཱ་ཕུན་ཚོགས་གླིང་དང་ཐིམ་ཕུག་ཨ་ནེམ་ཅིག་ལུ་རྐྱངམ་ཅིག་ཨིནམ་འདྲས་མནོ་ཡི་གི་མི་མང་ཤོས་ཀྱིས་དོགས་པ་ཨ་ནི་ཟ་མས་པ་ལགས། དེ་སྦེ་བཞེས་དགོ་མི་འདི་ག་ཅི་སྨོ་ཟེར་ཧེ་མ་འབད་བ་ཅིན་ཏེ་ང་བཅས་གཞུང་ཚར་རེ་འོངམ་ད་ལུ་སྲིད་བྱུས་དང་ལམ་ལུགས་ཚར་རེ་སོར་འགྱོཝ་མས་ལགས། ཏེ་ད་རེས་གཞུང་གཉིས་པ་གི་སྐབས་ལུ་འབད་བ་ཅིན་ང་བཅས་རྒེད་འོག་ནང་ལས་ཕར་ཡང་ཏེ་ཞབས་ཏོག་གི་ལྟེ་བ་ཅིག་བཙུགས། ཏེ་ད་རེས་གཞུང་གི་སྐབས་ལུ་འབདཝ་ད་ལུ་འདི་ཚུ་ཞབས་ཏོག་འདི་ཚུ་མེདཔ་སྦེ་ཐུག་དོ་བཟུམ་གྱི་ཨ་ནི་བཟུམ་གྱི་སྣང་བ་ཡང་ཤར་ཏེ་འདུག། ཨ་ནི་འབདཝ་ད་འདི་གུ་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་ལགས། མ་པ་ཡིག་ཚང་ལྟེ་བ་ངོ་མ་འདི་ནཱ་བཟའ་ཆས་ལས་འཛིན་གྱི་ལྟེ་བ་འདི་ནཱ་ཕུན་ཚོགས་གླིང་ལུ་ཨིན་ལགས། དེ་ལས་ད་ལུང་ཕྱོགས་ལུང་ཕྱོགས་ནཱ་ཡིག་ཚང་ཡོད། ཡིག་ཚང་ལྟེ་བ། ཏེ་བསམ་རྫོང་མཁར་ལུ་ལུང་ཕྱོགས་ཡིག་ཚང་ཡོད། དགེ་ལེགས་ཕུག་ལུ་ལུང་ཕྱོགས་ཡིག་ཚང་ཡོད། ཐིམ་ཕུག་ལུ་ལུང་ཕྱོགས་ཡིག་ཚང་ཡོད། ནཱ་ཕུན་ཚོགས་གླིང་ལུ་ཡང་ལུང་ཕྱོགས་ཡིག་ཚང་ཡོད་ཟེར་ཞུ་ནི་སྦེ་ཨིན། ཨ་ནི་ལུང་ཕྱོགས་ཡིག་ཚང་གིས་རྫོང་ཁག་ཧ་ལམ་ལྔ་ལྔ་དྲུག་དྲུག་དེ་རེ་ཏེ་ཨ་ནི་འདི་ཚུ་ག་ར་ཁྱབ་ཚུགསཔ་སྦེ་ཏེ་ཞབས་ཏོག་འདི་ཚུ་ཨ་ནི་ལུང་ཕྱོགས་ཡིག་ཚང་ནང་ལས་ཕར་སྦེ་ཏེ་ལུང་ཕྱོགས་ཡིག་ཚང་རེ་རེ་ནང་ལུ་ལུང་ཕྱོགས་ཀྱི་མཛོད་ཁང་ཡོད་ལགས། ཏེ་ཨ་ནི་མཛོད་ཁང་ནང་ལས་སྦེ་ཏེ་ང་བཅས་རྫོང་ཁག་རེ་རེ་ནང་ལུ་ག་ནི་ར་མེད་དེ་འབད་རུང་མཛོད་ཁང་རེ་རེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་རྫོང་ཁག་གི་མཛོད་ཁང་ནང་ལས་ག་དེ་སྦེ་འབད་དོ་ཟེར་བ་ཅིན་ང་བཅས་ཀྱིས་བུང་ཚོང་གི་ཐོག་ལས་སྦེ་ཏེ་ཚོང་ལཱ་འདི་ཚུ་ཨ་ནི་སྦེ་འབད་དོ་ཟེར་ཞུ་ནི་སྦེ་ཨིན། དེ་ལས་ད་ཏེ་རི་ཊེལ་ཤོབ་ཟེར་སླབ་མས་པ་སྨོ་ལགས། ཨ་རྟག་ཧ་ལུགས་ཚོང་ཁང་ཡོད་མི་འདི་ཨ་ནི་ལྔ་དེ་ཅིག་ཡོད་ལགས། ཁོང་ཐིམ་ཕུག་ལུ་གཉིས་དེ་ཅིག་ཡོད། ཀྲོང་གསར་ལུ་གཅིག་ཡོད། ཏེ་བཀྲ་ཤིས་གཡང་རྩེ་ལུ་གཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་དེ་ལས་ནཱ་ཕུན་ཚོགས་གླིང་ལུ་གཅིག་ཡོད། རི་ཊེལ་གྱི་ཤོབ་ཟེར། ཏེ་ཨ་ནི་ཚོང་ཁང་ལྔ་ཡོད། དེ་ལས་ཏེ་ག་གཞན་མི་འདི་ཚུ་ཏེ་ག་ར་བུང་ཚོང་གི་ཚོང་ཨིན་ཟེར་ཞུ་ནི་སྦེ་ཨིན། ཨ་ནི་སྦེ་བུང་ཚོང་འབད་དགོ་མི་འདི་ཡང་ག་ཅི་སྦེ་ཟེར་ན་ང་བཅས་གཡུས་སྒོ་གཡུས་སྒོ་ནང་ལས་ཕར་ས་ཐག་རིང་ས་ལས་ཕར་ཏེ་ཁ་ནས་སོ་སོ་ས་ཁ་སོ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 ་ནང་ལུ་ཟུར་ཁ་ལས་ཕར་ཡོད་མི་འདི་ཚུ་གི་ས་གོ་ནང་ལས་ཕར་ཚོང་ཁང་ཆུང་ཀུ་ཆུང་ཀུ་འདི་ཚུ་འོང་མས་པ་ལགས། ཨ་ནི་འདི་ཚུ་གིས་ད་ཁྲོམ་ཁ་ལུ་འོང་སྟེ་ཕུན་ཚོགས་གླིང་འདྲཝ་ཐིམ་ཕུག་འདྲཝ་འོང་ཞིནམ་ལས་ཏེ་ཁོང་ཚོང་འདི་ཚུ་འབོར་ཆེ་ཏོག་ཏོ་སྦེ་ཉོ་སྦེ་ཁོང་གིས་ལག་ལེན་འཐབ་མི་ཚུགས་པས་པ་ལགས། ཏེ་ཨ་ནི་འདི་ཚུ་ལུ་ང་བཅས་ཀྱིས་ཕར་ང་བཅས་ར་གིས་སྐྱེལ་འདྲེན་འབད། དེ་ལས་ཨ་ནི་ལུ་ང་བཅས་ཀྱིས་བུང་ཚོང་འབད་ཁོང་ལུ་ཏེ་གོང་ཚད་ཡང་རན་ཏོག་ཏོ་སྦེ་བྱིན་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་གིས་སྦེ་དེ་ལས་ཨ་ནི་ཚོང་ཁང་ཆུང་ཀུ་འདི་ཚུ་གིས་སྦེ་ཏེ་གཡུས་ཁ་གི་མི་སྡེ་གི་ཚུན་ཚོད་ནང་ལས་ཕར་ག་ར་ཁོང་གིས་བཀྲམ་སྤེལ་འབད་དོ་ཟེར་ཞུ་ནི་སྦེ་ཨིན། ད་རྒེད་འོག་རྒེད་འོག་ནང་ལས་ཕར་སྔོན་མ་ཏེ་2016ལས་འགོ་བཟུང་སྟེ་གིས་སྦེ་རྒེད་འོག་ནང་ལས་ཕར་ང་བཅས་ར་གི་ཏེ་ཕཱམ་ཤོབ་ཟེར་རེ་རེ་འདི་ཨིན་ལགས། རྒེད་འོག་ཧ་ལམ་རྒེད་འོག་རེ་རེ་ནང་རེ་རེ་འདི་ཨིན། དེ་འབདཝ་ད་ལུ་ད་ང་བཅས་ར་གི་ཚོང་བཙོང་ནི་འདི་བཟའ་འཐུང་གི་ཚོང་རྐྱངམ་ཅིག་སྦེ། ཏེ་གོ་ལ་དང་འདི་ཚུ་བཙོང་མི་ཆོག་པ་ཅིག། ཏེ་ཞབས་ལྷམ་དང་ཨ་ནི་གི་རིགས་འདི་ཚུ་ཡང་བཙོང་མི་ཆོག། དེ་ལས་སློབ་གྲྭ་གི་དགོ་པའི་སློབ་གྲྭ་ནང་དགོ་པའི་གི་ཅ་ཆས་ཀྱི་འདི་ཚུ་ཡང་ང་བཅས་ཀྱིས་བཙོང་མི་ཆོག་ལགས། ཨ་ནི་འབད་ནི་གི་ཚོང་གི་གོ་སྐབས་འདི་ག་ནི་བ་རྒྱ་ཆུང་དྲགས་སྦེ། ཏེ་ཨ་ནི་ཕཱམ་ཤོབ་ཡོད་ས་གི་ནང་ལུ་ང་བཅས་ཀྱི་སོ་ནམ་ཚོང་ཁང་ཡོད་ས་གི་ས་མཐའ་འཁོར་ནང་ལུ་ཏེ་མི་ཐོ་ར་ཐོན་ཏེ་གུང་པ་ད་ཧ་ལམ་65དེ་ཅིག་ཨིན་མས། དེ་ལས་ཨ་ནཱ་ལས་20་དེ་ལས་ལ་ལུ་ཅིག་10ཨ་ནི་སྦེ་འདུག། ཨ་ནི་འབདཝ་ད་ལུ་ཚོང་གི་འདི་ཚུ་ག་ར་ལོ་ལྟར་བཞིན་དུ་རྩིས་ཕབ་སྦེ་བལྟཝ་ད་ལུ་ཏེ་ཕན་པ་འདི་འདུག། མི་སེར་ཚུ་ལུ་ཕན་པ་འདི་འདུག། དེ་འབདཝ་ད་ལུ་ད་ཚོང་མ་རྐྱབ་རྩིས་རྐྱབ་ཟེར་ ཏེ་ཨ་ནི་རྩིས་འདི་བལྟ་དགོ་པས་ལགས། ཨ་ནི་ལུ་ཁེ་ཕན་ག་དེ་སྦེ་འདུག་ག། ཨ་ནི་སྦེ་བལྟཝ་ད་ལུ་ཁེ་ཕན་ང་བཅས་ལུ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་མེད་ནི་འདི་གིས་ཏེ་ང་བཅས་སྐབས་ཅིག་ཨ་ནི་བཞག་ད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་བཞག་ད་ཡི་ཟེར་སླབ་མས། ཏེ་ཨ་རྟག་ར་ཏེ་ཞབས་ཏོག་འདི་ཚུ་བཞགཔ་མེན་ལགས། ད་ཨ་ཕི་ནང་ལུ་ང་བཅས་སྒེར་སྡེ་གི་ཚོང་པ་འདུག་པ་ལགས། ཆུང་ཀུ་ཆུང་ཀུ་འདི་ཚུ། ཨ་ནི་འདི་ཚུ་ལུ་ང་བཅས་ཀྱིས་ཏེ་རྒྱབ་སྐྱོར་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། ཁོང་ཚོང་དགོ་པ་ཅིན་ང་བཅས་ཀྱིས་ར་སྐྱེལ་འདྲེན་འབད་ཞིནམ་ལས་ཕར་ཕུལ་འོང་། དེ་ལས་ཁོང་ལུ་ང་བཅས་ཀྱིས་ད་བང་ཀི་ཟེར་སླབ་མས་སྨོ། ཀེ་རེ་ཌིཊ་ཟེར། ཏེ་ཨ་ནི་སྐྱིན་འགྲུལ་གྱི་ཐོག་ལས་ཉིནམ་35དེ་ཅིག་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཉིནམ་35ཞག་གྲངས་35གི་ང་བཅས་ཀྱིས་སྐྱིན་འགྲུལ་སྦེ་ཕུལ་དོ། ཏེ་35འགྱོ་བའི་སྒང་ལས་ཏེ་ཨ་ནི་གི་ཏེ་རིན་ང་བཅས་ལུ་ག་དེམ་ཅིག་བཏབ་ནི་ཡོདཔ་ཨིན་ན་ཨ་ནི་འདི་ཚུ་བཏབ་སྦེ་ཏེ་སྐྱིན་འགྲུལ་གྱི་ཏེ་རྒྱབ་སྐྱོར་འདི་ཚུ་ང་བཅས་ཀྱིས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། དེ་ལས་འདི་ནང་དེ་ཉིད་ལས་ད་རུང་ན་གཞོན་སྔོན་མ་ང་བཅས་ར་གི་སོ་ནམ་ཚོང་ཁང་ནང་ལག་ལེན་འཐབ་སྡོད་མི་འདི་ཚུ་གིས་ཁོང་ན་གཞོན་38དེ་ཅིག་གིས་ཏེ་ཕེརེན་ཅའིསི་ཟེར་ང་བཅས་ནཱ་ལས་ཅ་ཆས་འདི་ཚུ་འབག་བཙོང་ཡང་ཁོང་ར་གིས་བཙོང་། ཏེ་ཨ་ནི་ནང་ལུ་ང་བཅས་ཀྱིས་ཁོང་ལུ་ཏོ་ལོབ་བཏང་དགོཔ་མེད་ལགས། བཏང་མི་དགོ། ཏེ་ཨ་ནི་ཁོང་ར་གི་ཚོང་ཁང་བཟུམ་ཅིག་སྦེ་ར་ཏེ་ང་བཅས་ཀྱིས་མི་སེར་གྱི་ཞབས་ཏོག་འདི་ཚུ་མ་ཆད་པར་ཁོང་གིས་ཕུལ་ཕུལ་ས་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་རབ་ཏུ་བྱུང་པ་ཅིན་ང་བཅས་ན་གཞོན་ཚུ་ལུ་རྒྱབ་སྐྱོར་སྦེ་ཏེ་གཞན་ཁ་གཞན་མི་ས་གནས་གཞན་ཁ་ལས་ཕར་ན་གཞོན་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ནཱ་བཟུམ་གྱི་དག་སྣང་དང་སྤྲོ་བ་ཡོདཔ་འདྲཝ་ཅིག་འབད་བ་ཅིན་ཚོང་གི་དག་སྣང་དང་སྤྲོ་བ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཞབས་ཏོག་འདི་ཚུ་ཕུལ་ཆོག་ཆོག་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཅིག་ད་ད་རེས་ང་བཅས་ར་ཨ་ནི་སྦེ་བལྟ་འབདཝ་ད་ད་བཟའ་འཐུང་ཉེན་སྲུང་དང་འདི་ཚུ་གི་ལོ་རྒྱུས་ལེ་ཤ་ཅིག་ར་ཐོན་དོ་ལགས། ད་ག་ར་གིས་མཁྱེན་ས་གཟིགས་ས་ཨིན། ད་རེས་ནད་ཡམས་མས། ད་ནད་ཡམས་ལས་བྱེལ་བའི་སྒང་ལས་ད་རེས་ད་ང་བཅས་འཛམ་གླིང་རྒྱལ་ཁབ་ག་ཏེ་ལུ་ཡང་ད་བཟའ་འཐུང་དང་འབྲེལ་བའི་གི་སྟབས་བདེཝ་མ་བདེཝ་གི་ལོ་རྒྱུས་འདི་ཚུ་ད་གནམ་གཤིས་འགྱུར་བ་ལས་བརྟེན་ཏེ་གི་སྟབས་མ་བདེཝ་ད་རྒྱལ་ཁབ་ད་རྒྱལ་ཁབ་ཀྱི་བར་ན་ལུ་སྟབས་མ་བདེཝ་ཐོན་མི་ལས་བརྟེན་ཏེ་གི་སྦེ་བཟའ་འཐུང་གི་ལོ་རྒྱུས་འདི་ཚུ་ལེ་ཤ་ཅིག་ར་ཐོན་དོ་ལགས། ཨ་ནི་འབདཝ་ད་ལུ་ད་ང་བཅས་འབྲུག་བཟའ་སྤྱོད་ལས་འཛིན་ནས་ད་ག་དེམ་ཅིག་སྦེ་ད་འདི་ཚུ་ང་བཅས་ནང་ལུ་འབྱུང་ཡང་མི་འབྱུང་འོང་། ཏེ་ད་རེས་གནས་སྐབས་ཅིག་གི་ནང་ལུ་ཆུམ་གོང་ཡར་སེང་སྦེ་ལོ་ཕྱེ་མ་ལང་སྦེ་ལོ་ཏེ་གཞན་དང་གཞན་ལས་ཀར་དང་འདི་ཚུ་གི་རིགས་འདི་ཚུ་མ་ཐོབ་པས་ལོ་ཟེར་བའི་གི་ལོ་རྒྱུས་འདི་ཚུ་ལེ་ཤ་སྦེ་གོ་སྦེ་འབདཝ་ད་ལུ་ཏེ་ང་བཅས་མི་སེར་འདི་ཚུ་ཡང་རྣམ་རྟོག་ལང་ནི་མང་སུ་མང་སུ་སྦེ་ཨིན་མས་ལགས། ཨ་ནི་འབདཝ་ད་ལུ་འདི་ཚུ་གི་དོན་ལས་ཅིག་གྲ་སྒྲིག་ཅིག་ག་དེ་སྦེ་ཡོད་ག་ཟེར་ལགས། ད་འདི་ཚུ་ད་ང་བཅས་ར་འབྲུག་བཟའ་སྤྱོད་ལས་འཛིན་ཁ་ཐུག་ལས་ར་ཏེ་ང་བཅས་རྒྱལ་ཁབ་ག་ཏེ་ཁྱབ་སྦེ་དེ་སྦེ་ར་བཀྲམ་སྤེལ་གནང་དགོ་པས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ལགས་ལགས། ཨ་ནི་དྲི་བ་གནམ་མེད་ས་མེད་ལེགས་ཤོམ་ཨིན་མས་ལགས། ད་ད་ཅི་ནཱ་སློབ་དཔོན་ཚེ་དབང་ཁྱོད་ར་གིས་གསུངས་དོ་བཟུམ་སྦེ་ད་རྒྱལ་སྤྱི་གི་གནས་སྟངས་འདི་འགྱུར་འགྱུར་འགྱུར་བའི་སྒང་ལས་ལ་ལུ་ཅིག་ཁར་དམག་རྐྱབ། ལ་ལུ་ཅིག་གི་དཔལ་འབྱོར་གྱི་གནས་སྟངས་སྐྱོ་དྲགས་སྦེ་འགྱོ་བའི་སྒང་ལས་འདི་ཐབས་ར་མིན་འདུག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་ན་ང་བཅས་ར་བཟའ་འཐུང་གི་རིགས་འདི་ཚུ་མང་ཤོས་ཅིག་ང་བཅས་ར་ནང་འདྲེན་འབད་དགོ་པས། ཨ་ནི་འབདཝ་ད་ལུ་ཏེ་དཀའ་ངལ་འདི་ཐོན་སྲིད་པས་ཟེར་ཞུ་ནི་སྦེ་ཨིན་ལགས། ད་ཨིན་ནི་འདི་ངེས་ཏིག་ཨིན་ལགས། ད་ང་བཅས་ད་བཟའ་འཐུང་གི་རིགས་འདི་ཚུ་མང་ཤོས་ཅིག་རྒྱ་གར་རྒྱལ་ཁབ་ནང་ལས་བཏོན་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རྒྱལ་སྤྱི་གི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ཕར་ང་བཅས་ར་རྒྱལ་སྤྱི་གི་མི་སེར་འདི་ཚུ་ལུ་བཟའ་འཐུང་གི་ཅ་ཆས་འདི་ཚུ་ཏེ་དུས་ཚོད་ཁར་ལྷོད་མ་ཚུགས་པའི་སྒང་ལས་གོང་ཚད་འདི་ཚུ་ཡར་ཕར་འགྱོ་ནི་འདུག་ཟེར་ཞུ་ནི་སྦེ་ཨིན་ལགས། གོང་ཚད་ཡར་ཕར་འགྱོ་བའི་སྒང་ལས་ཏེ་ཁོང་ར་གི་ནང་འཁོད་ནང་ལས་ཏེ་ཕྱིར་ཚོང་འཐབ་ནི་གི་སྤྲོ་བ་ཆེ་སུ་ཅིག་སྦེ་ཏེ་ནང་ན་གི་ཚོང་ཁང་ནང་ན་རང་རང་གི་དོན་ལས་བཞག་ནི་འདི་སྤྲོ་བ་ཆུང་སུ་ཅིག་སྦེ་ཨ་ནི་སྦེ་འོང་མས་པ་ལགས། ཕྱིར་ཚོང་འཐབ་མི་འདི་ཚུ་གིས། ཨ་ནི་འབད་ནི་འདི་གིས་རོགས་རྒྱ་གཞུང་འདི་གིས་རྒྱ་གཞུང་གིས་རོགས་ཁོང་ར་གི་ནང་འཁོད་ནང་ལུ་ཏེ་བཟའ་འཐུང་གི་ཅ་ཆས་འདི་ཚུ་ལངམ་སྦེ་བཞག་ནི་གི་དོན་ལུ་ཏེ་ཁྲལ་ཡང་ཚ་ར་བཀལ་ད་ཡི་ཟེར་ཞུ་ནི་སྦེ་ཨིན། ཏེ་ཆུམ་འབད་བ་ཅིན་བརྒྱ་ཆ་20ཨིན་མས། དེ་ལས་འདི་ཅོག་ར་གཅིག་སྦེ་ང་བཅས་ར་གི་ད་ཅི་ནི་འདི་བཀག་དམ་འབད་ད་ཡི། དེ་ལས་ཏེ་ཀ་བཀག་དམ་འབད་ད་ཡི། ཏེ་གཞན་མི་དེ་ལས་ཨ་ནཱ་ལས་ད་ཨ་ཊ་དང་མའི་དཱ་ཟེར་ཕྱེ་གི་རིགས་རྣམས་འདི་ཚུ་ཡང་བཀག་དམ་འབད་ཡི་ཟེར་ཞུ་ནི་སྦེ་ཨིན། དེ་འབདཝ་ད་ལུ་རོགས་ད་ཅ་ཆས་གཞན་མི་འདི་ཚུ་ད་ཅི་ནི་དང་དེ་ལས་ཀ་དེ་ལས་ཆུམ་འདི་ཚུ་ཏེ་ཁྲལ་གྱི་གོང་ཆ་ཁྲལ་ཡངས་ཆག་སྦེ་ཏེ་གོང་ཡངས་སྦེ་ཏེ་རོགས་རྒྱ་གར་གཞུང་གིས་གོང་ཡངས་སྦེ་གནང་ཡི་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་ལུ་ད་ལྟོ་འདི་ང་བཅས་ཚ་གྱང་ལང་དགོཔ་མེད་ཟེར་ཞུ་ནི་སྦེ་ཨིན། ཁྲལ་ཕོག་སྟེ་ར་འབད་རུང་ཏེ་བཀག་དམ་ཡོད་དེ་ར་འབད་རུང་ང་བཅས་ནཱ་ཡངས་ཆག་ཡོད་ནི་འདི་གིས་གནམ་མེད་ས་མེད་ཅིག་ཚ་གྱང་ཕོག་དགོཔ་མིན་འདུག། ཨིན་རུང་ད་ལྟོ་སྐབས་ཅིག་ཨ་ཊ་དང་མའི་དཱ་གི་ཡངས་ཆག་མ་ཐོབ་པར་ཡོད་ཟེར་ཞུ་ནི་སྦེ་ཨིན། ཏེ་ད་ང་བཅས་ལོག་ཅི་ལོག་ཅི་ར་ཏེ་བློ་སླབ་སྟེ་གིས་སྦེ་ཏེ་རྒྱ་གཞུང་དང་ང་བཅས་རའི་འབྲུག་གཞུང་དང་ད་རྒྱ་གཞུང་འདི་ཚུ་ཏེ་སྔོན་མ་ལས་ཏེ་ང་བཅས་ར་གི་མཐུན་ལམ་འདི་ཚུ་དམ་ཟབ་སྦེ་ཡོད་ནི་འདི་གིས་ཏེ་རོགས་ཀྱིས་རྒྱབ་སྐྱོར་ཕུལ་ཕུལ་ས་ར་ཡོད། ཏེ་མགྱོགས་པ་ར་ཏེ་ཨ་ནི་ཨ་ཊ་དང་མའི་དཱ་གི་ཡང་ཏེ་ང་བཅས་ར་གི་གོང་ཡངས་འདི་ཐོབ་འོང་མེན་ན་ཟེར་ཁྲལ་གྱི་ཡངས་ཆག་འདི་ཐོབ་འོང་ཟེར་ང་བཅས་ཨ་ནི་སྦེ་མནོ་བསམ་བཏང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཚ་གྱང་གནམ་མེད་ས་མེད་སྦོམ་སྦེ་བཞེས་དགོཔ་མིན་འདུག། ཏེ་ཚ་གྱང་བཞེས་དགོཔ་མིན་འདུག་ཟེརཝ་ད་ལུ་ད་ང་བཅས་ར་མནོ་བསམ་ཅིག་ག་ཅི་བཏང་དགོཔ་འདུག་ཟེར་བ་ཅིན་ཨ་རྟག་ར་ཏེ་ཕྱི་ཁ་ལས་སྦེ་ནང་འདྲེན་འབད་དེ་ན་མི་དེ་ན་ཨ་ནི་འདི་ང་བཅས་ར་གིས་དྲན་པ་ཐེབས་ཅིག་ར་བསྐྱེད་དགོཔ་འདུག་ཟེར་ཞུ་ནི་སྦེ་ཨིན། ཨ་རྟག་ར་ང་བཅས་ར་ནང་འདྲེན་གྱི་རྒྱལ་ཁབ་སྦེ་སྡོད་ནི་ཨིནམ་འདྲཝ་ཅིག་འབད་བ་ཅིན་ཉེན་ཁ་ཆེ་སུ་ཆེ་སུ་སྦེ་འགྱོ་དོ་ཟེར། རྒྱལ་སྤྱི་གི་གནས་སྟངས་འགྱུར་འགྱུར་འགྱོ་བའི་སྒང་ལས་ཏེ་ཕར་ང་བཅས་ར་གི་བཟའ་འཐུང་ཐོན་ས་གི་ས་གོ་ནང་ལས་ཕར་ཏེ་ཉེན་ཁ་ཆེ་སུ་སྦེ་འགྱོ་བའི་སྒང་ལས་ཏེ་ང་བཅས་ར་གི་བཟའ་འཐུང་གི་ལུ་ཡང་ཐོ་ཕོག་ནི་གི་ཉེན་ཁ་འདུག་ཟེར། ཨ་ནི་འབད་ནི་འདི་གིས་ང་བཅས་ར་ནང་འཁོད་ནང་ལས་ཏེ་ཐོབ་ཚུགས་པ་ཅིན་ནང་འཁོད་ནང་ལས་ར་བཏོན་ཚུགས། དེ་ལས་ང་བཅས་ར་གི་ གནམ་བྱཱར་འབད་བ་ཅིན་ཧ་ལམ་ཚོད་བསྲེ་གི་རིགས་འབད་བ་ཅིན་གནམ་བྱཱར་འདི་ང་བཅས་ནཱ་བཟའ་ནི་འཐུང་ནི་ལང་ལགས་ཚོད་བསྲེ་གི་འདི་ཚུ། ད་ཧ་ལམ་ཨ་ནཱ་ལས་མངམ་སྦེ་ང་བཅས་ར་ག་དེམ་ཅིག་དགོ་པས་ན་ཨ་ནཱ་ལས་མངམ་སྦེ་ཐོན་དོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་ད་ཚོད་བསྲེ་འདི་ཚུ་འབད་བ་ཅིན་མེ་ཊིག་ཊོན་5000་དེ་ཅིག་ང་བཅས་ཕྱིར་ཚོང་འཐབ་དོ་པ་ལགས། དེ་ལས་ཀེ་བ་འབད་བ་ཅིན་མེ་ཊིག་ཊོན་ཧ་ལམ་30000་དེ་ཅིག་ང་བཅས་ཀྱིས་ལོ་ཨ་རྟག་ར་ང་བཅས་ཀྱིས་ཕར་ཕྱིར་ཚོང་འཐབ་དོ། ཏེ་ཨ་ནི་འདི་ཚུ་ད་ལྟོ་ཕྱིར་ཚོང་འདི་སྦེ་བཏང་ན་མི་བཏང་ན་ཏེ་འདི་བཟུམ་སྦེ་ད་ད་ལྟོ་གནམ་བྱཱར་ལུ་མངམ་སྦེ་ཡོད་པའི་སྐབས་སུ་ང་བཅས་ཀྱིས་གསོག་འཇོག་སྦེ་བཞག། དེ་ལས་ཤེལ་ལེབ་ཁ་ནང་འབད་བ་ཅིན་བཅུད་དང་ལྡན་པའི་པོརོ་སེ་སིང་ཟེར་སླབ་མས་སྨོ། པོརོ་སེ་སིང་ཟེར། ཏེ་ཨ་ནི་བཟུམ་སྦེ་ང་བཅས་གསོག་འཇོག་སྦེ་བཞག་ཚུགས་པའི་གི་ཏེ་ཅ་ཆས་འདི་ཚུ་བཟོ་དགོཔ་འདུག་ཟེར། ང་ར་གི་བསམ་འཆར་ལས་འབད་བ་ཅིན་ཨ་ནི་སྦེ་བཟོ་དགོཔ་འདུག། དེ་ལས་འདི་ནང་བསྟན་ཉིད་ལས་ང་བཅས་ར་གི་སོ་ནམ་གྱི་ཐོན་སྐྱེད་འདི་ཚུ་འདི་ལོ་གཅིག་བ་ལོ་གཅིག་མངམ་སྦེ་བཏོན་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྦེ་ཟེར་ད་ཅི་ཞུ་དོ་བཟུམ་སྦེ་ར་ཨིན། ཕྱི་ཁ་གི་གནས་སྟངས་འདི་འགྱུར་རུང་འགྱུར་རུང་འགྱོ་བའི་སྒང་ལས་ང་བཅས་ར་ནཱ་ནང་འཁོད་ནང་ལུ་བཟའ་འཐུང་གི་ཉེན་ཁ་འདི་ཆེ་སུ་ཆེ་སུ་སྦེ། ཏེ་ཁ་ཙ་ཁ་ཉིནམ་ང་བཅས་ནཱ་ཆུམ་ལུ་བརྒྱ་ཆ་20་བཀལ་དོ་ཟེར་བའི་སྒང་ལས་ཏེ་ནཱ་མ་བཀལཝ་ལས་ར་ཏེ་དག་པ་ཅིག་དགོ་ཡི། ང་སྒེར་སྡེ་འདི་ཚུ་གིས་རོགས་ཆུམ་གྱི་གོང་ཚད་འདི་ཚུ་ཡར་སེང་སྦེ་བཙོང་དེས་ལོ་ཟེར། ཨ་ནི་སྦེ་འབདཝ་ད་ལུ་ད་ལ་ལུ་ཅིག་གིས་ཨ་ནི་བཟུམ་གོ་སྐབས་ལེན་ཏེ་གིས་སྦེ་ཏེ་ཨ་ནི་བཟུམ་མི་སེར་ཚུ་ལུ་ཏེ་འཇིགས་སྐུལ་བཏང་ནི་གི་འགོ་བཙུགས་མས་པ་ལགས། ཨ་ནི་སྦེ་མེན་པར་ད་ཅིག་ཕྱི་ཁ་ལས་ཁྲལ་བཀལ་བ་ཅིན་འདི་ཐབས་ར་མིན་འདུག། ད་ཧ་ལམ་མ་བཀལ་ཏེ་འབད་རུང་ར་གོ་ཙམ་ཅིག་གིས་གོང་ཚད་ཨ་ནི་སྦེ་མཐོ་བའི་སྒང་ལས་ཏེ་ཨ་ནི་ལུ་གི་སྦོམ་ཤོས་ག་ཕོགཔ་སྨོ་ཟེར་བ་ཅིན་མི་སེར་ཆ་ཁྱབ་ཨིན་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ར་ཐུགས་འདི་ཚུ་རིགཔ་སྒྲིམ་སྦེ་དེ་ལས་ཨ་ནི་གི་འདི་ནང་འཁོད་ནང་ལས་ང་བཅས་ར་གི་གཡུས་སྒོ་ནང་ལས་ཕར་སོ་ནམ་གྱི་ཞིང་འདི་ཚུ་ཏེ་སྟོངམ་སྦེ་བཞག་ནི་མེདཔ་ཅིག་སྦེ་ཏེ་སོ་ནམ་གྱི་ཞིང་ཡོད་མི་འདི་ཚུ་ག་ར་སོ་ནམ་གྱི་ལཱ་འབད། ང་བཅས་ར་ཐོན་ཁུངས་ཡོད་མི་འདི་ཚུ་ཐོན་ཁུངས་རྒྱ་ཆེ་དྲགས་སྦེ་ཡར་ཕར་བཏང་སྟེ་གིས་སྦེ་ཏེ་ང་བཅས་ར་གིས་ལཱ་འབད་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་བ་ཅིན་ཉེན་ཁ་ཆུང་མས་པ་ལགས། ཏེ་རོགས་ཀྱི་ནང་ལས་མེད་དེ་འབད་རུང་རང་གི་གནས་ཚང་ནང་ལྟེམ་ལྟེམ་ཡོད་པའི་སྒང་ལས་བློ་བདེ་བག་ཕབ་སྦེ་ཏེ་ཚུགསཔ་ཅིག་སྡོད་ནི་ཡོདཔ་ཅིག་སྦེ་ཏེ་ཨ་ནི་བཟོ་ཚུགས་པ་ཅིན་ལེགས་ཤོམ་འོང་ནི་མས། མ་པ་ཁ་གིས་འབད་ཟེར་ཏེ་ཨ་ནི་སྦེ་འཇམ་ཏོང་ཏོ་སྦེ་ཞུ་དཔ་མས། ཏེ་ཨ་ནི་འབདཝ་ད་ལུ་སྲིད་བྱུས་ལས་བརྟེན་ཏེ་སྲིད་བྱུས་སོགས་དགོཔ་ཡང་ཐོན་མས། ཐོན་ནི་མས། དེ་ལས་ཏེ་འདི་དང་བསྟུན་བསྟུན་པའི་གི་ཚན་རིག་གི་རིག་པ་འདི་ཚུ་ཡང་ཡར་ཕར་བཏང་དགོཔ་འདུག། འདི་དང་བསྟུན་བསྟུན་པའི་ཏེ་ང་བཅས་སོ་ནམ་གྱི་འདི་ཚུ་དང་ཕུ་བཟུམ་སྦེ་ར་ཏེ་གླང་རྒྱ་ཚ་གིས་ཏེ་ཞིང་རྨོ་སྦེ་འབད་ནི་མེན་པར་འཕྲུལ་གླང་དང་དེ་ལས་གནས་སྐབས་ཀྱི་ཐོག་ལས་རིག་པ་གསརཔ་གི་ཐོག་ལས་འབད་དགོཔ་འདི་ཏེ་ངེས་ཏིག་ར་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ད་ནཱ་གིས་གསུངས་དོ་བཟུམ་སྦེ་ཨིན་མས། ད་མ་པ་ང་བཅས་ར་གི་ཏེ་འབྲུག་རྒྱལ་ཁབ་འདི་མང་ཤོས་ཅིག་ཕྱིར་ཚོང་ལས་བརྟེན་ཏེ་གིས་སྦེ་ད་ང་བཅས་ར་ཕྱིར་ཚོང་ནང་འདྲེན་འཐབ་སྟེ་གིས་སྦེ་སྡོད་མི་ཨིན་མས། ད་འདི་གིས་མ་དོ་ང་བཅས་ར་ནཱ་སོ་ནམ་པ་ཚུ་གི་ཁ་ཐུག་ལས་ཏེ་ཕྱིར་ཚོང་འཐབ་ནི་ནང་ལུ་ཡང་ཏེ་གནམ་མེད་ས་མེད་སྤྲོ་བ་བསྐྱེད་དེ་གིས་སྦེ་ཨིན་རུང་ཡང་ད་ང་བཅས་དུས་ཚོད་དང་འཁྲིལ་ཏེ་གིས་སྦེ་ནམ་ཟླ་དང་བསྟུན་ཏེ་གིས་སྦེ་ཏེ་ཕྱིར་ཚོང་འཐབ་མི་ཨ་ནི་འབདཝ་ད་ང་བཅས་འབྲུག་བཟའ་བཅའ་ལས་འཛིན་ཁ་ཐུག་ལས་སོ་ནམ་པ་ཚུ་ལུ་ད་ཀེ་བ་དང་ཚོད་བསྲེ་གི་རིགས་འདི་ཚུ་ས་ག་དང་འདི་ཚུ་ང་བཅས་དངུལ་ཐོག་གི་རིགས་འདི་ཚུ་རྒྱབ་སྐྱོར་འབད། ཨིན་རུང་ཡང་འདི་ནང་ལུ་ཡང་སྟབས་བདེཝ་མ་བདེཝ་གི་ལོ་རྒྱུས་ཏེ་ང་བཅས་ད་རེས་ནད་ཡམས་དང་འདི་ཚུ་གི་སྐབས་ལུ་འབད་རུང་ཡང་ཏེ་སོ་ནམ་པ་འདི་ཚུ་གིས་ཁོང་ར་གི་བློ་འདོད་དང་འཁྲིལ་ཏེ་གིས་སྦེ་གོང་ཚད་འདི་ཚུ་ཐོབ་མ་ཚུགས་པའི་གི་ལོ་རྒྱུས་འདི་ཚུ་དང་གནས་ཚུལ་འདི་ཚུ་ཡང་གོ་ཡི། འདི་གིས་མ་དོ་བར་ད་ང་བཅས་ཀོ་པི་དང་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་ཚད་ལས་བརྒལ་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཕགཔ་ལུ་བྱིན་པའི་གི་ལོ་རྒྱུས་གླངམོ་དང་འདི་ཚུ་སེམས་ཅན་ལུ་བྱིན་པའི་གི་ལོ་རྒྱུས་ང་བཅས་ནཱ་འབྲུག་བཟའ་བཅའ་ལས་འཛིན་དང་གཅིག་ཁར་ལུ་ཚོང་འབྲེལ་འཐབ་མི་ཚུ་ཟེར་ཨ་ནི་བཟུམ་གྱི་སྟབས་མ་བདེ་བའི་གི་གནས་སྟངས་འདི་ཚུ་ཡང་ཐོན་པའི་གི་ལོ་རྒྱུས་གོ་ཡི་ལགས། འདི་ཚུ་ཅིག་ག་དེ་སྦེ་ཅིག་མཛད་གནང་དོ་ག་ཟེར། ད་ཨ་ནི་གིས་ད་ང་བཅས་ཚོང་འབྲེལ་དང་འདི་ཚུ་གིས་ཅིག་ད་ང་བཅས་མི་སེར་ལུ་ད་བཟའ་བཅའ་ལས་འཛིན་ཁ་ཐུག་ལས་ཏེ་གྲོགས་རམ་ཅིག་ག་དེ་སྦེ་གནང་དོ་ག་ཟེར་ལགས། འདི་བདེན་ལགས། ད་ང་བཅས་ཀྱི་ཕྱིར་ཚོང་ཕར་འཐབ་ད་ལུ་གཅིག་འདི་ང་བཅས་ར་ནད་ཡམས་ཐོན་པའི་སྐབས་སུ་དཀའ་ངལ་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། དཀའ་ངལ་ག་ཅི་སྦེ་ཐོན་ཡི་ཟེར་བ་ཅིན་ང་བཅས་ར་གི་ཕར་ཚོད་བསྲེ་འདི་ཚུ་རིན་བསྡུར་ཁང་ཡོད་པ་ལགས། ནཱ་ནོརཐ་བེང་གཱལ་ཟེར་ནོརཐ་བེང་གཱལ་གྱི་རིན་བསྡུར་ཁང་འདི་སི་ལི་གུ་རི་ལུ་ཡོད་ལགས། ཏེ་ཨ་ནི་ཆེ་ཤོས་ཅིག་ཨིན་ལགས། ཏེ་ཨ་ནི་ནང་ལུ་ཏེ་སྟབས་མ་བདེཝ་སྦོམ་སྦེ་ཐོན་པ་ལས་བརྟེན་ཏེ་གིས་སྦེ་ནད་ཡམས་ཐོན་པའི་སྒང་ལས་ག་ར་བཀག་དམ་འབད་དགོཔ་སྦེ་འགྲོ་འགྲུལ་བཀག་དམ་འབད་དགོཔ་སྦེ་ཏེ་ཡིག་ཚང་འདི་ཚུ་ཡང་བཀག་སྟེ་སྒོ་བསྡམས་སྦེ་བཞག་པ་ལས་བརྟེན་ཏེ་གིས་སྦེ་ཧ་ལམ་བདུན་ཕྲག་གསུམ་དེ་ཅིག་ཨ་ནི་འགོ་བཙུགས་པའི་སྐབས་སུ་ཨ་ནི་སྦེ་དཀའ་ངལ་ཐོན་ཡི་ཟེར་ཞུ་ནི་སྦེ་ཨིན། ཨ་ནི་དཀའ་ངལ་ཐོན་པའི་སྐབས་སུ་ཏེ་ང་བཅས་ཚོད་བསྲེ་འདི་ཚུ་ཕར་འགྱོ་བའི་གི་ནམ་དུས་ནང་འབད་ནི་འདི་གིས་གནམ་མེད་ས་མེད་དཀའ་ངལ་སྦོམ་སྦེ་ར་ཐོན་ཡི་ཟེར་ཞུ་ནི་སྦེ་ཨིན། ཨིན་རུང་ད་ཕར་ཕྱིར་ཚོང་འཐབ་ནི་འདི་དཀའ་ངལ་ཐོནམ་མས། ཏེ་མི་སེར་འདི་ཚུ་ལུ་འདི་ང་བཅས་ཀྱིས་དཀའ་ངལ་ཨ་ཙི་རེ་ཐོན་ཐོནམ་འོང་། དེ་འབདཝ་ད་ཏེ་མང་ཆེ་ཤོས་ཅིག་མི་སེར་གྱི་དཀའ་ངལ་འདི་ཚུ་འདི་ག་ར་ང་བཅས་འབྲུག་བཟའ་བཅའ་ལས་འཛིན་དང་དེ་ལས་གཞུང་གིས་རྒྱབ་སྐྱོར་གནང་སྟེ་གིས་སྦེ་ཏེ་མི་སེར་འདི་ཚུ་ལུ་དཀའ་སྡུག་མེདཔ་སྦེ་ག་ར་ང་བཅས་ཀྱིས་ཉོ་སྦེ་ཏེ་ཕྱི་ཁར་བཏང་ཚུགས་ཚུགསཔ་ཅིག་ང་བཅས་ཀྱིས་བཏང་ཡི་ཟེར་ཞུ་ནི་སྦེ། ཕྱིར་ཚོང་འཐབ་ཅི། ཏེ་བཏང་མ་ཚུགས་མི་འདི་ཚུ་ཐབས་ར་མེད་པར་ལ་ལུ་ཅིག་ང་བཅས་ར་གི་ད་པོརོ་སེ་སིང་ཨ་ནི་ཚུ་འབད། ཏེ་ལ་ལུ་ཅིག་ཏེ་ར་སེམས་ཅན་ལུ་གི་ཆག་འབད་བཏུབ་མི་འདི་ཚུ་སེམས་ཅན་གྱི་ཆག་འབད་བྱིན། ཏེ་འདི་མ་བཏུབ་མི་འདི་ཚུ་ཏེ་ང་བཅས་ར་གི་གནས་སྐབས་གསརཔ་འདི་ཚུ་ག་དེ་སྦེ་བཏོན་ཚུགས་ཚུགསཔ་ཅིག་བཏོན་སྦེ་ང་བཅས་ཨ་ནི་སྦེ་འབད་ད་ཡི། ད་ཨ་ནཱ་ལུ་ ཏེ་དཀའ་ངལ་ཅིག་ག་ཅི་གི་བརྟེན་བྱུང་ཡི་ཟེར་བ་ཅིན་ཏེ་ཁོང་ར་གི་ཚོང་འབད་ཐངས་ཀྱི་ང་བཅས་རའི་ལམ་ལུགས་ཅིག་འདུག་པ་ལགས། ཏེ་ཨ་ནི་འདི་ཨ་ཙི་ཅིག་འགྱུར་ཏེ་ཡར་སོ་ཡི་ལགས། ད་སྔོན་མ་འབད་བ་ཅིན་ང་བཅས་ར་གི་ཨིན་ཕོར་མཱལ་ཟེར་ཨིན་ཕོར་མཱལ་ཊེཌ་ཟེར་སླབ་མས་པ་སྨོ་ལགས། ཏེ་ལམ་ལུགས་ཚོང་གི་ལམ་ལུགས་དང་མ་འཁྲིལ་བར་ཏེ་མི་ག་གིས་ཡང་ཚོང་འཐབ་ཆོགཔ་སྦེ་ཕྱི་ཁར་ཚོང་བཏང་ཆོགཔ་སྦེ་ཨ་ནི་སྦེ་ལམ་ལུགས་འདུག་པ་ལགས་སྔོན་མ། ད་གནམ་ལོ་2018ལས་འགོ་བཟུང་སྟེ་གིས་འབད་རུང་རྒྱ་གཞུང་གིས་ཡང་ད་ཕོར་མ་ལའིཛ་འབད་དགོ་པས། ཏེ་ལམ་ལུགས་དང་འཁྲིལ་ཏེ་གིས་སྦེ་ཕྱིར་ཚོང་འཐབ་སྟེ་འབད་རུང་ལམ་ལུགས་དང་འཁྲིལ་ཏེ་གིས་འབད་དགོ་པས། ཏེ་ལོག་ཅི་ལོག་ཅི་ང་བཅས་ལུ་བཀའ་གནང་བ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ཡང་གྲ་སྒྲིག་རྐྱབ་དགོཔ་ཐོན་སོ་ཡི་ཟེར་ཞུ་ནི་སྦེ་ཨིན་ལགས། གྲ་སྒྲིག་རྐྱབ་སྟེ་གིས་སྦེ་ཏེ་ཨ་ནི་འབདཝ་ད་ལུ་ཨ་ནི་གྲ་སྒྲིག་རྐྱབ་པའི་གི་ནམ་དུས་ནང་ལུ་ང་བཅས་ཤ་ར་ར་བཏང་བཙོང་མ་ཚུགས་ལགས། ཨ་ནཱ་ལུ་ཨ་ཙི་ཐོ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་སྦེ་ཨིན། དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ཀེ་བ་དང་ས་ག་འདི་ཚུ་ཏེ་ས་མེདཔ་སྦེ་དགོ་ཟེར། ཆུ་ཆུ་འདི་དགོ་ཟེར། དེ་ལས་ཕྱི་སི་རྐྱབ་སྟེ་དགོ་ཟེར། དེ་ལས་ད་ང་བཅས་ཀྱི་ཏེ་ཉེན་སྲུང་དང་ལྡནམ་སྦེ་དགོ་པས་ཟེར། བཟའ་སྤྱོད་དང་ཉེན་སྲུང་དང་བཟའ་སྤྱོད་དང་ལྡནམ་ཉེན་སྲུང་དང་ལྡནམ་སྦེ་དགོ་པས་ཟེར་བའི་གི་ཏེ་ཨ་ནི་བཟུམ་གྱི་ཁོང་ར་གི་ཁྲིམས་ལུགས་གསརཔ་ཐོན་འོང་པའི་སྐབས་སུ་ཏེ་ཨ་ཙི་རེ་དཀའ་ངལ་ཐོན་ཡི་ཟེར་ཞུ་ནི་སྦེ་ཨིན། ཏེ་ཨ་ནི་དཀའ་ངལ་ཐོནམ་ད་ལུ་ཏེ་ང་བཅས་ཨ་རྟག་ཧ་ལུགས་བཟུམ་སྦེ་བཙོང་མ་ཚུགས། ཨིན་རུང་ད་ང་བཅས་ཕར་ང་བཅས་གཞུང་དང་ཏེ་རྒྱ་གཞུང་འདི་ཚུ་བློ་སླབ་ཞིནམ་ལས་ཏེ་དུས་ཚོད་ཅིག་གནང་ཟེར། ཏེ་ཨ་ནི་སླབ་ཞིནམ་ལས་ཏེ་ཁོང་གིས་ལོ་ལྟར་བཞིན་དུ་ད་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ཀེ་བ། ཀེ་བ་ཨིན་པ་ཅིན་ཏེ་ལོ་ལྟར་བཞིན་དུ་ཁོང་གིས་ཨ་ནི་བཟུམ་ང་བཅས་ར་གི་ཏེ་ཡངས་ཆ་ཡོདཔ་སྦེ་ཏེ་ཁྲིམས་ཁོང་གིས་མ་པ་འདི་དམ་དམ་ཨིན་མས། རེས་ཊིཀ་ཊེཌ་ཨའི་ཊེམསི་ཟེར་ང་བཅས་ཕར་བཙོང་མི་ཆོག་པས་པ་ལགས། དེ་ར་འབད་རུང་ཁོང་གིས་ཡངས་ཆ་ཡོདཔ་སྦེ་ལོ་ལྟར་བཞིན་དུ་ཡངས་ཆ་ཡོདཔ་སྦེ་ཨ་ནི་སྦེ་བཟོ་སྟེ་གིས་སྦེ་ད་ལྟོ་ཚུན་ཚོད་བཏང་བཏང་ས་ར་ཡོད། ཏེ་ས་ག་ཡང་ན་ཧིང་ཟླཝ་གསུམ་དེ་ཅིག་ང་བཅས་ཕྱི་ཁར་བཏང་མ་ཚུགས་ལགས། ས་ག་ནང་ཐད་ར་བཏང་རནམ་ད་ཕར་ལས་བཀག་དམ་རྐྱབ་སྦེ་ཏེ་ཨ་ནི་ལས་ང་བཅས་བཏང་མ་ཚུགས། ཨིན་རུང་ད་དུས་ཅི་ལས་ད་རུང་ར་ཏེ་ས་ག་འདི་ཡང་ཡངས་ཆ་ཡོདཔ་སྦེ་ཏེ་ང་བཅས་ལོ་ལྟར་བཞིན་དུ་བཏང་ཆོགཔ་སྦེ་ཨ་ནི་སྦེ་བཟོ་ཡི་ཟེར་ཞུ་ནི་སྦེ་ཨིན། ཨིན་རུང་ད་ས་ག་འདི་ཆུ་ཆུ་ཏེ་ཨ་ནི་སྦེ་འོང་དགོ་པས། ཏེ་ཁོང་གི་ཧོངས་ལས་ཨ་ནི་སྦེ་སླབ་དེས། ཏེ་ཁོང་ར་གི་ཧོངས་ལས་རོགས་ཚོང་ཉོ་མི་ཆ་ཁྱབ་ག་ར་ཏེ་ཁོང་ར་གི་ཏེ་ལའི་སེནསི་ཟེར་སླབ་མས་པ་སྨོ་ལགས། ཆོག་ཐམ། ཆོག་ཐམ། ཏེ་ཁོང་རྒྱ་གཞུང་གི་ཧོངས་ལས་ཉོ་མི་ཆ་ཁྱབ་ཡང་ཆོག་ཐམ་ཡོད་དགོ་པས། ཏེ་ང་བཅས་ཀྱི་ནང་ལས་ཡང་ཏེ་བཙོང་མི་ཆ་ཁྱབ་ཡང་ཆོག་ཐམ་ཡོད་པ་ཅིན་ལེགས་ཤོམ་འོང་ནི་མས་ཟེར། ཆོག་ཐམ་ཡོད་པ་ཅིན་ཏེ་ལོ་ལྟར་བཞིན་དུ་ཕྱིར་ཚོང་འདི་མང་ཉུང་ག་དེམ་ཅིག་འགྱོཝ་ཨིན་ན། གོང་ཚད་ག་དེམ་ཅིག་འགྱོཝ་ཨིན་ན། ཨ་ནི་གི་དྭངས་གསལ་འོང་ནི་མས་པ་ལགས། ད་ང་བཅས་ར་གི་ད་ལམ་ལུགས་དང་མ་འཁྲིལ་བའི་ཚོང་རྐྱབ་པ་ཅིན་ཨིན་ཕོར་མཱལ་ཊེཌ་ནང་འབད་བ་ཅིན་ཏེ་ཚོང་མང་ཉུང་ག་དེམ་ཅིག་འགྱོཝ་ཨིན་ན་འདི་ཏན་ཏན་སྦེ་མི་ཤེས་མི་ཚུགས་པས། དང་པ་ཅིག་ལུ། གཉིས་པ་ཅིག་ལུ་ཏེ་གོང་ཚད་ག་དེམ་ཅིག་སྦེ་འགྱོཝ་ཨིན་ན་འདི་ཏན་ཏན་སྦེ་ཤེས་མི་ཚུགས་པས། ཨ་ནི་འབདཝ་ད་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་འོང་འབབ་ལུ་ཡང་ཐོ་ཕོག་མས་པ་ལགས། ཏེ་ང་བཅས་ར་གིས་ཕར་ཕྱིར་ཚོང་འཐབ་ད་ལུ་ཏེ་ནང་འདྲེན་དང་ཕྱིར་ཚོང་འཐབ་པའི་གི་ཨ་ནི་མ་དངུལ་རྩིས་རྐྱབ་བལྟ་བ་ཅིན་ཏེ་ང་བཅས་ཀྱི་ཕར་ཕྱིར་ཚོང་འདི་ཉུང་སྦེ་འགྱོ་བའི་སྒང་ལས་ཊེཌ་ཌེ་ཕི་སིཊ་ཟེར། ཏེ་ཨིན་ནི་འདི་ཏེ་ཊེཌ་ཌེ་ཕི་སིཊ་འདི་ལས་ཀྱི་ར་འོང་ནི་མས་པ་ལགས། ང་བཅས་ཕྱིར་ཚོང་འཐབ་མི་འདི་ཧ་ལམ་བཟའ་འཐུང་གི་རིགས་འབད་བ་ཅིན་ང་བཅས་ཐེར་འབུམ་3་དེ་ཅིག་གི་ཕྱིར་ཚོང་འཐབ་མས། ཏེ་ནང་འདྲེན་འདི་ཏེ་2020ལུ་ཧ་ལམ་ཐེར་འབུམ་10་དེ་ཅིག་གི་ང་བཅས་ནང་འདྲེན་འབད་ནུག། ཨ་ནི་འབདཝ་ད་ལུ་ང་བཅས་ཀྱི་བཟའ་འཐུང་གི་ནང་ལས་ར་ཐེར་འབུམ་7་དེ་ཅིག་ཊེཌ་ཌེ་ཕི་སིཊ་ཨ་ནཱ་ལས་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ཕར་ཕྱིར་ཚོང་འབདཝ་ད་ལུ་ཏེ་ཨ་ནི་མང་ཉུང་ག་དེམ་ཅིག་ཨིན་ན་འདི་ཏན་ཏན་སྦེ་ཐོ་བཞག་མ་ཚུགས། ཏེ་གོང་ཚད་ག་དེམ་ཅིག་སྦེ་བཙོངམ་ཨིན་ན་འདི་ཏན་ཏན་སྦེ་བཞག་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གིས་ད་རུང་ཊེཌ་ཌེ་ཕི་སིཊ་ཧེང་སྐལ་ར་ཏེ་ང་བཅས་མངམ་སྦེ་ཐོནམ་མས་པ་ལགས། ཨ་ནི་སྦེ་ཐོན་པའི་སྐབས་སུ་ཏེ་རྒྱལ་ཁབ་ལུ་གྱོང་སྦོམ་སྦེ་ར་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ཕྱིར་ཚོང་འཐབ་མི་འདི་ཚུ་ཡང་ནཱ་ལས་ཕྱིར་ཚོང་འཐབ་མི་འདི་ཚུ་ཏེ་ཁོང་ར་གི་ཆོག་ཐམ་འདི་བཟོ། ཏེ་ད་ང་བཅས་ནཱ་འབྲུག་བཟའ་སྤྱོད་ལས་འཛིན་ནང་འབད་བ་ཅིན་རིན་བསྡུར་གྱི་ཐོག་ལས་སྦེ་བཙོང་དོ་པས་ལགས། ཕྱིར་ཚོང་འདི་ཚུ་རིན་བསྡུར་གྱི་ཚོང་ཉོ་མི་དང་དེ་ལས་བཙོང་མི་གཉིས་ཆ་ར་གཅིག་ཁར་འོང་ཞིནམ་ལས་ཏེ་གོང་འདྲི་སྦེ་རིན་བསྡུར་སྦེ་དྭངས་གསལ་གྱི་ཐོག་ལས་སྦེ་བཙོང་མི་ལགས། ཨ་ནི་འབདཝ་ད་ལུ་ཚོང་འདི་ཚུ་ཡང་ཏན་ཏན་ཨིན་ལགས། ཚོང་གི་ལམ་ཡང་ཏན་ཏན་ཨིན། ད་སྒེར་སྡེ་གིས་འབད་མི་འདི་ཚུ་ཨ་ཙི་ཅིག་དེ་སྦེ་མི་འགྱོ་བས་ཟེར། ཨ་ནི་འདི་ཚུ་ག་ར་ཏེ་སྒེར་སྡེ་གིས་ཡང་ཨ་ནི་སྦེ་བཙོང་མི་ཆོག་ཟེར་སླབ་མེན། དེ་འབདཝ་ད་ལུ་ལམ་ལུགས་ཅིག་སྒྲིང་སྒྲིང་སྦེ་བཟོ་ད་བཟོ་ཚུགས་པ་ཅིན་ཏེ་གནམ་མེད་ས་མེད་ཁེ་ཕན་འདུག་ཟེར། ཏེ་ད་རེས་ནངས་པ་ང་བཅས་ར་BRE་ཟེར་ཏེ་རོགས་ཏེ་ང་བཅས་RMA་འབྲུག་དངུལ་ལས་དབང་འཛིན་ཟེར་ཞུ་སྨོ་ལགས། རྒྱལ་གཞུང་དངུལ་ལས་དབང་འཛིན། རྒྱལ་གཞུང་དངུལ་ལས་དབང་འཛིན་གྱིས་རོགས་ཨ་ནི་བཟུམ་ཅིག་བཀའ་རྒྱ་ཅིག་གནང་ཞིནམ་ལས་ད་ཨ་ཙི་ཅིག་ལམ་ལུགས་འདི་ཚུ་ལེགས་ཤོམ་འགྱོ་དོ་ཟེར། ཏེ་ད་ལྟོ་འགོ་བཙུགས་པའི་སྐབས་སུ་ཏེ་ཨ་ཙི་རེ་དཀའ་ངལ་ཐོནམ་མས། དེ་འབདཝ་ད་ལུ་ལམ་ལུགས་གསརཔ་བཙུགསཔ་ད་ལུ་དཀའ་ངལ་ཨ་ཙི་རེ་ཐོན་སྲིད་པས་པ་ལགས། ཏེ་འདི་ཐོན་འོང་ལགས། དེ་འབདཝ་ད་ལུ་ཕུགས་ལུ་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་སྦེ་ཨིན། མི་སེར་ཚུ་ལུ་ཡང་ཕན་འོང་། རྒྱལ་ཁབ་ལུ་ཡང་ཕན་འོང་། རོགས་ཉོ་མི་ལུ་ཡང་ཕན་ཏེ་འོང་ཟེར། དམངས་ཁ་ལུ་ཕན་པའི་གི་ཏེ་ཕན་རླབས་སྦོམ་ལེགས་ཤོམ་ཅིག་མས་ཟེར་ཞུ་ནི་སྦེ་ཨིན། ད་རུང་ང་བཅས་ཕྱི་རྒྱལ་ཁབ་གཞན་ཁ་ལས་ཕར་བལྟ་སྟེ་འབད་བ་ཅིན་དེ་ནང་ལས་ཕར་ད་ཨ་ནི་བཟུམ་གྱི་ལས་འཛིན་སྦོམ་སྦོམ་འདི་ཚུ་གི་ཁ་ཐུག་ལས་ད་འདི་ང་བཅས་ཀེ་བ་གི་རིགས་འབད་རུང་འདྲ་ཚོད་བསྲེ་གི་རིགས་འབད་རུང་འདྲ་འདི་ཕྱི་སེལ་རྐྱབ་ནི་དང་དེ་ལས་ནི་ཧིང་སངས་ས་སྦེ་བཟོ་ནི་གི་འདི་ཚུ་འཕྲུལ་ཆས་འདི་ཚུ་བཙུགས་ཏེ་གི་འབད་ནི་འདི་བཟུམ་གྱི་འོས་འབབ་མེདཔ་ཨིན་ན་ལགས། ང་བཅས་ནང་ལུ་ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། མ་པ་ཨ་ནི་ང་བཅས་ར་གི་ད་ཚོད་བསྲེ་གི་རིགས་རྣམས་འདི་ཚུ་ཆུ་ཏེ་ཕྱི་སེལ་རྐྱབ་ཧིང་སངས་ས་སྦེ་བཙོང་ནི་འདི་ཏེ་རྒྱལ་ཁབ་གཞན་ཁ་ལས་འབད་རུང་ལེ་ཤ་ཅིག་ར་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ཡང་གནམ་ལོ་2016ལས་འགོ་བཙུགས་ཏེ་གི་སྦེ་ཏེ་གཞན་འདི་གནམ་མེད་ས་མེད་ཅིག་འབད་མ་ཚུགས། དེ་འབདཝ་ད་ཀེ་བ་གི་འདི་ཕྱི་སེལ་རྐྱབ་ནི་གི་ཏེ་འཕྲུལ་ཁང་ཡང་ཡོད། དེ་ལས་ཏེ་ཆུ་འདི་འཁྱུ་ནི་མེད། དེ་ཁར་ཆུ་འཁྱུ་ནི་མེད། དེ་འབདཝ་ད་ཕྱི་སེལ་རྐྱབ། དེ་ལས་ཨ་ནི་ལུ་པེཀ་རྐྱབ། དེ་ལས་ཨ་ནི་ཐོག་ཁ་ལས་ཏེ་ང་བཅས་ར་གི་ལེ་བེ་ལིང་ཟེར་ཏེ་ཀེ་བ་རིགས་ག་ཅི་ཨིན་ན་མང་ཉུང་ག་དེ་ཅིག་ཡོདཔ་ཨིན་ན་ཏེ་ག་ཏེ་ལས་ཐོན་ཐོནམ་ཨིན་ན་ཨ་ནི་ཚུ་ག་ར་སྙན་ཞུ་འདི་ཚུ་ག་ར་ཧིང་སངས་ས་སྦེ་དྭངས་གསལ་གྱི་ཐོག་ལས་སྦེ་ཏེ་ང་བཅས་ཀྱིས་ཨ་ནི་སྦེ་བཟོ་སྟེ་གི་སྦེ་ལོ་ཧ་ལམ་2019ཚུན་ཚོད་ར་ཨ་ནི་སྦེ་འབད་ཡི་ལགས། ཏེ་ལོ་གཅིག་བ་ལོ་གཅིག་ཏེ་ང་བཅས་ཀྱིས་ཨ་ནི་ཕྱིར་ཚོང་འཐབ་ནི་འདི་ཡང་ཡོངས་འབྲེལ་གྱི་ཐོག་ལས་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་ཨ་ནི་གི་ལམ་ལུགས་འདི་སྒྲིང་སྒྲིང་སྦེ་ར་འགྱོ་སྟེ་ཡོད་ལགས། དེ་འབདཝ་ད་ད་གཞན་དེ་བཞིན་འབད་བ་ཅིན་ཏེ་ནད་ཡམས་འདི་ཐེབས་པའི་སྐབས་སུ་ཏེ་ཡོངས་འབྲེལ་གྱི་ཐོག་ལས་ཏེ་ཧེང་སྐལ་ལེགས་ཤོམ་འགྱོ་དགོཔ་ཨིན། དེ་འབདཝ་ད་ཏེ་ལེགས་ཤོམ་གནམ་མེད་ས་མེད་ཅིག་འགྱོ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ད་ད་རུང་ར་ལོག་སྟེ་གི་སྦེ་ད་ཡོངས་འབྲེལ་གྱི་ཐོག་ལས་ཚོང་བཙུགས་ནི་ཚོང་འདི་ཚུ་ཡོངས་འབྲེལ་གྱི་ཐོག་ལས་བཙུགས་ནི་སྦེ་ཏེ་ང་བཅས་ཀྱི་ནང་ལས་འབད་བ་ཅིན་རོགས་RSEBL ཟེར་stock exchange འདུག་པ་ལགས། ཨ་ནི་དང་གཅིག་ཁར་ང་བཅས་ལཱ་མཉམ་འབྲེལ་གྱི་ཐོག་ལས་ལཱ་འབད་དེ་གི་སྦེ་ད་ང་བཅས་ཀེ་བ་རྐྱངམ་ཅིག་མེན་པར་དེ་ལས་ང་བཅས་ཨ་ལན་ཆི་གི་ཕྱི་སེལ་རྐྱབ་ནི་གི་ཀེ་བ་ཕྱི་སེལ་རྐྱབ་ནི་གི་དེ་ལས་ཨ་ནི་དེ་མཛོད་ཁང་དང་ཁྱིམ་འདི་ཚུ་ག་ར་ཏེ་ང་བཅས་ར་གི་ཀེ་བ་འདི་ཐོན་ས་ག་ཏེ་ལས་ཨིན་ན་དཔེ་སྦེ་ཀེ་བ་དཔེ་སྦེ་བཞག་པ་ཅིན་ལགས། ང་བཅས་ཤར་ཕྱོགས་ཁ་ཐུག་འབད་བ་ཅིན་མང་ཤོས་ཁ་གླིང་དང་བཀང་ལུང་ལུ་ཐོནམ་འབད་དོ་པ་ལགས། ཨ་ནི་འབད་ནི་འདི་གིས་ད་ཀེ་བ་ཕྱི་སེལ་རྐྱབ་ནི་དང་ཀེ་བ་འཁྱུ་ནི་ཀེ་བ་པེཀ་རྐྱབ་ནི་གི་འཕྲུལ་ཁང་མཛོད་ཁང་ཨ་ནི་ཚུ་ག་ར་ཡང་ཁ་གླིང་ལུ་ཅིག་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། དེ་ལས་ཏེ་བུམ་ཐང་ལུ་ཅིག་རྐྱབ་དོ་ལགས། ཆུ་མིག་ལུ་བུམ་ཐང་ཆུ་མིག་ལུ་ཅིག། དེ་ལས་དབང་འདུས་སྒང་སྟེང་ལུ་ཅིག་རྐྱབ་དོ་ཟེར་ཞུ་ནི་སྦེ་ཨིན། ཀེ་བ་འདི་འབྲུག་རྒྱལ་ཁབ་ནང་ལུ་འབད་བ་ཅིན་མང་ཆེ་ཤོས་ཅིག་དབང་འདུས་ལས་ཐོནམ་ཨིན་ལགས། སྒང་སྟེང་དང་ཕོབ་སྦྱིས་ལས། ཏེ་ཨ་ནཱ་ལུ་ཅིག་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། དེ་ལས་ཅིག་ཆུ་ཁ་ལུ་རྐྱབ་ནི་གི་འཆར་གཞི་ཡོད། ད་ཁ་གླིང་གི་འདི་ཧ་ལམ་མ་དངུལ་འདི་ཚུ་གཏན་འཁེལ་ཡར་སོ་ཡི་ལགས། ད་ལྟོ་ཆུ་མིག་དང་སྒང་སྟེང་གི་དེ་ལས་ཆུ་ཁ་གི་མ་དངུལ་འདི་ཚུ་གཏན་འཁེལ་མ་འགྱོ། དེ་འབདཝ་ད་ང་བཅས་ཀྱིས་གཞུང་ལུ་སྙན་ཞུ་ཕུལ་བཞག་སྟེ་ཡོད་ཟེར་ཞུ་ནི་སྦེ་ཨིན། དེ་ཅོག་ར་གཅིག་སྦེ་ཨ་ལན་ཆི་ཡང་ད་ང་བཅས་བསམ་རྩེ་དང་གསར་སྤང་ཨ་ནཱ་ལས་ཕར་ག་ར་འཕྲུལ་ཁང་ག་ཏེ་ལས་སྦེ་ག་ཅི་ལོ་ག་ཏེ་བཙུགས་ན་ཨ་ནི་འདི་ཚུ་ང་བཅས་ར་ས་འདི་ཚུ་ག་ཏེ་ལས་ཕར་བཙུགསཔ་དྲག་ག་ཨ་ནི་འདི་ཚུ་ག་ར་ང་བཅས་ཀྱིས་ད་ལྟོ་དབྱེ་ཞིབ་རྐྱབ་པའི་སྒང་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ཚུ་ག་ར་ང་བཅས་ཀྱིས་ཞིབ་འཚོལ་འབད་བའི་སྒང་ཨིན། ཏེ་ཨ་ནི་འདི་ཚུ་རྒྱབ་སྐྱོར་འདི་ཚུ་ང་བཅས་ཀྱིས་ཕུལ་དགོ་པས། དེ་ལས་འདི་ནང་དེ་ཉིད་ལས་ཕུན་ཚོགས་གླིང་ལུ་པ་ས་ཁ་ལུ་ང་བཅས་ཀྱི་ཀུལ་པེཀ་ཧའུསི་ཟེར་རོགས་བསོད་ནམས་ལྷན་ཁག་གིས་སྦེ་ཨ་ནི་ཅིག་རྐྱབ་ནི་སྦེ་ཨིན་ལགས། ཨ་ནི་འདི་ཀུལ་པེཀ་ཧའུསི་ནང་འདི་ཤིང་འབྲས་ཀྱི་རིགས་ཚོད་བསྲེ་གི་རིགས་དེ་ལས་ཀེ་བ་གཞན་ཨ་ནི་ཚུ་ག་ར་འཁྱུ་དེ་ལས་ཏེ་ཕྱི་སེལ་རྐྱབ། ཏེ་ཨ་ནི་འདི་ང་བཅས་ལེགས་ཤོམ་སྦེ་ཏེ་སྒྲོམ་གྱི་ནང་བཙུགས་པེཀ་རྐྱབ་སྦེ་དེ་ལས་ང་བཅས་ཚོད་བསྲེ་ཕར་ཐའི་ལེནཌ་ནང་ལས་ཕར་འགྱོ་བ་ཅིན་ཡུ་རོབ་ནང་ལས་ཕར་འགྱོ་བ་ཅིན་ང་བཅས་ཕར་ལས་ཕར་སུ་པར་མོལ་ཨ་ནཱ་ལས་ཕར་འགྱོཝ་ད་ཚོད་བསྲེ་འདི་ཚུ་ལེགས་ཤོམ་སྦེ་བཀྲམ་སྤེལ་སྦེ་བཞག་སྟེ་འོང་པ་ལགས། དེ་ཅོག་ར་གཅིག་སྦེ་འགྱོ་མི་ཚུགས་པ་ཟེར་ཚོང་ཁང་འདི་ཚུ། ཏེ་ད་ལྟོ་ང་བཅས་མ་པ་ཚོད་བསྲེ་ཁྲོམ་ཁ་ལས་ཕར་ཡོད་མི་འདི་ཚུ་ཡང་བཏུབ་ནི་འདི་བཏུབ་པས། དེ་འབདཝ་ད་སྤུས་ཚད་དང་ལྡན་པའི་ཏེ་ད་རོགས་ཀྱིས་བལྟ་རུང་འཇའ་ཆི་ཆི་རང་གིས་བལྟ་རུང་འཇའ་ཆི་ཆི་བཟའ་རུང་བཅུད་དང་ལྡན་པའི་ཡོད་ཚུགསཔ་ཅིག་དེ་གིས་བཟོ་མི་ཚུགས་ག་ཟེར། ཏེ་ཨ་ནི་འདི་ཚུ་འདི་འཆར་གཞི་འདི་ཚུ་འདི་ཡོད། དེ་འབདཝ་ད་ད་དེ་འཕྲོ་ལས་འབད་བ་ཅིན་ད་ལྟོ་ང་བཅས་ར་གི་ག་གིས་ཡང་མ་མཁྱེན་མི་གཞུང་གི་དངུལ་གྱི་གནས་སྟངས་ག་དེ་སྦེ་ཡོདཔ་ཨིན་ན་ཨ་ནི་ཨ་ཙི་ཅིག་དཀའ་ངལ་ཐོབ་པ་ལས་བརྟེན་ཏེ་གིས་ང་བཅས་ག་ར་ལག་ལེན་འཐབ་མི་ཚུགས་པས། ཨིན་རུང་ང་བཅས་ཀྱིས་ཏེ་མ་འོངས་པ་ལུ་ཏེ་ད་ལྟོ་དུས་ཅི་འབད་མ་ཚུགས་ཏེ་འབད་རུང་སང་ཕོད་གཞེས་ཕོད་ཕར་ལས་ཕར་ང་བཅས་འགོ་བཙུགས་སྦེ་འབད་མི་ཚུགས་ག་ཟེར་ཏེ་ང་བཅས་ཀྱིས་མནོ་བསམ་འདི་ཨ་ནེ་སྦེ་ར་བཏང་དོ་ཟེར་ཞུ་ནི་སྦེ་ཨིན་ལགས། དེ་གིས་མི་དོ་ལགས། ད་རུང་ང་བཅས་ར་བཟའ་བཅའ་ཉེན་སྲུང་གི་ཅ་ཆས་འདི་ཚུ་ཏེ་NFSR ཝེར་ཧའུསི་ཟེར་ང་བཅས་ཀྱི་ཉེན་སྲུང་བཟའ་བཅའ་ཉེན་སྲུང་གི་ཅ་ཆས་འདི་ཚུ་བཞག་ས་གི་མཛོད་ཁང་ཧ་ལམ་ས་གོ་དྲུག་དེ་ཅིག་ངོས་འཛིན་འབད་དེ་ཡོད། ས་གོ་གཉིས་ནང་ང་བཅས་ཀྱིས་རྐྱབ་ཚར་ཡི་ལགས། མཛོད་ཁང་རྐྱབ་ཚར་ཡི། ད་ས་གོ་གཉིས་འདི་གཅིག་ཐིམ་ཕུག་དང་གཅིག་དབང་འདུས་གཅིག་ཐིམ་ཕུག་དང་དེ་ལས་གཅིག་ཕར་ངང་ལམ་ལུ་དུས་ཅི་རྐྱབ་ནི་སྦེ་ཨིན་ལགས། གཉིས་ངང་ལམ་དང་ཐིམ་ཕུག་ལུ་དུས་ཅི་རྐྱབ་ནི་སྦེ་ཨིན། དེ་ལས་སང་ཕོད་དབང་འདུས་ལུ་གཅིག་ཏེ་གཞལམ་སྒང་ལུ་གཅིག་ཨ་ནེ་སྦེ་རྐྱབ་ནི་སྦེ། ཨ་ནི་ཚུ་རྐྱབ་ཚར་བའི་སྒང་ལས་ཏེ་ང་བཅས་ར་དཀའ་ངལ་ཐོན་ཏེ་ར་འབད་རུང་ཏེ་ནད་ཡམས་ག་བཟུམ་ཐོན་ཏེ་ར་འབད་རུང་ཧ་ལམ་ང་བཅས་ར་དགོ་པའི་གི་བཟའ་ཆས་འདི་ཚུ་ ཏེ་ཕར་བཀང་གུ་ལས་ར་བཀག་མ་བྱས་པ་ཅིན་ང་བཅས་ར་ནཱ་ནང་འཁོད་ནང་ཏེ་བཞག་ཚུགས་པའི་མཛོད་ཁང་འདི་ཚུ་གསོག་འཇོག་སྦེ་བཞག་ས་གི་མཛོད་ཁང་འདི་ཚུ་ཏེ་ང་བཅས་ཀྱིས་རྐྱབ་ནི་གི་འཆར་གཞི་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན། ལ་ལུ་ཅིག་རྐྱབ་ཡང་ཚར་ཡི། ཏེ་ལ་ལུ་ཅིག་ད་ལྟོ་རྐྱབ་པའི་སྒང་ཨིན། ཏེ་མ་འོངས་པ་ལུ་ད་རུང་རྐྱབ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ལྟོ་འདི་ནང་ཧ་ལམ་ང་བཅས་དུས་ཚོད་ཚང་སུ་ཅིག་ཡར་སོང་། དེ་འབདཝ་ལས་ད་ང་བཅས་ནཱ་ལས་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་ཞིནམ་ལས་ལོག་འཕྲོ་མཐུད་དེ་ར་ཏེ་ནཱ་དང་གཅིག་ཁར་ལུ་ཏེ་ད་ད་ལས་ཕར་གྱི་ཏེ་འཆར་གཞི་ཅིག་ག་དེ་སྦེ་ཡོད་ག། ད་འབྲུག་བཟའ་བཅའ་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་མི་སེར་ལུ་ཏེ་ད་རེས་མ་པ་ཞབས་ཏོག་འདི་ཚུ་མ་བཏུབ་ཕུལ་ཏེ་ར་འདུག། ད་ལས་ཕར་ད་ཐེབས་ཅིག་ག་དེ་སྦེ་ར་འབད་ནི་གི་འཆར་གཞི་ཡོད་ག། འདི་གུ་གཞི་བཞག་ཞིནམ་ལས་ལོག་འཕྲོ་མཐུད་དེ་ར་དྲི་ལན་གྱི་ལས་རིམ་འདི་འབད་གེ་ཞུ་ནི། ད་ད་ལྟོའི་ལས་རིམ་འདི་ཕུལ་ནི་གི་དུས་ཚོད་དེ་ཚུ་སྦེ་ཚང་སོང་ནུག། ད་ད་ལྟོའི་གི་འདི་ནང་ལུ་ཏེ་ང་གིས་ད་ནཱ་ཞུ་དོ་བཟུམ་སྦེ་ཨིན། ཏེ་ང་བཅས་འབྲུག་བཟའ་བཅའ་ལས་འཛིན་གྱི་ཁ་ཐུག་ལས་ད་ལྟོ་ཚུན་ཚོད་རིང་ལུ་ང་བཅས་མི་སེར་ལུ་ཕྱག་མ་བཏུབ་བཏུབ་སྦེ་ཞུ་སྟེ་ཞུ་སྟེ་གི་སྦེ་ཏེ་འདི་ལས་བརྟེན་ཏེ་གི་སྦེ་ཏེ་ང་བཅས་མི་སེར་ལུ་ཁེ་ཕན་ག་དེམ་ཅིག་ཡོད་ག་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་འདི་ང་བཅས་ལས་རིམ་འདི་ད་འཕྲོ་མཐུད་དེ་ཕུལ་ནི། ད་ལྟོའི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་གེ། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་1ལུ་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་དང་ཕྱི་མི་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་175914_4 དང་177165_3 གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོམ་ཆེན་དང་ཚེས་བཅུ་དར་ས་ཡི་དེ་ལས་རྒྱལ་འཛིན་ཁབ་ཏོ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་ཁྲི་རབས་70པའི་ཞབས་ལས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་14ལུ་དགོན་པའི་ཚོགས་འཁོར་གནང་སྟེ་ཚེས་15སྤྱི་ཟླ་10པའི་སྤྱི་ཚེས་9ལས་འགོ་བཙུགས་ཟླ་ངོ་གཅིག་གི་རིང་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཞབས་དྲུང་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གི་སྐུ་གོང་མ་ཀུན་མཁྱེན་པདྨ་དཀར་པོའི་བཀའ་འབུམ་ཡོངས་རྫོགས་ཀྱི་ལྗགས་ལུང་གནང་ནི་ཨིནམ་ལས་རང་སོའི་འདོད་མོས་དང་བསྟུན་ཞུ་འདོད་ཡོད་མི་ཚུ་གིས་འཛོམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་23227700 དང་322600 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་བཅུ་དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD་འདི་སྤྱི་ཟླ་12པའི་སྤྱི་ཚེས་30ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་1ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་དོན་ལུ་17980569དང་17884057གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་ཀླད་ཀོར་23226000 དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཝའི་ཚེ་རིང་། ང་ཨིན་ཝའི་རྡོ་རྗེ། ཏེ་ཁྱོད་ག་དེ་སྦེ་ལེགས་ཤོམ་སྦེ་ར་ཡོད་ག། ཝའི་ང་ལུ་ཆ་རོགས་ཅིག་འབད་གནང་ཝའི། ཨོ་རྡོ་རྗེ་ཝེ། ད་ཡུན་རིངམོ་ལས་ཡར་སོང་སྨོ། ལོ་རྒྱུས་ར་མེད་པར། ཡོད་ཝེ་ང་ལེགས་ཤོམ་སྦེ་ར་ཡོད་སྨ་རེ། ཏེ་ག་ཅི་ར་ཅིག་འབད་དགོཔ་ཐོན་སོང་སྨོ་ཁོ་རེ། ཝེ་ང་ལུ་ཁྱིམ་ནང་གི་ལུ་ལཱ་འབད་མི་ཅིག་ངེས་པར་དུ་དགོཔ་ཐོན་སོངམ་ཨིན་ཟེར། ཏེ་དེ་འབད་ནི་འདི་གིས་ཁྱོད་ཀྱིས་ཕར་ས་མཚམས་ཀྱི་ཕྱི་ཁ་ལས་ང་ལུ་ལཱ་འབད་མི་ཅིག་འཚོལ་གནང་ཟེར་སླབ་ནི་སྦེ་ཨིན་ཏེ། ཏེ་ཟླཝ་རེ་ལུ་དངུལ་ཕོགས་10,000་རེ་བྱིན་འོང་ང་གིས། གཙོ་བོ་ར་ལཱ་འབད་མི་འདི་ཁྱོད་ཀྱིས་འཚོལ་ཚུགས་པ་ཅིན་ནཱ་ཁྱིམ་འོང་ནི་གི་ཐད་ཁར་ལྷོདཔ་ད་འདི་སྟབས་མ་བདེཝ་ག་ནི་ཡང་མེད། ང་ཤེས་པ་ཏེ་ཁྱོད་ངོ་ཤེས་ལེ་ཤ་ཡོད་ཟེར། ཨའོ་ཨ་ནི་དེ་སྦེ་ང་འབད་མི་ཚུགས་མས་ཁོ་རེ། ཏེ་འདི་ཁྲིམས་ལས་འགལ་ལགས་ཅིག་ཨིནམ་ལས་སྡུག་ས་ཚུད་ནི་ཉེན་ཁ་འདུག་མེན་ན་ཏེ། ཙ་ཡི་ཝེ། སྟབས་མ་བདེཝ་ག་ནི་ཡང་མི་ཐོན་ཟེར། ཁྱོད་ར་ལཱ་འབད་མི་འདི་ར་འཚོལ་གནང་ཤིག། གཞན་མི་ག་ར་ང་ར་གིས་འབད་འོང་། ཏེ་ངེའི་ཁྱིམ་ནང་ལུ་ལཱ་གཡོག་འབད་ནི་གི་དོན་ལུ་རྐྱངམ་ཅིག་མ་གཏོགས་གཞན་མི་ག་ནི་ཡང་མེད། ཁྱོད་ཤེས་མེན་ན་ཏེ་ཝེ། ཙ་ཡི་དེ་མ་འབད་ཨའི། ཝའི་འདི་དེ་ཞབས་དྲུང་། ད་མ་ཧིའུ་མེན་ཊེ་ཕི་ཀིང་ཟེར་མི་ནག་ཚོང་འཐབ་པའི་ཉེས་ཁྲིམས་ང་བཅས་ར་གཉིས་ཆ་ར་ལུ་ཕོག་སྟེ་བཙོན་ཁྲིམས་ཆ་ཞུགས་སྡོད་དགོཔ་ཐོན་འོང་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཆུ་ཚོད་8་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཟླ་ངོ་གཅིག་གི་རིང་ལུ་ཀུན་མཁྱེན་བཀའ་འབུམ་གྱི་ལྗགས་ལུང་གནང་དོ་ཡོདཔ་ཨིན། མགར་ས་ཚ་ཆུ་འདི་མི་མང་གི་དོན་ལུ་ལོག་སྟེ་སྒོ་ཕྱེ་ཚུགས་པ་ལུ་དུས་ཚོད་ཨ་ཙི་འགོར་ནི་བཟུམ་ཅིག་ཡོདཔ་ཨིན་མས། གསར་སྤང་རྫོང་ཁག་གསར་སྤང་བཀྲ་ལུ་སྡོད་མི་ཚུ་ཁྲོམ་གྱི་ས་ཁྲལ་བཏབ་དགོཔ་ཐོན་མི་ལུ་སེམས་དང་མ་ལྡན་པར་འདུག། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ད་རིས་ལས་འགོ་བཙུགས་ཏེ་ཟླ་ངོ་གཅིག་གི་རིང་ལུ་ཀུན་མཁྱེན་བཀའ་འབུམ་གྱི་ལྗགས་ལུང་གནང་དོ་ཡོདཔ་ཨིན། ཏེ་ཀུན་མཁྱེན་བཀའ་འབུམ་ཟེར་མི་འདི་ཡང་འབྲུག་པ་བཀའ་བརྒྱུད་ཀྱི་བླ་ཆེན་ཅིག་ཨིན་མི་ཀུན་མཁྱེན་པདྨ་དཀར་པོ་གི་གསུང་འབུམ་ལུ་གོཝ་ཨིན་མས། ད་ས་དྲོ་པ་ཀུན་གསལ་ཕོ་བྲང་ལུ་ཀུན་མཁྱེན་བཀའ་འབུམ་གྱི་ལྗགས་ལུང་གནང་ས་རྒྱལ་ཁབ་ནང་འཁོད་ལས་དད་ཅན་གྱི་མི་སེར་30000་མ་ལངམ་ཅིག་འཛོམས་ནུག། ཏེ་ལྗགས་ལུང་གནང་ས་རྒྱ་གར་དང་བལ་པོ་ལས་དགེ་སློང་དག་པ་ཅིག་གཟིགས་ཏེ་རྒྱལ་ཁབ་ནང་འཁོད་ཀྱི་དགེ་འདུན་གྲྭ་ཚང་ཚུ་ནང་ལས་ཡང་དགེ་སློང་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཡང་སྲིད་སྤྲུལ་པའི་སྐུ་རྒྱལ་དབང་རྗེ་ཀུན་དགའ་དཔལ་འབྱོར་དང་ཏེ་སྤྱན་རས་གཟིགས་སྐུ་ཕྲེང་11་པ་ཏེ་རྒྱལ་དབང་ཐམས་ཅད་མཁྱེན་པ་མི་ཕམ་པདྨ་དཀར་པོ་གི་གསུང་འབུམ་གྱི་ཏེ་ལྗགས་ལུང་གནངམ་ཨིན་ཟེར་ཞུ་ནི། ད་དེ་ནང་ལུ་དཔལ་ལྡན་འབྲུག་པའི་ཆོས་འཁོར་ཡོངས་རྫོགས་ཀྱི་བཅུད་དོན་ག་ར་དེ་ནང་ཚང་སྟེ་ཡོདཔ་ལས་བརྟེན་ཏེ་སྦེ་ཏེ་དགེ་སློང་ཚུ་ལུ་ཁག་ཆེ་བའི་ཁར་ལུ་ཏེ་སྤྱིར་བཏང་ང་བཅས་ར་ཏེ་ཁ་ཐུན་དགེ་སྦྱོར་བཏང་མི་གི་ནང་པའི་གི་ཆོས་འཁོར་ཞུ་སྟེ་སྦེ་ཆོས་འབད་མི་ག་ར་ལུ་འབད་ས་ཅིག་རུང་ཏེ་གནམ་མེད་ས་མེད་ཏེ་ཁག་ཆེ་དྲགས་ཕན་ཐོགས་ཆེ་དྲགས་ཅིག་ཨིན། ང་ར་མ་པ་ཡུལ་ཧ་ལས་ད་རིས་ནཱ་མཇལ་འོང་མི་གནམ་མེད་ས་མེད་སེམས་དགའ་ཏོག་ཏོ་ཆགས་མས། ཏེ་སྟོན་པ་སངས་རྒྱས་ཀྱི་སེམས་དགའ་ཏོག་ཏོ་ཆགས་མས། ཟླཝ་གཅིག་ར་ནི་མི་མང་ནི་མགུ་འཁོར་བའི་བ་དེ་ཧབ་ཏ་རེ་བ་ས་རེ་འོང་། ང་ད་ལྟོ་ང་ཨ་ལུ་འདི་སླབ་སྦེ་ཨིན། ད་ང་ནཱ་ལྷོད་རུང་བཞེས་སྒོ་མ་ཐོབ་རུང་ཁྱད་མེད། ཞག་ཉལ་ས་ཡང་མ་ཐོབ་རུང་ཁྱད་མེད། ཨ་ཡ་སངས་རྒྱས་ཀྱི་འོག་ཨ་ནི་ཆབ་ཏི་ཐེམ་པ་ཅིག་ནང་ཉལ་བ་ཅིན་ང་ཨ་ནི་ར་དགའ་ནི་མས། གནམ་མེད་ས་མེད་སེམས་དགའ། ང་ནཱ་སྡོད་པ་ཅིན་དགའ་ནི་མས་སླབ་པ་ཨིན་ལགས། ཨ་ནི་ད་ལྟོ་བརྗེད་མ་བརྗེད་ལགས། ད་ཨ་ནི་བརྗེད་ནི་སྦེ་ཨ་ནཱ་སྡོདཔ་ཅིག་ན་རེ། ལྗགས་ལུང་གནང་ས་ལུ་སྐྱབས་རྗེ་མཆོག་གི་གསུང་རྩོམ་ཚུ་ཡོད་མི་ཀི་དེབ་ཅིག་ཡང་གསར་བཏོན་གནང་ཡི། ཏེ་བཀའ་འབུམ་ལྗགས་ལུང་འདི་ཡང་གཞུང་གྲྭ་ཚང་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་བར་སྐབས་ཅིག་ལས་སོ་ནམ་འཕྲུལ་ཆས་འདི་ཚུ་ཐོན་མི་དེ་གིས་ཞིང་ལཱ་འབད་མི་ཚུ་ལུ་སོ་ནམ་གྱི་ལཱ་ཚུ་འབད་ནི་དེ་འཇམ་ཏོང་ཏོ་བཟོ་སྟེ་ཡོདཔ་ཨིན། ཏེ་དེ་ཡང་ཁོང་ཆ་ཁྱབ་ཀྱིས་ཏོག་ཙི་ལས་འགོ་བཙུགས་ཏེ་སྦེ་འཕྲུལ་གླང་དང་གཞན་མི་འཕྲུལ་ཆས་ཚུ་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་སོ་ནམ་འཕྲུལ་ཆས་དེ་ཚུ་ལག་ལེན་འཐབ་ནི་དེ་ཡོངས་གྲགས་མ་འགྱོ་བར་འདུག། ཏེ་དེ་ཡང་པདྨ་དགའ་ཚལ་བདེ་ཆེན་གླིང་རྒེད་འོག་ནང་ལུ་ཡོད་པའི་སྒོ་ནོར་སྡེ་ཚན་དེ་གིས་ད་རེས་སོ་ནམ་གྱི་ལཱ་ག་ཅི་ར་ཨིན་རུང་སྦོམ་འགུལ་སྦེ་འབད་དོ་ཡོདཔ་ཨིན་མས། ཨ་ནི་མི་ཚུ་ཡང་བདེ་ཆེན་གླིང་རྒེད་འོག་ནང་ཡོད་པའི་རི་ཟོ་མོ་སྒོ་ནོར་གོང་འཕེལ་སྡེ་ཚན་ཟེར་མི་ཨོམ་བཟོ་སྦྱོར་ཁང་གི་འཐུས་མི་ཚུ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཉིནམ་གསུམ་གྱི་རྒྱབ་ལས་ཨ་རྟག་ར་བཟོ་སྦྱོར་ཁང་འདི་ནང་ཨོམ་ཚུ་འབག་སྟེ་དྲོ་པ་ཆུ་ཚོད་8་ལས་ར་འོང་ཞིནམ་ལས་ཉིནམ་གཅིག་གི་རིང་ལཱ་ཚུ་འབད་དོ་ཡོདཔ་ཨིན་མས། དེ་ཡང་འཐུས་མི་12་འབད་མི་སྡེ་ཚན་འདི་གིས་ཨོམ་བཅོ་ནི་གི་ལཱ་ཚུ་ཧེ་མ་བཟུམ་སྦེ་ར་འབད་དོ་ཡོདཔ་ལས་གཞན་མི་བཟོ་སྦྱོར་ཁང་ཚུ་ནང་བཟུམ་སྦེ་འཕྲུལ་ཆས་ཚུ་བཙུགས་ཏེ་མེད་ནི་འདི་གིས་ཨིན་མས། ང་བཅས་ཀྱི་ལཱ་ཚུ་དྲོ་པ་ཆུ་ཚོད་8་དང་9་དེ་ཅིག་ལས་འགོ་བཙུགས་ཏེ་ཕྱི་རུ་ཆུ་ཚོད་8་དང་9་ཚུན་ཚོད་ལུ་འབད་དོ། ལ་ལུ་ཅིག་རྐང་སྟོང་སྦེ་ར་ཆུ་ཚོད་1་དེ་ཅིག་འགོར་ནི་ལགས། དེ་ལས་ནཱ་དྲོ་པ་ཆུ་ཚོད་8་ལས་ལཱ་འབད། དེ་ལས་ཕྱི་རུ་ཆུ་ཚོད་7་ཚུན་ཚོད་འབད་དགོ་པས་ལགས། དེ་ལས་ནཱ་ལས་ནུབ་མོ་ཅིག་འབད། དེ་ལས་ནཱ་ལས་འགྱོ་དོ་ཡང་གནམ་མེད་ས་མེད་ལཱ་ཁག་བཏང་། ཏེ་ཁོང་ཆ་ཁྱབ་ཀྱིས་དག་ཚད་སྟོན་ནི་གི་དོན་ལས་བཟོ་སྦྱོར་ཁང་གི་ཕྱི་ཁར་མེ་ཕུ་སྟེ་ཆུ་ཚོད་ཚུ་བཀོད་དོ་ཡོདཔ་ཨིན་མས། ང་བཅས་ཀྱིས་ལཱ་ཚུ་ཉིནམ་གཅིག་གི་རིང་འབད་དགོ་པས། གནམ་བྱཱར་ལུ་སྟབས་མ་བདེཝ་ལེ་ཤ་ཐོནམ་མས། ཆརཔ་དང་འདམ་ནང་ལས་ཕར་ཐབ་ཤིང་ཚུ་འཐུ་བར་འགྱོ་དགོ་པས། མི་ཚུ་གིས་སྡེ་ཚན་ནང་མ་འཛུལ་མི་དེ་དག་ཚད་ཚུ་སྟོན་ནི་གི་དོན་ལས་ཐབ་ཤིང་འཐུ་བར་འགྱོ་དགོ་མི་དང་ཏེ་བུང་ལཱ་ཚུ་འབད་ནི་དེ་ལཱ་ཁག་ཡོདཔ་སྦེ་མཐོང་ནི་དེ་གིས་ཨིན་མས། མ་གཞི་སྡེ་ཚན་འདི་ལུ་ཧེ་མ་ཨོམ་བཅོ་ནི་གི་དོན་ལས་འཕྲུལ་ཆས་དག་པ་ཅིག་ཐོབ་ཡོདཔ་ཨིན་རུང་འཕྲུལ་ཆས་ཚུ་ག་ར་མེདཔ་ཐལ་ནུག། ཏེ་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་ཁོང་གི་ཁ་ཐུག་ལས་སྡེ་ཚན་འདི་ལུ་འཕྲུལ་ཆས་ལངམ་སྦེ་མ་བྱིན་མི་དེ་ཡང་སྡེ་ཚན་འདི་གིས་ཨོམ་དུམ་གྲ་རེ་གིས་བཏོན་མ་ཚུགས་ནི་དེ་གིས་ཨིན་ཟེར་བཤད་ཅི། དེ་མ་ཚད་འཐུས་མི་མང་ཤོས་ཅིག་ར་བཟོ་སྦྱོར་ཁང་ཡོད་ས་ལས་ཐག་རིང་ས་ཅིག་ཁར་སྡོད་དོ་ཡོདཔ་ལས་ཨོམ་ཚུ་ཉིན་ལྟར་བཞིན་དུ་ར་བསྐྱལ་མི་ཚུགས་པས་ཟེར་ཨིན་མས། ད་ཐག་རིངམོ་སྦེ་འོང་མི་གི་ཁོང་སོ་སོ་འདི་ཚུ་ད་ཨ་ནི་ཁོང་ཨ་ནི་ཁྱིམ་ར་སོ་སོ་སྦེ་བཟོ། ད་རིན་ཏེ་ཡར་རྩ་བ་ཡོད་མི་ཚུ་ཁོང་ར་ཨ་ནི་སྦེ་འབག་འོང་སྦེ་དེ་མི་ཤིང་ཨ་ནི་སྦེ་རྫོང་ཁག་ནང་ལུ་དེ་སྦེ་ཡི་གུ་བཙུགས་ཏེ་གི་ཡོད་ཟེར་ཞུ་ནི་ལགས། ཏེ་མཇུག་པ་ར་ཐོབ་ཟེར་ཞུ་ནི། འཐུས་མི་ཚུ་གིས་སླབ་མི་ནང་དེ་བཟུམ་གྱི་མཐུན་རྐྱེན་ལས་བརྟེན་ཏེ་འཐུས་མི་ཡར་སེང་འབད་ནི་གིས་མ་དོ་བར་མི་ཚུ་ལུ་རིག་ཚན་སྤེལ་ཏེ་ཡོད་མི་ནོར་ཚུ་གསོ་སྐྱོང་འཐབ་ནི་ནང་ཕན་ཐོགས་བྱུང་ཟེར་བཤད་ཅི། ཏེ་སྤྱི་ལོ་2013་ལུ་གཞི་བཙུགས་འབད་དེ་ཡོད་མི་སྡེ་ཚན་འདི་གིས་ཉིནམ་གསུམ་གྱི་རྒྱབ་ལས་ཨོམ་ལི་ཊར་50་ལྷགཔ་རེ་བསྡུ་ཚུགས་ཏེ་ཡོདཔ་ད་ད་རེས་སྡེ་ཚན་འདི་གིས་མར་ཀེ་ཇི་5་དང་དག་ཚད་ཀེ་ཇི་9་དེ་རེ་བཏོན་ཚུགས་ཏེ་འདུག། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་ཡོངས་གྲགས་ཅན་གྱི་མགར་ས་ཚྭ་ཆུ་འདི་མི་མང་གི་དོན་ལུ་ལོག་སྟེ་སྒོ་ཕྱེ་ཚུགས་པ་ལུ་དུས་ཚོད་ཨ་ཙི་འགོར་ནི་བཟུམ་ཅིག་ཡོདཔ་ཨིན་མས། ཏེ་ད་རེས་མགར་ས་རྫོང་ཁག་བདག་སྐྱོང་གིས་ཚྭ་ཆུ་ཉམས་གསོ་གི་ལཱ་ཚུ་འབད་བའི་བསྒང་ཡོདཔ་ཨིན་མས། ཏེ་པགས་ཀོ་གི་ནད་གཞི་དང་རྐང་ཚིགས་ལ་ཚིགས་ན་མི་དེ་ལས་ཕོཝ་དང་གཞན་མི་ནད་གཞི་ཚུ་དྲག་དོ་ཡོདཔ་སྦེ་ཡིད་ཆེས་བསྐྱེད་མི་ཚྭ་ཆུ་འདི་ན་ཧིང་སྤྱི་ཟླ་བརྒྱད་པའི་ནང་མོ་ཆུ་བྲལ་ཏེ་སྦེ་ཤུལ་ར་མེདཔ་སྦེ་ཕྱགས་འབག་སྟེ་ཡོདཔ་ཨིན། ད་རེས་ཚྭ་ཆུའི་རྐ་ངོས་འཛིན་འབད་ནི་དང་མོ་ཆུ་ཁ་བསྒྱུར་བཏང་ནི་གི་ལཱ་ཚུ་ཡོདཔ་ཅིག་འབད་ཚར་ཏེ་ཡོདཔ་ད་རྐ་ཚུ་ཡང་ཧེ་མ་ཡོད་སའི་ས་གོ་ནང་ར་ངོས་འཛིན་འབད་ཚུགས་ཏེ་འདུག། ཏེ་ཚྭ་ཆུ་འཛིན་སྐྱོང་འཐབ་མི་ཚུ་གིས་ཚྭ་ཞག་སྦོམ་ཤོས་དེ་ར་ཆུ་རུད་འདི་གིས་ཚྭ་ཆུའི་རྐ་ཚུ་ཤུལ་ར་མེདཔ་སྦེ་ཕྱགས་འབག་འབགཔ་འོང་ཟེར་མི་འདི་འདུག་ནུག། ད་རེས་ས་གོ་སྙོམས་ཏོག་ཏོ་སྦེ་བཟོ་ནི་གི་ལཱ་ཚུ་འབད་དོ་ཡོདཔ་ད་མཇུག་ལས་མཇུག་སུ་ད་རུང་དེ་བཟུམ་གྱི་རྐྱེན་ངན་ཚུ་མི་འབྱུང་ནི་གི་དོན་ལས་ཚྭ་ཆུ་ཚུ་ཡང་རྩི་ས་གི་རྩིགཔ་རྐྱབ་སྟེ་སྒུག་སྟེ་སྦེ་འདུག། ན་ཧིང་གནམ་ལོ་2021་དབྱིན་ཟླ་བརྒྱད་པ་ཏ་རིག་26་ལུ་ཏེ་རྐྱེན་ངན་སྦོམ་སྦེ་ར་བྱུང་སྟེ་གི་སྦེ་ཏེ་ཚྭ་ཆུ་འདི་རྩ་བ་ལས་ར་ཉམས་ཆག་བྱུང་ཡི་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་འབྲུག་མི་ག་ར་ལུ་སྐུ་གྱོང་སྦོམ་སྦེ་ར་ཕོག་པའི་ཁར་ལུ་ག་ར་སེམས་ཕམ་སྟེ་ཡོད་ཟེར་ཞུ་ནི་ལགས། ཨིན་དེ་འབད་ཟེར་ཅི་རུང་ཏེ་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་ང་བཅས་ཚྭ་ཆུ་འདི་ལོག་སྟེ་ར་ང་བཅས་ཀྱིས་ཨ་རྟག་ཧ་ལུགས་སྦེ་ར་རྐ་འདི་ཚུ་ག་ར་ཚད་ཐོབ་སྟེ་ཡོད་ཟེར། ཏེ་ཚྭ་ཆུ་དང་ས་གོ་འདི་ནང་ཡོད་པའི་གཞི་རྟེན་མཐུན་རྐྱེན་ཚུ་ཆ་མཉམ་ར་མོ་ཆུ་བྲལ་མི་འདི་གིས་ཕྱགས་འབག་ཡོདཔ་ད་ཧེ་མ་ས་གོ་འདི་ནང་ལུ་ཚྭ་ཆུའི་རྫིང་བདུན་དང་ཁྱིམ་བཞི་དེ་ལས་མཆོད་རྟེན་ཅིག་འདུག་ནུག། ཚྭ་ཆུ་ཉམས་གསོ་འབད་ནི་གི་ལས་འགུལ་དང་འབྲེལ་ཏེ་མོ་ཆུ་འདི་ཚྭ་ཆུ་གི་ས་གོ་ནང་ལས་ཁ་བསྒྱུར་བཏང་དོ་ཡོདཔ་ཨིན་མས། ཚྭ་ཆུ་གི་ཧེ་མ་འབད་བ་ཅིན་ཏེ་ཚྭ་ཆུ་གི་རྩ་བ་ལས་ར་མོ་ཆུ་འདི་མོ་ཆུ་གི་ཆུ་ལམ་འདི་དེད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ར་ད་ལྟོ་མོ་ཆུ་འདི་ཁ་བསྒྱུར་ཞིནམ་ལས་ང་བཅས་ཕར་ས་གོ་སོ་སོ་ནང་ལས་ཕར་བཏོན་བཏང་སྦེ་ད་ལྟོ་ཚྭ་ཆུ་གི་ཉེ་འདབས་ནང་ལས་ཕར་ཏེ་མོ་ཆུ་འདི་ད་མ་པ་ལས་ར་མེདཔ་སྦེ་དེ་སྦེ་བཟོ་ནི་གི་ལཱ་འདི་ཚུ་འབད་དེ་གི་སྦེ་ད་ལྟོ་མོ་ཆུ་ཁ་བསྒྱུར་ནི་གི་ལཱ་འདི་ཚུ་ཡང་ཡོདཔ་ཅིག་ཧ་ལམ་90་དེ་ཅིག་གི་མཇུག་བསྡུ་ཡི། ད་10་དེ་ཅིག་གི་རྩིས་ལས་བརྒལ་མེད། ཏེ་རྫོང་ཁག་བདག་སྐྱོང་གིས་ཚ་ཆུ་གི་ས་གོ་ནང་བཟོ་སྐྲུན་གྱི་ལཱ་དང་ཚ་ཆུ་ཉམས་གསོ་གི་ལཱ་ཚུ་འབད་མ་ཚར་ཚུན་ཚོད་མི་ཚུ་ཚ་ཆུ་སྦང་སྦང་འོང་མི་བཅུག་ནི་ཨིནམ་ད་དེ་ཡང་ས་གོ་འདི་ད་རེས་བརྟན་ཏོག་ཏོ་མ་ཐལ་བར་ཡོདཔ་ཨིན་མས། དེ་བཟུམ་སྦེ་ཚ་ཆུའི་རྫིང་ཚུ་ཡང་ས་གོ་གོང་འཕེལ་དང་མོ་ཆུ་རྒྱུག་བཏང་ནི་གི་ལཱ་ཚུ་འབད་ཚར་བའི་ཤུལ་ལུ་རྐྱངམ་ཅིག་རྐྱབ་ནི་གི་ལཱ་བཀོད་འདུག། ཏེ་ད་ལྟོ་དང་པ་ང་བཅས་ཀྱི་གནམ་བྱཱར་གྱི་དུས་ཚོད་ཅིག་སྦེ་དེ་ལས་གཉིས་པ་ཟེརཝ་ད་ལུ་ད་ལྟོ་མར་ཚ་ཆུ་གི་ས་གོ་ནང་ལུ་ཏེ་བརྟན་ཏོག་ཏོ་ཅིག་མེདཔ་འབད་ནི་དེ་གིས་ཏེ་གསུམ་ཟེརཝ་ད་ལུ་ང་བཅས་ཀྱི་ད་ལྟོ་ཚ་ཆུ་གི་རྐ་ཉམས་སྲུང་གི་ལཱ་འདི་ཚུ་འབད་བའི་སྒང་འབད་ནི་དེ་གིས་ད་ལྟོ་འབག་ནི་གི་མཐུན་རྐྱེན་འདི་ཚུ་ག་ནི་ཡང་མེད་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ང་བཅས་རྫོང་ཁག་བདག་སྐྱོང་ལས་ཁ་ཐུག་ལས་ར་ད་ལྟོ་ཚ་ཆུ་ཏེ་མི་མང་ག་ར་ལུ་ཏེ་འབག་ནི་གི་མཐུན་རྐྱེན་མེད་ནི་དེ་གིས་ཏེ་བཀག་སྟེ་ར་ཡོད་ཟེར་ཞུ་ནི། དེ་དང་གཅིག་ཁར་རྫོང་ཁག་བདག་སྐྱོང་གིས་བཀོད་མི་ནང་ཚ་ཆུ་དེ་ཆརཔ་འབབ་པའི་ཤུལ་མ་དགུན་ཆུམ་ལས་བརྟེན་པའི་འོང་འབབ་དེ་ཡང་ཧ་ལམ་གྱིས་ར་མར་ཕབ་སོང་ཡི་ཟེར་བཤད་ཅི། ད་རེས་དགུན་ཆུམ་ནང་སྡོད་པར་འོང་མི་ཚུ་ཡང་ཉེ་འདབས་ལས་ཕར་རྡོ་སོལ་འབག་མི་དག་པ་ཅིག་ལས་བརྒལ་མི་འོང་དོ་ཡོདཔ་ཨིན་མས། ཏེ་ཨ་རྟག་འབད་བ་ཅིན་དགུན་ཆུམ་གྱི་འོང་འབབ་དེ་ལོ་རེ་ནང་དངུལ་ཀྲམ་ས་ཡ་ཕྱེད་དང་གསུམ་དེ་རེ་བཟོ་དོ་ཡོདཔ་ཨིན་མས། ཏེ་མགར་ས་རྫོང་ཁག་བདག་སྐྱོང་གིས་ཚ་ཆུ་ཉམས་གསོ་གི་ལཱ་ཚུ་སང་ཕོད་སྤྱི་ཟླ་དྲུག་པའི་ནང་ལུ་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་གནས་ཚུལ་དེ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་ལུ་ཧེ་མའི་ཟླཝ་ནང་ས་མཚམས་ཚུ་ལོག་སྟེ་སྒོ་ཕྱེ་བའི་གི་ཤུལ་མ་བསམ་གྲུབ་ལྗོངས་མཁར་ཁྲོམ་སྡེ་ནང་ལུ་མི་འོང་མི་གི་གྱངས་ཁ་དེ་ཚུ་ཡར་སེང་འགྱོ་ནུག། ཏེ་ཨིན་རུང་ཁྲོམ་སྡེ་ནང་ལུ་མི་མང་གིས་ཆབ་གསང་ཡོད་མི་ཚུ་སྒོ་བསྡམས་བཞག་སྟེ་སྦེ་ལོ་གཉིས་ཡང་ལང་དོ་ཡོདཔ་ལས་མི་ཚུ་ལུ་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། རྒྱལ་ཁབ་ནང་ནད་ཡམས་ཐོན་མི་ལས་ཚུར་ཁྲོམ་སྡེ་ནང་མི་མང་གི་ཆབ་གསང་ཚུ་སྒོ་བསྡམས་བཞག་ནུག། བསམ་གྲུབ་ལྗོངས་མཁར་ཁྲོམ་སྡེ་དང་འཁྲིལཝ་ད་ཁྲོམ་སྡེ་ནང་གི་ཆབ་གསང་ཚུ་དེ་སྦེ་སྒོ་བསྡམས་བཞག་མི་དེ་ཡང་ཧེ་མའི་ལོ་གཉིས་ནང་མི་འོང་མི་ཚུ་དེ་ཅིག་ར་མེད་ནི་དེ་གིས་ཨིན་ཟེར་བཤད་ཅི། དེ་མ་ཚད་ཆབ་གསང་ཚུ་ཡང་རྒྱ་གར་གྱི་མི་ཁུངས་ཚུ་གིས་ཕྱག་སྟེ་བདག་འཛིན་འཐབ་དོ་ཡོདཔ་ལས་ས་མཚམས་སྒོ་བསྡམས་བཞག་པའི་ཤུལ་མ་ཁོང་ཆ་ཁྱབ་འོང་མ་ཚུགསཔ་ཨིན་མས། ད་རེས་བསམ་གྲུབ་ལྗོངས་མཁར་སྨད་ལུ་ཆབ་གསང་གཉིས་དང་བསམ་གྲུབ་ལྗོངས་མཁར་སྟོད་ལུ་ཆབ་གསང་གཅིག་ཡོདཔ་ད་དེ་ཚུ་ནང་གཟུགས་འཁྱུ་སའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན་མས། ཨིན་རུང་ད་རེས་ཆབ་གསང་གི་སྒོ་ཆུང་ཚུ་བཅག་སྟེ་ཡོདཔ་མ་ཚད་མཐའ་འཁོར་ཚུ་ཡང་ཁམས་ལོག་སི་སི་སྦེ་མཐོངམ་ཨིན་མས། ཏེ་མི་ཚུ་གིས་སླབ་མི་ནང་ཆབ་གསང་ཚུ་སྒོ་ཕྱེ་བཞག་དགོཔ་འདུག་ཟེར་བཤད་ཅི། ཕྱི་ཁ་ལས་ནཱ་ལྷོདཔ་ད་ལུ་ཆབ་གསང་སྦེ་ས་གོ་མེད་པར་ཏེ་ཕྱི་འདི་ཡིབ་ཅིག་ལས་ཆབ་གསང་ཤོར་ས་ས་སྦེ་འབད་མི་ཚུ་གནམ་མེད་ས་མེད་ལཱ་ཁག་བཏང་དཀའ་ངལ་ཐོན་དོ་ཟེར་ཞུ་དོ། དེ་ནང་ཅིག་ལས་ད་རུང་མ་ཕྱེ་བཞག་ར་མི་ཚུ་ནཱ་འོངམ་ད་ཏེ་ནཱ་ཆབ་གསང་འབད་ས་མེད་པར་ག་ཏེ་ཡོདཔ་སྨོ་ཟེར་དྲིཝ་མས། དྲིཝ་ད་ཨ་ནཱ་ཡོད་ཟེརཝ་ད་ཏེ་ནཱ་བན་རྐྱབ་བཞག་ནུག། དེ་འབད་ནི་འདི་གནམ་མེད་ས་མེད་དཀའ་ངལ་མས། ཏེ་ཆབ་གསང་ཕྱེ་བཞག་པ་ཅིན་ག་ནི་དཀའ་ལས་ཆེ་ཟེར་ཞུ་དོ་ལགས། ཕར་ཚུར་དུ་ཊེག་སི་བཏང་སྦེ་འོངམ་ད་ལ་ལུ་ཨ་ལུ་འདི་ཚུ་ཕར་ལས་འོངམ་ད་ཆབ་གསང་གང་མི་འདི་ཚུ་གི་དོན་ལས་དཀའ་ངལ་ཅིག་འདུག། མ་པ་མདུན་འདི་ཧོ་ཊེལ་ནང་ལུ་ཕར་འདུག། དེ་འབདཝ་ད་ཏེ་རོགས་ཁྲོམ་ཐང་ར་ཏེ་ཧོ་ཊེལ་ནང་ན་མ་འགྱོ་བར་ཏེ་ཆབ་གསང་འགྱོ་གེ་ཟེར་ཅིག་སྟབས་མ་བདེ་ཁག་སྦེ། མ་པ་ཡོད་པ་ཅིན་ཏི་རུ་ཅིག་འདུག་པས། ཏི་རུ་འདི་བྱིན་སྦེ་འབད་བ་ལས་ཅིག་སྟབས་བདེ་ལགས། ཏེ་ཁྲོམ་སྡེ་དང་འཁྲིལཝ་ད་མི་མང་གི་ཆབ་གསང་ཚུ་མགྱོགས་པ་ར་ལོག་སྒོ་ཕྱེ་ནི་སྦེ་ཡོད་ཟེར་ཨིནམ་ད་ད་རེས་ཁོང་གི་ཁ་ཐུག་ལས་ཆབ་གསང་བདག་འཛིན་འཐབ་ནི་ནང་དང་འདོད་ཡོད་མི་ཚུ་ལྟ་བའི་སྒང་ར་འདུག། མི་ཚུ་གིས་ཆབ་གསང་ཚུ་ལག་ལེན་འཐབ་པའི་སྐབས་འཐུས་ཨ་ཙི་རེ་སྤྲོད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གསར་སྤང་རྫོང་ཁག་གསར་སྤང་ཀྲར་ལུ་ས་ཁྲལ་བཏབ་ནི་འདི་མགུ་འཐོམ་སི་སི་ཅིག་སྦེ་ཐོན་ཏེ་འདུག། ཏེ་དེ་ཡང་ས་གནས་ཀྱི་མི་ལ་ལུ་ཅིག་ཁ་ཙ་ཁ་ཉིནམ་ཅིག་ཁར་གྲོང་གསེབ་གནས་ཚད་ཀྱི་ས་ཁྲལ་དེ་ཚུ་ཡོངས་འབྲེལ་གྱི་ལམ་ལུགས་བརྒྱུད་དེ་ངོས་ལེན་འབད་མ་བཏུབ་པའི་ཤུལ་མ་རྣམ་རྟོག་ལང་དགོཔ་ཐོན་ནུག། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ད་རེས་ས་གོ་དེ་ནང་ལུ་གོང་འཕེལ་གྱི་ལཱ་ཚུ་འགོ་འདྲེན་འཐབ་སྟེ་སྦེ་མེད་རུང་ས་ཁྲལ་དེ་ཚུ་ཁྲོམ་གྱི་ཚད་གཞི་ཁར་ལུ་བཏབ་བཅུག་མི་དེ་དྲང་བདེན་མིན་འདུག་ཟེར་ཨིན་མས། ཧེ་མའི་རྫོང་ཁག་ཚོགས་འདུ་ཚུ་གི་གྲོས་ཆོད་དང་འཁྲིལཝ་ད་མི་ཚུ་ལུ་ཁྲོམ་གྱི་ས་ཁྲལ་ཚུ་བཀལ་ནི་ལས་ཡངས་ཆག་འབད་དེ་འདུག། གསར་སྤང་ཀྲར་དེ་སྤྱི་ལོ་2010ལུ་ཡན་ལག་ཁྲོམ་སྡེ་སྦེ་ངོས་འཛིན་འབད་ནུག། མི་ཚུ་གིས་སླབ་མི་ནང་འདས་པའི་ལོ་ངོ་15གི་རིང་ས་གནས་ས་ཁོངས་འཆར་གཞི་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་ཏེ་ཁོང་ཆ་ཁྱབ་ལུ་ཁྱིམ་ཚུ་རྐྱབ་ཆོག་པའི་གནང་བ་བྱིན་མ་བཏུབ་ཟེར་ཨིན་པས། དེ་འབདཝ་ལས་ས་གོ་དེ་ནང་གོང་འཕེལ་གྱི་ལཱ་ཚུ་འགོ་འདྲེན་འཐབ་ནི་ནང་ཐོ་ཕོག་སྟེ་ཡོདཔ་ཨིན་པས། པ་ལེ་ནིང་सबै कुरो फेसिलिटी दिइसकेर ས་གོ་དེ་ནང་ཁྲོམ་གྱི་གཞི་རྟེན་མཐུན་རྐྱེན་ཚུ་ཆ་ཚང་སྦེ་ཡོད་པ་ཅིན་མི་ཚུ་གིས་ཁྲོམ་གྱི་གནས་ཚད་ཀྱི་ས་ཁྲལ་ཚུ་བཏབ་ནི་ལུ་རྒྱབ་བཤུད་མི་རྐྱབ། ཨིན་རུང་ད་རེས་མི་ཚུ་ལུ་ཁྱིམ་ཆུང་ཀུ་ཅིག་ཡང་རྐྱབ་མི་བཅུག་པས། ཏེ་བཟོ་སྐྲུན་གྱི་ལཱ་ཚུ་བཀག་བཞག་སྟེ་སྦེ་ལོ་15ལང་ཡོདཔ་ལས་གོང་འཕེལ་གྱི་ལཱ་ཚུ་ག་ནི་ཡང་འབད་ས་མ་མཐོང་། अब अहिले हेऱ्यो भने सर्बाङ टार गियोक चाहिँ जोङखा गियोक। Construction चाहिँ अनि चाहिँ totally ban, plus ང་བཅས་ཨ་ནི་ར་ཀ་རོ་ཀ་ག་རི་བཞག་ས་ག་རི་ཅིག་བཟོ་གེ་ཟེར་རུང་མ་པ་ལས་བཟོ་མི་སྟེར་ལགས། ག་ནི་ར་ཨ་ནི་གོ་ཧེ་མ་གི་སི་ཊག་ཅར་ཡོདཔ་ཙམ་ཅིག་ཨ་ནི་ལས་ཕར་ད་ཏེ་མ་པ་ལས་ག་ནི་ཨེཌ་འབད་མི་སྟེར་ཁོང་གིས་ལགས། ཧར་ཅིག་ར་བཟོ་མི་སྟེར་བ་ཏེ་ལགས། གནད་དོན་འདི་གི་སྐོར་ལས་བར་སྐབས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་ཡང་གསུང་གྲོས་གནང་ཡོདཔ་ད་དེ་སྒང་འཐུས་མི་ཚུ་གིས་ས་གོ་འདི་ནང་ཁྲོམ་གྱི་གཞི་རྟེན་མཐུན་རྐྱེན་ཚུ་བཙུགས་མ་ཚར་ཚུན་ཚོད་མི་ཚུ་ལུ་ས་ཁྲལ་ཚུ་གྲོང་གསེབ་ཀྱི་ཚད་གཞི་གུ་ར་བཀལ་དགོ་པའི་སྐོར་ལས་རྒྱལ་ཡོངས་ས་ཆ་ལྷན་ཚོགས་ལུ་ཞུ་བ་འབད་ནི་སྦེ་ཐག་བཏོག་ནུག། ཨིན་རུང་ད་རེས་ལྷན་ཚོགས་ལས་ལན་གསལ་ཅིག་མ་ལྷོད་པར་འདུག། ཁྲོམ་གྱི་ས་ཁྲ་ནང་འབདན་ཁྲོམ་གྱི་ཨ་ནི་ནང་ཚུད་སོ་ཡི་ཟེར། ཏེ་ཡར་ཁྲལ་དང་དེམ་འདི་ཚུ་བཏབ་སྦེ་འབདཝ་ད་ལུ་ཕར་ཁྲོམ་གྱི་ཐོབ་ལམ་དང་འཁྲིལ་ཡོདཔ་ཨིན་ན་མེདཔ་ཨིན་ན་ཨ་ནི་འདི་ཏེ་ཁ་གསལ་ག་ནི་ཡང་མིན་ནུག་ང་བཅས་ལུ་ལགས། ཏེ་ཨ་ནི་འབདཝ་ད་ལུ་ད་རེས་མི་སེར་གྱིས་ས་ཁྲལ་བཏབ་ད་ལུ་ཏེ་ཨོན་ལའིན་སྦེ་བཏབ་དགོཔ་སྦེ་འབདཝ་ད་ལུ་ཁྲལ་གྱི་གོང་ཚད་དང་དེམ་འདི་ཚུ་ག་ར་ཡར་སེང་འགྱོ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་རུ་རལ་དང་ཨར་བཱན་ནང་ཁྱད་པར་གནམ་མེད་ས་མེད་ཏེ་ཡོདཔ་ལས་བརྟེན། ད་རེས་གསར་སྤང་བྲག་ལུ་གྲོང་གསེབ་གནས་ཚད་ཀྱི་ས་ཁྲལ་འདི་ས་ཆ་ཨེ་ཀར་གཅིག་ལུ་དངུལ་ཀྲམ་12བཀལ་དོ་ཡོདཔ་ཨིན་པས། ད་རེས་ལམ་སྟོན་ཧིང་སངས་ས་ཅིག་མེདཔ་ལས་ལག་ཁྲམ་འཆང་མི་ཁོང་80་འདི་ས་ཁྲལ་ཚུ་ཁྲོམ་གྱི་གནས་ཚད་ཁར་བཏབ་དགོཔ་ཐོན་ནི་མས་ཟེར་བའི་ཚ་གྱང་ལངས་ཏེ་འདུག། གསར་སྤང་ལས་ཀརྨ་དབང་འདུས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། གཞལམ་སྒང་ལུ་གཞི་རྟེན་ཤེས་ཡོན་གྱི་སློབ་སྟོན་པ་ཅིག་ཨིན་མི་རིན་ཆེན་རྡོ་རྗེ་འདི་མི་ལེ་ཤ་ཅིག་གི་དོན་ལུ་དཔེ་ལྟ་ས་གི་གཞི་ཅིག་ལུ་འགྱུར་ཏེ་ཡོདཔ་ཨིན་མས། ཏེ་དེ་ཡང་ཁོ་གིས་རྫོང་ཁག་འདི་ནང་ལུ་ས་གནས་ག་ཁ་གི་གུ་ཚུ་ནང་ལས་ཕར་དུས་ཡུན་ཆུ་ཚོད་ལས་བཅད་དེ་རྐང་སྟོང་སྦེ་འགྱོ་ཞིན་ན་སློབ་སྟོན་འབད་དོ་ཡོདཔ་ཨིན་མས། ཏེ་ཁོ་ར་གཞི་རྟེན་ཤེས་ཡོན་གྱི་སློབ་སྟོན་པ་སྦེ་ཕྱག་ཞུ་སྟེ་ལོ་ཁལ་ལང་སྟེ་ཡོདཔ་ཨིན་རུང་སློབ་སྟོན་འབད་ནི་གི་དང་སྣང་དང་སེམས་ཤུགས་འདི་ཧེ་མ་བཟུམ་སྦེ་ར་ཡོདཔ་ཨིན་མས། སྐྱེས་ལོ་41ལང་མི་རིན་ཆེན་གྱིས་ཆུར་ཁམས་ཅིག་ཁར་སློབ་ཕྲུག་ཚུ་ལུ་སློབ་སྟོན་འབད་བར་འགྱོ་ནི་གི་དོན་ལས་གོ་གྱོན་ས་མཐོངམ་ཨིན་མས། ཏེ་གཞི་རྟེན་ཤེས་ཡོན་ལྟེ་བ་འདི་ཀྲོང་རྒེད་འོག་དུང་སྦིས་ལུ་ཡོདཔ་ད་དེ་ཡང་ཁོ་སྡོད་སའི་ས་གོ་ནང་ལས་ཀི་ལོ་མི་ཊར་7དེ་ཅིག་གི་ས་ཁར་ཨིན་མས། ཁོ་གིས་ཉིནམ་ཨ་རྟག་ར་ལྟེ་བ་འདི་ནང་རྐང་སྟོང་སྦེ་འགྱོ་དགོ་དོ་ཡོདཔ་ལས་ལམ་བདའ་སྟེ་སློབ་སྟོན་འབད་ནི་གི་དོན་ལས་གྲ་སྒྲིག་ཚུ་མ་བཏུབ་བཏུབ་སྦེ་ར་འབད་ཚུགས་ཏེ་སྦེ་འདུག། རང་རྐྱངམ་ཅིག་སྦེ་ད་འགྱོ་ཨ་ནི་བཟུམ་སྦེ་ད་དེ་ལས་ཕྱི་རུ་དེ་ལས་ཨ་ནི་བཟུམ་སྦེ་འགྱོ་ཨ་ནི་སྦེ་ད་དེ་ལམ་བདའ་སྟེ་དོམ་སྟག་འདི་ཚུ་གིས་ཡང་ཏེ་ང་བཅས་ལུ་ཨེ་ཊེཀ་རྐྱབ་ནི་གི་ཉེན་ཁ་འདུག། ཨིན་དེ་འབད་རུང་ད་གཞུང་གིས་གནང་མི་གི་གཡོག་འདི་རང་གི་སྐྱེཝ་ད་ར་ཨིན་རུང་སྨོ་ཟེར་སླབ་དོ་བཟུམ་སྦེ་ཏེ་ག་རུ་ཅོ་རུང་འབད་རུང་ད་རང་གི་གཡོག་འདི་ལུ་ར་ཏེ་གནམ་མེད་ས་མེད་ཨ་ནི་འབད་དོ་ཟེར་ཞུ་ནི་སྦེ་ཨིན་ལགས། མི་སེར་འདི་ཚུ་ཏེ་ཉིནམ་ཏེ་ལྟེང་རྒྱས་ཟེར་ཏེ་ལཱ་དང་གཡོག་གི་སྟབས་མ་བདེཝ་ལཱ་དང་གཡོག་གི་མ་པ་ར་སྟབས་མི་བདེ་ཟེར་ཞུ་ནི་སྦེ་ཨིན། ད་ཨ་ནི་འབད་ནི་འདི་གིས་ད་ནུབ་མོ་ང་བཅས་ཆུ་ཚོད་6ལས་9ཚུན་ཚོད་ཏེ་ང་བཅས་སློབ་སྟོན་འདི་འགོ་བཙུགས་དོ་ཟེར་ཞུ་ནི་སྦེ་ཨིན་ལགས། སང་སྒྲ་ད་སང་སྒྲ་ཟེར་མི་འདི་གི་དེབ་འདི་ག་དེ་སྦེ་འོང་ནི་མས། རིན་ཆེན་གྱིས་གཞི་རྟེན་ཤེས་ཡོན་གྱི་སློབ་སྟོན་པ་སྦེ་སྤྱི་ལོ་2002ལས་ཕྱག་ཞུ་ནི་འགོ་བཙུགས་ཡོདཔ་ད་ད་རེས་ཁོ་རའི་སློབ་ཕྲུག་བགྲེསཔ་ཚུ་གོ་གནས་མ་འདྲཝ་ཚུ་འཆང་ཡོད་པའི་སྐོར་ལས་དྲན་མི་ཚུགས་དོ་ཡོད་རུང་སློབ་ཕྲུག་ཚུ་གི་གྲུབ་འབྲས་ལུ་བལྟ་སྟེ་སེམས་དགའ་སྟེ་འདུག། ཏེ་ཁོ་གིས་སླབ་མི་ནང་ཧེ་མའི་སློབ་ཕྲུག་མང་ཤོས་ཅིག་གིས་ར་འབྲི་ནི་དང་ལྷག་ནི་ཚུ་ལེགས་ཤོམ་སྦེ་ར་ཤེས་ཟེར་ཨིན་མས། རིན་ཆེན་གྱིས་རྐང་སྟོང་སྦེ་དུས་ཡུན་ཆུ་ཚོད་2འགྱོ་བའི་ཤུལ་མ་ལྟེ་བ་འདི་ནང་ལྷོད་དོ་ཡོདཔ་ད་ད་རེས་ཁོ་རའི་སློབ་ཕྲུག་ཚུ་ལོ་གཅིག་གི་སློབ་སྦྱོང་ལས་རིམ་ཚུ་ལྷབ་དོ་ཡོདཔ་ཨིན་མས། ཏེ་སློབ་ཕྲུག་ཚུ་གིས་སླབ་མི་ནང་ད་རེས་ཁོང་ཆ་ཁྱབ་ཀྱིས་འབྲི་ནི་དང་ལྷག་ནི་དེ་ལས་རྩིས་རྐྱབ་ནི་གི་གཞི་རྟེན་རིག་རྩལ་ཚུ་ཐོབ་ཚུགས་ཏེ་ཡོད་ཟེར་ཨིན་མས། ཏེ་ཊིཀ་འདི་ག་ཏེ་མེད་ག་ཟེར་རོགས་ལུ་འདྲི་དགོ་པས། ད་འདི་ཨ་ནི་བཟུམ་ད་འདྲི་མ་དགོ་པས། དེ་ལས་ཚོང་ཁང་ནང་ཉོ་རུང་ཏེ་ཨ་ནི་ཅ་ལ་འདི་ཏེ་དུས་ཚོད་ཚང་ས་མེན་ན་ཏེ་ཁོང་དུས་ཚོད་བརྗེ་བརྗེ་མེན་ན་དུས་ཚོད་ང་བཅས་ཀྱིས་གནམ་མེད་ས་མེད་ཏེ་ཤེས་ཚུགས་པས་ཟེར། ཏེ་གཅིག་འདི་ང་བཅས་ལུ་ག་ཅི་ཁག་ཆེ་བ་ཨ་ནི་གིས་ར་ཏེ་ང་བཅས་ཨ་ནི་ད་ཏེ་ཨ་ཙི་ཨ་ནི་ཨིང་ལིཤ་གི་འདི་ཚུ་ཏེ་རང་གིས་སྦེ་རང་ཏེ་ལྷབ་ཚུགས། རང་གིས་སྦེ་རང་མིང་འདི་ཚུ་འབད་རུང་ག་ཅི་ར་འབད་རུང་ཏེ་རང་གིས་སྦེ་ལྷབ་ཚུགས་པ་ཅིན་ཨ་ཙི་ཏེ་ཨ་ནི་གིས་ཏེ་ང་བཅས་སྤྲོ་བ་བྱུང་ཡི་ཟེར་ཞུ་ནི་ལགས། ཅིག། གཞན་འདི་ག་ཅི་ཕན་ཐོགས་འདི་ད་ཆུང་ཀུ་སྒང་ལས་འདི་ང་བཅས་དཔེ་ཞུ་མ་ཏེ་ད་ད་རེས་ནངས་པ་འདི་ད་ལོ་ཡར་རྒས་འདི་གིས་ཨ་ཙི་དུས་ལུ་ཕན་ཐོགས་དོ་མནོ་སྟེ་ར་ཨིན་ལགས། ད་རེས་ནངས་པ་ཨ་ཙི་འབད་ཚུགས་ལགས། བཏང་ཚུགས་ལགས་ཚུན་ཏེ། ཏེ་ཉིན་མ་འདི་ཉིན་མ་ལཱ་འབད་ཕྱི་རུ་ཨ་ནི་ཊའིམ་4 5དེ་ཅིག་ནང་ལས་ལཱ་ཚར་བའི་ནང་ཨ་ནི་དཔེ་ཆ་ལྷབ་འོང་དོ་ལགས། ད་འདི་ཨ་ཙི་ཙི་སྦྱང་ཡི་ལགས། ད་འདི་ཧེ་མ་འདི་ག་ཅི་ཡང་མི་ཤེས་ལགས། ད་འདི་ཨ་ཙི་ཐིམ་ད་ནི་དང་ཨ་ཙི་ཨ་ནི་ཡི་གུ་འདི་ཚུ་ལྷག་ཤེས་པས་ལགས། དེ་ལས་འབྲི་ནི། ད་རེས་རིན་ཆེན་གྱི་འོག་ལུ་གཞི་རྟེན་ཤེས་ཡོན་ལྷབ་མི་སློབ་ཕྲུག་13ཡོདཔ་ད་ཁོང་མང་ཤོས་ཅིག་གིས་ར་ཧེ་མ་ཤེས་ཡོན་མ་ལྷབ་མི་རྒན་ཤོས་ཚུ་ཨིན་མས། ཨིན་རུང་རྫོང་ཁག་འདི་ནང་གཞི་རྟེན་ཤེས་ཡོན་ལྷབ་མི་གི་གྱངས་ཁ་ཚུ་མར་ཕབ་འགྱོ་དོ་ཡོདཔ་ལས་རིན་ཆེན་གྱིས་སླབ་མི་ནང་ཁོ་རའི་ལཱ་གཡོག་འདི་མེདཔ་སྦེ་འགྱོ་ནི་མས་ཟེར་བཤད་ཅི། ཏེ་རྫོང་ཁག་ཤེས་རིག་འགོ་དཔོན་ཚུ་དང་འཁྲིལཝ་ད་གཞི་རྟེན་ཤེས་ཡོན་གྱི་སློབ་སྟོན་པ་ཚུ་ཡང་མཉམ་སྡེབ་ཀྱི་ཁ་པར་ནང་འབདཝ་ལས་སློབ་ཕྲུག་བརྒྱད་ལས་ལྷག་སྟེ་ཡོད་པ་ཅིན་ལཱ་གཡོག་ནང་ལས་བཏོན་མི་བཏང་ཟེར་ཨིན་མས། ད་ ད་རེས་རིན་ཆེན་ལུ་སློབ་ཕྲུག་13་ཡོདཔ་ལས་ལཱ་གཡོག་སྦྱང་པའི་ཚ་གྱང་མེདཔ་མ་ཚད་ཁོ་གིས་བཀོད་མི་ནང་ཁོ་ར་གཞུང་གི་དགོངསམ་ཞུ་དགོཔ་སྦེ་མ་སླབ་ཚུན་ཚོད་སློབ་སྟོན་ཚུ་འབད་དེ་ར་སྡོད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཁ་ཙ་ར་ཤི་ཡ་དང་ཀྲའི་མི་ཡ་གི་བར་ན་ཟམ་གཅིག་ལས་བརྒལ་མེད་མི་གུ་ལུ་རྫས་བམ་བཀལ་ཏེ་སྦེ་ཟམ་གྱི་ཆ་ཤས་ཅིག་ཧྲམ་འགྱོ་བའི་ཤུལ་ལུ་ར་ཤི་ཡ་གིས་ཟམ་དེ་གུ་ལུ་སྲུང་སྐྱོབ་དམ་དམ་སྦེ་བཙུགས་ཏེ་ཡོདཔ་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ར་ཤི་ཡ་གི་སྲིད་འཛིན་བླ་དི་མིར་པུ་ཊིན་གྱིས་རྒྱལ་ཁབ་དེ་གི་སྲུང་སྐྱོབ་ལས་སྡེ་ལུ་ཟམ་དེ་ལེགས་ཤོམ་སྦེ་ལྟ་རྟོག་འབད་དགོཔ་སྦེ་སླབ་ནུག་ཟེར་ཨིན་མས། ཏེ་ཟམ་དེ་ཡང་སྤྱི་ལོ་2014་ལུ་ཀྲའི་མི་ཡ་དེ་ར་ཤི་ཡ་གིས་ཡུཀ་རེན་ལས་དབང་བའི་གི་ཤུལ་ལུ་རྐྱབ་སྟེ་ཡོདཔ་ཨིན་མས། ར་ཤི་ཡ་གི་བློན་ཆེན་འོགམ་གིས་ཧྲམ་འགྱོ་སྟེ་ཡོད་མི་ཟམ་གྱི་ཅ་ཆས་ཚུ་དེ་ཚུ་ལས་ཕབ་དགོཔ་སྦེ་སླབ་ཡོདཔ་ད་ཆུའི་འོག་ལུ་ཟམ་དེ་གུ་བྱེམ་ཕོག་སྟེ་ཡོད་མི་དེ་ཞིབ་དཔྱད་འབད་དགོ་ཟེར་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་འགོ་དཔོན་ཚུ་གིས་ཟམ་དེ་བཅོ་ཁ་རྐྱབ་ནིའི་ལཱ་ཚུ་དེ་ཚུ་ལས་འགོ་བཙུགས་འོང་ཟེར་སླབ་ཡོདཔ་ཨིན་མས། གཟའ་ཉིམ་གི་ཚེ་བཏོན་ཡོད་པའི་སེ་ཊ་ལའིཊ་གི་པར་ཚུ་ནང་ཧྲམ་འགྱོ་སྟེ་ཡོད་མི་ཟམ་དེ་གི་ས་གོ་ནང་མེ་དང་དུ་པ་ཚུ་མཐོང་ཡོདཔ་ཨིན་མས། ཟམ་དེ་ར་ཤི་ཡ་གི་དོན་ལུ་དམག་རྐྱབ་ནི་ནང་ཁག་ཆེ་ཤོས་ཅིག་ཨིནམ་ལས་ཡུཀ་རེན་གྱི་དབང་འཛིན་ཚུ་གིས་བཀོད་མི་ནང་ཁོང་གི་ཁ་ཐུག་ལས་ཀྲའི་མི་ཡ་དེ་ལོག་ལེན་ནི་རྩིས་རྐྱབ་མི་དང་འབྲེལ་ཟམ་དེ་དམིགས་གཏད་ཅིག་ཨིན་ཟེར་བཤད་ནུག། ཨིན་རུང་ཡུཀ་རེན་གྱི་འགོ་དཔོན་ཚུ་གིས་ཟམ་གུ་གནོདཔ་བཀལ་མི་དེ་ཁོང་ཨིན་ཟེར་སླབ་མ་བཏུབ་པས། ཏེ་ར་ཤི་ཡ་གི་དབང་འཛིན་ཚུ་གིས་ཁ་ཙ་ཕྱི་རུ་ཁམས་ལས་ཟམ་དེ་སྒྲིང་སྒྲིང་སྦེ་ར་ཡོདཔ་ལས་ལོག་སྒོ་ཕྱེ་སྟེ་ཡོད་ཟེར་གསལ་བསྒྲགས་འབད་ནུག། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ར་ཤི་ཡ་གི་ཞིབ་དཔྱད་འབད་མི་ཚུ་གིས་ཁ་ཙ་རྫས་བམ་བཀལ་མི་དེ་ནང་མི་གསུམ་ཤི་རྐྱེན་བྱུང་ཡོདཔ་སྦེ་སླབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཟླ་ངོ་གཅིག་གི་རིང་ཀུན་མཁྱེན་བཀའ་འབུམ་གྱི་ལྗགས་ལུང་གནང་དོ་ཡོདཔ་ཨིན། མགར་ས་ཚ་ཆུ་དེ་མི་མང་གི་དོན་ལུ་ལོག་སྟེ་སྒོ་ཕྱེ་ཚུགས་པ་ལུ་དུས་ཚོད་ཨ་ཙི་འགོར་ནི་བཟུམ་ཅིག་ཡོདཔ་ཨིན་མས། གསར་སྤང་རྫོང་ཁག་གསར་སྤང་བཀྲ་ལུ་སྡོད་མི་ཚུ་ཁྲོམ་གྱི་ས་ཁྲལ་བཏབ་དགོཔ་ཐོན་མི་ལུ་སེམས་དང་མ་ལྡན་པར་འདུག། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཨིན་རུང་ལྷོ་དང་ཤར་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་ཤར་དང་ལྷོ་དེ་ལས་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ནངས་པ་རང་ཟླ་8་པའི་ཚེས་16་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཁང་གསར་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8་པའི་གི་ཚེས་17་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་རབ་གནས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དེ་ཚུ་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11་པའི་སྤྱི་ཚེས་1་ལུ་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་དང་ཕྱི་མི་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17591404་དང་17716503་གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10་པའི་སྤྱི་ཚེས་15་ཚུན་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞུང་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་ཁྲི་རབས་70པའི་ཞབས་ལས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་14ལུ་དགོན་པའི་ཚོགས་འཁོར་གནང་སྟེ་ཚེས་15སྤྱི་ཟླ་10པའི་སྤྱི་ཚེས་9ལས་འགོ་བཙུགས་ཟླ་ངོ་གཅིག་གི་རིང་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཞབས་དྲུང་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གི་སྐུ་གོང་མ་ཀུན་མཁྱེན་པདྨ་དཀར་པོའི་བཀའ་འབུམ་ཡོངས་རྫོགས་ཀྱི་ལྗགས་ལུང་གནང་ནི་ཨིནམ་ལས་རང་སོའི་འདོད་མོས་དང་བསྟུན་ཞུ་འདོད་ཡོད་མི་ཚུ་གིས་འཛོམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་*23277*དང་3226**ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་བཅུ་དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD་འདི་སྤྱི་ཟླ་12པའི་སྤྱི་ཚེས་30ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་དོན་ལུ་17980569དང་17888407་གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཀྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་*23226**དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཨོའེ་ཚེ་རིང་། ང་ཨིན་ཝའེ་རྡོ་རྗེ། ཏེ་ཁྱོད་ག་དེ་སྦེ་ལེགས་ཤོམ་སྦེ་ར་ཡོད་ག། ཝའེ་ང་ལུ་ཆ་རོགས་ཅིག་འབད་གནང་ཝའེ། ཨོ་རྡོ་རྗེ་ཝའེ། ད་ཡུན་རིངམོ་ར་ཡར་སོང་སྨོ་ལོ་རྒྱུས་ར་མེད་པར། ཡོད་ཝའེ་ང་ལེགས་ཤོམ་སྦེ་ར་ཡོད་སྨ་རེ། ཏེ་ག་ཆ་རོགས་ཅིག་འབད་དགོཔ་ཐོན་སོང་སྨོ་ཁོ་རེ། ཝའེ་ང་ལུ་ཁྱིམ་ནང་གི་ལུ་ལཱ་འབད་མི་ཅིག་ངེས་པར་དུ་དགོཔ་ཐོན་སོངམ་ཨིན་ཟེར། ཏེ་དེ་འབད་ནི་དེ་གིས་ཁྱོད་ཀྱིས་ཕར་ས་མཚམས་ཀྱི་ཕྱི་ཁ་ལས་ང་ལུ་ལཱ་འབད་མི་ཅིག་འཚོལ་གནང་ཟེར་སླབ་ནི་སྦེ་ཨིན་ཏེ། ཏེ་ཟླཝ་རེ་ལུ་དངུལ་ཕོགས་10000རེ་བྱིན་འོང་ང་གིས། གཙོ་བོ་ར་ལཱ་འབད་མི་དེ་ཁྱོད་ཀྱིས་འཚོལ་ཚུགས་པ་ཅིན་ནཱ་ཁྱིམ་འོང་ནི་གི་ཐད་ཁར་ལྷོདཔ་ད་འདི་སྟབས་མ་བདེཝ་ག་ནི་ཡང་མེད། ང་ཤེས་པ་ཏེ་ཁྱོད་ངོ་ཤེས་ལེ་ཤ་ཡོད་ཟེར། ཨའོ་ཨ་ནི་དེ་སྦེ་ང་འབད་མི་ཚུགས་མས་ཁོ་རེ། དེ་འདི་ཁྲིམས་ལས་འགལ་ལགས་ཅིག་ཨིནམ་ལས་དོགས་ས་ཚུད་ནི་ཉེན་ཁ་འདུག་མེན་ན་ཏེ། ཙ་ཡི་ཝའེ། སྟབས་མ་བདེཝ་ག་ནི་ཡང་མི་ཐོན་ཟེར། ཁྱོད་ར་ལཱ་འབད་མི་དེ་ར་འཚོལ་གནང་ཤིག། གཞན་མི་ག་ར་ང་ར་གིས་འབད་འོང་། ཏེ་ངེའི་ཁྱིམ་ནང་ལུ་ལཱ་གཡོག་འབད་ནི་གི་དོན་ལུ་རྐྱངམ་ཅིག་མ་གཏོགས་གཞན་མི་ག་ནི་ཡང་མེད། ཁྱོད་ཤེས་མེན་ན་ཏེ་ཝའེ། ཙ་ཡི་དེ་མ་འབད་ཨིན། ཝའེ། འདི་དེ་ཞབས་དྲང་། ད་མ་ཧིའུ་མེན་ཊེ་རེ་ཕི་ཀིང་ཟེར་མི་ནག་ཚོང་འཐབ་པའི་ཉེས་ཁྲིམས་ང་བཅས་ར་གཉིས་ཆ་ར་ལུ་ཕོག་སྟེ་བཙོན་ཁྲིམས་ཆ་ཤོར་སྡོད་དགོཔ་ཐོན་འོང་མས། ཡང་བསྐྱར་དུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་ཅི་གི་འདི་ནང་ལུ་ཏེ་ང་བཅས་ར་ནཱ་འབྲུག་བཟའ་བཅའི་ལས་འཛིན་གྱི་བཀོད་ཁྱབ་གཙོ་འཛིན་མདོ་ཆེན་གྱི་ཁ་ཐུག་ལས་སྦེ་ ཏེ་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་ཕྱག་འགན་འདི་ཚུ་ག་ཅི་ར་ཡོད་ག། ད་ཚུན་ཚོད་ཀྱི་རིང་ལུ་ང་བཅས་མི་སེར་ལུ་ཕྱག་ག་དེ་སྦེ་ཞུ་ཡི་ག། ད་ང་བཅས་མི་སེར་གྱི་ཕན་ཐབས་ཀྱི་དོན་ལུ་ཏེ་འཆར་གཞི་འདི་ཚུ་ག་དེ་སྦེ་བརྩམས་ཏེ་ཡོད་ག། འདི་ཚུ་ཏེ་ནཱ་ལས་མར་ད་དྲི་ལན་གྱི་ཐོག་ལས་ལས་རིམ་ཕུལ་སྒང་ལུ་དུས་ཚོད་ཚངམ་ལས་བརྟེན་ཏེ་གིས་སྦེ་ཏེ་ལས་རིམ་འདི་བར་མཚམས་བཞག་དགོཔ་ཐོན་ཅི། ད་ནཱ་ལས་མར་ང་བཅས་ལས་རིམ་འདི་ལོག་འཕྲོ་མཐུད་དེ་ར་ཕུལ་གེ་ཟེར་ཞུ་ནི། ཨ་ནི་འབདཝ་ད་ངེ་གི་སྐུ་མགྲོན་འདི་ཏེ་ལོགས་སུ་སྦེ་ངོ་སྤྲོད་ཞུ་དགོཔ་མེད། ད་ཅི་ལས་ངོ་སྤྲོད་ཞུ་ཚར་ཡི། ད་ཕྲང་ཕྲང་ས་ར་ཏེ་ང་བཅས་དུས་ཚོད་འཕྲོ་བརླག་མ་བཏང་བར་སྦེ་ཏེ་ང་བཅས་ནཱ་ལས་དྲི་ལན་གྱི་ལས་རིམ་འདི་ལོག་འཕྲོ་མཐུད་ཕུལ་གེ་ཟེར་ཞུ་ནི། ལགས་སོ། ནཱ་སྐུ་ཞབས་གཙོ་འཛིན་ལུ་ད་རུང་ལོག་ཨ་ནི་ཅིག་ཞུ་གེ་ལགས། ད་ད་ཅི་ནཱ་གིས་གསུང་ཡང་གསུངས་ཏེ་ང་བཅས་མི་སེར་གྱི་དོན་ལུ་ཏེ་ད་ལས་ཕར་གྱི་འཆར་གཞི་དང་འདི་ཚུ་མང་རབས་ཅིག་ཡོད་པའི་གི་ལོ་རྒྱུས་དང་འདི་ཚུ་སྦེ་གསུངས་གནང་སྟེ། ཨིན་རུང་ང་བཅས་ཀྱིས་ཨ་ནི་སྦེ་བལྟ་སྦེ་འབདཝ་ད་ལུ་ང་བཅས་མི་སེར་ཚུ་གིས་ད་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཨ་ནི་བཟུམ་གྱི་ད་ང་བཅས་མི་སེར་གྱི་ཕན་ཐབས་ཀྱི་དོན་ལས་ཏེ་ཕྱིར་ཚོང་འཐབ་ནི་ནང་ལུ་ཆ་རོགས་དང་གྲོགས་རམ་འདི་ཚུ་དེ་ཅིག་མཛད་དེ་ར་འབད་རུང་ད་འདི་ང་བཅས་མི་སེར་གྱིས་ལེགས་ཤོམ་ཅིག་སྦེ་མ་མཁྱེནམ་བཟུམ་ཅིག། ད་འདི་ཚུ་གིས་མི་སེར་གྱི་ཁ་ཐུག་ལས་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་ལུ་རྒྱབ་སྐྱོར་དང་འདི་ཚུ་གནམ་མེད་ས་མེད་ཅིག་ཏེ་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཀྱི་ཐུགས་བཞེད་གནང་དོ་བཟུམ་སྦེ་མ་ཐོབ་བཟུམ་གྱི་ཚོར་སྣང་བྱུང་ཡི་ལགས། ན་ཧིང་གཞེས་ནིང་ཅིག་ང་བཅས་ཀྱིས་གནས་ཚུལ་འདི་ཚུ་ཡང་བཏང་འབདཝ་ད་ལུ་འདི་ནང་ལུ་མི་སེར་ཚུ་ལུ་ཏེ་ཞབས་ཏོག་ཕུལ་ནི་སྦེ་ཁྱིམ་སྒོ་ཁར་འགྱོ་སྟེ་འབད་རུང་མི་སེར་གྱི་ཁ་ཐུག་ལས་འདི་ནང་ལུ་ཏེ་གནམ་མེད་ས་མེད་ཅིག་ངོས་ལེན་ཅིག་མཛད་མ་བཏུབ། ཨ་ནི་བཟུམ་གྱི་ལོ་རྒྱུས་འདི་ཚུ་གོ་གནས་ཚུལ་འདི་ཚུ་ཡང་གོ་ཡི་ལགས། ཨ་ནི་འབདཝ་ད་ལུ་ཏེ་འདི་ཅིག་ང་བཅས་ར་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ར་མི་སེར་ཚུ་ལུ་ཏེ་ཧིང་སངས་ས་ཅིག་སྦེ་གོ་བརྡ་སྤྲོད་མ་ཚུགས་པས་ན། ཡང་ཅིན་ད་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་འདི་བཟུམ་གྱི་ཚོང་འབྲེལ་འཐབ་མི་འདི་གིས་མི་སེར་ལུ་ཁེ་ཕན་ཅིག་མེད་པས་ན། ཨ་ནི་ཅིག་ལེགས་ཤོམ་སྦེ་ཧིང་སངས་ས་སྦེ་གོ་མི་ཚུགས་པས། ཨ་ནི་ཅིག་ག་དེ་སྦེ་ན་དོགས་སེལ་ཅིག་གནང་ཚུགས་པ་ཅིན་ལགས། མ་པ་མི་སེར་ཚུ་གིས་ལ་ལུ་ཅིག་གིས་མ་མཁྱེནམ་འོང་ལགས། ལ་ལུ་ཅིག་གིས་མཁྱེན་ཏེ་གིས་སྦེ་ཏེ་ང་བཅས་ལུ་ཕར་ཆ་རོགས་མ་འབད་མི་འདི་ཚུ་ཡང་དག་པ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ད་རུང་ཚོང་གི་ཅ་ཆས་ཀྱི་བདག་པོ་ཨིན་མས། ཏེ་བདག་པོ་གིས་བཙོང་ན་མི་བཙོང་ན་དབང་ཚད་ག་ར་ཁོང་ལུ་འདུག་པ་ལགས། དེ་འབདཝ་ད་ད་ཚོང་གི་ལམ་ཚོང་དང་ལྡན་པའི་གི་ཅ་ལ་འབད་ནི་འདི་གིས་ཚོང་གི་ལམ་འདི་ག་བ་དྲག་སྦེ་ང་བཅས་ཀྱིས་ཤེས་པ་ལགས། ད་སྐྱེལ་བ་འབད་རུང་འདྲ་ཚོད་བསྲེ་འབད་རུང་འདྲ་དུས་ཚོད་ནམ་ཅིག་ཁར་འགྱོཝ་ཨིན་ན་ཚོང་འདི། དེ་ལས་ཚོང་གི་སྤུས་ཚད་ག་བཟུམ་ཅིག་དགོཔ་ཨིན་ན་ཅ་ཆས་འདི་ཚུ་སྤུས་ཚད་ག་དེ་སྦེ་དགོཔ་ཨིན་ན། དེ་ལས་རིན་གོང་ག་དེམ་ཅིག་ཐོབ་ཚུགས་ག། ཏེ་ལོ་ལྟར་བཞིན་དུ་ཨ་ནི་འདི་འབྲེལ་བ་འཐབ་སྡོད་ནི་འདི་གིས་ང་བཅས་ཀྱིས་ཤེས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ཚུ་ང་བཅས་ཀྱིས་ལོ་ལྟར་བཞིན་དུ་གཡུས་སྒོ་གཡུས་སྒོ་ནང་ལས་ཕར་འགྱོ་ཞིནམ་ལས་ལྟ་རྟོག་གི་ལས་རིམ་འབད་ནི་ཡོད་ལགས། ང་འབྲུག་བཟའ་སྤྱོད་ལས་འཛིན་ནང་2018ནང་འཛུལ་ཡི་ལགས། ཨ་ནི་གི་ལོ་ལས་ག་ར་ལོ་ལྟར་བཞིན་དུ་ང་བཅས་ཀྱིས་ཕར་འགྱོ་ཞིནམ་ལས་ཏེ་ཚོད་བསྲེ་གི་རིགས་ག་བཟུམ་ཅིག་ཕར་ཕྱིར་ཚོང་འཐབ་ཨིན་ན་རིན་གོང་ག་དེ་སྦེ་ཐོབ་ཨིན་ན་ལོ་ལྟར་བཞིན་དུ་ང་བཅས་ཀྱིས་ལྟ་རྟོག་འབད། ང་བཅས་རྐྱངམ་ཅིག་མེན་ལགས། ཏེ་རོགས་གཞུང་གི་ད་སོ་ནམ་ལྷན་ཁག་གི་ཧོངས་ཏོ་ལས་ཏེ་རྒྱབ་སྐྱོར་གནང་སྟེ་གིས་སྦེ་དེ་ལས་RSEBL གི་ཧོངས་ཏོ་ལས་སི་ཊོག་ཨེགས་ཅེནཇ་དང་ཚུ་གི་ཧོངས་ཏོ་ལས་རྒྱབ་སྐྱོར་གནང་སྦེ་ང་བཅས་གཅིག་ཁར་སྦེ་འགྱོ་ནི་ཨིན་ལགས། ལྟ་རྟོག་གི་ལས་རིམ་འདི་ཚུ། དེ་རུ་ཏེ་གོ་ཤེས་ཉན་ཤེས་ཡོད་མི་ཆ་ཁྱབ་ཀྱིས་རྒྱབ་སྐྱོར་ཕུལ་མི་ཚུ་གིས་ཕུལ་དཔ་མས། ཏེ་ལ་ལུ་ཅིག་གིས་ཕུལ་མི་བཏུབ་པས་ཟེར་ཞུ་ནི་སྦེ་ཨིན་རུང་ད་ང་བཅས་ར་གི་ཚོང་གི་ལམ་འདི་གཏན་འཁེལ་བཟོ་ནི་འདི་ང་བཅས་ཀྱི་འགན་ཁུར་འབདཝ་ལས་བརྟེན་ཏེ་གིས་སྦེ་ག་དེ་དྲག་དྲག་ཞབས་ཏོག་འདི་ཚུ་ཕུལ་དོ། ད་ད་ལྟོ་གི་གནས་སྟངས་བལྟ་འགྱོ་ཅིག་འབད་བ་ཅིན་ཚོད་བསྲེ་ད་ཕར་ལུ་ང་བཅས་ར་གི་ཚོད་བསྲེ་བཏོན་མི་ཡང་མི་སེར། དེ་ལས་སྣུམ་འཁོར་བདའ་མི་ཡང་མི་སེར། དེ་ལས་བཙོང་མི་ཡང་མི་སེར་སྦེ་ཨ་ནི་སྦེ་འབད་ནི་གི་ཨ་ནི་ད་ལྟོ་སྔོན་མ་དང་ཕུ་ཨ་ནི་སྦེ་འབད་ས་མེན་མས། དང་ཕུ་གི་ལམ་ལུགས་ཨིན་མས་པ་ལགས། ཏེ་ཨ་ནི་བཟུམ་སྦེ་འབད་ནི་གི་ཏེ་རྩིས་རྐྱབ་མས་ཟེར་ཞུ་ནི་སྦེ། ཨ་ནི་སྦེ་འབད་ནི་གི་ཟས་བཅད་འདི་ཚུ་ཨ་ནི་སྦེ་འདུག་ཟེར། ཏེ་ཨ་ནི་སྦེ་ཟས་བཅད་འདི་ཚུ་ཏེ་ད་རེས་ནངས་པ་གི་གནས་སྟངས་ལུ་ཏེ་འགྱོ་མི་བཏུབ་པས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་ན་ད་རེས་ནངས་པ་འདི་ཏེ་ཚོང་བཙོང་མི་གི་ཚོང་གི་ཁྱད་ཆོས་ཁོང་ཨིན་མས་པ་ལགས། ཁོང་གིས་བཙོང་། དེ་ལས་ཏེ་སྐྱེལ་འདྲེན་འབད་མི་ལོ་ཇིས་ཊིཀསི་ཟེར། སྐྱེལ་འདྲེན་འབད་མི་ཚོང་འདི་ཀ་གུ་ལས་མར་ཚུན་ཚོད་འབག་འོང་མི་གི་ཏེ་རོགས་ཊཱནསི་པོར་ཊར་ཟེར་འདུག་པ་ལགས། སྐྱེལ་འདྲེན་འབད་མི་ཨ་ནི་འདི་ཚུ་ཁྱད་ཆོས་ཨིན་མས་པ་ལགས། མར་ཁུ་རིན་གོང་ག་དེམ་ཅིག་འབད་བ་ཅིན་ལམ་ག་ཏེ་ལས་ཕར་འགྱོ་བ་ཅིན་ཕྱི་རུ་འབག་ན་ཉིན་མ་འབག་ན་ཨ་ནི་འདི་ཚུ་ཁོང་གིས་ཤེས་པས་པ་ལགས། རོགས་ཁྱད་ཆོས་ཨིན་མས། ཏེ་ཨ་ནི་ཁོང་གིས་འབད་འོང་ཟེར་ཞུ་ནི་སྦེ་ཨིན། ཏེ་སོ་ནམ་གྱི་ལཱ་འབད་མི་ཆ་ཁྱབ་ཀྱིས་ཞིང་ལཱ་ལུ་ད་ང་བཅས་ར་གི་ཚོད་བསྲེ་འདི་སྤུས་ཚད་དང་ལྡནམ་སྦེ་དེ་ལས་དེ་ནང་དེ་ཉིད་ལས་ཏེ་ཚོད་བསྲེ་འདི་ཚུ་མངམ་སྦེ་ཐོན་ནི་གི་དོན་ལུ་རིག་པ་གསརཔ་བཏོན་ཞིནམ་ལས་ཏེ་ཨ་ནི་ལཱ་གུ་ཤུགས་བཏོན་དགོ་པས་པ་ལགས། ཏེ་ཨ་ནི་སྦེ་མེན་པར་སོ་ནམ་གྱི་ལཱ་ཅིག་ཡང་འབད་ད་ཚོང་ཅིག་ཡང་འབད་ད་ཨ་ནི་སྦེ་ག་ལས་ཏེ་ང་བཅས་ཀྱི་ལམ་ལུགས་འདི་ཞིབ་ཞིབ་སྦེ་འགྱོ་མི་བཏུབ་པས་པ་ལགས། ཨ་ནི་འབད་ནི་འདི་གིས་ད་ད་རེས་ནངས་ལས་ཕར་ད་ད་ལས་ཕར་ཨ་ནི་འབད་དགོ་པ་ཅིན་ང་བཅས་ག་ར་གིས་ཚོང་རྐྱབ་མི་མི་གིས་ཏེ་ཚོང་ལེགས་ཤོམ་སྦེ་རྐྱབ། ཏེ་ང་བཅས་ར་གི་ཕ་ཞིང་བཟུམ་ཅིག་མེན་པ་ལགས། ཚོང་རྐྱབ་མི་ཚོང་འདི་ཕ་ཞིང་བཟུམ་ཅིག་སྦེ་ཨ་ནི་ཚོང་ལེགས་ཤོམ་སྦེ་རྐྱབ། སྣུམ་འཁོར་བཏང་མི་འདི་གིས་ཨ་ནི་ཁོ་གི་ཕ་ཞིང་ཨ་ནི་ཨིན། ཁོ་ཨ་ནི་ལས་བརྟེན་ཏེ་ཐོབ་དོ་ཟེར་ཨ་ནི་ལེགས་ཤོམ་སྦེ་གདམ་ཁ་རྐྱབ་རྐྱབ། དེ་ལས་ང་བཅས་གཞུང་གིས་རྒྱབ་སྐྱོར་ཕུལ་མི་འདི་ཚུ་གིས་ཨ་ནི་རྒྱབ་སྐྱོར་ལེགས་ཤོམ་སྦེ་ཕུལ་ཚུགས་པ་ཅིན་ཏེ་ལེགས་ཤོམ་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ད་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་གཞུང་གིས་འབད་བ་ཅིན་སྲིད་བྱུས་ཨིན་མས། ད་རེས་ནངས་པ་སྲིད་བྱུས་འདི་ཚུ་ཐེམ་ཐད་ཀར་ལས་ཕར་འགྱུར་བཅོས་འགྱོ་དེས་ལགས། ད་རོགས་གཞུང་ཉོ་མི་གི་ང་བཅས་ར་གི་ཅ་ཆས་ཉོ་མི་གི་རྒྱལ་ཁབ་ནང་སྲིད་བྱུས་འདི་ཚུ་འགྱུར་བཅོས་འགྱོ་བའི་སྒང་ལས་ ཏེ་རོགས་ཀྱི་རྒྱལ་ཁབ་ཨིན་མས། རོགས་ཀྱི་ལམ་ལུགས་འདི་འབད་མི་ཆོག་བཅའ་མི་ཆོག་ཟེར་བ་ང་བཅས་སླབ་པ་སླབ་ས་མེད། ཨ་ནི་འབད་བའི་སྒང་ལས་ང་བཅས་ཕར་གནས་སྐབས་བསྟན་ཏེ་གིས་སྦེ་ཡང་ཁོང་དང་གཅིག་ཁར་བསྟུན་གྲོས་འབད་དགོ་པས། ད་ཁྱོད་ཀྱི་སྲིད་བྱུས་འདི་ཨ་ནི་སྦེ་འདུག། ད་ང་བཅས་ལུ་ཨ་ནི་བཟུམ་སྦེ་ང་བཅས་འདི་ཅོག་ར་གཅིག་སྦེ་ག་དེ་སྦེ་འབད་བ་ཅིན་དྲག་ག་ཟེར། ཏེ་ང་བཅས་ཀྱིས་དེ་ལས་ནེ་གོ་སི་ཨེ་ཤཱན་ཟེར་སླབ་མས་སྨོ་ཤིག། བསྟུན་གྲོས་འབད་དེ་གིས་སྦེ་ཏེ་ཨ་ནི་སྦེ་རྒྱལ་ཁབ་དང་རྒྱལ་ཁབ་བློ་སླབ་དགོཔ་འདུག་ཟེར་ཞུ་ནི་སྦེ། ལྷན་ཁག་དང་ལྷན་ཁག་བློ་སླབ་དགོཔ་འདུག་ཟེར། ཏེ་ལས་སྡེ་དང་ལས་སྡེ་བློ་སླབ་དགོཔ་འདུག་ཟེར། ཏེ་ང་བཅས་འདི་ནཱ་ལུ་ནཱ་ཚོང་རྐྱབ་མི་གི་མི་ང་བཅས་མེན་པ་ལགས། འབྲུག་བཟའ་ཆས་ལས་འཛིན། དེ་འབདཝ་ད་སྲིད་བྱུས་ཀྱི་ཐད་ཁར་ལྷོདཔ་ད་ང་བཅས་ལུ་དབང་ཚད་མིན་འདུག་པ་ལགས། ཏེ་ཨ་ནི་སྲིད་བྱུས་དང་སྲིད་བྱུས་ཀྱི་བློ་སླབ། དེ་ལས་མི་སེར་གྱིས་མི་སེར་གྱི་ལཱ་འདི་འབད། ཚོང་པ་ཚོང་པ་གི་ལཱ་འདི་འབད། ཨ་ནི་སྦེ་འབད་བ་ཅིན་འདི་གནམ་མེད་ས་མེད་ལེགས་ཤོམ་འགྱོ་ནི་མས་ཟེར། ད་འབྲུག་བཟའ་ཆས་ལས་འཛིན་འདི་ཞབས་ཏོག་ཕུལ་མི་ཡང་འབད། དེ་ནང་དེ་ཉིད་ལས་ཚོང་གི་ལཱ་འདི་ང་བཅས་ཀྱི་ཞབས་ཏོག་འདི་ཚོང་དང་འབྲེལ་བ་སྦེ་ཨིན་མས་པ་ལགས། ག་ཅི་སྦེ་ཟེར་ང་བཅས་ལས་འཛིན་འབད་ནི་འདི་གིས་ཀོར་པོ་རེཊ་པིརིན་སི་པལ་ཟེར་ཨ་ནི་དང་འཁྲིལ་ཏེ་གིས་ལམ་ལུགས་དང་བསྟུན་ཏེ་འབད་དགོ་པས་ལགས། ད་མི་སེར་ཚུ་གིས་ག་ཅི་མནོཝ་སྨོ་ཟེར་བ་ཅིན་ད་འབྲུག་བཟའ་ཆས་ལས་འཛིན་འདི་ཏེ་ཕྱག་ཞུ་སྟེ་གིས་སྦེ་ལོ་40འགྱོ་སྟེ་ར་འབད་རུང་ཁོང་འདི་ཁེབ་ས་བཟོ་མི་ཨིན་ཟེར་ཨ་ནི་སྦེ་ཐུགས་བཞེད་གནངམ་མས་པ་ལགས། ཏེ་ཨ་ནི་སྦེ་ཐུགས་བཞེད་མ་གནང་ཟེར་ཞུ་ནི་སྦེ། ཁེབ་ས་འདི་བཟོ་དགོ་པས། ག་ཅི་སྦེ་ཟེར་ད་ཅི་ཞུ་དོ་བཟུམ་སྦེ་མ་དང་བསྟུན་ཏེ་སྦེ་པུ་རུ་ཅིག་བཀབ་དགོ་པས་སྨོ་ཤིག་ལགས། ང་བཅས་གླ་ཆ་བཏང་དགོ་པས། ཨ་ནི་འབདཝ་ད་ཁེབ་ས་ཨ་ཙི་རེ་མ་བཟོ་བར་ཐབས་ར་མེད་ཟེར་ཞུ་ནི་སྦེ། དེ་འབདཝ་ད་ལུ་ཁེབ་ས་རྒྱ་ཆེཝ་སྦེ་མེན། ང་བཅས་ཀྱིས་ག་ཅི་འབདཝ་སྨོ་ཟེར་བ་ཅིན་ཅ་ཆས་འདི་ཚུ་ལེན། ཏེ་ཅ་ཆས་འདི་ཚུ་མེདཔ་བཏང་པ། ཏེ་གོང་ཚད་འདི་ཚུ་ག་ར་རན་ཏོག་ཏོ་སྦེ་ང་བཅས་ཀྱིས་ཕར་ཕྱིར་ཚོང་འཐབ་དོ། ཞབས་ཏོག་འདི་ཚུ་ཕུལ་ཞིནམ་ལས་ཕྱིར་ཚོང་འཐབ་དོ་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་མི་སེར་ཚུ་གི་དོགས་པ་ཆགས་ནི་མི་འོང་ཟེར། ཏེ་ང་བཅས་ཀྱིས་འབད་མི་འདི་ག་ཅི་སྦེ་ཟེར་ན་འབྲུག་བཟའ་ཆས་ལས་འཛིན་འདི་མི་རང་རང་གི་རྐྱངམ་རྐྱངམ་ཅིག་གིས་སླབ་མེན། རོགས་སྒོམ་བསོད་ནམས་ཅན་གྱི་ཐུགས་ལས་འཁྲུངས་འཁྲུངས་མི་གི་ཏེ་ལས་འཛིན་ཅིག་འབདཝ་ལས་བརྟེན་ཏེ་གིས་སྦེ་དེ་ལས་ང་བཅས་ལེགས་ཤོམ་སྦེ་རོགས་ཀྱི་ཞལ་བཀོད་གནང་། ཏེ་བཀའ་སློབ་གནང་ཞིནམ་ལས་ཏེ་བཀའ་སློབ་དང་ཞལ་བཀོད་ཀྱི་ཐོག་ལས་སྦེ་ཏེ་སྲིད་བྱུས་ལེགས་ཤོམ་བརྩམས་ཞིནམ་ལས་ཕྱག་ཞུ་ཞུ་ས་ཨིན་ཟེར། ད་ལས་ཕར་ཡང་ཏེ་ཨ་ནི་སྦེ་ཞུ་ནི་གི་ཏེ་ང་བཅས་ར་གི་གནས་སྐབས་དང་རིག་པ་གསརཔ་བསྟན་ཏེ་གིས་སྦེ་ཞུ་ནི་གི་ལས་རིམ་རྣམ་པ་སྣ་ཚོགས་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱི་མི་སེར་ཏེ་ང་བཅས་ཀྱི་ཕྱག་ཞུ་མི་འདི་མི་སེར་གྱི་དོན་ལས་ཨིན། ཏེ་མི་སེར་ཕྱག་ཞུཝ་ད་ར་ཏེ་གཞུང་ལུ་ཡང་ཕན་ཐོགས་ཅིག་འདུག། ཏེ་ང་བཅས་ཁེབ་ས་ཡོད་དེ་ར་འབད་རུང་ལོ་ལྟར་བཞིན་དུ་ང་བཅས་ཀྱིས་ཌི་བི་ཌེནཌ་ཟེར་ཕུལ་ནི་ཡོད་པ་ལགས། ང་བཅས་ཁེབ་ས་ཡོད་མི་འདི་ང་བཅས་ནཱ་བཞགཔ་མེན་ལགས། ཁེབ་ས་ཡོད་མི་འདི་ལོག་སྟེ་གཞུང་ལུ་ཕུལ། ཏེ་གཞུང་གིས་ཡར་དངུལ་རྩིས་ལྷན་ཁག་ནང་ཕུལ་ཞིནམ་ལས་ལོག་སྟེ་མི་སེར་ནང་ར་འོང་དོ་ཟེར་ཞུ་ནི་སྦེ། ཏེ་ད་ལྟོ་སྐབས་ཐེངས་ཅིག་ང་བཅས་ནཱ་ཁེབ་ས་ཡོདཔ་སྦེ་མཐོང་སྟེ་ར་འབད་རུང་ལོག་སྟེ་མི་སེར་ལུ་ར་ཕན་ཐོགས་ཟེར། ཨ་ནི་འབད་ནི་འདི་གིས་ཏེ་ང་བཅས་ག་ར་སྤྱི་རུབ་ཀྱི་ཐོག་ལས་ཚོང་རྐྱབ་མི་གིས་ཚོང་རྐྱབ། ཚོང་བཙོང་མི་གིས་ཚོང་བཙོང་། ཏེ་རྒྱབ་སྐྱོར་ཕུལ་མི་གིས་རྒྱབ་སྐྱོར་ཕུལ། ཏེ་གཞུང་གིས་ང་བཅས་ཀྱི་ནཱ་རིག་པ་དང་ཐབས་རིག་དེ་ལས་འདི་དང་བསྟུན་ཏེ་སྦེ་གི་ཨིན་པུཊ་ཟེར་སླབ་མས་སྨོ་ཤིག། དཔེ་འབད་བ་ཅིན་ཏེ་ལུད་དེ་ལས་སོན་ཨ་ནི་འདི་ཚུ་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ། དེ་ལས་མཁས་མཆོག་གི་ཏེ་རིག་པ་འདི་ཚུ་གི་རྒྱབ་སྐྱོར་འདི་ཚུ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ག་ར་རྟེན་འབྲེལ་ཕུན་སུམ་ཚོགས་ནི་ཨིན་མས་པ་ལགས། གཞུང་མི་སེར་དེ་ལས་ང་བཅས་ལས་འཛིན་དེ་ལས་ཕྱི་ཁ་གི་རོགས་རྒྱལ་ཁབ་གཞན་མི་གི་ཚོང་ཉོ་མི་གི་ཨ་ནི་ཚུ་ག་ར་རྟེན་འབྲེལ་ཕུན་སུམ་ཚོགས་པའི་སྒང་ལས་ག་ར་ཞིབ་ཞིབ་སྦེ་ཡར་འགྱོ་ལགས། ད་ལྟོ་ཨ་ཙི་ཅིག་ཕར་ཁྲག་ཁྲོག་སྦེ་དེ་ལས་ཅིག་ཅིག་ཧ་མ་གོ་བར་ཨ་ཙི་ར་འགྱོཝ་མས། དེ་འབདཝ་ད་ལུ་ཏེ་ཧ་གོ་མི་མངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཧ་མ་གོ་མི་འདི་ཚུ་འདྲེ་གི་འདྲེ་གི་བཏང་སྟེ་ག་ར་ཧ་གོ་སྦེ་བཟོ་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། འདི་དང་རིགས་བསྒྲེས་ཏེ་ར་ཅིག་ད་མ་པ་ང་བཅས་ད་མང་ཤོས་ཅིག་ད་ཚོང་འབྲེལ་གྱི་ལོ་རྒྱུས་ར་སླབ་འགྱོཝ་མས། ཨིན་རུང་ཡང་ད་འདི་ང་བཅས་སྲིད་བྱུས་དང་འདི་ཚུ་གི་ལོ་རྒྱུས་གནམ་མེད་ས་མེད་སླབ་དགོཔ་མིན་ནུག། ང་བཅས་མི་སེར་ཚུ་གིས་ཅིག་ག་ཅི་ལོ་རྒྱུས་སླབ་མས་ཟེར་བ་ཅིན་ད་ང་བཅས་འབྲུག་བཟའ་ཆས་ལས་འཛིན་ལས་ཚོང་ཉོ་མི་འདི་ཚུ་ང་བཅས་མི་ཉམ་ཆུང་གི་དོན་ལུ་ཨིན་ཟེར་ཚོང་འདི། ད་འདི་གནམ་མེད་ས་མེད་སྤུས་ཚད་ཅིག་མེདཔ་འདྲས་ཟེར། ཏེ་ག་ཅི་ར་འབད་རུང་ཧ་ལམ་ཧ་ལམ་འབད་རུང་གཞན་ཁར་རྒྱལ་ཁབ་གཞན་ཁ་ལས་ཕར་ཏེ་མེདཔ་ཐལ་ནི་འབད་མི་ཅ་ལ་དང་ཨ་ནི་བཟུམ་འདི་ཚུ་སྒྲོམ་སྟེ་གིས་སྦེ་གཞུང་གིས་མར་ལས་ཧ་ལམ་སྐྱིད་སྡུག་བཟུམ་ཅིག་སྦེ་མར་ལས་གྲོགས་རམ་བཟུམ་ཅིག་སྦེ་ལེན་ཏེ་གིས་སྦེ་ནཱ་ཕྱིར་ཚོང་འཐབ་འདྲས་མནོ་བའི་གི་ཚོང་འབྲེལ་འཐབ་འདྲས་མནོ་ཨ་ནི་བཟུམ་གྱི་ཐུགས་བཞེད་གནང་མི་འདུག་ལགས། ལ་ལུ་ཅིག་ཨ་ནི་འབདཝ་ད་ཕྱུགཔོ་འདི་ཚུ་གིས་འདི་ང་བཅས་ད་ཡོངས་གྲགས་ལུ་FCB སླབ་མས། འབྲུག་བཟའ་ཆས་ལས་FCB ནང་ལས་ཅ་ལ་ར་མི་ཉོ་ཟེར། ཅ་ལ་ཉོ་མི་མི་FCB ལས་ཉོ་མི་མི་ཉམ་ཆུང་ཙང་ཙང་ཨིན་ཟེར། ཨ་ནི་བཟུམ་འདི་ཚུ་དེ་སྦེ་ཨིན་ན་ལགས། ག་དེ་སྦེ་ཡོད་ལགས། འདི་ཚུ་ཅིག་ཨ་ནི་ཚུ་ང་བཅས་མི་གིས་མནོ་བསམ་ཨ་ནི་སྦེ་བཏང་མས་པ་ལགས་མང་ཤོས་ཀྱིས་ལགས། ད་འདི་མི་བདེན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ག་ཅི་སྦེ་ཟེར་ན་ད་ང་བཅས་ཀྱིས་ཨ་ནི་བཟུམ་འོང་སྟེ་ར་འབད་རུང་རོགས་བཟའ་ཆས་ཉེན་སྲུང་ཟེར་ད་ཅི་ང་ཞུ་ཡི་པ་སྨོ་ལགས། ཏེ་རྐྱེན་བཀལ་བ་ལུ་ལེགས་ཤོམ་འདི་ར་བཀལ་དགོ་ལགས། ག་ཅི་སྦེ་ཟེར་ན་རང་གི་ལུས་ནང་ཨ་རྟག་ར་ང་བཅས་ར་གི་བཟའ་བ་གི་བཞེས་སྒོ་འདི་ཚུ་ཨིན་མས། ཏེ་རང་ལུ་རང་གི་ལུས་ལུ་ཏེ་ཉེན་སྲུང་མེདཔ་སྦེ་བཟོ་དགོ་པས་པ་ལགས། ཉེན་ཁ་མེདཔ་སྦེ། ཨ་ནི་འབད་ནི་འདི་གིས་ང་བཅས་སྤུས་ཚད་དང་ལྡནམ་སྦེ་ར་འབག་འོང་དོ་ཟེར་ཞུ་ནི་སྦེ་ཨིན། དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་མར་འདི་ཚུ་མར་ཁུ་འདི་ཚུ་ང་བཅས་ར་ཕར་ཀམ་པ་ནི་ཟེར་ཁོང་ར་གི་བཟོ་ས་གི་མར་ཁུ་བཟོ་ས་གི་ནང་ལུ་སྤུས་ཚད་ག་དེ་སྦེ་ཡོདཔ་ཨིན་ན། དེ་ལས་ད་ཨ་ནི་དང་བསྟུན་བསྟུན་མི་གི་ཏེ་སྤུས་ཚད་འདི་ཚུ་བལྟ་བལྟ་སྟེ་གིས་སྦེ་ཏེ་ང་བཅས་ཀྱིས་ཞིབ་དཔྱད་འབད་དེ་ར་འབག་འོང་དོ་ཟེར་ཞུ་ནི་སྦེ་ཨིན། འདི་ཅོག་ར་གཅིགཔ་སྦེ་ དོ་རུང་སྒེར་སྡེ་ཚུ་གིས་ཆུམ་འདི་ཚུ་ག་དེ་སྦེ་ཉོ་ཡི་ན་ང་ཞུ་ནི་མེད། ཏེ་ང་བཅས་ར་གི་ནཱ་འབྲུག་བཟའ་ཆས་ལས་འཛིན་གྱི་ནང་འབག་འོང་མི་ཆུམ་འདི་ཚུ་ག་ར་རོགས་ཆུམ་འདི་ཚུ་ག་ཏེ་ལས་ཏེ་འཕྲུལ་ཁང་ནང་ལས་ག་ཏེ་ལས་ཕར་བཏོན་མི་ན་ཨ་ནཱ་ལས་ར་མི་ལར་ཟེར་སླབ་མས་སྨོ་ཤིག་ལགས། ཕྱི་གླིངཔ་ཁ་ནང་འབད་བ་ཅིན་མི་ལར་ཟེར། ཆུམ་བཏོན་ས་གི་ས་གོ་ནང་ལས་ར་ཏེ་ང་བཅས་འབྲུག་བཟའ་ཆས་ལས་འཛིན་གྱི་ཁག་བཞི་དེ་ཅིག་ཡོད་ལགས། མི་ལར་བཞི་དེ་ཅིག། ཨ་ནཱ་ལས་ཨ་ཕི་ནང་ལས་ར་རྐང་གུ་ལས་ར་འབག་འོང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་དཔེ་སྦེ་ཞུ་དོ་བ་ཅིན་རཱཇ་བྷོག་ཀུ་མར་ཟེར་མི་འདི་རྡོ་རྗེ་གདན་ལས་འབག་འོང་དོ་ལགས། དེ་ལས་SK་གོལཌ་ཟེར་མི་འདི་ཕར་སི་ལི་གུ་རི་གི་ཕར་ལས་ད་རུང་ཀི་ལོ་མི་ཊར་100་དེ་ཅིག་འགྱོ་དགོ་ལགས། ཨ་ནཱ་ལས་འབག་འོང་དོ། ཏེ་ཨ་ནི་གི་འདི་ཚུ་འཕྲུལ་ཁང་འདི་ཚུ་བལྟ་བ་ཅིན་འཕྲུལ་ཁང་ཡ་མཚན་ཆེ་ཏོག་ཏོ། གནམ་མེད་ས་མེད་སྤུས་ཚད་དང་ལྡན་པའི་གི་འཕྲུལ་ཁང་། གནམ་མེད་ས་མེད་རོགས་ད་ཨིན་ཕ་ར་རེཌ་གི་ཨ་ནི་བཟུམ་ཌི་ཊེག་ཤཱན་རྡོ་དང་ལྕགས་འདི་ཚུ་ཡོད་པ་ཅིན་ཨ་ནི་ཚུ་ག་ར་ཕྱི་ཁར་བཏོན་བཏུབ་སྦེ་ཧིང་སངས་ས་སྦེ་སྐྱོན་མེདཔ་སྦེ་ཨ་ནི་བཟུམ་གྱི་འཕྲུལ་ཁང་ནང་ལས་འབག་འོང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་དག་པ་ཅིག་ན་ཧིང་གཞེས་ཧིང་ང་བཅས་ཀྱིས་ཨ་ནི་བཟུམ་སྦེ་བོ་རའི་ནང་ང་བཅས་འབྲུག་པའི་གི་མིང་བཏགས་ཨ་ནི་བཟུམ་སྦེ་འབདཝ་ད་ལུ་དག་པ་ཅིག་གིས་སླབ་མི་ཐོན་ཡི། རྒྱ་གར་མི་གི་ལུ་ཆུམ་མིང་ང་བཅས་ཀྱི་འབྲུག་པའི་མིང་བཏགས་ཏེ་གིས་འབག་འོང་མས་ཟེར། ཨ་ནི་མིང་བཏགས་དགོ་མི་འདི་ཏེ་གཞན་མི་མི་འདི་ཚུ་གིས་ང་བཅས་ཀྱི་ཅ་ཆས་ཕར་ལས་འབག་འོང་མི་འདི་ཚུ་ཏེ་རོགས་ཀྱིས་འབད་བ་ཅིན་ཨི་མི་ཊེཊ་ཟེར་སླབ་མས་པ་སྨོ་ཤིག། ང་བཅས་ཀྱིས་ཕར་ཕྱི་ཁ་ལས་གཞན་ཉོ་ས་འདི་གཞན་ཁ་ལས་སྦེ་དེ་འབདཝ་ད་ང་བཅས་ཀྱི་ཕད་ཙི་ནང་བཙུགས་འབག་འོང་སྦེ་ཏེ་ང་བཅས་ཀྱི་ཨིན་ཟེར་ཨ་ནི་སྦེ་བཏང་ནི་འདུག་པ་ལགས། ཨ་ནི་མི་འགྱོ་ནི་གི་དོན་ལས་ང་བཅས་སྤུས་ཚད་དང་ལྡན་པའི་བཞག་ཚུགས་ནི་གི་དོན་ལས་ཏེ་མི་སེར་ཚུ་ལུ་ཞབས་ཏོག་འདི་ཚུ་ལེགས་ཤོམ་སྦེ་ཕུལ་ནི་གི་དོན་ལས་ཏེ་ང་བཅས་ཨ་ནི་སྦེ་ར་འབག་འོང་དོ་ཟེར་ཞུ་ནི་སྦེ་ཨིན། ཏེ་ད་རུང་འདི་གིས་མེན་དོ་ལགས། གཞན་མི་འདི་ཚུ་ད་ང་བཅས་ཀྱི་པོརོ་སེསི་ཕུཌ་FMCG་ཟེར་གཞན་མི་འདི་ཚུ་ད་ཅིསི་ལོ་ཨ་ནི་འདི་ཚུ་ག་ར་སྤུས་ཚད་དང་ལྡན་པའི་གི་ཏེ་ཀམ་པ་ནི་ཆེ་ཆེ་ཤོས་ནང་ལས་འབག་འོང་མི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ཚུ་ག་ར་ཏེ་གོང་ཚད་ཀྱི་ཐད་ཁར་ཨ་ཙི་རེ་ཕར་དང་ཚུར་འགྱོ་དོ། དེ་འབདཝ་ད་སྤུས་ཚད་ཀྱི་ཐད་ཁར་འབདཝ་ད་ཏེ་མི་ཆེ་བ་གིས་ཡང་བཟའ་བཏུབ། ཆུང་བ་གིས་ཡང་བཟའ་བཏུབ། བར་མ་གིས་ཡང་བཟའ་བཏུབ་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་ན་ང་བཅས་ནང་ལུ་སྤུས་ཚད་ཞིབ་དཔྱད་འབད་མི་ང་བཅས་འབྲུག་བཟའ་ཆས་ལས་འཛིན་ནང་ར་ཡོད། དེ་ནང་དེ་ཉིད་ལས་ད་རུང་OCPC་ཁོང་གིས་ཡང་བལྟཝ་མས། ཏེ་བཱཕ་ར་གིས་ཡང་ཁྲེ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 ་རོགས་ཨ་ནི་བཟུམ་སྦེ་བལྟ་ནི་ཡོད་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་ལུ་དེ་ལུ་དོགས་པ་ཟ་དགོཔ་རྩ་ལས་མེད། ཏེ་མི་ཉམ་ཆུང་གི་དོན་ལས་ཨིན། ངེས་ཏིག་སྦེ་ར་ཨིན། དེ་འབདཝ་ད་མི་གཞན་མི་འདི་ཚུ་གིས་ཏེ་གོང་ཚད་རན་ཏོག་ཏོ་སྦེ་ཕུལ་དོ། ཏེ་ཨ་ནི་སྦེ་འབད་བ་ཅིན་ཏེ་མི་ཉམ་ཆུང་འདི་ཏེ་རང་གི་ཏེ་རྒྱུ་ཡོད་ཟེར་ཨ་ནི་བཟུམ་སྦེ་ཏེ་མི་ཉོ་ཟེར་རུང་ཁོང་ར་གིས་ཨིན་མས། དེ་འབདཝ་ད་སྤུས་ཚད་ཀྱི་ཐད་ཁར་འབདཝ་ད་ཏེ་སྤུས་ཚད་དང་ལྡན་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ། ད་འདི་དོགས་པ་སེལ་གནང་མི་འདི་ད་མ་པ་སྤུས་ཚད་ཀྱི་ཐད་ཁར་འབདཝ་ད་དོགས་པ་མ་པ་ལས་མེད་མས། མ་གཞི་ང་བཅས་ར་མི་འབད་ཚུགས་མི་ལྕོགས་གྲུབ་ཡོད་མི་ཚུ་གིས་ད་རུང་ཚོང་ཁང་སྦོམ་ཚུ་ནང་ལས་དེ་ལས་ང་བཅས་ར་མི་ཉམ་ཆུང་ཚུ་ལུ་གོ་སྐབས་འདི་བྱིན་ད་པ་གིས་མ་བཏུབ་མིན་ནུག་ཟེར་ང་བཅས་ར་ད་རུང་ཡང་དེ་སྦེ་ར་ཚོརཝ་མས་ལགས། ད་ཨ་ནི་ཅིག་ཞུ་ད་གེ་ལགས། ད་ང་བཅས་འབྲུག་བཟའ་ཆས་ལས་འཛིན་གྱི་ད་ཚོང་འབྲེལ་གྱི་རིགས་འདི་ཚུ་མ་པ་ད་ཅི་ནཱ་གིས་གསུངས་ཡང་གསུངས་ཏེ་ང་བཅས་ར་ད་གཞན་མི་ད་ཚོང་འབྲེལ་འཐབ་འཐབ་མི་ཚུ་ད་ང་བཅས་བཟའ་འཐུང་གི་རིགས་འདི་རྐྱངམ་ཅིག་ར་ཨིན་ཟེར་ཨིན། ཨ་ནི་འབདཝ་ད་ལུ་ད་ད་རེས་ང་བཅས་འབྲུག་བཟའ་ཆས་ལས་འཛིན་གྱི་ཚོང་ཁང་འདི་ཚུ་ནང་ལུ་འབད་བ་ཅིན་ཏེ་ཚོང་རྣམ་པ་སྣ་ཚོགས་སྦེ་ད་ང་བཅས་མི་ཚུ་མང་ཤོས་ཀྱིས་ར་ད་ནཱ་ལས་ཚོང་འདི་ཚུ་ནང་ལས་ཁེ་ཏོག་ཏོ་སྦེ་ཐོབ་པས་ཟེར། ཏེ་གཞན་མི་གི་ཅ་ཆས་ཀྱི་རིགས་འདི་ཚུ་ཡང་ག་ར་ཐོབ་སྦེ་ར་ཨ་ནི་འདི་ཚུ་ཅིག་ད་ང་བཅས་གཞུང་འབྲེལ་དུ་སྦེ་ཨིན་ན་ཡང་ཅིན་ད་ཚོང་པ་ཚུ་གིས་རང་གིས་ཨ་ནི་སྦེ་ར་བཙོང་མི་ན་ག་དེ་སྦེ་ཨིན་ན་དེའི་གོང་ཚད་འདི་ཚུ་ཡང་ག་དེ་སྦེ་ཏེ་ནཱ་ལས་ར་ཐག་བཅད་དེ་བཏང་མི་ན་ཨ་ནི་ཅིག་ལགས། ད་ནཱ་ལས་ང་བཅས་ཀྱི་ནཱ་ལུ་ད་མང་ཆེ་ཤོས་ཅིག་ནཱ་ཕུན་ཚོགས་གླིང་ལུ་འོང་མི་ལགས། ཅ་ཆས་མང་ཤོས་ཅིག་ར། ག་ཅི་སྦེ་ཟེར་ན་ང་བཅས་ཀམ་པ་ནི་དེ་གཅིག་ཁར་ང་བཅས་ཆིངས་ཡིག་བཟོཝ་ད་ལུ་ལ་ལུ་ཅིག་ཁོང་ནཱ་ཚུན་ཚོད་བསྐྱལ་གེ་ཟེར་ཁོང་གིས་ཆིངས་ཡིག་ནང་ལུ་རང་དེ་སྦེ་བཙུགས་མས་པ་ལགས། ཏེ་གཞན་ཁ་ལུ་ཁོང་གིས་ཕར་རྫོང་ཁག་རྫོང་ཁག་ནང་ལས་ཕར་སྐྱེལ་འདྲེན་འབད་མི་ཚུགས་ཟེར། ཏེ་ཀམ་པ་ནི་ལ་ལུ་ཅིག་གིས་རོགས་ལུང་ཕྱོགས་ཀྱི་ཡིག་ཚང་ཚུན་ཚོད་བསྐྱལ་གེ་ཟེར། ཅ་ཆས་ལ་ལུ་ཅིག་ཀམ་པ་ནི་ལ་ལུ་ཅིག་གིས། ཏེ་རོགས་ཕར་ལུང་ཕྱོགས་ཀྱི་ཡིག་ཚང་ནང་བསྐྱལ་ཚུགས་མི་འདི་ཚུ་ར་ང་བཅས་ལུང་ཕྱོགས་ཡིག་ཚང་ནང་ར་བསྐྱལ་དོ་ཟེར་ཞུ་ནི་སྦེ་ཨིན། ད་ལུང་ཕྱོགས་ཀྱི་ཕར་ཡིག་ཚང་ནང་ལྷོད་ཚརཝ་ཅིག་ཅ་ལ་ཏེ་སྤུས་ཚད་ག་དེམ་ཅིག་ཨིན་ན་ཏེ་མང་ཉུང་ག་དེམ་ཅིག་ལྷོད་ལྷོདཔ་ཨིན་ན་དེ་ལས་ཏེ་ཕར་གྱི་ཁོང་གི་ནང་ལས་ཨིན་བོའིསི་བཏང་འོང་པ་ལགས། ཨ་ནི་བལྟ་ཞིནམ་ལས་དེ་ལས་ང་བཅས་ཀྱི་ནཱ་རིན་གོང་ད་ལས་ཕར་བཀྲམ་སྤེལ་འབདཝ་ད་ལུ་རིན་གོང་ག་དེམ་ཅིག་སྤྲོད་ན་ཨ་ནི་འདི་ང་བཅས་ནཱ་ལུ་ཀོསི་ཊིང་ཟེར་འབད་ནི་ཨིན་ལགས། ཀོསི་ཊིང་འབད་སྦེ་ཨ་ནི་ནང་ལུ་ད་དཔེ་འབད་བ་ཅིན་ཁ་གླིང་བཏང་དགོ་པ་ཅིན་ཁ་གླིང་ལུ་ག་དེམ་ཅིག་བཙོང་ན་བཀྲ་ཤིས་སྒང་ལུ་ག་དེམ་ཅིག་བཙོང་དགོཔ་ཨིན་ན་མོང་སྒར་ལུ་ག་དེམ་ཅིག་བཙོང་དགོཔ་ཨིན་ན་ཏེ་ཨ་ནི་གི་ད་སྐྱེལ་འདྲེན་གྱི་གླ་ཆ་ད་ཅི་ང་ཞུ་དོ་བཟུམ་སྦེ་དེ་ལས་ཁུར་ཆ་འདི་ཚུ་ཡར་ཕབ་ཡར་མར་ཕབ་ཡར་སྐྱེལ་འབད་དགོ་འདུག་པ་ལགས། ཨ་ནི་འདི་ཚུ་གི་ཏེ་གླ་ཆ་འདི་ཚུ་དེ་ལས་གཞན་དང་གཞན་པའི་གི་རིགས་ཀྱི་གླ་ཆ་འདི་ཚུ་ད་ཨ་ནི་ནང་ལུ་ཏེ་ཅ་ལ་གུ་བཀལ་སྦེ་ཏེ་ང་བཅས་ཀྱི་ས་གནས་སོ་སོ་སོ་ནང་ཨ་ཙི་རེ་ཨ་ཙི་རེ་ཏེ་གོང་ཚད་སོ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 ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་རིན་ཐང་གི་ཁྱད་པར་ཨིན་མས་ལགས། ལམ་གྱི་རིན་ཐང་གི་ཁྱད་པར་ཏེ་ཨ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན། དེ་ལས་ད་ཅ་ཆས་ལ་ལུ་ཅིག་རོགས་ཀམ་པ་ནི་ནང་ལས་ར་ཏེ་ཨ་ནི་བཟུམ་ད་སྐྱེལ་འདྲེན་གྱི་མ་དངུལ་འདི་ཚུ་ཁོང་གིས་ར་བྱིན་འོང་པ་ལགས། ཨ་ནི་སྦེ་ཡོད་པ་ཅིན་ཏེ་ང་བཅས་ནཱ་ཕུན་ཚོགས་གླིང་ལུ་གོང་ཚད་ག་དེམ་ཅིག་ཨིན་ན་དེ་ཅོག་ར་གཅིག་སྦེ་ཕར་མོང་སྒར་ལུ་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཕར་ཤར་ཕྱོགས་ཁ་ཐུག་ལས་ཐོབ་ཚུགས། དབུས་ཕྱོགས་ཁ་ཐུག་ལས་ཨ་ནི་སྦེ་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་གོང་ཚད་རྐྱབ་ཐངས་འདི་ཅ་ཆས་སོ་སོ་སོ་ནང་སོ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 ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཅ་ཆས་དང་འཁྲིལ་ཏེ་གིས་སྦེ། ད་ཧ་ལམ་ང་བཅས་དུས་ཚོད་ཚང་ཡི་ར་འགྱོ་དོ་ལགས། ད་ནཱ་ལས་ཕར་གྱི་ད་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཀྱི་ཨ་ནི་བཟུམ་གྱི་ད་བཟའ་འཐུང་ཉེན་སྲུང་འབད་རུང་འདྲ། ད་གཞན་དང་གཞན་ང་བཅས་ར་མི་སེར་ཚུ་གི་ཁེ་ཕན་དང་འདི་ཚུ་གི་དོན་ལུ་ད་འཆར་གཞི་དང་འདི་ཚུ་ཅིག་ག་དེ་སྦེ་ད་ད་ལས་ཕར་ཅིག་ག་དེ་སྦེ་ར་བརྩམས་ཏེ་ཡོད་ག་ཨ་ནི་ཅིག་བཅུད་བསྡུས་ཅིག་སྦེ་ལགས། ད་བཟའ་སྤྱོད་ཉེན་སྲུང་ཟེརཝ་ད་ལུ་མ་པ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་བཟའ་སྤྱོད་ཉེན་སྲུང་འདི་ག་ར་ཕྱིར་ཚོང་ནང་འདྲེན་འབད་དགོཔ་ལས་བརྟེན་ཏེ་གིས་སྦེ་ད་འགྱུར་བ་ཅིག་ཨ་ནཱ་ལུ་འོང་དགོཔ་འདུག་ཟེར། ཏེ་ང་བཅས་ར་གི་ཧོང་ཐོག་ལས་ཡང་ད་པོརོ་སེ་སིང་ཟེར་སླབ་མས་སྨོ་ཤིག། ད་རྫོང་ཁ་ལུ་ག་དེ་སྦེ་སླབ་ན་མ་ཤེས། པོརོ་སེ་སིང་འདི་ཏེ་ང་བཅས་ར་གི་བཅུད་དང་ལྡན་པའི་ཏེ་ད་ལྟོ་འབད་བ་ཅིན་ཀེ་བ་འབད་བ་ཅིན་ཀེ་བ་སྦེ་བཙོང་དགོ་པས་སྨོ་ཤིག། ཏེ་ཅིཔསི་སྦེ་བཟོ་སྦེ་བཙོང་ནི་གི་ཏེ་ཨ་ནི་ཏེ་ཅིཔསི་ཡང་ཏེ་ཨ་ནི་ཕྲེནཆ་ཕྲའིསི་ཟེར། ཏེ་ཡང་ད་ཀ་འབད་བ་ཅིན་ཀ་སྦེ་མེན་པར་ཕྱེ་སྦེ་བཟོ་ས་ཞིནམ་ལས་ཏེ་ཨ་ནི་བཟུམ་པོརོ་སེ་སིང་གི་ནང་ལུ་ཨ་ཙི་ཅིག་ང་བཅས་ཤུགས་བཏོན་དོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཤུགས་བཏོན་དགོ་མི་འདི་ག་ཅི་སྦེ་ཟེར་ན་ང་བཅས་ནང་འཁོད་ནང་ལུ་ཀ་ནཱ་བྱོ་གེ་རེ་མེམ་ཇ་འདི་ཚུ་གསརཔ་མེན་པ་ལགས། ཧེ་མ་དང་ཕུ་ལས་ར་ཕ་མེས་སྒང་ལས་ར་ཨ་ནི་འདི་ཚུ་འདུག་ལགས། ཏེ་ད་རེས་ནངས་པ་ཏེ་ཕྱིར་ཚོང་སྦོམ་སྦེ་འགྱོ་མ་བཏུབ། ནང་འཁོད་ནང་ལུ་མི་འདི་ཚུ་གིས་གནམ་མེད་ས་མེད་ཅིག་བཞེས་ནི་མིན་འདུག་པ་ལགས། བཞེས་ནི་གི་སྲོལ་མིན་འདུག་པ་ལགས། ཧེ་མ་འབད་བ་ཅིན་ཀ་ནཱ་དེ་ལས་ཨ་ནི་བྱོ་གེ་རེ་འདི་ཚུ་མི་སྤྱང་ཀ་གིས་ཨ་ནི་བཟུམ་སྦེ་བརྩིཝ་མས་པ་ལགས། དེ་འབདཝ་ད་ལུ་ང་བཅས་ར་ཕྱི་ནང་བལྟ་བ་ཅིན་གནམ་མེད་ས་མེད་བཅུད་དང་ལྡནམ་སྦེ། ཏེ་ད་རེས་ནངས་པ་ཀི་ནུ་ཝ་ཟེར་ད་རུང་གསརཔ་ཐོན་ཏེ་ཡོད་སྨོ་ལགས། ཕྱམ་བཟུམ་སྦེ། ཏེ་ཨ་ནི་འདི་ཚུ་བཅུད་དང་ལྡནམ་སྦེ་ཨིན་མས་པ་ལགས། ཏེ་བྱོ་གེ་རེ་འདི་ཚུ་ཏེ་གནམ་མེད་ས་མེད་བཅུད་དང་ལྡནམ་སྦེ་ཨིན་མས། ཏེ་ཨ་ནི་འདི་ཚུ་འཕྲུལ་ཁང་བཙུགས་ནི་གི་ང་བཅས་འཆར་གཞི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ད་ང་བཅས་ར་ནང་འཁོད་ནང་ལས་ར་ཏེ་མི་སེར་ཚུ་གིས་ཧེ་མ་ལས་ཧེ་མ་དང་ཕུ་ལས་ཏེ་རོགས་ཕམ་འདི་ཚུ་ཕམ་རྒན་གྱི་འདི་ཚུ་སླབ་འདུག། བེ་ལེ་ཡ་ཡ་ང་བཅས་ཕྱིར་ཚོང་འཐབ་ཡི་ཟེར། ཏེ་ཨ་ནི་བཟུམ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་མངམ་སྦེ་བཏོན་ཚུགསཔ་འདྲཝ་ཅིག་འབད་བ་ཅིན་འཕྲུལ་ཁང་འདི་ཚུ་ནང་ང་བཅས་ར་གི་འཕྲུལ་ཁང་ནང་ལུ་འབག་འོང་། དེ་ལས་ཚོང་གི་གོ་སྐབས་ཐོབ་ནི་མས་པ་ལགས། ཨ་ནི་འབད་བའི་སྒང་ལས་ནང་འདྲེན་འབད་མ་དགོ་པས། ནང་འདྲེན་འབད་ནི་འདི་འབད་དགོ་པས། དེ་འབདཝ་ད་འབོར་ཆེ་ཏོག་ཏོ་འབད་མ་དགོ་པས། ང་བཅས་ནང་འཁོད་ནང་ལས་ཐོན་ཚུགས་པས། ཏེ་བཟའ་སྤྱོད་ཉེན་སྲུང་འདི་ཨ་ནི་སྦེ་བཟོ་བ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཅི་ད་ཨ་ནི་ཅིག་ཞུ་ད་ཅི་ནཱ་གིས་གསུང་ཡང་གསུངས་ཏེ་ང་བཅས་ར་ད་རེས་མི་སེར་ཚུ་གི་ཁ་ཐུག་ལས་ད་ལམ་ལུགས་དང་འདི་ཚུ་གི་ང་བཅས་ཚོང་འབྲེལ་གྱི་ལམ་ལུགས་འདི་ཚུ་ལེགས་ཤོམ་སྦེ་ཧ་མ་གོཝ་ལས་བརྟེན་ཏེ་གིས་སྦེ་ད་ཚོང་རང་རང་སོ་ག་དགའཝ་སྦེ་རྐྱབ་སྟེ་གིས་སྦེ་ད་ཁེབ་ས་ཆམ་ཆིམ་གྱི་ཞོར་ལས་སྦེ་ཏེ་ཐད་ཀར་དུ་ཏེ་ས་མཚམས་ཕར་ཁ་འབད་རུང་འདྲ་ང་བཅས་ར་ནང་འཁོད་ནང་འབད་རུང་འདྲ་ཚོང་ཨ་ནི་སྦེ་རྐྱབ་འགྱོཝ་མས། ད་འདི་ཚུ་ལམ་ལུགས་དང་སྒྲིག་གཞི་ཏེ་གཅིག་མཚུངས་སྦེ་འབད་ནི་གི་དོན་ལུ་ད་ཨ་ནི་གི་ཅིག་ད་ང་བཅས་ར་བཟའ་སྤྱོད་ལས་འཛིན་གྱི་ཆ་རྐྱེན་ཅིག་ག་དེ་སྦེ་བསྣམ་དོ་ག་དེ་འབད་ཐབས་ཀྱི་དོན་ལུ་ང་བཅས་མི་སེར་ཚུ་ད་ལ་ལུ་ཅིག་གིས་ཧ་མ་གོ་བར་འབད་དོ་ལགས། ད་ཨ་ནི་འབད་བ་ཅིན་ད་འདི་ཚུ་ནང་ང་བཅས་བཟའ་སྤྱོད་ལས་འཛིན་དང་གཅིག་ཁར་ལུ་འབྲེལ་བ་འཐབ་སྟེ་འབད་བ་ཅིན་འདི་ཚུ་ལུ་རྒྱབ་སྐྱོར་དང་འདི་ཚུ་འབད་ནི་གི་ཏེ་འཆར་གཞི་དང་ལས་རིམ་ཅིག་ག་དེ་སྦེ་ཡོད་ག་ཟེར་ལགས། ད་བཟའ་སྤྱོད་ལས་འཛིན་གྱི་འདི་མ་པ་གཅིག་མཚུངས་དང་མཐུན་པའི་ང་བཅས་ཧེ་མ་ལས་ར་བཟའ་སྤྱོད་ལས་འཛིན་གྱི་འདི་འབད་ཐངས་འདི་ད་ཅི་ཞུ་དོ་བཟུམ་སྦེ་རིན་བསྡུར་གྱི་ཐོག་ལས་དེ་བ་སླབ་ག་ནི་ཡང་ལེགས་ཤོམ་ག་ནི་ཡང་དེ་བ་སླབ་མེད་ལགས། དེ་གནམ་མེད་ས་མེད་ལེགས་ཤོམ་མས་ཟེར། རིན་བསྡུར་གྱི་ཐོག་ལས་ད་ཅི་ཞུ་དོ་བཟུམ་སྦེ་རིན་བསྡུར་གྱི་ཐོག་ལས་འབད་བ་ཅིན་དྭངས་གསལ་འདུག་པ་ལགས། ཏེ་བཙོང་མི་གིས་ཡང་ཏེ་གོང་ཚད་ག་དེམ་ཅིག་ཐོབ་ཨིན་ན་ཤེས་པས། ཏེ་ཉོ་མི་གིས་ཡང་སྤུས་ཚད་ག་བཟུམ་ཡོད་ག་ཨ་ནི་ཤེས་ཚུགས་པས་པ་ལགས། དྭངས་གསལ་གྱི་ཐོག་ལས་ཁོ་ལུ་ཡང་ཕན་ཐོགས། རང་གིས་ཡང་ཏེ་བསམ་པའི་དོན་འགྲུབ། ཁོ་གིས་བསམ་པའི་དོན་འགྲུབ་སྦེ་ཏེ་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི་སྦེ། ཏེ་ཨ་ནི་གཅིག་མཚུངས་དང་ལྡན་པའི་ལམ་ལུགས་དང་ལྡན་པའི་ཧེ་མ་ལས་ང་བཅས་ཏེ་འབདཝ་འབད་ས་ཨིན་ཟེར་ཞུ་ནི་སྦེ། ད་ང་བཅས་ད་དཔེ་འབད་བ་ཅིན་ཚལ་ལུ་གིས་མ་པ་ལེགས་ཤོམ་ཡོད་རུང་སྤུས་ཚད་དང་ལྡན་པའི་གོང་ཚད་རྐྱབ་ནི་ཡོདཔ་ལུ་པེཀ་རྐྱབ་ནི་ཡོདཔ་ལུ་ཏེ་ལམ་ཚོང་འགྱོ་ཐངས་ཡང་རུང་ Bhutan Export Association ཟེར་ BEA ཟེར་ཨ་ནི་གིས་བཙུགས་ཏེ་འདུག་པ་ལགས། བདག་འཛིན་འབད་མི། ཏེ་ད་ཨ་ལན་ཅི་དེ་ལས་ད་ཨེ་རི་ཀ་ནཊ་ཨ་ནི་ག་ཅི་ལོ་ང་བཅས་རྡོག་མ་ཨ་ནི་འདི་ཚུ་བཙུགས་ཏེ་སྒྲིང་སྒྲི་སྦེ་མིན་འདུག་པ་ལགས། ཏེ་ཨ་ནི་བཙུགས་ཏེ་འདི་ཚུ་སྒྲིང་སྒྲི་སྦེ་ར་བཟོ་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ད་སྒེར་སྡེ་གིས་བཙུགས་འབད་བ་ཅིན་སྒེར་སྡེ་མ་འབད་ཟེར་ཞུ་ནི་མེན་ལགས། སྒེར་སྡེ་འདི་ཚུ་ཚོང་འབད་དགོ། ཚོང་རྐྱབ་དགོ། ཏེ་ཁེབ་ས་ཡང་བཏོན་དགོ། དེ་འབདཝ་ད་ལུ་ཨ་ནི་བདག་འཛིན་འབད་མི་ལམ་ལུགས་འདི་ཚུ་བདག་འཛིན་འབད་མི་ཏེ་གཅིག་ཁར་སྦེ་ང་བཅས་ར་གི་ཅ་ལ་འདི་ཚུ་ཏེ་མི་སེར་རེ་རེ་གིས་གཏོང་སྡོད་ནི་མེན་པར་གཅིག་ཁར་སྦེ་བསྡུ་ཞིནམ་ལས་ཏེ་ལམ་ལུགས་གཅིག་མཚུངས་སྦེ་བཟོ་སྦེ་དེ་ལས་བཙུགས་ཏེ་གཅིག་གིས་བདག་འཛིན་འབད་ཚུགས་པ་ཅིན་ཏེ་ང་བཅས་ཀྱིས་ཕར་བཙོང་མི་ཉོ་མི་མི་དང་གཅིག་ཁར་བློ་ལེགས་ཤོམ་སྦེ་སླབ་ཚུགས་པས་པ་ལགས། གོང་ཚད་ཡང་འགྲིག་ཚུགས་པས་པ་ལགས། ཏེ་མི་རེ་རེ་གིས་ཏེ་ཚོང་གཞན་མི་དང་གཅིག་ཁར་འབད་སྡོད་པ་ཅིན་བཙོང་མི་མི་གི་རིན་གོང་རྐྱབ་མས་པ་ལགས། ཉོ་མི་མི་གི་རིན་གོང་རྐྱབ་མས་པ་ལགས། བཙོང་མི་ལུ་དབང་ཚད་མེདཔ་སྦེ་འགྱོཝ་མས་པ་ལགས། ཏེ་བཙོང་མི་ལུ་ཡང་དབང་ཚད་ཡོད་པས། ཏེ་ཉོ་མི་ཡང་རོགས་དང་འདོད་དང་བསྟུན་ཏེ་གིས་སྦེ་ཐོབ་ཚུགས་ནི་གི་དོན་ལུ་བཙུགས་ཏེ་ལེགས་ཤོམ་སྦེ་བཟོ་དགོ་པས་ཟེར། ཏེ་ཨ་ནི་བཙུགས་ཏེ་འདི་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་ཏེ་བཟོ་བ་བཟོ་ཐབས་མིན་འདུག། ག་ཅི་སྦེ་ཟེར་ཏེ་མང་ཤོས་ཅིག་སྒེར་སྡེ་གིས་བཙུགས་ཏེ་འདི་རོགས་ BCCI ཟེར་སླབ་ཨིན་ན་ཨ་ནི་ཅིག་གིས་ Chamber of Commerce ཟེར་འདུག། ཨ་ནི་གིས་བཟོ་ཚུགསཔ་བཟུམ་ཅིག་འདུག། དེ་མེན་པ་ཅིན་ཏེ་ང་བཅས་ར་གི་སོ་ནམ་ལྷན་ཁག་ནང་ལུ་ DEMCC ཡོད། མ་པ་ནཱ་ཡིག་ཚང་ལྟེ་བ་ཅིག་ཡོད། ཁོང་གིས་ཨ་ནི་འདི་ཚུ་གིས་རྒྱབ་སྐྱོར་ལེགས་ཤོམ་སྦེ་ཕུལ། ཏེ་ཨ་ནི་འདི་ཚུ་སྒྲིང་སྒྲི་སྦེ་བཟོ་ཚུགས་པ་ཅིན་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་ཡང་ཏེ་ཨ་ནི་ལུ་གཅིག་ཁར་ཨ་ནི་གི་ལམ་ལུགས་དང་འཁྲིལ་ཏེ་གིས་སྦེ་ར་འབད་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ནཱ་སྐུ་ཞབས་གཙོ་འཛིན་ལུ་ད་ཨ་ནི་ཅིག་ད་རེས་ང་བཅས་ད་འབྲུག་བཟའ་བཅའ་ལས་འཛིན་གྱི་ཁ་ཐུག་ལས་ཀྱི་དེ་བཟུམ་གྱི་ཕྱག་ལཱ་གནང་སྟེ་གི་ལོ་ངོ་མང་རབས་ཅིག་ཡར་སོང་ནུག། ད་ནཱ་གིས་ཏེ་ད་བཟའ་བཅའ་ལས་འཛིན་གྱི་དབུ་ཁྲིད་འབད་དེ་སྦེ་ཏེ་ལོ་བཞི་ལྔ་དེ་ཅིག་ཡར་སོང་ནུག། ཨ་ནི་འབདཝ་ད་ད་ང་བཅས་ཕྱི་གི་མི་དང་ཡང་འབྲེལ་བ་འཐབ་དགོ་པས། ནང་ན་གི་མི་དང་ཡང་འབྲེལ་བ་འཐབ་དགོ་པས། ཚོང་མགྲོན་པ་དང་ཡང་འབྲེལ་བ་འཐབ། དེ་ནང་ལུ་ཕྱག་ལཱ་རྣམ་པ་སྣ་ཚོགས་པ་དེ་ནང་གདོང་ལེན་སྦོམ་ཤོས་ཅིག་ག་ཅི་གཟིགསཔ་སྨོ་ག་ལགས། དེ་ཚུ་ནང་ལུ་ལགས། ད་གདོང་ལེན་འདི་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་རང་གི་ནང་ལུ་ཐོན་ནི་གི་མང་ཉུང་སྦོམ་ཚེ་ཨ་ནི་ཅིག་ལུ་ད་སོ་ནམ་གྱི་ཐོན་ཁུངས་འདི་ཚུ་འབོར་ཆེ་ཏོག་ཏོ་སྦེ་མེད། བཟའ་འཐུང་གི་འདི་ཚུ་ག་ར་ཕྱི་ཁ་ལས་བརྟེན་དགོཔ་ལས་བརྟེན་ཏེ་གི་སྦེ་ཏེ་ཕྱི་ཁ་གི་གནས་སྟངས་དང་འཁྲིལ་འཁྲིལ་ཏེ་འབད་བའི་སྒང་ལས་ང་བཅས་འདི་ཉེན་ཁ་ཆེ་སུ་ཆེ་སུ་ཆེ་སུ་འགྱོཝ་མས་པ་ལགས། བཟའ་འཐུང་གི་ཉེན་ཁ་མ་པ་ང་བཅས་ཉོ་མི་འབདཝ་ལས་བརྟེན་ཏེ་གི་ཁོང་གིས་མི་བཙོང་མི་བཅའ་ཟེར་ཏེ་མི་སླབ་པས་པ་ལགས། དེ་འབདཝ་ད་ལུ་ད་ཕར་ལས་རོགས་དཀའ་ངལ་ཐོན་པའི་སྐབས་སུ་ཏེ་ཡང་ཁྲལ་ཅིག་བཀལ་དཔ་མས། ཡང་ཨ་ནི་བཀག་དམ་རྐྱབ་ཨིན་ཟེར་སླབ་དཔ་མས། ཏེ་དཔེ་སྦེ་ཞུ་བ་ཅིན་ང་བཅས་ཀྱི་ནང་ལུ་བཟུམ་སྦེ་ལགས། ང་བཅས་ནཱ་ཨེ་མ་ཡོད་པའི་སྐབས་སུ་ག་ཅི་ལོ་ཨེ་མ་ཕར་ནང་འདྲེན་འབད་ནི་འདི་བཀག་དམ་ཟེར། ཏེ་ཨེ་མ་མེད་པའི་སྐབས་སུ་ནང་ན་འབག་ཆོགཔ་ཟེར་ཨ་ནི་བཟུམ་ཅིག་བཟོཝ་མས་པ་ལགས། ཨ་ནི་འདི་ཚུ་བརྟན་པ་མིན་འདུག་པ་ལགས་ཚོང་ལུ། ལགས། ཏེ་འདི་ཅོག་ར་གཅིག་སྦེ་རང་ཉོ་མི་ད་ཕར་ཕྱི་ཁ་ལས་ནང་འདྲེན་འབད་མི་རྒྱལ་ཁབ་འབདཝ་ལས་བརྟེན་ཏེ་གི་སྦེ་ང་བཅས་ལུ་ཉེན་ཁ་ཆེ་ས་འདི་ག་ཅི་སྦེ་འདུག་ཟེར་བ་ཅིན་རོགས་ཕར་བཙོང་མི་གི་ལམ་ལུགས་དང་འཁྲིལ་ཏེ་སྡོད་དགོ་པས་ལགས། འབད་དགོ་པས་ལགས་ལམ། ཨ་ནི་འབདཝ་ད་ལུ་ད་ཉེན་ཁ་འདི་ད་མ་ང་བཅས་གྲ་སྒྲིག་མ་རྐྱབ་པ་ཅིན་ནང་ན་གི་ཏེ་སྲིད་བྱུས་ལས་འབད་དེ་འབད་རུང་འདྲ། དེ་ལས་ང་བཅས་ར་གི་ཁྱད་ཆོས་ཊེཀ་ནི་ཀལ་སི་ཀིལ་ཟེར། དེ་ལས་ང་བཅས་ར་གི་སྤུས་ཚད་དང་ལྡན་པའི་གི་ཏེ་ལྡན་པའི་བཟོ་ནི་གི་ཏེ་བཱཕ་ར་གི་ནང་ལུ་ཏེ་སྤུས་ཚད་དང་ལྡན་པའི་བཟོ་ནི་གི་ཁྱད་ཆོས་དགོ་པས། དེ་དང་བསྟུན་བསྟུན་པའི་གི་དེ་ལས་ང་བཅས་ར་གི་བརྟག་དཔྱད་འབད་ཐངས་ཀྱི་བརྟག་དཔྱད་འབད་ནི་གི་ཏེ་ལེབ་ར་ཊོ་རི་ཟེར་སླབ་མས་པ་སྨོ་ཤིག་ལགས། ཨ་ནི་ཁང་དགོ་པས། བརྟག་དཔྱད་ཁང་དགོ་པས། ཏེ་འདི་དང་བསྟུན་བསྟུན་པའི་གི་ཁྲིམས་ལུགས་འདི་ཚུ་བཟོ་དགོ་པས། ཨ་ནི་མ་བཟོ་འདྲཝ་ཅིག་འབད་བ་ཅིན་དེ་ལས་ཅིག་ང་བཅས་ར་གི་ནང་འཁོད་ནང་ལུ་ཐོན་ཁུངས་འདི་ཚུ་ཡར་ཕར་མ་རྐྱབ་འདྲཝ་ཅིག་འབད་བ་ཅིན་དུས་ནམ་ཅིག་གི་ཚེ་ཏེ་ང་བཅས་ར་དཀའ་ངལ་སྦོམ་སྦེ་ར་ཐོན་ནི་མས་ཟེར། ཏེ་དཔེ་ད་ལྟོ་ནམ་ཡང་བལྟ་དགོཔ་མིན་འདུག་ལགས། ད་རེས་ནངས་པ་ཡུཀ་རེན་དང་ར་ཤི་ཡ་གི་བར་ན་ལུ་ཏེ་ང་བཅས་ར་གི་ཀར་མངམ་སྦེ་ཐོན་མི་འདི་ཡུཀ་རེན་དང་ར་ཤི་ཡ་ཨིན་མས། དེ་ལས་སན་ཕ་ལ་ཝར་ཨོའིལ་ཟེར་མར་ཁུ་ཐོན་མི་ཡུཀ་རེན་ཨིན་མས། ཨ་ནི་འདི་ཚུ་མེད་པའི་སྒང་ལས་ཀར་འདི་མ་ཐོན་པའི་སྒང་ལས་དེ་ལས་འདི་གི་ཚབ་སྦེ་ཀར་གྱི་ཚབ་སྦེ་ཆུམ། ཏེ་ཆུམ་འདི་ཕྱི་ཁར་བཏང་དགོ་བཏང་མི་རྒྱ་ཆེ་དྲགས་སྦེ་བཏང་མི་འདི་རྒྱ་གར་གཞུང་ཨིན་མས་པ་ལགས། མར་རྒྱ་གར། རོགས་ཕྱི་ཁར་བཏང་པའི་སྒང་ལས་ཏེ་ཁོང་ར་ནང་འཁོད་ནང་ལུ་མེདཔ་འགྱོ་ནི་མས་ཟེར་ཁྲལ་འདི་བཀལ་བའི་སྒང་ལས་ཉེན་ཁ་ང་བཅས་གུ་འོང་མས་པ་ལགས། ཨ་ནི་འབདཝ་ད་ལུ་ད་དཀའ་ངལ་ཅིག་འདི་སྦོམ་ཤོས་ཅིག་ར་གདོང་ལེན་འབད་དགོཔ་འདི་ཨ་ནི་མཐོངམ་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ར་གི་སོ་ནམ་ནང་ཕྱག་ལཱ་འབད་མི་ཆ་ཁྱབ་འབད་རུང་འདྲ། དེ་ལས་ང་བཅས་ར་ནཱ་ན་གཞོན་འདུག་ལགས། ན་གཞོན་ད་རེས་ནངས་པ་ལོ་30 40 དེ་ལས་25ལས་ཡར་ཏེ་ཡོད་མི་ད་ང་བཅས་ར་གི་ནཱ་ཏེ་མི་རློབས་ནང་བལྟཝ་འདྲཝ་ཅིག་འབད་བ་ཅིན་མང་ཤོས་ཨ་ནཱ་འདུག་པ་ལགས་ང་བཅས། ཨ་ནི་འདི་ཚུ་གིས་ད་གཞུང་གཡོག་རྐྱངམ་ཅིག་བལྟ་སྡོད་ནི་མེད་པར་ད་ང་བཅས་ར་སོ་ནམ་འདི་ཏེ་ཨེན་ཊར་པ་རའིཛ་ཟེར་ཏེ་ཁེབ་ས་ཡོདཔ་སྦེ་དེ་ལས་ཨ་ནི་ནང་ལས་འོང་འབབ་ཡོདཔ་སྦེ་བཟོ་ནི། ཏེ་གཞུང་གསརཔ་འོང་སྟེ་ར་འབད་རུང་ཨ་ནི་སོ་ནམ་འདི་ཏེ་འོང་འབབ་ཡོདཔ་སྦེ་ག་དེ་སྦེ་བཟོ་ན། ཏེ་ན་གཞོན་ཆ་ཁྱབ་ལུ་གཡོག་བྱིན་སྦེ་ག་དེ་སྦེ་བཟོ་ན། ཨ་ནི་གུ་ཤུགས་བཏོན་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར། ག་ཅི་སྦེ་ཟེར་ན་ད་རོགས་ལུ་ལེ་ཤ་ལེ་ཤ་ཅིག་ར་ཕར་ལུ་རེ་དགོཔ་འདྲཝ་ཅིག་འབད་བ་ཅིན་ད་མ་ང་བཅས་ནང་འཁོད་ནང་ལུ་བཏོན་མ་ཚུགསཔ་འདྲཝ་ཅིག་འབད་བ་ཅིན་ཉེན་ཁ་ཆེ་སུ་ཅིག་འདི་ང་གིས་འདི་ཨ་ནི་མཐོངམ་མས་ཟེར་ཞུ་ནི་ཨིན། ལགས་སོ། ད་ཧ་ལམ་ང་བཅས་དུས་ཚོད་ཚང་ར་ཚང་སོང་ལགས། ད་ངེའི་དྲི་བ་ནང་མ་ཚུདཔ་ནཱ་གིས་གསུང་ནི་རེ་བ་ཅིན་སྐར་མ་གཅིག་གཉིས་དེ་ཅིག་ལགས་བཅུད་བསྡུ་སྟེ་སྦེ་ང་བཅས་ར་མི་སེར་གྱིས་མཁྱེན་དགོཔ་ངེས་གཏན་ཡོད་མི་ཚུ་ལགས། ད་ང་བཅས་ཨ་ནི་ང་བཅས་ར་གི་ནཱ་ནད་ཡམས་ཀྱི་སྐབས་ལུ་ཏེ་འབྲུག་བཟའ་བཅའི་ལས་འཛིན་གྱིས་ཏེ་ཕྱག་ཞུ་བའི་སྐབས་སུ་ཏེ་ག་དེམ་ཅིག་རྩ་འགེངས་ཏེ་ར་འབད་རུང་ཐང་ཐད་ཤོར་ཤོར་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཐང་ཐད་ཤོར་ཤོརཝ་ཡོདཔ་འདྲཝ་ཅིག་འབད་བ་ཅིན་དེ་ལུ་བཟོད་པ་བཞེས་གནང་ཟེར། ད་ད་ལྟོ་ཚུན་ཚོད་ནད་ཡམས་ཀྱི་ནང་ལུ་ང་བཅས་ར་གི་རྐྱེན་བར་ཆད་ག་ནི་ཡང་མེད་པར་མི་དབང་མངའ་བདག་རིན་པོ་ཆེ་གི་སྐུ་བསོད་ལས་བརྟེན་ཏེ་གིས་སྦེ་ཏེ་ད་ཉི་མ་ཟེར་ཞུ་ནི་མེད། ནུབ་མོ་ཟེར་ཞུ་ནི་མེད། ཏེ་ཞབས་ཏོག་སྦེ་ས་གནས་ཐེམ་ཐེ་ཁ་ལས་ཕར་བྱོན། ཏེ་ཨ་ནི་བཟུམ་གྱི་ཏེ་བཀའ་སློབ་འདི་ཚུ་གནང་། རྒྱབ་སྐྱོར་འདི་ཚུ་གནང་། མི་སེར་ཚུ་ལུ་སྐྱིད་སྡུག་འདི་ཚུ་གཟིགས། ཨ་ནི་བཟུམ་འབདཝ་ལས་བརྟེན་ཏེ་གིས་གནམ་མེད་ས་མེད་ལེགས་ཤོམ་སྦེ་འགྱོ་ཡི་ཟེར། ཏེ་ང་བཅས་ཀྱི་འབྲུག་བཟའ་བཅའི་ལས་འཛིན་གྱིས་ཡང་ཏེ་མི་དབང་མངའ་བདག་རིན་པོ་ཆེ་གི་བཀའ་བཞིན་དུ་གིས་སྦེ་ཕྱག་ཞུ་ཡི། ཨིན་ས་ཅི་རུང་ཏེ་ཨ་ཙི་རེ་ཐང་ཐད་ཤོར་ཏེ་ཡོདཔ་འདྲཝ་ཅིག་འབད་བ་ཅིན་དེ་ལུ་བཟོད་པ་བཞེས་གནང་ཟེར་ཞུ་ནི་སྦེ་ཨིན། ཏེ་ད་ལས་ཕར་ད་ཅི་ད་སྔོན་མ་བཟུམ་སྦེ་ར་ང་བཅས་ཀྱི་ད་ནད་ཡམས་འདི་ད་ང་བཅས་ར་གི་སྒོ་འདི་ཚུ་ག་ར་ཕྱེ་ད་ཡི། ཏེ་མི་སེར་འདི་ཚུ་ཕྱི་ཁ་གི་མི་འདི་ཚུ་ཡང་ནང་ན་འོང་དོ། ནང་ན་གི་མི་འདི་ཚུ་ཕྱི་ཁ་ཡང་འགྱོ་ནི་མས། ཏེ་ཨ་ནི་ད་སྟབས་བདེ་སྡུག་སྦེ་ཡར་སོ་ཡི། ཏེ་ད་ཚོང་འདི་ཨ་རྟག་ཧ་ལུགས་སྦེ་ང་བཅས་ར་གི་ཞབས་ཏོག་འདི་ཚུ་ཚོང་གི་ཞབས་ཏོག་འདི་ཚུ་ཕུལ་ཕུལ་ས་ར་ཡོད། ཏེ་མི་སེར་འདི་ཚུ་ཏེ་འབྲུག་བཟའ་ཆས་ལས་འཛིན་དང་གཅིག་ཁར་ཏེ་ཚོང་གི་ཞབས་ཏོག་འདི་ཚུ་ཕུལ་དགོཔ་ཡོདཔ་འདྲཝ་ཅིག་འབད་བ་ཅིན་མི་སེར་འདི་ཚུ་གིས་ཏེ་ང་བཅས་ར་གི་ཞབས་ཏོག་ཏེ་དགོ་ཟེར་ཨ་ནི་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཕྱག་ཞུ་ཆོག་ཆོག་ཨིན་ཟེར། ནམ་དང་ནམ་འབད་རུང་ཏེ་ང་བཅས་ལུ་ཏེ་བཀའ་གནང་ད་ཟེར་ང་བཅས་ཀྱིས་ཕྱག་ཞུ་ཆོག་ཆོག་ཨིན། ཏེ་ཁྱོད་ར་ཚུ་གི་ཚོད་བསྲེ་གི་ཅ་ཆས་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཕུན་ཚོགས་གླིང་ཡོད། བསམ་རྫོང་མཁར་ཡོད། དགེ་ལེགས་ཕུག་ཡོད། ཨ་ནི་ཚུ་ཁ་ནང་ལུ་བསྣམས་བྱོན་ད་ཟེར་ང་བཅས་ཀྱིས་ཞབས་ཏོག་ཕུལ་འོང་ཟེར། ཏེ་ད་ལས་ཕར་ང་བཅས་ག་ར་སྤྱི་རུབ་ཀྱི་ཐོག་ལས་སྦེ་ཏེ་ལགཔ་མཐུན་ཏེ་གིས་སྦེ་སེམས་དང་མནོ་བསམ་གཅིག་ཁར་བཏང་སྦེ་ཏེ་ལཱ་ག་ར་ལེགས་ཤོམ་སྦེ་འབད་ད་གེ་ཟེར། ཏེ་ཨ་ནི་སྦེ་ཏེ་ང་བཅས་ར་གི་རིགཔ་སྒྲིམ་ཞིནམ་ལས་ཏེ་རྩ་འགེངས་ཏེ་གིས་སྦེ་ཏེ་ལཱ་འབདཝ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཁབ་ད་ལྟོ་ཚུན་ཚོད་ཡང་ཏེ་དགའ་སྐྱིད་དང་ལྡན་པའི་རྒྱལ་ཁབ་ཨིན། ད་ལས་ཕར་ཡང་ཏེ་དགའ་སྐྱིད་དང་ལྡན་པའི་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་སྐུ་ཞབས་གཙོ་འཛིན་མཐོ་ཆེན་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་སྐད་ཆ་སྐད་འབད་ར་སོང་ནི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་རའི་ཁ་ཐུག་ལས་ལོགས་སུ་སྦེ་ཞུ་ནི་ག་ནི་མེད། ད་ང་བཅས་ནཱ་སྐུ་ཞབས་གཙོ་འཛིན་ཁ་ཐུག་ལས་གསུངས་གནང་སྟེ་ད་ན་གཞོན་ཚུའི་ཁ་ཐུག་ལས་ཏེ་ཚོང་འབྲེལ་གྱི་ནང་ལུ་ཏེ་སོ་ནམ་གྱི་ཚོང་འབྲེལ་དང་འདི་ཚུ་ནང་ལུ་སྤྲོ་བ་བསྐྱེད་དགོ་ཟེར། ད་ང་བཅས་ནཱ་བལྟཝ་ད་མང་ཤོས་ཀྱིས་སོ་ནམ་གྱི་ཚོང་འབྲེལ་ནང་ལུ་སྤྲོ་བ་བསྐྱེད་མི་སྤྲོ་བ་བསྐྱེད་མི་འདི་ད་སོ་ནམ་པ་ཚུ་གིས་ལཱ་འབད་བཞག་མི་འདི་ཚོང་འབྲེལ་འཐབ་ནི་ནང་ལུ་སྤྲོ་བ་མང་སུ་ཅིག་བསྐྱེད་མི་འདི་ཙམ་ཅིག་གིས་མ་དོ། ད་ང་བཅས་སོ་ནམ་གྱི་ལཱ་ནང་ལུ་རང་གིས་ལཱ་འབད་རང་གིས་སྦེ་ཚོང་འབྲེལ་འཐབ་ནི་ནང་ལུ་སྤྲོ་བ་བསྐྱེདཔ་འདྲཝ་ཅིག་འབད་བ་ཅིན་ཏེ་ཁེ་ཕན་འདི་ཚུ་ཏེ་ཨ་ཙི་ཙི་ད་ཆེ་སུ་ཅིག་སྦེ་འོང་ནི་བཟུམ་སྦེ་ཏེ་ང་ར་གིས་ཏེ་དེ་སྦེ་ཚོརཝ་མས་ཟེར་ཞུ་ནི་དང་གཅིག་ཁར་ལུ་ད་ད་རིས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་1ལུ་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་དང་ཕྱི་མི་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་175914_4དང་177165_3གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིཀསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་77_00ནང་ལུ་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་ཁྲི་རབས་70པའི་ཞབས་ལས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་14ལུ་དགོན་པའི་ཚོགས་འཁོར་གནང་སྟེ་ཚེས་15སྤྱི་ཟླ་10པའི་སྤྱི་ཚེས་9ལས་འགོ་བཙུགས་ཟླ་ངོ་གཅིག་གི་རིང་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཞབས་དྲུང་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གི་སྐུ་གོང་མ་ཀུན་མཁྱེན་པདྨ་དཀར་པོའི་བཀའ་འབུམ་ཡོངས་རྫོགས་ཀྱི་ལྗགས་ལུང་གནང་ནི་ཨིནམ་ལས་རང་སོའི་འདོད་མོས་དང་བསྟུན་ཞུ་འདོད་ཡོད་མི་ཚུ་གིས་འཛོམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་232277་ཀླད་ཀོར་དང་3226་00་ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་བཅུ་དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD་འདི་སྤྱི་ཟླ་12པའི་སྤྱི་ཚེས་30ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000་ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000་མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17980569་དང་17884057་གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཀྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17་གི་དྲོ་པ་ཆུ་ཚོད་10དང་སྐར་མ་30་གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02322600་དང་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt་ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3་ལས་30་ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་འདི་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཝའི་ཚེ་རིང་། ང་ཨིན་ཝའི་ཐུགས་རྗེ། ཏེ་ཁྱོད་ག་དེ་སྦེ་ལེགས་ཤོམ་སྦེ་ར་ཡོད་ག། ཝའི་ང་ལུ་ཆ་རོགས་ཅིག་འབད་གནང་ཝའི། ཨོ་རྡོ་རྗེ་ཝའི། ད་ཡུན་རིངམོ་ར་ཡར་སོང་སྨོ་ལོ་རྒྱུས་ར་མེད་པར། ཡོད་ཝའི་ང་ལེགས་ཤོམ་སྦེ་ར་ཡོད་སྨ་རེ། ཏེ་ག་ཆ་རོགས་ཅིག་འབད་དགོཔ་ཐོན་སོང་སྨོ་ག་རེ། ཝའི་ང་ལུ་ཁྱིམ་ནང་གི་ལུ་ལཱ་འབད་མི་ཅིག་ངེས་པར་དུ་དགོཔ་ཐོན་སོངམ་ཨིན་ཟེར། ཏེ་དེ་འབད་ནི་དེ་གིས་ཁྱོད་ཀྱིས་ཕར་ས་མཚམས་ཀྱི་ཕྱི་ཁ་ལས་ང་ལུ་ལཱ་འབད་མི་ཅིག་འཚོལ་གནང་ཟེར་སླབ་ནི་སྦེ་ཨིན་ཏེ། ཏེ་ཟླཝ་རེ་ལུ་དངུལ་ཕོགས་སྟོང་ཕྲག་10་རེ་བྱིན་འོང་ང་གིས། གཙོ་བོ་ར་ལཱ་འབད་མི་འདི་ཁྱོད་ཀྱིས་འཚོལ་ཚུགས་པ་ཅིན་ནཱ་ཁྱིམ་འོང་ནི་གི་ཐད་ཁར་ལྷོདཔ་ད་འདི་སྟབས་མ་བདེཝ་ག་ནི་ཡང་མེད། ང་ཤེས་པ་ཏེ་ཁྱོད་ངོ་ཤེས་ལེ་ཤ་ཡོད་ཟེར། ཨའོ་ཨ་ནི་དེ་སྦེ་ང་འབད་མི་ཚུགས་མས་ཁོ་རེ། ཏེ་འདི་ཁྲིམས་ལས་འགལ་ལགས་ཅིག་ཨིནམ་ལས་དོགས་ས་ཚུད་ནི་ཉེན་ཁ་འདུག་མེན་ན་ཏེ། ཙ་ཡི་ཝའི། སྟབས་མ་བདེཝ་ག་ནི་ཡང་མི་ཐོན་ཟེར། ཁྱོད་ར་ལཱ་འབད་མི་འདི་ར་འཚོལ་གནང་ཤིག། གཞན་མི་ག་ར་ང་ར་གིས་འབད་འོང་། ཏེ་ངེའི་ཁྱིམ་ནང་ལུ་ལཱ་གཡོག་འབད་ནི་གི་དོན་ལུ་རྐྱངམ་ཅིག་མ་གཏོགས་གཞན་མི་ག་ནི་ཡང་མེད། ཁྱོད་ཤེས་མེན་ན་ཏེ་ཝའི། ཙ་ཡི་དེ་མ་འབད་ཨའི། ཝའི་འདི་དེ་ཞབས་དྲང་། ད་མ་ཧིའུ་མེན་ཊེ་ཕི་ཀིང་ཟེར་མི་ནག་ཚོང་འཐབ་པའི་ཉེས་ཁྲིམས་ང་བཅས་ར་གཉིས་ཆ་ར་ལུ་ཕོག་སྟེ་བཙོན་ཁྲིམས་ཆ་ཞུ་སྡོད་དགོཔ་ཐོན་འོང་མས། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇུས་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་དེ་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། Kuzuzangpo, welcome to BBS News. I'm Sonam Pem. Our top stories. His Holiness the Je Khenpo presides over Kunphen Kabum at Kuensel Phodrang. Gasa Hot Spring to be restored by June next year. And Sarpang Tar residents unhappy about having to pay urban land tax. His Holiness the Je Khenpo is presiding over oral transmission of Kunphen Kabum or the Kunphen Kabum Jaglung at the Kuensel Phodrang in Thimphu. Kunphen Kabum Jaglung refers to the teachings of the accomplished Drukpa Kagyu master Kunphen Pema Karpo. The month-long oral transmission began today. Nearly 30,000 devotees from across the country gathered at the Kuensel Phodrang early in the morning to attend the oral transmission of Kunphen Kabum. Monks from various monastic institutions from across the country, including a few from neighboring countries like India and Nepal, are also attending the religious ceremony. ང་བཅས་ར་དཔལ་ལྡན་འབྲུག་པའི་ཆོས་འཁོར་ཡོངས་རྫོགས་ཀྱི་བཅུད་དོན་ག་ར་དེ་ནང་ཚང་། The oral transmission is very inclusive and therefore would be very useful for the monks. Moreover, it is also very helpful and important to all the devotees. དེ་གནམ་མེད་ས་མེད་ཏེ་ཁག་ཆེ་དྲགས་ཕན་ཐོགས་ཆེ་དྲགས་ཅིག་ཨིན། I am from Ha, and today I came here to attend the oral transmission. I am very happy as I could see and get blessings from His Holiness the Je Khenpo. I want to attend once a week if I cannot attend every day as I am not very well. ང་ད་ལྟོ་ང་ཨ་ལུ་འདི་སླབ་པས། ད་ང་ནཱ་ལྷོད་རུང་བཞུགས་དགོ་མ་ཚོར་རུང་ཁྱད་མེད། I was telling my nephew that so long as I get to be here the remaining days, I won't mind even if I go hungry. I am really happy to be here. I really want to see our Je Khenpo, so I am waiting here. At the event, a book consisting of His Holiness the Je Khenpo's writings was also launched. It contains religious poems composed by His Holiness. The religious event is organized by the Zhung Kra Sang. Kinley Dem for BBS News. Farm machinery has made farming much easier in recent times. From a simple spade to a power tiller, farmers across the country make use of one or more machinery to ease the workload. However, there are still some corners of the country where the use of machinery is not widespread. One such is the dairy group in Dechenling Gewog, Pema Gatshel. The farmers group does everything manually even today. These people are members of the Rizumo Gonur Gongphel Detsen, a milk processing unit in Dechenling Gewog. They come to the MPU with milk as early as 8 in the morning, twice every week. Unlike the other MPUs in the country, the group spend the whole day in the unit. This is because they still do all the work the same old way. The milk containers are modern, but the machine to churn the milk is still the age-old flat-based wooden plunger. While there is beauty in traditional churning, the work is tiring and the result is not as good as the modern machines. We start in the morning between 8 and 9, so it goes till 8 to 9 PM. Some must walk for an hour to reach the unit, and they must work till 8 to 9 PM. It is tough for us while going back home at night. Just outside the unit, they built a fire to heat water. This is to make cheese after they have churned the milk for butter. We have to spend the whole day here. We face lots of problems during summer. We must collect firewood and walk in the rain and mud every time. People find the traditional way of collecting firewood and doing it manually in processing cheese very hard. So it is the main reason why many people are not interested to join the group. It was not always like this. The group did get a few machinery to churn the milk and separate the cream from the milk in the past years. But the machines are all damaged. The extension livestock officer says they couldn't provide enough machines as the group only produces a limited quantity of milk. At the same time, most members live far from the MPU. They couldn't reach the milk to the unit daily. We have a plan to establish a separate processing unit for those who live far from the current unit, and the nearby members will only take the milk to the present unit. So I have also written to the district regarding the need for machines. Hopefully, they will get them very soon. According to the members, getting such facility will not only increase the membership of the unit, but also encourage the farmers to rear hybrid cattle. Established in 2013, the 12-member group collects more than 50 liters of milk every 3 days today. The group produces about 5 kilograms of butter and 9 kilograms of cheese. If the livestock extension officer's plan gets through, the group will lose this beautiful style, but the result would be too good to ignore. For Thinley Dorji in Pemagatshel, Phub Khen for BBS News. The Gasa Hot Spring or Gasa Tsachu will take some time to reopen for public. The management is still carrying out restoration works at the site. The hot spring, which is believed to cure skin problem, joint pains and digestive disorder among others, was completely washed away by the Mochu in August last year. Identifying the water sources of the hot spring and the works to divert the Mochu have almost completed. The sources were found intact in the same old locations. For the management, this was a major concern as they feared the flood water could have washed away the source of the hot spring. The restoration work is currently focusing on leveling the ground at the site. The hot spring is being enclosed with concrete walls to avoid similar disaster in the future. The famous Gasa Tsachu has been completely washed away by the flood water on the night of 26th August last year. This incident has left many people disheartened and incurred a huge loss on the government. However, we are very much blessed and excited to have identified and recovered all the water sources of hot spring. The Tsachu, along with all the structure at the site, was washed away by the Solon Mochu. The hot spring had seven ponds and four concrete structures and a stupa. As part of the restoration project, the course of the Mochu is being diverted from the hot spring by constructing walls. ཚ་ཆུ་གི་ཧེ་མ་འབད་བ་ཅིན་ཏེ་ཚ་ཆུ་གི་རྩ་བ་ལས་ར་མོ་ཆུ་འདི་མོ་ཆུ་གི་ཆུ་ལམ་འདི་དེ་ཟེར་ཞུ་ནི། མོ་ཆུ་འདི In the past, Mochu was flowing nearby the hot spring site. Therefore, we are working on diverting the Mochu, and about 90% of the river diversion work has been completed. མོ་ཆུ་བཀག་འགྱོ་ནི་གི་ལཱ་འདི་ཚུ་ཡང་ཡོདཔ་ཅིག་ཧ་ལམ་བརྒྱ་ཆ་90་དེ་ཅིག་གི་མཇུག་བསྡུ། The management will not allow public to visit the hot spring until the site development works are complete. The hot spring area is still not safe for public, and the works to install soaking ponds will begin only after completing the site development and water diversion works. ཏེ་ད་ལྟོ་དམ་ང་བཅས་ཀྱིས་གནམ་བྱཱར Firstly, the monsoon season is still going on, and secondly, the hot spring site is still not stable and safe for public. In addition, the protection of hot spring water sources and restoration works is still ongoing at the site. Moreover, we do not have any ponds to let people soak at the site today. Therefore, the district administration has restricted the public and visitors at the site for the time being. Meanwhile, the management says the revenue from the guest houses dropped drastically. Only a handful people visiting the near hot stone bath use the facility. The hot spring would usually bring about 2.5 million ngultrum in revenue annually from the guest houses. The Tsachu management is working to complete the hot spring restoration within June next year. For Chenga Dorji in Gasa, this is Samten Dolkar for BBS News. Samdrup Jongkhar Thromde is seeing an increasing number of visitors after the reopening of border gates last month. But the visitors are troubled not able to find a public toilet to relieve themselves. Although there are three public toilets in the Thromde, all of them are under lock and key for the last 2 years. The public toilet remained closed after the pandemic hit the country. According to Samdrup Jongkhar Thromde, it was closed since the town didn't receive many visitors during the last 2 years. Moreover, the toilets were maintained and cleaned by Indians who couldn't continue the works after the border closure. There are two public toilets in Samdrup Jongkhar Me and one in Samdrup Jongkhar Te, which is equipped with shower facilities. But today, the windows of the toilets are broken and the surroundings are dirty. The residents want the toilets to be kept open. When we arrive here, we need to relieve ourselves, but the toilet is closed. Moreover, with more Indian visitors coming in, they look for a public toilet. It will be convenient if the toilets are kept open. I am a taxi driver and sometimes passengers look for a toilet. Although they can visit the hotel, it would be grateful if public toilets are kept open. According to Samdrup Jongkhar Thromde, they are planning to open the public toilet soon. Thromde administration is currently looking for an interested individual to operate it. After that, people will have to pay a minimal fee to use the toilet. For Kinley Wangchuk in Samdrup Jongkhar, this is Samten Dolkar for BBS News. Land tax filing for Sarpang Tar residents in Sarpang has become confusing. It surprised a few residents when the online land tax payment system recently refused to accept rural rates. They said it's unfair that they are charged with urban land rates when the area has yet to see any developmental activities. The residents were exempted from paying urban land tax as per the decisions taken in the past Dzongkhag Tshogdu sessions. Sarpang Tar was identified as a satellite town in 2010. They said for the past 15 years, they have been denied approvals to construct houses due to issues with the local area plan. And this, they said, has affected the development in the area. Planning सबै कुरो फेसिलिटी दिइसकेर tax If all the required urban facilities are in place, the public has no objection to paying tax at the urban rate. But at present, people aren't allowed to build even small structures. It has been 15 years since the construction was banned, and we haven't seen any developmental activities. अब अहिले हेऱ्यो भने सर्बाङटार गेवाक चाहिँ जोङखा गेवाक। Constructions are totally banned. Plus Constructions are banned and we are not even allowed to construct garages for parking our vehicles. All the existing structures are old and we are not allowed to add any new structures. The issue was also discussed in the recent Dzongkhag Tshogdu. During the session, the members agreed to write to the National Land Commission Secretariat to consider the rural rate until all the required urban amenities and facilities are put in place. They have yet to receive a response. ཁྲོམ་གྱི་ས་ཁྲ་ནང་འབདན་ཁྲོམ་གྱི་ཨ་ནི་ནང་ཚུད་སོ་ཡི་ཟེར། As per the town area plan, the Sarpang Tar area has been identified as town area, but there's no clarity on whether people should pay urban or rural land taxes. When people have to make a payment, they have to do it online, and while doing so, they have to pay the revised rates, and there's a huge difference between urban and rural taxes. ཨར་བཱན་ནང་ཁྱད་པར་གནམ་མེད་ས་མེད་དེ་ཡོདཔ་ལས་བརྟེན། Today, the rural land tax for an acre of land in Sarpang Tar is 12 ngultrum. With no clear directive, the 100 tram holders are worried that they will have to pay urban land tax for the facilities and development they have yet to see. For Karma Wangdi in Gelephu, this is Samten Dolkar for BBS News. A non-formal education instructor in Zhemgang has been an inspiration to many for quite a long time. He takes education to learners who are living in the most remote parts of the district. One of the longest serving NFE instructors in the district, Rinchen Dorjee walks for hours to teach his not so young students every day. Two decades into this profession, his love for teaching has not waned a little bit. Late towards the afternoon, Rinchen Dorjee, 41, puts on his coat to walk to his students. The NFE center at Dungbi in Trong Gewog is about 7 kilometers from his place. The paved road is straight and long. Walking the scenic road every day, Rinchen gets ample time to prepare for his lessons on the way. ཏེ་རང་རྐྱངམ་ཅིག་སྦེ་ཏེ་འགྱོ་ཨ་ནི་བཟུམ་སྦེ་ It is risky to walk alone through dense forest, especially at night, because wild animals like bears and tigers might attack me anytime. But besides the huge risk, I take it as an easy job offered by the government, and I should do it without fail. And I conduct my classes toward the late evening from 6 to 9 p.m. because learners are busy during the day with their farm work. We have two courses, basic literacy, which takes 1.5 years, and then a year-long post-literacy course. Meanwhile, I also teach English during post-literacy course for about an hour. རྫོང་ཁ་གྷན་ཊ་གཉིས་སྦེ་སྟོན་དོ་ཟེར་ཞུ་ནི་ཨིན་ལགས་ཁ་སྐོམ་ནང་། ད་སང་སྒྲ་ཟེར་མི་འདི་གི་དེབ་འདི་ག་དེ་སྦེ་འོང་ནི་མས། Rinchen started working as an instructor in 2002. While he cannot name any of his former students holding higher posts today, he is proud, like any other teacher, for his students' achievements. He said many of his former students can now read and write fairly. 2 hours of walk and Rinchen is finally here to take his class. His students are taking the year-long post-literacy course. According to them, they have now learned basic skills to read, write and do simple calculations. ཏེ་ཊི་ཀེཊ་འདི་ག་ཏེ་མེད་ག་ཟེར་རོགས་ལུ་འདྲི་དགོ་པས། ད་འདི་Now I can read bus tickets while traveling, and also I can check the expiry dates of things that I buy from a shop. Now I am confident that I can at least read and write in both the languages hereafter, and very much excited to keep learning. ཨ་ཙི་ཏེ་ཨ་ནི་གིས་ཏེ་ང་བཅས་སྤྲོ་བ་བྱུང་ཡི་ཟེར་ཞུ་ནི་ལགས། As a child, I couldn't go to school because I had to help my parents in the field. But now at least we have an NFE center in our village and we can read our prayer books, which will help us chant prayers hereafter as we become older. During the daytime, we are engaged with our farm works, and later evening, around 4 to 5 p.m., we come to our center for daily classes. Now I am a little confident that I can write and read prayers. Today, Rinchen has 13 learners, mostly elders who did not receive or complete formal education. However, Rinchen fears that the decreasing number of NFE learners in the Dzongkhag might force him out of his job. According to education officials, NFE instructors are on consolidated contract. Their job is secured as long as they have eight or more learners. For now, with 13 students, Rinchen can go home assured that he will still have the job. He says he will continue to teach until the government asks him to resign. For Pema Samdrup in Zhemgang, Kinley Dem, BBS News. Russia has ramped up security on its only bridge to Crimea after a huge blast destroyed sections of it yesterday. According to media reports, Russian President Vladimir Putin has now ordered the country's Federal Security Service to oversee the key connector to the occupied peninsula. The bridge is also a pivotal symbol of Russia's annexation of Crimea from Ukraine in 2014. Russia's deputy prime minister ordered the destroyed parts of the bridge to be taken down immediately and said divers would begin investigating damage below the waterline. According to media reports, officials said works to fix the damaged sections would begin immediately. But new satellite images released on Saturday showed smoke and fire near the collapsed areas of the bridge, which was opened four years after Moscow annexed Crimea. Since it plays a strategic role in the war, Ukrainian authorities have said it is a legitimate target as they vow to retake the peninsula. Ukrainian officials responded with thinly veiled approval to the explosion, but have not indicated that their forces were behind the attack. Russian authorities moved swiftly to reopen those parts of the key connectors still intact and said late on Saturday that the bridge has been partially reopened to road and rail traffic. According to media reports, Russian investigators said the blast yesterday killed three people. Tsering Zam, BBS News. A reminder of our top stories. His Holiness the Je Khenpo presides over Kunkhen Kabum at Kuenselphodrang. Gasa hot spring to be restored by June next year. And Sarpang Town residents unhappy about having to pay urban land tax. And in weather forecast from the National Center for Hydrology and Meteorology, the next three days will be partly to mostly cloudy with light rain across the country. However, southern and southeastern parts of the country can expect light to moderate rain during the same period. Thunderstorms are very likely over southern, eastern and isolated places of central parts of the country during the same period. And that's all from the newsroom. For news and updates, visit our website, bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. The Bhutan Amateur Athletic Federation is organizing the Thimphu Half Marathon on the 1st of November 2022 as a tribute to the coronation of His Majesty the Druk Gyalpo. Therefore, all interested runners, both national and foreigners, may register immediately during the office hours. For further details, please call Mr. Tsitum Yezer at 17716503 or Miss Pinky Pulami at 17591404. In order to promote and encourage entrepreneurship and business development through venture capital and other required institutional support, DHI has been generally supporting entrepreneurship through the DHI Business Acceleration Program. Proposals are invited for the consideration of financing of businesses from entrepreneurs under the Cottage and Small Industry Scale Fund support with the following term. One, maximum financing, ngultrum 500,000. Two, collateral, no requirement. Three, administrative charges, 5% per annum. Four, repayment term, maximum of 5 years. Five, business status, already operational and near operational. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunity. Shortlisted entrepreneurs will be invited to pitch to the DHI Business Acceleration Fund panel for securing the funding. The application for the open window 5 DHI Acceleration Fund opens from 21st of September 2022 and closes on 21st of October 2022 at 5 p.m. Applicants are required to apply through dhibizap.dhi.bt. For further information, visit www.dhi.bt or DHI BizApp Facebook page or email us at dhibizap@dhi.bt. With an offering of the Gyunpi Tshogkor on the 14th day of the 8th month of the lunar calendar, His Holiness the Je Khenpo will bestow the Kunkhyen Kabum Jaklung oral transmission from the 15th day of the 8th month of the lunar calendar for a period of 1 month at Kuensel Phodrang in Thimphu. The Zhung Dratshang and Dratshang Lhentshog invites all devotees to receive the sacred and comprehensive reading initiation of the Kunkhyen Kabum. The Bhutan Isuzu Motors is giving away special Thimphu Tshechu offer on the new Isuzu Highlander 2WD, which comes with exciting features. It comes with BS6 V-Cross engine with more horsepower, makes more exciting. It includes extra features like ABS system, airbag, central lock system, rear bumper with sensor attached, and wheel cover, which gives you more comfort. We are offering Thimphu Tshechu cash discount of ngultrum 50,000. This offer is valid till 30th November 2022. For details, please call 17884057 for Thimphu and 17980569 for Phuentsholing or email at bhutanisuzu@gmail.com. The SCAP Hayride, the Bhutan Isuzu Motors, is giving away cash discount of ngultrum 10,000 and free Thimphu delivery. Currently, they have limited quantity available in stock. Offer is valid till this stock lasts. For details, please call 17884057 for Thimphu and 17980569 for Phuentsholing or email at bhutanisuzu@gmail.com. The Bhutan Broadcasting Service would like to inform that the viva interview for the post of radio anchor will be held on Wednesday, 12th of October 2022. The shortlisted applicants are requested to report to BBS by 9 a.m. with original documents. For further inquiries, please log on to our website, www.bbs.bt. The Chongdrel Future brings to you a wide range of homeware, kitchenware, bathroomware, cleaning and household products at super discounted price. Pay less and buy more at unbeatable prices with Chongdrel Future. Visit its showroom at Changsamtho, Thimphu or call 77115539 or 77171516 or visit the link FB/Instagram page to know more. Chongdrel Future also offers most competitive wholesale prices better than Jaigaon or Siliguri for retailers and shopkeepers across Bhutan with efficient distribution and delivery services. The Chongdrel Future by Maongpa, always ahead of time. The Bhutan Broadcasting Service would like to invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 17th of October 2022 before 10:30 a.m. and it will be opened on the same day at 11 a.m. For more details, please contact our procurement section at 02322600 or you may email at procurementbbs.bt@gmail.com. The Bhutan Broadcasting Service is pleased to invite sealed quotations for the supply, installation, testing and commissioning of broadcast equipments for BBS television from established and reputed national and international suppliers. The complete set of bidding documents can be purchased from our procurement section during working hours or can be also downloaded from our website. The bids must be submitted within 21st of November 2022 before 10:30 a.m. to our procurement section, head office, Chubachu in Thimphu, or email form specified in SPD. For further information, please log on to www.bbs.bt or email at bbshdprojectmanager@gmail.com or call 02322770 or 02322600 during office hours. The human body is a marvelous example of evolution. From the way we look to the way we think, it has evolved over the centuries. Overall, the human body is made up of 206 bones, which protect 78 main organs and blood vessels. Covering these is a 2 millimeter thick skin, which varies in color due to location, ethnicity, and climatic conditions. Number 1. Babies have 300 bones during birth. Infants are born with approximately 300 bones, but as they grow, some of these bones fuse together. By the time they reach adulthood, they only have 206 bones. Even though bones appear to be tough and rigid, they are actually made up of living tissue and calcium that's always being built up and discarded throughout our life. Most bones are made of several layers of tissue, and the process of bone development is called ossification. It actually begins around the 8th week of embryonic development. Even so, at birth, many of the baby's bones are made entirely of cartilage, a type of connective tissue that is tough but flexible. That flexibility is necessary so growing babies can curl up in the confined space of the womb before birth. It also makes it easier for the mother and the baby when it's time for the baby to make the exciting journey through the birth canal during delivery. As the baby grows into childhood, much of that cartilage will be replaced by actual bone. But something else happens, which explains why 300 bones at birth become 206 bones by adulthood. Many of the baby's bones will fuse together, which means the actual number of bones will decrease. The space that separates the ends of two bones that eventually fuse is also cartilage, like the tissue you have in the tip of your nose. Replacing cartilage with fused bone begins when tiny blood vessels, called capillaries, deliver nutrient-rich blood to the cells that form bones. These cells create bones that cover cartilage at first and then ultimately replaces it. Bone growth in children occur at the ends of many bones, which have growth plates. The growing tissue in each plate determines the final size and shape of the bone. When the person stops growing, the growth plates close. By early adulthood, the fusing of bones and bone growth have stopped. Adult bones are very strong but light. While they appear to be solid and unchanging, bones are constantly going through a process called remodeling. Remodeling involves the formation of new bone tissue and the breakdown of older bone into calcium and other minerals, which are released into the bloodstream. The framework of bones and joints in the human body is both complex and fascinating. Bones fit together like a massive puzzle and rely on a variety of muscles to move at joints from the neck and jaw down to the toes. Number 2, about 60% of your body is made up of water. Water is essential for all life on, in, and above the earth. It is important because up to 60% of the human adult body is water. Each day, humans must consume a certain amount of water to survive. Of course, this varies according to age and gender, and also by where someone lives. Generally, an adult male needs about 3 liters per day, while an adult female needs about 2.2 liters per day. All of the water a person needs does not have to come from drinking liquids, as some of this water is contained in the food we eat. Water serves a number of essential functions to keep us all going. It is a vital nutrient to the life of every cell, acting as a building material. It regulates our internal body temperature by sweating and respiration. The carbohydrates and proteins that our body use as food are metabolized and transported by water into the bloodstream. It assists in flushing waste, mainly through urination. It acts as a shock absorber for brain, spinal cord, and fetus. It forms saliva and lubricates joints. The percentage of water in the body changes with age. Babies have a very high percentage of water in their bodies, while older adults have less. Body shape, size, and balance of muscle and fat can all